འབྲུག་རྒྱལ་ཁབ་ཀྱི་ས་གནས་ག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ད་རིས་རེས་གཟའ་ཟླཝ་གི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། དེ་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། རྒྱལ་ཁབ་ནང་ཡོད་པའི་གི་མི་སྡེ་ལྟེ་བ་འདི་ཚུ་ལོ་10་ཐམ་ལྷགཔ་ཅིག་གི་རིང་ལུ་མཐའ་ཟུར་གྱི་རྒེད་འོག་འདི་ཚུ་ནང་སྡོད་མི་གི་མི་སེར་འདི་ཚུ་ལུ་ཞབས་ཏོག་ཁག་ཆེ་མི་འདི་ཚུ་ལེན་ནི་གི་དོན་ལས་མེད་ཐབས་མེདཔ་ཅིག་ཨིན་པས། དེ་ཨིན་རུང་ལྷོད་མི་གི་ལོ་ཟླཝ་ཅིག་གི་ནང་ལུ་ལྟེ་བ་འཛིན་སྐྱོང་འཐབ་མི་གི་ལས་སྡེ་འདི་ཁྲེ་ཁྲེ་སྦེ་ར་སོང་མི་དེ་གིས་ཞབས་ཏོག་འདི་ཚུ་བརྟན་ཏོག་ཏོ་མེདཔ་ཐལ་ཡོདཔ་ཨིན་པས། ཏེ་མི་སེར་དང་ལྟེ་བ་འདི་ནང་ལཱ་འབད་མི་འདི་ཚུ་ཡང་མགུ་འཐོམ་དགོཔ་ཐོན་ཏེ་སྦེ་འདུག། ཏེ་རྒྱལ་ཡོངས་ཚོགས་འདུ་གི་གཞུང་སྐྱོང་ལས་སྡེ་ཚོགས་ཆུང་གིས་པདྨ་དགའ་ཚལ་ལུ་མི་མང་སྙན་སེང་གི་དོན་ལས་གྲོས་བསྟུན་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་སོ་བེལ་རྒེད་འོག་གི་མི་སེར་འདི་ཚུ་གིས་ཞབས་ཏོག་འདི་ཚུ་ཐོགས་ཆགས་མེདཔ་སྦེ་བྱིན་དགོ་པའི་གི་སྐོར་ལས་བཤད་ནུག། སོ་བེལ་རྒེད་འོག་གི་མི་སེར་ཚུ་གིས་འཕྲལ་ཁམས་ཅིག་ཁར་རྒྱལ་ཡོངས་ཚོགས་སྡེའི་གཞུང་སྐྱོང་ལེགས་ལྡན་ཚོགས་ཆུང་གིས་འགོ་འདྲེན་འཐབ་མི་མི་མང་གྲོས་བསྟུན་ཞལ་འཛོམས་ནང་གྲལ་ཁར་གཏོགས་ནུག། ཏེ་ཞལ་འཛོམས་འདི་ཡང་མི་སྡེ་ལྟེ་བའི་ཞབས་ཏོག་ཚུ་ཡར་དྲག་གཏང་ནི་དང་ཏན་ཏན་སྦེ་བཟོ་ནི་གི་དོན་ལུ་ཨིན་མས། མི་སྡེ་ལྟེ་བའི་བདག་སྐྱོང་དང་འཛིན་སྐྱོང་འཐབ་མི་ལས་སྡེ་འདི་སོ་ཡི་ར་འགྱོ་མི་དེ་གིས་མི་ཚུ་མགུ་འཐོམ་དགོཔ་ཐོན་ནུག། དེ་ཡང་མི་སྡེ་ལྟེ་བ་འདི་འགོ་དང་པ་ར་འབྲུག་ཌེམ་གྱི་འོག་ལུ་ཨིན་རུང་ཤུལ་ལས་འབྲུག་གོང་འཕེལ་དངུལ་ཁང་གི་འོག་ལུ་དང་ནང་བཟོ་དང་བཟོ་གྲྭ་ཆུང་བའི་འོག་ལུ་བཏབ་ཡོདཔ་ཨིན་མས། དེ་ལས་ད་རེས་ལྟེ་བ་ཚུ་བློན་ཆེན་ཡིག་ཚང་གི་འོག་ལུ་ཡོད་པའི་མི་མང་ཞབས་ཏོག་སྡེ་ཚན་གྱི་བཀོད་རྒྱ་དང་འཁྲིལ་ཏེ་རང་སོའི་རྒེད་འོག་བདག་སྐྱོང་གི་འོག་ལུ་ལཱ་འབད་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ལྟེ་བ་ནང་ལཱ་འབད་མི་ཚུ་གིས་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་རྒྱལ་གཞུང་ཞི་གཡོག་ལྷན་ཚོགས་བརྒྱུད་དེ་མི་མང་ཞབས་ཏོག་སྡེ་ཚན་གྱི་འོག་ལུ་གཏན་འཇགས་སྦེ་བཙུགས་དགོ་པའི་གི་ཞུ་བ་འབདཝ་ཨིན་མས། དངུལ་བཙུགས་ནི་དང་ཏེ་བཏོན་ནི་གི་ཞབས་ཏོག་ཡང་ཧེ་མ་འདི་ཕུལ་ཏེ་གི་སྦེ་ར་ཡོད། ཏེ་ཨིན་དེ་འབད་ས་ཅི་རུང་ཏེ་ཤུལ་ལས་ཏེ་ག་དེ་སྦེ་ཡར་སོ་ག་མ་ཤེས་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་གི་ཞབས་ཏོག་འདི་ཚུ་ཡང་ཏེ་མ་ཐོབ། ད་ཅ་ལ་འདི་ཚུ་ཕར་དང་ཚུར་བསྐྱལ་ནི་ཏེ་འབད་བ་ཅིན་ཡི་གུ་གཏོང་ལེན་འདི་ཚུ་འབད་ནི་གི་ཏེ་ཨ་ནི་གི་ཞབས་ཏོག་འདི་ཚུ་ཡང་ཏེ་མི་སྡེ་ཞབས་ཏོག་ལྟེ་བ་ནང་ལུ་སྦེ་ཕུལ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་ཞུ་ནི། ས་ཁྲམ་དང་ཨ་ནི་འདི་ཚུ་གི་ཏེ་ག་ཅི་གི་མར་རྫོང་ཁ་ར་འགྱོ་དགོ་པས་ལགས། ཅིག་ནཱ་ལུ་ཨ་ནི་སྦེ་ཚུགས་པ་ཅིན་ནཱ་ལུ་སྟབས་བདེ་ནི་མས་ཟེར་མནོ་སྟེ་ལགས། ཏེ་ཨིན་ཟེར་ཁ་ལེ་ཤ་འབདཝ་ད་ལུ་སྟབས་མ་བདེཝ་ག་དེ་སྦེ་ར་ཐོནམ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་གན་རྒྱ་བཟོ་དགོ་ལེ་ཤ་བཟོ་དགོཔ་ཐོནམ་མས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་གན་རྒྱ་ཊི་ཀེཊ་འདི་ང་བཅས་ཀྱི་གཞུང་གི་ཁ་ཐུག་ལས་འདི་གནང་ཚུགས་པ་ཅིན་ང་བཅས་མི་སེར་འདི་ཚུ་འདི་ཏེ་དགའ་སྐྱིད་ཉིམ་ཤར་ནི་ཟེར་རུང་ཨིནམ་ཅིག་ཨིན་པས་ཟེར་ཞུ་ནི་ལགས། ཏེ་གནད་དོན་འདི་ལས་བརྟེན་མི་མང་ཞབས་ཏོག་བྱིན་ནི་ནང་ལུ་ཡང་ཐོ་ཕོག་སྟེ་འདུག། དེ་ཡང་ལྟེ་བ་འདི་ནང་ལཱ་འབད་མི་ཚུ་གིས་འཕྲུལ་ཆས་ཚུ་མེདཔ་ཐལ་མི་དང་ཉམས་བཅོས་རེ་འབད་དགོཔ་ཐོན་པའི་སྐབས་ག་ལུ་སྙན་ཞུ་འབད་ནི་ཨིན་ན་ཚུ་མི་ཤེས་དོ་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ལས་བརྒྱུད་དེ་གིས་སྦེ་ཕར་PSTD ལུ་བཙུགས་ནི་ཨིན་པ་ཅིན་དེ་སྦེ་རབ་ཨིན་མས་ལགས། དེ་མེན་པར་ཐང་དེ་ར་ཕར་PSTD ལུ་མ་བཙུགས་པ་ཅིན་ད་ཧེ་མ་བཟུམ་སྦེ་ར་ཤུལ་མ་གི་གཞུང་སོ་སོ་འོང་པའི་སྐབས་སུ་ལུ་ད་རུང་སོ་སོ་ཅིག་ནང་ལུ་མི་བཏང་ག་ཟེར་བའི་གི་དོགས་པ་དང་ཚ་གྱང་འདི་དེ་ཡོད་ཟེར་ཞུ་ནི་ལགས། CC འདི་ཚུ་ལུ་དཀའ་ངལ་ལེ་ཤ་ར་བྱུང་ཡི་ཟེར་ཞུ་ནི་ལགས། དཀའ་ངལ་སྦོམ་ར་ག་ཅི་སྨོ་ཟེར་བ་ཅིན་ད་CC འདི་ཚུ་གི་ཅ་ཆས་འདི་ཚུ་མེདཔ་འགྱོཝ་ད་ལུ་བཟོ་བྱིན་མི་ཅིག་མེད། ཏེ་ ཕོ་ཊོ་ཀོ་པི་དང་ཊོ་ནར་འདི་ཚུ་བཟོཝ་ད་ལུ་ནཱ་རི་པི་ལེསི་འབད་བྱིན་མི་མེད། ཨ་ནི་འབད་ནི་འདི་གིས་ད་སར་བིསི་ལེགས་ཤོམ་སྦེ་བྱིན་མི་ཚུགས་པས་ཟེར་ཞུ་ནི་ཨིན་ལགས། འདི་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་བཀོད་མི་ནང་ཁོང་གི་ཁ་ཐུག་ལས་མི་སྡེ་ལྟེ་བ་ཚུ་ཁག་ཆེ་བའི་སྐོར་ལས་ཧ་གོ་སྟེ་ཡོདཔ་ལས་དཀའ་ངལ་འདི་ལེགས་ཤོམ་སྦེ་ར་སེལ་འོང་ཟེར་ཨིན་མས། ཧེ་མ་བཟུམ་སྦེ་ཡར་ཨིན་ལོ་མར་ཨིན་ལོ་ཟེར་མེན་པར་འབད་ཞིན་ན་དུས་ཅི་གི་ང་བཅས་མི་མང་གནས་ས་འདི་གཙོ་བོ་འདི་ར་ཁོང་ཚུ་ཏན་ཏན་སྦེ་བཞག་ནི་གི་དོན་ལུ་ཁོང་ཞབས་ཏོག་ཕུལ་མི་ཞབས་ཏོག་ལེན་མི་འདི་ཚུ་ཡང་ག་ར་ལུ་ཁོང་ཚུ་ཆ་ཚང་སྦེ་ང་བཅས་ཀྱིས་ཕུལ་ནི་གི་དོན་ལུ་ཨིན་ལགས། གཞུང་དང་མི་སེར་ལུ་ཕན་མི་གི་ཞབས་ཏོག་ལྟེ་བ་འདི་མི་སྡེ་ལྟེ་བ་ཨིན་ཟེར་ཞུ་ནི་ལགས། ད་ཁོང་འདི་གཏན་འཁེལ་མིན་འདུག་ཟེར་ནཱ་རྒེད་འོག་དང་གཅིག་ཁར་སྟབས་བདེ་གིས་སྦེ་Public Service Delivery Division ཟེར་མི་རྗེ་བློན་ཆེན་གྱི་མངའ་འོག་ལུ་སྦེ་ཏེ་ཨ་ནི་བཟུམ་ཡིག་ཚང་ཅིག་ཡང་གཞི་བཙུགས་གནང་སྟེ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ཚོགས་ཆུང་འདི་གིས་མི་མང་ཞབས་ཏོག་གུ་ལུ་དུས་ཅི་སྤྱི་ཟླ་8པའི་ནང་མི་མང་སྙན་སེང་ཅིག་འགོ་འདྲེན་འཐབ་ནི་ཨིན་མས། ཏེ་མི་མང་སྙན་སེང་ཟེར་མི་འདི་ཡང་གཞུང་གི་འགོ་དཔོན་ཚུ་གིས་ཁག་ཆེ་བའི་གནད་དོན་དང་ཁྲིམས་ལུགས་དེ་ལས་སྲིད་བྱུས་ཚུ་གུ་མི་མང་གི་ཁ་ཐུག་ལས་བསམ་འཆར་དང་ཚ་གྱང་དེ་ལས་གྲོས་འདེབས་བཀོད་མི་ཚུ་ཉན་མི་ཞལ་འཛོམས་ལུ་གོཝ་ཨིན་མས། དེ་གིས་སྦེ་མི་ཁུངས་དང་མཁས་མཆོག་དེ་ལས་འབྲེལ་བ་ཡོད་པའི་ལས་སྡེ་ཚུ་གིས་གྲོས་ཐག་མ་བཅད་པའི་ཧེ་མ་ཁོང་རའི་བསམ་འཆར་ཚུ་བཀོད་ནི་གི་གོ་སྐབས་ཐོབ་ནི་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་བ་འཇོ་ཁྲོམ་ཁ་ལུ་ཚོད་བསྲེ་བཙོང་མི་འདི་ཚུ་གི་དོན་ལས་སང་ཕོད་ལོ་མཇུག་དུ་ཁམས་ཅིག་ཁ་ལས་ཐོན་སྐྱེད་བཙོང་ས་གི་མཐུན་རྐྱེན་གུ་ཡངས་ཏོག་ཏོ་ཅིག་འོང་ནི་ཨིན་མས། ཏེ་ཚོད་བསྲེ་བཙོང་ས་གི་མཐུན་རྐྱེན་རྐྱབ་ནི་གི་ལཱ་འདི་ཚུ་དུས་ཅི་སྤྱི་ཟླ་6པའི་གི་ནང་ལས་འགོ་བཙུགས་ནི་གི་འཆར་གཞི་འདུག། ཏེ་དེ་ད་རེས་ཡོད་པའི་གི་མཐུན་རྐྱེན་འདི་ནང་ལུ་ཚོད་བསྲེ་བཙོང་མི་35ལྷགཔ་ཅིག་ཡོདཔ་ལས་ས་གོ་མ་ལང་བའི་དཀའ་ངལ་ཡོད་མི་ལུ་བསྟུན་ཏེ་སྦེ་ཉེ་འདབས་ལུ་ཡོད་པའི་གི་སོ་ནམ་པ་འདི་ཚུ་གིས་ཁོང་རའི་གི་ཐོན་སྐྱེད་འདི་ཚུ་ཏེ་ཕྱི་ཁ་ལས་ཕར་སྡོད་དེ་སྦེ་བཙོང་དགོཔ་ཐོན་དོ་ཡོདཔ་ཨིན་པས། སྐྱེས་ལོ་50ལང་མི་པདྨ་བཟངམོ་གིས་ཚོད་བསྲེ་ཚུ་ཨ་ནི་ས་གོ་གི་ཁུག་ཅིག་ནང་སྡོད་དེ་བཙོང་དོ་ཡོདཔ་ད་ཚོད་བསྲེ་བཙོང་སའི་མཐུན་རྐྱེན་ནང་ཚོད་བསྲེ་བཙོང་མ་ཆོག་མི་ཚུ་གི་གྲས་ལས་གཅིག་པདྨ་བཟངམོ་ཨིན་མས། ཏེ་མོ་གིས་ཨ་ནི་ས་གོ་ནང་ལས་ཚོད་བསྲེ་ཚུ་བཙོང་ནི་འགོ་བཙུགས་ཏེ་ཟླཝ་གསུམ་དེ་ཅིག་ལང་ནུག། ཨ་ལུ་གཉིས་ཀྱི་ཨའི་ཨིན་མི་པདྨ་བཟངམོ་འདི་མགར་ས་མཚོ་ཧོམ་རྒེད་འོག་སྨད་བི་ས་སྟབས་ཆ་ཁ་སྤྱི་འོག་ནང་ལས་ཨིནམ་ད་མོ་གིས་གཟའ་པ་སངས་ཨ་རྟག་ར་ཚོད་བསྲེ་ཚུ་གླ་འཁོར་ནང་སྦེ་བ་འཇོ་ཁྲོམ་ཁར་སྐྱེལཝ་ཨིན་མས། དེ་ལས་མོ་གིས་ཚོད་བསྲེ་ཚུ་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་6ཚུན་བཙོང་སྟེ་གཟའ་ཟླཝ་གི་ཚེ་ལོག་ཁྱིམ་ནང་འགྱོ་དོ་ཡོདཔ་ཨིན་མས། མོ་གིས་སླབ་མི་ནང་ཚོད་བསྲེ་ཚུ་བཙོང་མི་ལས་བརྟེན་འོང་འབབ་ཨོ་ཏོག་ཏོ་ཅིག་བཟོ་ཚུགས་དོ་ཡོདཔ་མ་ཚད་སོ་ནམ་པ་ཚུ་ལུ་མཐུན་རྐྱེན་བཙོང་ནི་གི་དོན་ལས་མཐུན་རྐྱེན་ལེགས་ཤོམ་ཅིག་གནང་པ་ཅིན་ཧེང་སྐལ་ར་འོང་འབབ་ཐེབས་བཟོ་ཚུགས་ནི་མས་ཟེར་བཤད་ཅི། ད་རུང་མོ་གིས་བཤད་མི་ནང་མཐུན་རྐྱེན་ལེགས་ཤོམ་ཅིག་ཡོད་པ་ཅིན་སོ་ནམ་པ་ཚུ་ལུ་ཚོད་བསྲེ་གི་ལཱ་ཚུ་འབད་ནི་ནང་སེམས་ཤུགས་ཐོབ་ནི་མས་ཟེར་ཨིན་མས། ཕྱི་རུ་ལས་འོང་པ་ཅིན་ས་གོ་ཐོབ་པས་ལགས། ཏེ་དྲོ་པ་འོང་པ་ཅིན་མི་ཐོབ་པས་ལགས། མི་ཡོདཔ་ཏེ། ང་ར་བཙོང་སའི་ས་གོ་འདི་ཕྱི་ཁར་འབདཝ་ད་ཉིམ་ཤར་ནི་ཚིག་ཚིག་པས་ལགས། དེ་ལས་ཆརཔ་རྐྱབ་ནི་རླུང་ཆརཔ་གིས་སབ་ཇི་ག་ར་ཕང་། དེ་ལས་འཕྲལ་འཕྲལ་ར་རླུང་མ་གནམ་མེད་ས་མེད་ཅིག་འདུག། དེ་ལས་ཏེ་མིག་ཏོ་ནང་ཐལཝ་བཏབ། དཀའ་ངལ་འདི་ཨ་ནི་ངམ་མིན་ནུག་ལགས། ཏེ་ས་གོ་མ་ལང་པའི་དཀའ་ངལ་ལས་བརྟེན་ཚོད་བསྲེ་བཙོང་སའི་མཐུན་རྐྱེན་ནང་ལས་མཐུན་རྐྱེན་བཙོང་མི་ཚུ་ལུ་ཡང་ཐོ་ཕོག་སྟེ་འདུག། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་ས་གོ་ལངམ་སྦེ་མེད་པའི་སྒང་ལས་མི་ཚུ་ལུ་ཚོད་བསྲེ་གི་གདམ་ཁ་ལེ་ཤ་སྦེ་བྱིན་མི་ཚུགས་དོ་ཡོདཔ་ལས་ཁོང་གི་འོང་འབབ་ལུ་ཐོ་ཕོགཔ་མས་ཟེར་བཤད་ཅི། གདོང་ཁ་ལས་བཞག་ད་པ་ཅིན་འདི་ང་བཅས་ཨ་ཙི་ཙི་ཨའི་ཊམ་འདི་ཚུ་ལེ་ཤ་སྦེ་ཤོང་པས་ལགས། དེ་ལས་གདོང་ཁ་ལས་མ་བཞག་པའི་སྒང་ལས་འདི་ང་བཅས་ཨ་ནེམ་ཅིག་རྐྱངམ་ཅིག་འབད་ནི་འདི་གིས་ཏེ་མ་ཤོང་པར་ཨ་ཙི་རེ་ཨ་ཙི་རེ་གདོང་ཁར་བཞག། དེ་ལས་ག་ར་རྒྱབ་ཁར་བཙུགས་བཞག་དགོ་པས་ལགས། རྒྱབ་ཁར་ཡང་མི་ཤོང་པས། ཨེབ་སྟེ་བཞག་དགོ་པས་ལགས། གཅིག་གཅིག་ནང་ལུ་ཨེབ་སྦེ་བཞག་པའི་སྒང་ལས་དེ་ལས་མངམ་ར་རུལ་ཡར་འགྱོཝ་མས་པ་ལགས། ཏེ་དོ་རུང་གནམ་བྱཱར་འབད་སྒང་ལས་འདི་མ་པ་ལས་མེདཔ་འགྱོཝ་མས། ཏེ་ས་ང་བཅས་བཙོང་མ་ཚུགས་པས། དེ་ལས་ས་གོ་འདི་ཆུང་ཀུ་ཅིག་འབད། དེ་ལས་ཅ་ལ་ལྟེང་རྒྱས་ཟེར་བ་ནི་མ་མི་ཤོང་པས་སྨོ་ཤིག་ལགས། རེ་རེ་རེ་བླུགས་བཞག་པའི་སྒང་ལས། དེ་ལས་ཨ་ནི་འབདཝ་ད་ང་བཅས་པོརོབ་ལེམ་འདི་ཨ་ནི་འདུག་ཟེར་ཞུ་དོ་ལགས། ས་གོ་འདི་ཏོག་ཏོ་ཅིག་འབད་བ་ཅིན་འདི་ང་བཅས་ཨ་ནི་ཚོང་འདི་ཚུ་ཡང་མེདཔ་མི་འགྱོ་བས་ལགས། གནམ་དགུན་འབད་བ་ཅིན་ཨ་ནི་ལྕགས་ཤོག་འདི་གིས་བསིལ་གྱིས་སྦེ་པུ་ར་ཨ་ནི་བསིལ་གྱིས་སྦེ་མེདཔ་འགྱོ་འོང་ལགས། དེ་ལས་བྱཱར་འབད་བ་ཅིན་ཚདཔ་གིས་སྦེ་མེདཔ་འགྱོཝ་མས་ལགས། ལྕགས་ཤོག་གིས་སྦེ་ལགས། གནམ་མེད་ས་མེད་དཀའ་ངལ་འདུག། ཨ་ཙི་ཅིག་ཨ་ནི་ཁྱིམ་ལེགས་ཤོམ་ཅིག་ས་གོ་ཡངས་ཁྲོལ་ཁྲོལ་ཡོད་པ་ཅིན་ད་ཨ་ནི་ང་བཅས་སབ་ཇི་དང་ཤིང་འབྲས་ག་ནི་ཡང་མེདཔ་མི་འགྱོ་བས་ལགས། ཨ་ནི་གིས་ཨ་ཙི་སྟབས་བདེ་ཏོག་ཏོ་མས་ཟེར་ཞུ་ནི། ཏེ་ང་བཅས་ཀྱིས་གདོང་ཁར་ཌིསི་པི་ལེ་སྦེ་བཞག་པ་ཅིན་རོགས་ཀསི་ཊ་མར་གྱིས་འོང་རུང་ཡང་མཐོངམ་མས་པ་ལགས། ཡང་ན་འདུག་ཟེར་སླབ་སྦེ་འབག་ཡར་འགྱོཝ་མས། ཏེ་ང་བཅས་མ་ཤོང་སྒང་ལས་འདི་ནང་ཁོག་ནང་བཙུགས་བཞག་མས་སྨོ་ལགས། ཏེ་ནང་ཁོག་ནང་བཙུགས་པའི་སྒང་ལས་འདི་རོགས་མི་འདི་ཚུ་མིན་འདུག་སླབ་ཅིག་ཕྲང་སྟེ་ར་ཡར་འགྱོཝ་མས་ཟེར་ཞུ་དོ་ལགས། འདི་འཐུས་ཟེར་སླབ་རུང་ང་བཅས་རེནཊ་སྤྲོད་དོ་ལགས། 1500 སྤྲོད་དོ་སི་ཊི་ལུ། ས་གོ་མ་ལང་པའི་དཀའ་ངལ་ལས་བརྟེན་སོ་ནམ་པ་མང་ཤོས་ཅིག་གིས་ར་ཁོང་རའི་ཚོད་བསྲེ་ཚུ་གཟའ་ཟླཝ་གི་ཚེ་ཁྲིམས་སྲུང་འགག་སྡེ་ཡིག་ཚང་གི་ཉེ་འདབས་ལུ་ཡོད་པའི་ཚོད་བསྲེ་ཁྲོམ་གྱི་ས་གོ་ནང་ལས་བཙོང་དོ་ཡོདཔ་ཨིན་མས། ཏེ་ཁོང་ལ་ལུ་ཅིག་གིས་དྲོ་པ་ཆུ་ཚོད་5ལས་འོང་སྟེ་ཉིན་མ་ཁམས་ཅིག་ཁར་ལོག་ཁྱིམ་ནང་འགྱོཝ་ཨིན་མས། དེ་དང་གཅིག་ཁར་མི་ཚུ་དང་འཁྲིལཝ་ད་སྣུམ་འཁོར་བཞག་ནི་གི་ས་གོ་མེདཔ་ལས་ཐུག་རྐྱེན་འབྱུང་ནི་གི་ཉེན་ཁ་ཡོདཔ་མ་ཚད་ཚོད་བསྲེ་ཚུ་སྤང་ནང་ལས་བཙོང་མི་དེ་གིས་གསོ་བའི་འཕྲོད་བསྟེན་ལུ་ཡང་ཉེན་ཁ་འདུག་ཟེར་བཤད་ཅི། ཏེ་གནད་དོན་འདི་རྫོང་ཁག་ཚོགས་འདུ་ཚུ་ནང་ཚར་ལེ་ཤ་ཅིག་ར་གྲོས་བསྡུར་བྱུང་ཡོདཔ་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་རྫོང་ཁག་བདག་སྐྱོང་གིས་བ་འཇུ་གི་ས་སྣུམ་བླུགས་སའི་ས་གོ་གི་ལྟག་ལུ་ཚོད་བསྲེ་བཙོང་སའི་མཐུན་རྐྱེན་ཅིག་རྐྱབ་ནི་གི་འཆར་གཞི་འདུག། དེ་གི་དོན་ལས་མི་སྡེ་ནང་ཕན་ཐོགས་ཆེ་བའི་གོང་འཕེལ་ལས་འགུལ་གྱི་གནང་སྦྱིན་བརྒྱུད་དེ་དངུལ་ཀྲམ་ས་ཡ་48བགོ་བཀྲམ་འབད་དེ་ཡོདཔ་ད་མཐུན་རྐྱེན་གསརཔ་དེ་ནང་ཚོད་བསྲེ་བཙོང་མི་200ལྷགཔ་ཅིག་ཤོང་ནི་ཨིན་མས། ཀོན་ཀི་རིཊ་སྦེ་ད་ཁྱིམ་ཐོག་ཐོག་གཉིས་སྦེ་ང་བཅས་ཀྱིས་ཕར་ད་ལྟོ་ས་སྣུམ་བཀྲམ་སྤེལ་འབད་ས་གི་ལྟག་ལུ་སྦེ་ང་བཅས་ཀྱིས་དེ་ནང་ལུ་རྐྱབ་ནི་འབད་དོ་ཟེར་ཞུ་ནི་ལགས། རྒེད་འོག་15ནང་ལས་ཀྱི་རོགས་སྒོ་ནོར་གྱི་ཐོན་ཁུངས་འབད་རུང་འདྲ། དེ་ལས་སོ་ནམ་གྱི་ཐོན་ཁུངས་འབད་རུང་འདྲ། ཏེ་དེ་ནང་ལུ་བཙོང་ནི་གི་ས་གོ་ཅིག་ང་བཅས་ཀྱིས་སོ་སོ་སྦེ་ར་དེ་ནང་ལུ་ཁོང་གི་རྒེད་འོག་15ནང་ལས་སྦེ་ཐོབ་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་མཐུན་རྐྱེན་གསརཔ་དེ་ནང་སྣུམ་འཁོར་བཞག་སའི་ས་གོ་ཚུ་མ་ལང་ལངམ་སྦེ་འོང་ནི་ཨིནམ་མ་ཚད་ཆབ་གསང་དང་སྤྲོ་སྟོན་ལས་རིམ་དང་རྩེདམོ་རྩེ་སའི་ས་གོ་དེ་ལས་གྲུ་བཟའ་ཆས་དང་སྨན་རིགས་དབང་འཛིན་གྱི་ལྟ་རྟོག་ཡིག་ཚང་ཡང་འོང་ཟེར་ཨིན་མས། ཨིན་རུང་མཐུན་རྐྱེན་གསརཔ་གི་ནང་ན་ཤ་ཁང་ཚུ་མི་འོང་ནི་ཨིན་མས། འཆར་གཞི་འགོ་དཔོན་དང་འཁྲིལཝ་ད་བཟོ་སྐྲུན་གྱི་རིན་བསྡུར་འདི་ཡང་མགྱོགས་པ་ར་གསལ་བསྒྲགས་འབད་འོང་ཟེར་བཤད་ཅི། ཏེ་མཐུན་རྐྱེན་འདི་རྐྱབ་ཚར་བའི་སྒང་ལས་ནང་འཁོད་ལས་ཐོན་པའི་ཚོད་བསྲེ་དང་ནང་འདྲེན་འབད་མི་མཐུན་རྐྱེན་བཙོང་ས་ཚུ་སོ་སོ་སྦེ་ར་འོང་ནི་ཨིན་པའི་ཁར་སྒོ་ནོར་གྱི་མཐུན་རྐྱེན་ཚུ་བཙོང་ས་ཡང་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་གི་ཁྱིམ་གུང་པ་དག་པ་ཅིག་གིས་ཅོག་པ་ར་ཏེ་ནང་འདྲེན་འབད་ཡོད་པའི་གི་ཆུམ་ལུ་རེ་སྒོ་མི་འཐེན་ནི་ཨིན་མས། ཏེ་དེ་ཁོང་ར་གི་ཞིང་ལཱ་གི་གཡུར་བ་དེ་ལོག་ཉམས་བཅོས་འབད་མི་དང་བསྟུན་ཏེ་སྦེ་ཁོང་ཆ་ཁྱབ་ཀྱིས་ལོ་10ཐམ་ལྷགཔ་ཅིག་གི་རྒྱབ་ལས་ལྕང་ལཱ་རྐྱབ་ནི་སྦེ་ཡོད་མི་ལུ་བརྟེན་ཏེ་ཨིན་པས། ཞིང་ཆུའི་གཡུར་བ་དེ་འཕྲལ་ཁམས་ཅིག་ཁར་ཉམས་བཅོས་འབད་མི་དང་བསྟུན་ཅོང་ཏེ་དང་མི་རྩི་ཤིང་གཡུས་ཚན་ཚུ་ནང་ཆུ་ཞིང་ཨེ་ཀར་7དེ་ཅིག་ནང་ལས་ལྕང་ལཱ་ཚུ་རྐྱབ་ནི་སྦེ་འདུག། དེ་གིས་སྦེ་ད་རེས་ཁྱིམ་གུང་པ་བདུན་གྱིས་ལྕང་ལཱ་རྐྱབ་ནི་གི་དོན་ལས་གྲ་སྒྲིག་འབད་དོ་ཡོདཔ་ད་ཁོང་ཆ་ཁྱབ་ཀྱིས་ལྕང་ལཱ་རྐྱབ་ནི་དེ་ཡང་སྤྱི་ལོ་2012ལས་བཀོ་བཞག་ནུག། ང་བཅས་ཀྱིས་ལྕང་ལཱ་རྐྱབ་ནི་སྦེ་ཡོད། ལཱ་འདི་ར་བརྩོན་ཤུགས་བསྐྱེད་དེ་འབད་བ་ཅིན་ལཱ་ཁག་སྦེ་འགྲོ་སོང་བཏང་སྟེ་ཆུམ་ཉོ་དགོཔ་མིན་འདུག། ད་རེས་འཕྲུལ་གླང་ཚུ་ཡང་ཡོདཔ་ལས་ཧེ་མ་དང་ཕྱདཔ་ད་ལཱ་ཚུ་འཇམ་ཏོག་ཏོ་སྦེ་འབད་ཚུགས་ནི་མས། ང་བཅས་ཀྱིས་ལཱ་ཚུ་ད་རེས་མ་འབད་བ་ཅིན་མཇུག་ལས་མཇུག་སུ་ཨ་ལུ་ཚུ་གིས་འབད་མི་བཏུབ་ནི་བཟུམ་ཅིག་འདུག། དེ་གིས་སྦེ་ལཱ་ཚུ་རྩ་འགེངས་ཏེ་འབད་དོ། ནང་འདྲེན་འབད་ཡོད་པའི་ཆུམ་གྱི་གོང་ཚད་འདི་ལོ་ལྟར་བཞིན་དུ་ཡར་སེང་འགྱོཝ་མས། དེ་ཡང་ཆུམ་ཀེ་ཇི་50ལུ་དངུལ་ཀྲམ་1800གནསཔ་མས། དེ་གིས་སྦེ་ཆུམ་བཏོན་ནི་གི་ལཱ་ཚུ་རང་གིས་ར་འབད་བ་ཅིན་དྲག་ནི་མས་ཟེར་མནོཝ་མས། ལྕང་ལཱ་རྐྱབ་པ་ཅིན་ཆུམ་ཚུ་ཉོ་དགོཔ་མི་ཐོན། ཏེ་ཆུམ་ཚུ་ནང་འདྲེན་འབད་བའི་སྒང་ལས་ལཱ་ཁག་བཏངམ་མས། ཏེ་ཞིང་ཆུ་ཉམས་བཅོས་འབད་ནི་གི་དོན་ལས་རྒེད་འོག་བདག་སྐྱོང་གིས་འགྲོ་སོང་དངུལ་ཀྲམ་འབུམ་5བཏང་ཡོདཔ་ད་ལཱ་ཚུ་གཡུས་ཁའི་མི་ཚུ་གིས་འབད་ཡོདཔ་ཨིན་མས། དེ་སྒང་ཁོང་ཆ་ཁྱབ་ཀྱིས་ཆུ་དུང་ཀི་ལོ་མི་ཊར་2དེ་ཅིག་འཐེན་ཡོདཔ་མ་ཚད་ཆུའི་ཀ་ཁར་ཆུ་མཛོད་ཁང་ཅིག་ཡང་རྐྱབ་ནུག། ད་རེས་ཞིང་ཆུ་ལྷོད་མི་དང་བསྟུན་མི་ཚུ་གིས་ལྕང་ལཱ་གིས་མ་དོ་བར་གནམ་དགུན་གྱི་ཚོད་བསྲེ་གི་ལཱ་ཚུ་ཡང་འབད་དེ་བཟའ་འཐུང་ཉེན་སྲུང་དང་འཚོ་བའི་གནས་སྟངས་ཚུ་ཡར་དྲག་གཏང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་ས་གནས་ཁག་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2པའི་གི་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་ནོར་ལྷ་མཆོད་ནི་སྡོད་གནས་སྤོ་ནི་ཁྱིམ་གསར་པ་ནང་འཛུལ་ནི་གོ་གནས་གསར་བསྐོ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁར་སོན་བཏབ་ནི་རྟེན་འབྲེལ་བརྩི་ནི་དང་ལེགས་པའི་གི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་2པའི་གི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ ཚེ་དང་སྟོབས་འབྱོར་ཡར་འཕེལ་གྱི་ལཱ་ལུ་བརྩོན་ནི་དང་ལྷ་སྲུང་གསོལ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་སྨན་སྦྱོར་ནི་ཁྲུས་གསོལ་འབད་ནི་ལ་སོགས་པའི་གི་ཁྲུས་ཀྱི་ལཱ་ལུ་བརྩོན་ནི་དང་ཚེ་དབང་ཞུ་ནི་དེ་བཟུམ་སྦེ་རླུང་རྟ་འཕྱར་ནི་དེ་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ན་ཕོགཔ་ལས་བཟློག་ཐབས་འབད་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཏེ་མགྱོནམ་སྐྱེལ་ལེན་འབད་ནི་དེ་ཚུ་མི་བཏུབ་པས། ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། དབང་འདུས་རྫོང་ཁག་ཤར་ཉི་ཤོག་རྒེད་འོག་ནང་ལུ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་གསལ་སྒང་ལྷ་ཁང་ནང་ལུ་སྦེ་རང་ཟླ་2་པའི་ཚེས་11་ལས་15་ཚུན་ཉིན་གྲངས་ལྔའི་རིང་ལུ་བསགས་གནང་ནི་དང་མ་ཎི་དུང་སྒྲུབ་ཀྱི་ཉིན་མཇུག་ལུ་ཞིང་གཤེགས་དམ་པ་རྗེ་ཁྲི་ཟུར་རིན་པོ་ཆེ་རྗེ་བཙུན་བསྟན་འཛིན་དོན་གྲུབ་མཆོག་གིས་སྐུ་ཆས་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་འགོ་འདྲེན་པ་དང་རྒེད་འོག་བདག་སྐྱོང་གིས་ཞུ་བ་ཕུལཝ་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་ཆེན་མོ་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་2་པའི་ཚེས་11་ལས་15་སྤྱི་ཟླ་4་པའི་སྤྱི་ཚེས་8་ལས་12་ཚུན་ཉིན་གྲངས་ལྔའི་རིང་ལུ་མཇལ་ཁ་གནང་ནི་ཟེར་ཨིན་མས། ཡོངས་གྲགས་ཅན་གྱི་སྤ་རོ་ཚེས་བཅུ་སྐབས་ལུ་བྱིན་རླབས་ཅན་གྱི་སྐུ་འཆམ་དང་ནང་རྟེན་མཇལ་ཁ་གནང་ནི་ཨིནམ་མ་ཚད་ཚེས་བཅུ་ཉིན་མཇུག་གི་དྲོ་པ་ཨ་རྟག་བཟུམ་སྦེ་གུ་རུའི་མཐོང་གྲོལ་ཆེན་མོ་ཚུ་མཇལ་ཁ་གནང་ནི་ཨིནམ་ལས་བརྟེན་དད་པ་མོས་གུས་ཡོད་མི་མི་སེར་ཆེ་འབྲིང་ཆུང་གསུམ་ག་ར་ཚེ་ད་རེས་ཚོགས་བསགས་ནི་དང་བར་ཆད་སེལ་ནི་ཚེ་ཕྱི་མའི་སྡིག་སྒྲིབ་སྦྱང་ལམ་བཟང་ནིའི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། ཚེས་བཅུའི་སྐབས་དང་མི་མང་སྤུངས་འཛོམས་འབད་སའི་ས་ཁོངས་ཚུ་ནང་ལས་ཕར་ཁྲིམས་ལུགས་དང་མ་འཁྲིལ་བའི་ལཱ་ཉོ་ཆང་འཐུང་ནི་མཚོན་ཆ་བསྣམས་བྱོན་ནི་དེ་ལས་ཤོ་སྟ་སི་དང་འབྲེལ་བའི་བྱ་ངན་ཚུ་རྩ་ལས་ར་འབད་མི་ཆོག་ཟེར་ཨིན་མས། རང་ཟླ་2་པའི་ཚེས་8་ལས་10་དང་སྤྱི་ཟླ་4་པའི་སྤྱི་ཚེས་5་ལས་7་ཚུན་ཉིན་གྲངས་གསུམ་གྱི་རིང་ལུ་སྤྱི་མི་ཐང་ཀ་ལྷ་ཁང་ནང་ལུ་ལོ་ལྟར་ཚེས་བཅུ་གནང་ནི་དང་ཚེས་བཅུའི་ཉིནམ་མཇུག་ལུ་གུ་རུ་རིན་པོ་ཆེའི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་ནི་དང་བྱིན་རླབས་ཞུ་བར་བྱོན་གནང་ཟེར་སྤྱི་མི་ཐང་ཀ་བླམ་གིས་ཞུ་བ་ཕུལཝ་ཨིན་མས། C4CD པླཱས་ཀྱི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་སྨོ། དཔེ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་ར་ཨ་ལུ་རིག་པ་གསལ་དྲགས་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་བཏུབ་ཟེར་ཡར་རྒྱས་སོ་ཡི། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3་གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་དེ་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་བསྒྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCD ST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གིས། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCD ST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་2 དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་3 དང་ཕྱེད་ཀ། ཏེ་གཅིག་འདི་ཟླཝ་4 དང་ཕྱེད་ཀ། གཅིག་འདི་ཟླཝ་6 ལུ། ཏེ་གཅིག་ཟླཝ་9 ལུ། དེ་ལས་གཅིག་འདི་ཟླཝ་18 ལུ། ཏེ་གཅིག་འདི་ལོ་2 ལུ། ཏེ་ལོ་3 ལུ་ལོ་4 ལུ་སྦེ་འབད་དོ་ལགས། ད་དེ་BCD ST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་6 གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རིས་སྐབས་ནཱ་ཁབ་རྐྱབ་པར་འོང་། རིས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་1 གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་1 བྱི་ཤིང་ལས་ཚུར་འདི་ཟླཝ་3 ཚུ་གི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུ་C4CD པ་ལཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་2 3 ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་ཐུག་སོ་བས་ལགས་ཐུག་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་དང་ལགཔ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་དང་ལགཔ་སྦེ་རྡོ་སི་དུང་སྐྱེས་སུ་ཟེར་དེ་སྦེ་ལགས། अरूको लागि उनीहरूको आन्सरमा राम्रो जाँदैछ, होइन? अब यसै राम्रो जाँदैछ भने चाहिँ किनभने तपाईँले खेल्दैछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རིས་ཀྱི་ལས་རིམ་རྒྱང་བསྒྲགས་ཞུ་མི་རྣམ་རྒྱལ་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་རྫོང་ཁ་ཞུ་མི་སློབ་དཔོན་ཚེ་རིང་དབངམོ་གིས་སྐུ་གཟུགས་བཟང་པོ། གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་མགྲོན་བརྡ་ཕུལ་གནང་བཞིན་དུ་ཐའི་ལེནཌ་གི་མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་འབྲུག་ལུ་གཟིགས་སྐོར་ལུ་བྱོན་ནི་ཨིན་མས། བློན་ཆེན་གྱིས་ལྷན་རྒྱས་གཞུང་ཚོགས་ལུ་གློག་ཤུགས་ཀྱི་གླ་འཁོར་ཚུ་གོང་ཚད་ཕབ་ཆག་གི་ཐོག་ལས་ཉོ་ནིའི་ལས་འགུལ་འོག་ལུ་སྣུམ་འཁོར་དག་པ་ཅིག་ད་ལྟོ་ཡང་མ་ལྷོད་མི་འདི་འཕྲལ་མགྱོགས་ར་དབྱེ་ཞིབ་འབད་དགོཔ་སྦེ་བཀོད་རྒྱ་གནང་ནུག། ཐིམ་ཕུག་སྦེ་བི་ནང་ལུ་ཡོད་པའི་འབྲུག་རྐང་རྩེད་ཚོགས་པའི་ཡིག་ཚང་ལྟེ་བ་དང་ཁྱད་རིག་ལྟེ་བ་འདི་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡི། གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་མགྲོན་བརྡ་ཕུལ་གནང་བཞིན་དུ་ཐའི་ལེནཌ་གི་མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་འབྲུག་ལུ་གཟིགས་སྐོར་ལུ་བྱོན་ནི་ཨིན་མས། གཟིགས་སྐོར་འདི་ཡང་སྤྱི་ཟླ་འདི་གི་སྤྱི་ཚེས་25ལས་28ཚུན་གནང་ནི་གི་ལས་རིམ་འདུག། ཏེ་མི་དབང་རྒྱལཔོ་དང་རྒྱལ་བཙུན་མཆོག་གིས་རྒྱལ་ཁབ་ནང་གཟིགས་སྐོར་གནང་ནི་འདི་ད་རེས་འགོ་དང་པ་ཨིན་མས། དེ་དང་གཅིག་ཁར་གཟིགས་སྐོར་འདི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་ལམ་སྲོལ་དེ་ལས་དཔལ་འབྱོར་གྱི་མཉམ་འབྲེལ་ཚུ་ཧེང་སྐལ་ར་སྒྲིང་སྒྲིང་བཟོ་ཚུགས་པའི་རེ་བ་འདུག། སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་གསུམ་པའི་སྤྱི་ཚེས་31ལུ་ལྷུན་རྩེ་ལུ་ཡོད་པའི་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་མགར་ས་དགེ་སྨོན་ལམ་ཆེན་མོའི་ཀི་དེབ་འདི་སྒོ་འབྱེད་མཛད་གནང་ནུག། ཀི་དེབ་འདི་ཡང་སྐྱབས་རྗེ་མཆོག་གིས་སྐད་སྒྱུར་ཡིག་ཚང་གིས་པར་སྐྲུན་འབད་ཡོདཔ་ཨིན་མས། ཏེ་ཀི་དེབ་འདི་ནང་སྨོན་ལམ་ཆེན་མོ་ཁག་ཆེ་བའི་སྐོར་ལས་དང་རྫོང་ཁག་འདི་ནང་ཡོད་པའི་གནས་རྩ་ཅན་ཚུ་གི་སྐོར་ལས་འཁོད་དེ་ཡོདཔ་ཨིན་མས། དེ་དང་གཅིག་ཁར་མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་ཤུལ་མའི་བདུན་ཕྲག་ནང་ལས་གནང་ནི་ཨིན་མས། རྒྱལ་ཁབ་ནང་གི་རྒྱལ་སྲུང་ལྟེ་བ་བཞི་ནང་སྤྱི་ལོ་2025ལོའི་རྒྱལ་སྲུང་སྦྱོང་བརྡར་ཤོག་ཐེངས་དང་པ་འདི་སྤྱི་ཟླ་འདི་གི་སྤྱི་ཚེས་1ལས་འགོ་བཙུགས་ཡོདཔ་ཨིན། ཏེ་ད་རེས་ཀྱི་ཤོག་ཐེངས་ནང་སྦྱོང་བརྡར་འབད་མི་རྒྱལ་སྲུངཔ་2658ཡོདཔ་ཨིན་མས། རྒྱལ་སྲུང་གི་ལྟེ་བ་བཞི་འབད་ས་ལས་རྒྱལ་པོའི་ཞིང་ལུ་རྒྱལ་སྲུངཔ་360ལྷགཔ་ཅིག་དང་ཁོ་ཐང་ཁ་རྒྱ་མཚོ་གླིང་དེ་ལས་པདྨ་ཐང་གི་རྒྱལ་སྲུང་ལྟེ་བ་ཚུ་ནང་རྒྱལ་སྲུངཔ་760ལྷགཔ་རེ་སྦྱོང་བརྡར་འབད་ནི་འགོ་བཙུགས་ནུག། ཏེ་ད་རེས་སྦྱོང་བརྡར་འགོ་བཙུགས་ཀྱི་རྟེན་འབྲེལ་ནང་རྒྱལ་སྲུང་ལྟེ་བའི་དམག་སྡེའི་འགོ་འཛིན་དང་རྫོང་ཁག་དང་རྒེད་འོག་བདག་སྐྱོང་ལས་འགོ་ཁྲིདཔ་ཚུ་གིས་གྲལ་ཁར་གཏོགས་ནུག། རྒྱལ་ཡོངས་ཀྱི་ཞབས་ཏོག་རྒྱལ་སྲུང་གི་ལས་རིམ་འདི་ཡང་ན་ཧིང་སྤྱི་ཟླ་དགུ་པའི་སྤྱི་ཚེས་5ལས་འགོ་བཙུགས་ཡོདཔ་ཨིན། ཏེ་རྒྱལ་སྲུངཔ་ཚུ་གིས་ཟླཝ་གསུམ་གྱི་རིང་སྦྱོང་བརྡར་འབད་ནི་ཨིནམ་ད་དེ་སྒང་ཁོང་ཆ་ཁྱབ་ཀྱིས་སྒྲིག་ལམ་དང་ཡོན་ཏན་འགོ་ཁྲིད་འབད་ཐངས་དང་དེ་ལས་མི་ཚེ་ནང་ཁག་ཆེ་བའི་རིག་རྩལ་གཞན་ཚུ་ལྷབ་ནི་ལུ་གཙོ་རིམ་བཟུངམ་ཨིན་མས། ད་རུང་རྒྱལ་སྲུངཔ་ག་ར་གིས་གཟུགས་ཁམས་ཡར་དྲག་བཏང་ནིའི་དོན་ལས་དམག་གི་གཞི་རྟེན་སྦྱོང་བརྡར་ཡང་འབད་དགོ་ནི་ཨིན་མས། ཏེ་ན་ཧིང་ན་གཞོན་3610གྱིས་རྒྱལ་སྲུང་གི་སྦྱོང་བརྡར་ལས་རིམ་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་འགན་ལེན་བདོག་སྟེ་བརྗེ་སོར་ཁང་དང་འཁྲིལཝ་ད་བགོ་བཤའ་ཚོང་འབྲེལ་འཐབ་དོ་ཡོད་མི་ཚོང་སྡེ་ཚུ་ནང་བགོ་བཤའི་ཁེབ་ས་དངུལ་ཀྲམ་ས་ཡ་60དེ་ཅིག་བགོ་བཤའ་རྐྱབ་མི་ཚུ་གིས་མ་ལེན་པར་ཡོདཔ་ཨིན་མས། དེ་འབདཝ་ལས་ཚོང་སྡེ་གི་བགོ་བཤའ་ཚུ་ནང་མ་རྩ་བཙུགས་མི་ཚུ་གིས་རང་ལུ་ཐོབ་ཁུངས་ཡོདཔ་མེདཔ་ཚུ་བལྟ་དགོཔ་ཁག་ཆེ་ནི་ཨིན་མས། བགོ་བཤའ་ཚོང་འབྲེལ་ནང་ཚོང་སྡེ་18ཐོ་བཀོད་འབད་ཡོད་ས་ལས་ཚོང་སྡེ་15གིས་བགོ་བཤའ་རྐྱབ་མི་ཚུ་ལུ་ད་ལྟོ་ཚུན་ཁེབ་ས་དངུལ་ཀྲམ་ཐེར་འབུམ་17དེ་ཅིག་བྱིན་ཡོདཔ་སྦེ་གསལ་བསྒྲགས་འབད་ནུག། ཨིན་རུང་ཁེབ་ས་བརྒྱ་ཆ་1དེ་ཅིག་བགོ་བཤའ་རྐྱབ་མི་ཚུ་གིས་མ་ལེན་པར་ཡོདཔ་ཨིན་མས། དེ་གི་ནང་ལས་འབྲུག་ཉེན་བཅོལ་ཚད་འཛིན་དང་འབྲུག་པི་ཨེན་བི་དངུལ་ཁང་ནང་ཁེབ་ས་མ་ལེན་པར་ཡོད་མི་དངུལ་ཀྲམ་ས་ཡ་16རེ་ཡོདཔ་ཨིན་མས། ཏེ་རྒྱལ་གཞུང་འགན་ལེན་བདོག་སྟེ་བརྗེ་སོར་ཁང་ལས་འགོ་དཔོན་ཚུ་དང་འཁྲིལཝ་ད་དེ་བཟུམ་མའི་གནས་སྟངས་བྱུང་མི་འདི་གཙོ་བོ་ར་བགོ་བཤའ་རྐྱབ་མི་ཚུ་གི་རྒྱུད་ལུ་དངུལ་འབྲེལ་ཤེས་ཡོན་མེདཔ་ལས་བརྟེན་ཨིན་མས་ཟེར་བཤད་ཅི། ད་རུང་མ་རྩ་བཙུགས་མི་མང་ཤོས་ཅིག་གིས་ར་ལོ་ལྟར་གྱི་ཡོངས་ཁྱབ་ཞལ་འཛོམས་ཚུ་ནང་གྲལ་ཁར་མི་གཏོགས་དོ་ཡོདཔ་མ་ཚད་མ་རྩ་དང་འབྲེལ་བའི་བརྡ་དོན་ཚུ་དུས་མཐུན་འབད་དེ་མི་བཞག་པས་ཟེར་ཨིན་མས། ཏེ་བགོ་བཤའ་རྐྱབ་མི་ཚུ་གིས་རང་སོའི་བརྡ་དོན་མི་ཁུངས་ངོ་སྤྲོད་ལག་ཁྱེར་ཨང་དང་བརྒྱུད་འཕྲིན་ཨང་དེ་ལས་རྩིས་ཁྲ་ཨང་ཚུ་དུས་མཐུན་འབད་དོ་མེདཔ་ལས་ཁེབ་ས་སྤྲོད་ནི་ནང་སྟབས་མ་བདེཝ་ཐོནམ་མས་ཟེར་བཤད་ཅི། དེ་འབདཝ་ལས་རྒྱལ་གཞུང་འགན་ལེན་བདོག་སྟེ་བརྗེ་སོར་ཁང་གིས་ན་ཧིང་རྒྱལ་ཁབ་ནང་བགོ་བཤའ་རྐྱབ་མི་འབུམ་གཅིག་དེ་ཅིག་ཡོད་ས་ལས་སྟོང་ཕྲག་93གིས་ཁ་གསལ་ཚུ་དུས་མཐུན་བཟོ་ནུག། དེ་གི་ཤུལ་ལས་ཚོང་སྡེ་དྲུག་ནང་ཁེབ་ས་མ་ལེན་པར་ལུས་དོ་ཡོད་མི་གི་ཐོ་འདི་དངུལ་ཀྲམ་ས་ཡ་32འབད་ས་ལས་ས་ཡ་23ལུ་མར་ཕབ་སོང་ནུག། ཏེ་རྒྱལ་གཞུང་འགན་ལེན་བདོག་སྟེ་བརྗེ་སོར་ཁང་གིས་སླབ་མི་ནང་རྒྱལ་ཁབ་ནང་བགོ་བཤའ་རྐྱབ་མི་སྟོང་ཕྲག་བདུན་གྱི་ཁ་གསལ་ཚུ་ཡང་དུས་མཐུན་བཟོ་ནི་གི་འཆར་གཞི་ཡོད་ཟེར་ཨིན་མས། དུས་ཅི་རྒྱལ་གཞུང་འགན་ལེན་བདོག་སྟེ་བརྗེ་སོར་ཁང་གིས་ཨིན་ཝེསི་ཊར་པོརོ་ཊེག་ཤཱན་ཕཱནཌ་ཟེར་མ་རྩ་བཙུགས་མི་ཚུ་གིས་ཁེབ་ས་མ་ལེན་པར་ལུས་དོ་ཡོད་མི་ཚུ་འཛིན་སྐྱོང་འབད་ནིའི་དོན་ལུ་ཐབས་ལམ་ཅིག་འགོ་བཙུགས་ནུག། ཏེ་ཐབས་ལམ་དེ་གི་འོག་ལུ་རྒྱལ་གཞུང་འགན་ལེན་རྡོ་གཏེར་བརྗེ་སོར་ཁང་གིས་བགོ་བཤའ་ཚོང་འབྲེལ་གྱི་ཚོགས་ཆུང་ལས་གནང་བ་ལེན་ཏེ་ཁེབ་ས་མ་ལེན་པར་ལུས་དོ་ཡོད་མི་མ་དངུལ་དེ་བགོ་བཤའ་ཚོང་འབྲེལ་ཡར་དྲག་གཏང་ནི་དང་དངུལ་འབྲེལ་ཤེས་ཡོན་གྱི་གོ་བརྡ་སྤེལ་ནི་ཚུ་ནང་ལག་ལེན་འཐབ་ནི་ཨིན་མས། ཨིན་རུང་བགོ་བཤའ་རྐྱབ་མི་ཚུ་གིས་ཁོང་རའི་ཐོབ་ཁུངས་ཚུ་ནམ་དགོཔ་ཅིག་ལེན་ཆོག་ནི་ཨིན་མས། ཏེ་ད་རེས་ཚུན་ཚོད་བགོ་བཤའ་གི་ཁེབ་ས་མ་ལེན་པར་ལུས་དོ་ཡོད་མི་ཚུ་ལཱ་གཞན་གྱི་དོན་ལུ་ལག་ལེན་འཐབ་མ་ཆོགཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལ་བི་ཏ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་གློག་ཤུགས་ཀྱི་གླ་འཁོར་ཚུ་གོང་ཚད་ཕབ་ཆག་གི་ཐོག་ལས་ཉོ་ནིའི་ལས་འགུལ་འོག་ལུ་དངུལ་ཀྲམ་ས་ཡ་ལས་བཅད་དེ་ཀུན་ཕན་མོ་ཊརསི་ལུ་བྱིན་ཡོད་རུང་སྣུམ་འཁོར་དག་པ་ཅིག་ད་ལྟོ་ཡང་མ་ལྷོདཔ་ཨིན་མས། དེ་འབདཝ་ལས་བློན་ཆེན་གྱིས་ལྷན་རྒྱས་གཞུང་ཚོགས་ལུ་གནད་དོན་འདི་ཕྲན་བཅོས་ར་དབྱེ་ཞིབ་འབད་དགོ་པའི་བཀོད་རྒྱ་གནང་ནུག། ཏེ་ལས་འགུལ་འདི་གི་འོག་ལུ་གླ་འཁོར་དེད་གཡོགཔ་ཚུ་ལུ་གོང་ཚད་བརྒྱ་ཆ་20་ཕབ་ཆག་གི་ཐོག་ལས་གཞན་ཧིང་ལས་རྒྱལ་ཁབ་ནང་སྤྱིར་བཏང་གི་གླ་འཁོར་300་གི་ཚབ་སྦེ་གློག་ཤུགས་ཀྱི་གླ་འཁོར་ཉོ་ནི་སྦེ་ཡོདཔ་ཨིན་མས། མ་གཞི་ལས་འགུལ་འདི་གཞན་ཧིང་ལས་མཇུག་བསྡུ་དགོཔ་ཨིན་རུང་ད་ལྟོ་ཡང་གློག་ཤུགས་ཀྱི་གླ་འཁོར་27་མ་ལྷོད་པར་འདུག། ཧེ་མ་ལས་འགུལ་འདི་བརྒྱུད་དེ་སྣུམ་འཁོར་ཚོང་འབྲེལ་འཐབ་མི་ལྔ་ལུ་གློག་ཤུགས་ཀྱི་སྣུམ་འཁོར་ཉོ་ནིའི་ལཱ་བྱིན་ཡོདཔ་ཨིན་མས། དེ་གི་གྲས་ལས་ཀུན་ཕན་མོ་ཊརསི་གིས་སྣུམ་འཁོར་195་ལེན་ནི་སྦེ་ཡོད་མི་འདི་མཐོ་ཤོས་ཨིན་མས། ཏེ་བློན་ཆེན་ཡིག་ཚང་གིས་ཕབ་ཆག་མཐུད་དེ་ཀུན་ཕན་མོ་ཊརསི་ལུ་གློག་ཤུགས་ཀྱི་སྣུམ་འཁོར་ཉོ་ནིའི་དོན་ལས་བཏང་ནུག། ཨིན་རུང་གླ་འཁོར་དེད་གཡོགཔ་27་གྱི་སྟབས་མ་བདེ་བའི་གནས་སྟངས་ཚུ་ལས་བརྟེན་ཕབ་ཆག་མཐུད་དེ་ཧེ་མའི་ལོ་གཉིས་ཀྱི་རིང་ཀུན་ཕན་མོ་ཊརསི་དང་གཅིག་ཁར་ར་ལུས་སོཔ་ཨིན་མས། ལས་འགུལ་འདི་ཧེ་མ་བློན་ཆེན་ཡིག་ཚང་གི་འོག་ལུ་ཨིན་རུང་ཧེ་མའི་ཟླཝ་གི་སྤྱི་ཚེས་21་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་ནུག། གློག་ཤུགས་སྣུམ་འཁོར་དང་འབྲེལ་བ་ཡོད་པའི་གི་ཏེ་ལས་སྣ་འདི་ཚུ་ལས་འགུལ་འདི་ཏེ་ཞབས་ཏོག་ལྷན་ཁག་ལུ་རྩིས་སྤྲོད་དགོཔ་སྦེ་སྦེ་ཏེ་བཀོད་རྒྱ་གནང་སྟེ་ར་འབད་རུང་ཏེ་གཞུང་འབྲེལ་གྱི་ཐོག་ལས་སྦེ་སྦེ་རྩིས་སྤྲོད་ལེན་འབད་ནི་འདི་ཨ་ཙི་ཅིག་ཕར་འགྱངས་སྦེ་ལུས་སོ་ཡི་ཟེར་ཞུ་ནི་ཨིན་ལགས། ད་རུང་མདོ་ཆེན་གྱིས་སླབ་མི་ནང་གོང་ཚད་ཕབ་ཆག་འདི་སྣུམ་འཁོར་ཚོང་འབྲེལ་འཐབ་མི་ལྔ་ག་ར་ལུ་བྱིན་ཡོད་རུང་ད་ལྟོ་སྣུམ་འཁོར་27་རྐྱངམ་ཅིག་ཨིན་ན་མེན་ན་གི་ཐད་ཁར་ཞིབ་དཔྱད་འབད་དགོཔ་འདུག་ཟེར་ཨིན་མས། ཏེ་འབྲུག་གླ་འཁོར་ཚོགས་པ་གིས་སླབ་མི་ནང་གློག་ཤུགས་ཀྱི་སྣུམ་འཁོར་མ་ལྷོད་མི་འདི་30་ལས་ལྷགཔ་སྦེ་འོང་ཟེར་ཨིན་མས། འབྲུག་གླ་འཁོར་ཚོགས་པའི་བཀོད་ཁྱབ་མདོ་ཆེན་གྱིས་འབད་བ་ཅིན་དངུལ་ཁང་ཚུ་གིས་སྐྱིན་འགྲུལ་བྱིན་མི་ཐོ་དང་འཁྲིལཝ་ད་ད་རེས་ཚུན་གློག་ཤུགས་སྣུམ་འཁོར་255་ལྷོད་དགོཔ་འདུག་ཟེར་བཤད་ཅི། འབྲུག་གི་དངུལ་ཁང་གིས་ལས་འགུལ་འདི་གི་འོག་ལུ་གློག་ཤུགས་སྣུམ་འཁོར་246་གི་དོན་ལུ་སྐྱིན་འགྲུལ་ཚུ་བྱིན་ནུག། དེ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གློག་ཤུགས་སྣུམ་འཁོར་དགུ་གི་དོན་ལུ་སྐྱིན་འགྲུལ་ཚུ་བྱིན་ཡོདཔ་ཨིན་མས། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ད་རེས་ཁོང་རའི་ཡོངས་འབྲེལ་ནང་ཐོ་བཀོད་འབད་ནིའི་ལམ་ལུགས་ནང་ལེགས་བཅོས་ཀྱི་ལཱ་ཚུ་འབད་བའི་སྒང་ཨིནམ་ལས་སྣུམ་འཁོར་ཐོ་བཀོད་ཀྱི་གྱངས་ཁ་ཚུ་གསལ་ཏོག་ཏོ་མེདཔ་ལས་ང་བཅས་རྒྱང་བསྒྲགས་ཀྱིས་རྒྱལ་ཁབ་ནང་གློག་ཤུགས་ཀྱི་གླ་འཁོར་ག་དེམ་ཅིག་ཐོ་བཀོད་འབད་ཡོདཔ་ཨིན་ན་གི་གྱངས་ཁ་ཏན་ཏན་ཅིག་ཐོབ་མ་ཚུགསཔ་ཨིན། དེ་དང་གཅིག་ཁར་ཀུན་ཕན་མོ་ཊརསི་གིས་བཀོད་མི་ནང་གོང་ཚད་ཕབ་ཆག་གི་མ་དངུལ་འདི་ཁོང་ར་བཞག་ནི་གི་མནོ་བསམ་མེད་ཟེར་ཨིནམ་ད་མ་དངུལ་འདི་ལོག་སྟེ་བློན་ཆེན་ཡིག་ཚང་ནང་སྤྲོད་མ་ཚུགས་མི་འདི་ཡང་ལས་འགུལ་གྱི་ཡིག་ཚང་ནང་བདག་སྐྱོང་ཚུ་སོར་མི་དང་བརྡ་དོན་གསལ་ཏོག་ཏོ་མེད་པའི་གནས་སྐབས་ནང་ཚུད་སོ་ཡི་ཟེར་ཨིན་མས། ལས་སྡེ་འདི་གིས་འབད་བ་ཅིན་ཁོང་གིས་གོང་ཚད་ཕབ་ཆག་གི་མ་དངུལ་མ་བྱིན་པར་བཞག་མི་ཚུ་ལོག་སྟེ་ག་དེ་སྦེ་སྤྲོད་ནི་ཨིན་ན་གི་ཐད་ཁར་ལས་འགུལ་གྱི་དབང་འཛིན་ལུ་ལམ་སྟོན་ལེན་ནི་དཔའ་བཅམ་ཅི་ཟེར་ཨིན་མས། ཨིན་རུང་ལས་འགུལ་གྱི་འགོ་འཛིན་ཚུ་འཕྲལ་འཕྲལ་ར་སོརཝ་ལས་ལས་སྡེ་འདི་ལུ་ལམ་སྟོན་ག་ནི་ཡང་མ་ཐོབ་ཟེར་བཤད་ཅི། དེ་གུ་ཀུན་ཕན་མོ་ཊརསི་གིས་བཤད་མི་ནང་ཁོང་རའི་ཚོང་ལཱ་ཡུན་བརྟན་གྱི་ཐབས་ལམ་དང་འབྲེལ་གླ་འཁོར་དེད་གཡོགཔ་ཚུ་གི་དོན་ལུ་ཨིན་མི་གློག་ཤུགས་སྣུམ་འཁོར་ཚུ་སྒེར་གྱི་མི་ངོམ་དང་ཡིག་ཚང་ལུ་ཁྲོམ་ཁའི་གོང་ཚད་གུ་བཙོང་ཡི་ཟེར་ཨིན་མས། ད་ལྟོ་སྟབས་མ་བདེཝ་དཀའ་ངལ་བྱུང་མི་འདི་ག་རི་འདི་ཚུ་གི་ཐད་ཁར་ཡོདཔ་ད་ལུ་ག་རི་འདི་ནཱ་ལྷོད་ཅི། ནཱ་ལྷོདཔ་ད་ལུ་དང་པ་ར་ཊེག་སི་ཁོང་ར་ལུ་སྡེ་ཚན་ནང་ལུ་མི་བཞི་བཞི་བཟོ་དགོཔ་ཐོན། དེ་ལས་ལ་ལུ་ཅིག་ཡར་ལས་ཁོང་ར་གི་ཏེ་ནང་ན་གི་གནད་དོན་ག་ཅི་ཨིན་ན་ང་བཅས་ཀྱིས་ཞུ་ནི་མེད། ཏེ་ལ་ལུ་ཅིག་ཆ་མེད་འགྱོ་དགོཔ་ཐོན། ལ་ལུ་ཅིག་ཁོང་ར་གི་བྱ་སྟབས་མ་བདེཝ་གིས་ཨ་ནི་བཟུམ་ཡོད་དོ་འདྲས་ལགས། ཨ་ནི་བཟུམ་ལས་བརྟེན་ཏེ་གིས་སྦེ་ཏེ་ག་རི་འདི་ནཱ་ལྷོད་སྦེ་ཟླ་ངོ་གསུམ་དང་བཞི་ལས་གཅིག་འདི་གིས་སྦེ་ནཱ་ལུས་ཅི། ག་རི་འདི་སྒང་ལུ་ལྷོད་པའི་ག་རི་འདི་ང་བཅས་30་40་སྦེ་ལྷོདཔ་ད་ལུ་ཏེ་ག་རི་འདི་འདི་ནང་དེ་སྦེ་ར་བཞག་པའི་སྒང་ལས་གུ་ཕོག་ནི་ཨིན་པས་ཟེར། ན་ཧིང་སྤྱི་ཟླ་3་པའི་ནང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཀུན་ཕན་མོ་ཊརསི་ལུ་གློག་ཤུགས་སྣུམ་འཁོར་27་མ་སྤྲོད་པར་ཡོད་མི་ཚུ་གུ་གོང་ཚད་ཕབ་ཆག་ལེན་ཡོད་མི་མ་དངུལ་འདི་ལོག་སྟེ་སྤྲོད་དགོ་པའི་དྲན་གསོ་འབད་ནུག། ཏེ་ཀུན་ཕན་མོ་ཊརསི་གིས་བཀོད་མི་ནང་ཁོང་གི་ཁ་ཐུག་ལས་གོང་ཚད་ཕབ་ཆག་གི་མ་དངུལ་འདི་གཞུང་ལུ་ཕུལ་ཆོགཔ་སྦེ་ཡོདཔ་མ་ཚད་ཡང་ཅིན་གླ་འཁོར་དེད་གཡོགཔ་ཚུ་ལས་མཁོ་མངགས་འབད་མི་ཐོན་པ་ཅིན་གློག་ཤུགས་གླ་འཁོར་ཐེབས་ནང་འདྲེན་འབད་ཆོག་ཆོགཔ་སྦེ་ཡོད་ཟེར་ཨིན་མས། ཏེ་གནད་དོན་འདི་ལུ་ངོས་ལེན་ག་དེ་སྦེ་འབད་ནི་ཨིན་ན་ཞིབ་དཔྱད་ཚུ་འབད་ཚར་ཞིནམ་ལས་རྐྱངམ་ཅིག་ཧ་གོ་ནི་ཨིནམ་ད་ཞིབ་དཔྱད་འདི་འབད་ཚར་ས་དུས་ཚོད་ག་དེམ་ཅིག་འགོར་ནི་ཨིན་ན་ད་ལྟོ་སླབ་མི་ཤེསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་དངུལ་བརྗེ་སོར་འབད་སའི་གྲལ་སྟེང་ནང་ལཱ་འབད་མི་འབྲུག་གི་དངུལ་ཁང་གི་ལས་བྱེདཔ་ཅིག་ཡུ་ཨེསི་ཌོ་ལར་833,000་ལོག་སྤྱོད་འབད་ཡོད་པའི་དོགས་པ་ལས་བརྟེན་དོ་དམ་ནང་བཞག་སྟེ་ཡོདཔ་ཨིན་མས། དེ་ཡང་དོགས་པ་ཅན་དེ་གིས་ཌོ་ལར་ངོ་མ་ཚུ་ཏི་རུ་བཞག་སའི་སྒྲོམ་ནང་ལས་ཨརཝ་བརྐུ་སྟེ་དེ་ནང་ཌོ་ལར་རྫུན་མ་ཚུ་ཚབ་མ་བཙུགས་བཞག་ཡོད་པའི་ཉེས་འཛུགས་བཀལཝ་ཨིན་མས། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་ཌོ་ལར་རྫུན་མ་ཚུ་ཡང་མོ་ར་གིས་པར་སྐྲུན་འབད་ནུག་ཟེར་ཨིན་མས། དངུལ་ཁང་གི་འགོ་དཔོན་ཚུ་གིས་ཌོ་ལར་རྫུན་མ་ཚུ་ཡང་དུས་རྒྱུན་གྱི་དབྱེ་ཞིབ་འབད་བའི་སྐབས་བདའ་ཟུན་པའི་ཤུལ་མ་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། གནས་ཚུལ་འབྱུང་ཁུངས་ཚུ་དང་འཁྲིལ་བ་ཅིན་མོ་གིས་ཌོ་ལར་ཚུ་དངུལ་ཀྲམ་དང་སོར་ཏེ་ཆ་རོགས་ཅིག་ལུ་བྱིན་ནུག་ཟེར་ཨིནམ་ད་ད་རེས་ཆ་རོགས་དེ་ཡང་ཁྲིམས་སྲུང་འགག་པའི་དོ་དམ་ནང་ཡོདཔ་ཨིན་མས། དེ་བཟུམ་སྦེ་སྤ་རོ་ལུ་ཚོང་ལཱ་འབད་མི་ཕོ་སྐྱེས་ཅིག་ཡང་ཡུ་ཨེསི་ཌོ་ལར་ཚུ་དངུལ་ཀྲམ་དང་བརྗེ་སོར་འབད་ནི་ནང་ཆ་རོགས་འབད་ཡོད་པའི་དོགས་པ་ལས་བརྟེན་བཟུང་ཡོདཔ་ཨིན་མས། ད་རེས་གནད་དོན་དེ་གི་ཐད་ཁར་ཞིབ་དཔྱད་ཚུ་འབད་བའི་བསྒང་ར་འདུག། ག་དེམ་ཅིག་སྦེ་བཟོ་སྐྲུན་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་རྨ་སྐྱོན་དང་ཡང་ཅིན་ཚེ་སྲོག་ལུ་བར་ཆད་རེ་བྱུང་པ་ཅིན་འབྲེལ་ཡོད་དབང་འཛིན་ཚུ་དང་གཅིག་ཁར་རྩོད་གཞི་བཙུགས་ཆོག་ནི་ཨིན་མས། ཏེ་ན་ཧིང་དེ་བཟུམ་གྱི་གནད་དོན་ཁག་14་འདི་ཁྲིམས་ཀྱི་འདུན་སར་ལྷོད་དེ་ཡོདཔ་ད་རྩོད་གཞི་འདི་ལུ་ཞི་བའི་ཉེས་ཁྲིམས་ཀྱི་རྩོད་གཞི་ཟེར་སླབ་ཨིན་མས། དེ་ནང་མི་ངོམ་དང་ལས་སྡེ་ཚུ་ལུ་གཞན་མི་ཅིག་ལུ་རྨ་སྐྱོན་དང་གནོད་སྐྱོན་ཡང་ཅིན་ཚེ་སྲོག་གི་བར་ཆད་བྱུང་ཡོད་མི་ལུ་འགན་འཁྲི་བཀལཝ་ཨིན་མས། དེ་ཡང་སྤྱིར་བཏང་ལུ་རྒུད་འཐུས་སྤྲོད་ནི་མ་གཏོགས་ཁྲིམས་བཀལ་ནི་གི་དོན་ལུ་མེནམ་ཨིན་མས། འབྲུག་གི་ཞི་བའི་ཉེས་ཁྲིམས་བཅའ་ཁྲིམས་འདི་སྤྱི་ལོ་2023་སྤྱི་ཟླ་བདུན་པའི་ནང་ཆ་འཇོག་གནང་མི་དང་བསྟུན་ད་ལས་ཕར་དེ་བཟུམ་གྱི་གནད་དོན་ཚུ་ལུ་ཁྲིམས་ཀྱི་རྒྱབ་སྐྱོར་ཐོབ་ནི་ཨིན་མས། ཏེ་སྤུ་ན་ཁ་ལུ་རོ་ཁྱི་གིས་སོ་བཏབ་ཡོད་པའི་གནད་དོན་ནང་ཉམས་རྒུད་པ་གིས་རྒུད་འཐུས་དགོཔ་སྦེ་སླབ་ནུག། དེ་བཟུམ་སྦེ་ཐིམ་ཕུག་ལུ་མི་ངོམ་ཅིག་གིས་གླང་གིས་བརྡུངས་པའི་ཤུལ་མ་རྒུད་འཐུས་དགོཔ་སྦེ་སླབ་མི་གི་རྩོད་གཞི་འདི་ཁྲིམས་ཀྱི་འདུན་སར་ཡུན་འགྱངས་སྦེ་ལུས་ཏེ་འདུག། ཏེ་སྤྱི་ཚོགས་ནང་རོ་ཁྱི་གིས་སོ་བཏབ་མི་དང་སྒོ་ནོར་དང་འབྲེལ་བའི་གནད་དོན་ཚུ་གུ་ལུ་གསུང་གྲོས་གཙོ་བོ་སྦེ་གནང་ཡོདཔ་ཨིན། དེ་དང་གཅིག་ཁར་གཞན་མི་གནད་དོན་ཅིག་ནང་ལས་བྱེདཔ་ཅིག་གིས་འཕྲུལ་ཨམ་གྱིས་སྣུམ་གསོ་བའི་སྐབས་འཛོལ་བ་བྱུང་མི་ལུ་བརྟེན་འཕྲུལ་ཆས་དེ་མེདཔ་ཐལ་སོཔ་ཨིན་མས། དེ་གིས་སྦེ་ལཱ་འབད་སའི་ས་གོ་ནང་མཁས་རིག་དང་ལྡན་པའི་ལས་བྱེདཔ་ཚུ་དགོཔ་ཁག་ཆེ་བའི་སྐོར་ལས་བཤད་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་དེད་གཡོགཔ་ཅིག་གིས་སྣུམ་འཁོར་སྣང་མེད་སྦེ་བཏང་པའི་ཤུལ་མ་སྟབས་མ་བདེཝ་དང་རྨ་སྐྱོན་བྱུང་ཡོདཔ་ལས་རྒུད་འཐུས་དགོཔ་སླབ་ནུག། དེ་ལས་བཟོ་སྐྲུན་གྱི་ས་གོ་ཅིག་ནང་གློག་མེ་དང་འབྲེལ་བའི་རྐྱེན་ངན་ལས་བརྟེན་ལཱ་འབད་མི་ཅིག་ལུ་རྨ་སྐྱོན་བྱུང་པའི་ཤུལ་མ་རྩོད་གཞི་བཙུགས་ནུག། དེ་ཡང་ལཱ་འབད་མི་དེ་གིས་ཁོ་ལུ་རྨ་སྐྱོན་བྱུང་མི་གི་ཐད་ཁར་རྒུད་འཐུས་དགོཔ་སྦེ་སླབ་དོ་ཡོདཔ་ཨིན་མས། དེ་བཟུམ་སྦེ་བཟོ་བཟོ་ནི་གི་སྨན་ཚུ་ལས་བརྟེན་གཟུགས་ཁར་གནོད་པ་བྱུང་པའི་ཤུལ་མ་རྩོད་གཞི་བཙུགས་ཡོད་རུང་ཤུལ་ལས་རྩོད་གཞི་དེ་ཕྱིར་འཐེན་འབད་དེ་འདུག། ཏེ་ཆུ་འཐེན་འགྱོ་སའི་མཐུན་རྐྱེན་དེ་ཉམས་བཅོས་མ་འབད་མི་ལུ་བརྟེན་རྒྱུ་དངོས་མེདཔ་བཏང་མི་གི་ཐད་ཁར་ད་རེས་རྩོད་གཞི་ཕྱེ་བའི་བསྒང་ར་ཡོདཔ་ཨིན་མས། དེ་དང་གཅིག་ཁར་ཞི་བའི་ཉེས་ཁྲིམས་བཅའ་ཁྲིམས་ཀྱིས་རྐྱེན་ངན་བཀག་ཐབས་དང་འགན་འཁྲི་བཀལ་ནི་ལུ་གཙོ་བོ་བཏོན་དོ་ཡོདཔ་ལས་མི་ངོམ་དང་ལས་སྡེ་ཚུ་ལུ་ཉེན་སྲུང་གི་སྒྲིག་གཞི་ཚུ་གསལ་རི་རི་སྦེ་བཟོཝ་ཨིན་མས། མ་གཞི་རྩོད་གཞི་ཁག་14་དེ་གནད་དོན་ཆུང་ཀུ་ཅིག་སྦེ་མཐོང་རུང་ལཱ་དང་བྱ་བ་ག་ཅི་ར་འབད་རུང་འགན་ཁུར་དང་འགན་འཁྲི་ཕོག་དོ་ཡོད་པའི་སྐོར་ལས་དྲན་གསོ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཨའི་དང་ཨ་ལུའི་འཕྲོད་བསྟེན་ཡར་རྒྱས་ལས་རིམ་འདི་འགོ་བཙུགས་ཏེ་ཟླཝ་གཅིག་ནང་ར་རྒྱལ་ཁབ་ནང་འཁོད་ལས་ཨའི་6300་ལྷགཔ་ཅིག་གིས་ཐོ་བཀོད་འབད་ནུག། ཏེ་ལས་རིམ་འདི་གི་འོག་ལུ་དཔལ་འབྱོར་དང་འབྲེལ་བའི་སྟབས་མ་བདེཝ་ཡོད་མི་ཨའི་ཨ་ལུ་ལོ་2་མན་ཆད་འབད་མི་ཡོད་མི་ཚུ་ལུ་ཟླ་རིམ་གྱི་འཐུས་དངུལ་ཀྲམ་སྟོང་ཕྲག་ཕྱེད་དང་གཉིས་གཉིས་རེ་ཐོབ་ཨིན་མས། ལས་རིམ་འདི་བརྒྱུད་དེ་ཨའི་ཚུ་གིས་གསོ་བའི་ཞབས་ཏོག་ཚུ་ལེན་ནི་གི་དང་འདོད་བསྐྱེད་བཅུག་ནི་རྩིས་རྐྱབ་ཨིན་མས། ཨའི་དང་ཨ་ལུའི་འཕྲོད་བསྟེན་ཡར་རྒྱས་ལས་རིམ་འདི་གིས་ཨ་ལུ་ཕོཝ་ནང་ཆགས་པའི་ཉིནམ་ལས་འགོ་བཙུགས་ལོ་2་མ་ལངམ་ཚུན་ཚོད་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ལས་རིམ་འདི་གི་དོན་ལུ་འཆར་གཞི་མ་འདྲཝ་ཚུ་ཡོདཔ་ད་དེ་ཚུ་གི་གྲས་ལས་གཅིག་གནས་སྟངས་དང་བསྟུན་མ་དངུལ་བྱིན་ནིའི་ལམ་ལུགས་དེ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ཨའི་6300་ལྷགཔ་ཅིག་ཐོ་བཀོད་འབད་ས་ལས་4821་མ་དངུལ་རྒྱབ་སྐྱོར་གྱི་དོན་ལུ་ཁྱད་ཚད་ཚང་ཡོདཔ་ཨིན་མས། ད་ང་བཅས་ཀྱི་དམིགས་གཏད་འདི་ཏེ་ང་བཅས་རའི་ས་ཟུར་ཁ་ལས་ཕར་གྲོང་གསེབ་ནང་ལས་ཕར་ང་བཅས་ར་གི་ཨའི་དང་ཨ་ལུ་འདི་ཚུ་ལུ་རྒྱབ་སྐྱོར་ཕུལ་ནི་ཨིན་ཟེར། ཨིན་དེ་འབད་ས་ཅི་རུང་ད་རེས་ཐོ་བཀོད་དང་འཁྲིལཝ་ད་ལུ་ཏེ་ང་བཅས་རའི་རྫོང་ཁག་གོང་འཕེལ་འགྱོ་མི་ད་མི་འདྲ་མིན་དང་འཛོམས་ས་གི་རྫོང་ཁག་ནང་ལས་ཕར་ཨ་ཙི་མཐོ་ཤོས་སྦེ་ཐོན་ཡར་སོ་ནུག་ཟེར། ཨིན་དེ་འབད་ས་ཅི་རུང་ཏེ་ང་བཅས་རའི་ཐོ་བཀོད་འདི་ད་རེས་མཇུག་མ་བསྡུ་ཟེར་ཞུ་ནི་ཨིན་ལགས། ཨིན་རུང་ཁྱད་ཚད་ཚང་མི་ཨའི་ཆ་མཉམ་ལུ་མ་དངུལ་ཚུ་མ་བྱིན་པར་ཡོདཔ་ད་དེ་ཡང་ལྷན་ཁག་གིས་བཀོད་མི་ནང་ལཱ་འབད་དགོཔ་དང་བྱ་རིམ་སྒྲིག་དགོཔ་ཡོད་མི་ཚུ་ག་ར་འབད་ཚར་ཞིནམ་ལས་བྱིན་འོང་ཟེར་ཨིན་མས། ད་ང་བཅས་ཀྱི་དངུལ་གྱི་ང་བཅས་ར་གི་ཕའི་ནཱནསི་དང་གཅིག་ཁར་ལུ་བསྟུན་གྲོས་འབད་དེ་གིས་སྦེ་ཏེ་ནངས་པ་ཁོང་ཁ་ཐུག་ལས་ད་ནི་ཊི་རིཊ་མེནཊ་དགོཔ་མེདཔ་སྦེ་ཏེ་ཁོང་ར་ཁ་ཐུག་ལས་ཕྲང་སྟེ་ར་ང་བཅས་ཀྱི་ཏེ་ཨམ་འདི་ཚུ་ཐོ་བཀོད་འབད་མི་འདི་ཚུ་ང་བཅས་ཀྱིས་ཐོ་འདི་མར་བཀལ། ཁོང་གིས་སྦེ་འདི་འཕྲོ་ལས་ག་ར་ལུ་སྤྲོད་ཚུགས་པའི་གི་ཏེ་ལམ་ལུགས་ཅིག་ང་བཅས་ཀྱིས་དེ་སྦེ་པར་རྐྱབ་དོ་ཟེར་ཞུ་ནི་ཨིན་ལགས། ལས་རིམ་འདི་སྒོ་འབྱེད་འབད་ཞིནམ་ལས་ཚུར་སྟབས་མ་བདེཝ་ཨ་ཙི་རེ་ཐོན་ནུག། དེ་ཡང་གསོ་བའི་འགོ་དཔོན་ཚུ་དང་འཁྲིལཝ་ད་དྲི་བ་དྲིས་ལན་གྱི་སྐབས་ལན་རྐྱབ་ཐངས་གུ་གཞི་བཞགཔ་ད་མ་དངུལ་རྒྱབ་སྐྱོར་གྱི་དོན་ལུ་འོས་འབབ་ཡོད་མི་ཨམ་སྲུ་ལ་ལུ་ཅིག་འོས་འབབ་མེདཔ་སྦེ་མཐོང་ནུག་ཟེར་ཨིན་མས། ཏེ་ལས་རིམ་འདི་ནང་ཨམ་སྲུ་ཚུ་མ་དངུལ་རྒྱབ་སྐྱོར་གྱི་དོན་ལུ་འོང་འབབ་ཡོད་མེད་བལྟ་ནིའི་དོན་ལས་དྲི་བ་ཁལ་གཅིག་འདྲི་ཞིནམ་ལས་དབྱེ་ཞིབ་འབདཝ་ཨིན་མས། ལྷན་ཁག་གིས་གོ་བ་བརྡ་སྤྲོད་སྤེལ་ཞིནམ་ལས་སྟབས་མ་བདེཝ་འདི་སེལ་ནིའི་ལཱ་འབད་དོ་ཡོདཔ་ཨིན་མས། ལས་རིམ་འདི་ལུ་Japan Social Development Fund གིས་འཛམ་གླིང་དངུལ་ཁང་བརྒྱུད་དེ་ཡུ་ཨེསི་ཌོ་ལར་ས་ཡ་2.8་ལྷགཔ་ཅིག་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་སྤྱི་ལོ་2024ལོའི་ལས་མི་ལྟ་ཞིབ་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ལཱ་གཡོག་མེད་པའི་གནས་ཚད་འདི་མར་ཕབ་སོང་ཡོདཔ་ཨིན་མས། དེ་ཡང་སྤྱི་ལོ་2022ལོ་ལཱ་གཡོག་མེད་པའི་ཚད་གཞི་འདི་བརྒྱ་ཆ་5.9འབད་ས་ལས་ན་ཧིང་བརྒྱ་ཆ་3.5ལུ་ལྷོད་དེ་ཡོདཔ་ཨིན་མས། ཨིན་རུང་སྙན་ཞུ་དང་འཁྲིལཝ་ད་དམིགས་བསལ་གྱིས་ར་ཨམ་སྲུ་དང་ན་གཞོན་ཚུ་ལུ་ལཱ་གཡོག་ཐོབ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་ན་ཧིང་རྒྱལ་ཁབ་ནང་ཕོ་སྐྱེས་ཚུ་དང་ཕྱདཔ་ད་ཨམ་སྲུ་ལཱ་གཡོག་མེད་པའི་ཚད་གཞི་འདི་མཐོ་སུ་ཅིག་ཡོདཔ་སྦེ་ར་བཀོད་ནུག། དེ་ཡང་ཨམ་སྲུ་ལཱ་གཡོག་མེད་པའི་ཚད་གཞི་འདི་བརྒྱ་ཆ་4.3ཡོདཔ་ཨིན་མས། དེ་དང་གཅིག་ཁར་ལཱ་གཡོག་མེད་པའི་ཚད་གཞི་འདི་ཁྲོམ་སྡེ་ཚུ་ནང་མཐོ་སུ་སྦེ་ར་ཡོདཔ་ད་དེ་ཡང་མཐོ་ཤོས་ར་ཐིམ་ཕུག་ལུ་བརྒྱ་ཆ་5.9དང་དེ་གི་འོག་ལས་ར་གསར་སྤང་དང་སྤ་རོ་དེ་ལས་ཆུ་ཁ་ལུ་ཡོདཔ་ཨིན་མས། དེ་ལས་ལཱ་གཡོག་མེད་པའི་ཚད་གཞི་དམའ་ཤོས་ར་བཀྲ་ཤིས་གཡང་རྩེ་དང་དར་དཀར་ན་ལུ་བརྒྱ་ཆ་1.3རེ་ཡོད་མི་འདི་ཨིནམ་སྦེ་བཀོད་ནུག། ཏེ་སྙན་ཞུ་དང་འཁྲིལ་བ་ཅིན་ན་གཞོན་ཚུ་ལུ་ལཱ་གཡོག་མེད་པའི་ཚད་གཞི་འདི་དཀའ་ངལ་ཅན་ཅིག་སྦེ་ར་ཡོད་རུང་སྤྱི་ལོ་2022ལུ་བརྒྱ་ཆ་28.6འབད་ས་ལས་སྤྱི་ལོ་2024ལུ་བརྒྱ་ཆ་19ལུ་མར་ཕབ་སོང་ཡོདཔ་ཨིན་མས། དེ་བཟུམ་སྦེ་ན་གཞོན་ཕོ་སྐྱེས་ལཱ་གཡོག་མེད་པའི་ཚད་གཞི་འདི་སྤྱི་ལོ་2022ལུ་བརྒྱ་ཆ་24.4འབད་ས་ལས་ན་ཧིང་འབདཝ་ད་བརྒྱ་ཆ་17.7ལུ་མར་ཕབ་སོང་ནུག། དེ་ལས་ན་གཞོན་ཨམ་སྲུ་ལཱ་གཡོག་མེད་པའི་ཚད་གཞི་འདི་བརྒྱ་ཆ་21.6སྦེ་ར་ཡོདཔ་ད་སྙན་ཞུ་དང་འཁྲིལཝ་ད་ན་གཞོན་ཨམ་སྲུ་ཚུ་ལུ་ལཱ་གཡོག་ཐོབ་ནི་འདི་འཕྲོ་མཐུད་དེ་ར་དཀའ་ངལ་ཡོདཔ་སྦེ་ར་བཀོད་ནུག། ཏེ་སྤྱིར་བཏང་གི་ཁྲོམ་སྡེ་ནང་ལཱ་གཡོག་མེད་མི་ན་གཞོན་བརྒྱ་ཆ་54.4དང་གྲོང་གསེབ་ནང་བརྒྱ་ཆ་45.6ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་ལཱ་གཡོག་ནང་གྲལ་ཁར་གཏོགས་མི་འདི་སྤྱི་ལོ་2021ལུ་བརྒྱ་ཆ་69.1ལས་ན་ཧིང་བརྒྱ་ཆ་63.9ལུ་མར་ཕབ་སོང་ཡོདཔ་ད་དེ་ཡང་གཙོ་བོ་ར་ཨམ་སྲུ་ཚུ་གི་ལཱ་གཡོག་ནང་གྲལ་ཁར་གཏོགས་མི་འདི་སྤྱི་ལོ་2021ལུ་བརྒྱ་ཆ་65.3ལས་ན་ཧིང་བརྒྱ་ཆ་53.1ལུ་མར་ཕབ་འགྱོ་མི་ལུ་བརྟེན་ཨིན་མས། དེ་ལས་དཔལ་འབྱོར་ལུ་ཁེ་ཕན་མེད་མི་མི་རློབས་ཀྱི་གྱངས་ཁ་དེ་ཡང་ན་ཧིང་བརྒྱ་ཆ་36.1ལུ་ཡར་སེང་སོང་ཡོདཔ་ད་དེ་ནང་ཕོ་སྐྱེས་བརྒྱ་ཆ་26.2དང་ཨམ་སྲུ་བརྒྱ་ཆ་46.9ཡོདཔ་སྦེ་བཀོད་ནུག། ཏེ་ལཱ་གཡོག་ཐོབ་མི་ཚུ་གི་གྲས་ལས་མང་ཤོས་ཅིག་ཞབས་ཏོག་ལས་སྡེ་ནང་ཨིནམ་ད་དེ་ཡང་བརྒྱ་ཆ་42ཡོདཔ་ད་དེ་གི་འོག་ལས་ར་སོ་ནམ་ལས་སྡེ་ནང་བརྒྱ་ཆ་41.7ཡོདཔ་ཨིན་མས། དེ་ལས་ལཱ་གཡོག་ཐོབ་མི་ཉུང་ཤོས་ར་བཟོ་གྲྭ་ལས་སྡེ་ནང་ལཱ་འབད་མི་བརྒྱ་ཆ་16.3ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་སྦེ་བི་ནང་ལུ་ཡོད་པའི་འབྲུག་རྐང་རྩེད་ཚོགས་པའི་ཡིག་ཚང་ལྟེ་བ་དང་ཁྱད་རིག་ལྟེ་བ་འདི་སྤྱི་ཟླ་3པའི་སྤྱི་ཚེས་27ལུ་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ནུག། ཏེ་མཐུན་རྐྱེན་འདི་རྒྱལ་ཁབ་ནང་རྐང་རྩེད་གོང་འཕེལ་གྱི་དོན་ལུ་སྦྱོང་བརྡར་དང་བདག་སྐྱོང་དང་འབྲེལ་བའི་ལཱ་ཚུ་འབད་སའི་ལྟེ་བ་ཅིག་སྦེ་འོང་ནི་ཨིན་མས། ཐོག་གསུམ་འབད་མི་ལྟེ་བ་འདི་བདག་སྐྱོང་གི་ལྟེ་བ་རྐྱངམ་ཅིག་མེན་པར་རྐང་རྩེདཔ་དང་སློབ་སྟོན་པ་དེ་ལས་རྩེད་དཔོན་ཚུ་གི་དོན་ལས་མཐུན་རྐྱེན་ཆ་ཚང་སྦེ་ཡོད་པའི་སྦྱོང་བརྡར་ལྟེ་བ་ཅིག་ཡང་ཨིན་མས། ཏེ་དེ་ཁར་བུ་ཚུ་གི་དོན་ལུ་ཉལ་ཁྲི་24དང་བུམོ་ཚུ་གི་དོན་ལུ་ཉལ་ཁྲི་དྲུག་འབད་མི་ཉལ་ཁང་ཚུ་ཡང་ཡོདཔ་ལས་རྐང་རྩེདཔ་ཚུ་སྦྱང་བ་འབད་ས་དང་སྡོད་ས་ཚུ་སྟབས་བདེ་ཏོག་ཏོ་སྦེ་འོང་ནི་ཨིན་མས། ལྟེ་བ་འདི་ནང་ཐབ་ཚང་དང་ཆབ་གསང་དེ་ལས་ཆུ་བཤལ་རྐྱབ་ས་དང་གོ་ལ་སོར་ས་བཟའ་སྤྱོད་ཁང་དང་སྦྱོང་བརྡར་གྱི་ཁང་མིག་ཚུ་ཡང་ཡོདཔ་ཨིན་མས། ཊེཀ་ནི་ཀལ་སེན་ཊར་ཟེར་ད་ཡིག་ཚང་རྐྱངམ་ཅིག་མེན་པར་ཊེཀ་ནི་ཀལ་སྦྱོང་བརྡར་འབད་ས་གི་སེན་ཊར་ཅིག་ཡོད་པས། ད་ཨ་ལུ་30དེ་ཅིག་སྡོད་ཚུགསཔ་ལགས། སོ་ད་ཀོ་ཅིང་གི་ཐད་ཁར་ལས་འབད་རུང་ཏེ་སྦྱོང་བརྡར་ག་ནི་འབད་རུང་ཏེ་ཁོང་ལུ་ནཱ་ཨ་ནི་བཟུམ་གྱི་ཕེ་སི་ལི་ཊིས་ལགས་ཨིན་ཕ་སི་ཊ્ރག་ཅར་ཞུ་མི་ལགས། ཏེ་འདི་ད་མོ་ཌརན་ཕེ་སི་ལི་ཊིས་ཏེ་འདི་གནམ་མེད་ས་མེད་སྤུས་ཚད་ལེགས་ཤོམ་སྦེ་བཙུགས་བཞག་སྦེ་ཏེ་ཕུཊ་བོལ་གྱི་ནང་རྐང་རྩེད་ཀྱི་དོན་ལུ་ཏེ་ཡར་རྒྱས་ཀྱི་དོན་ལུ་ལེགས་ཤོམ་མས་ཟེར་ཞུ་ནི་སྦེ་ཨིན་ལགས། འབྲུག་རྒྱལ་ཁབ་ནང་རྐང་རྩེད་ཀྱི་སྲོལ་སྒྲིང་སྒྲི་སྦེ་བཙུགས་ཏེ་རྒྱལ་སྤྱིའི་གནས་ཚད་ཁར་རྩེད་ཚུགསཔ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ཏེ་ཡིག་ཚང་ལྟེ་བ་དང་སྦྱོང་བརྡར་ལྟེ་བ་དེ་ལས་གློག་མེའི་མཐུན་རྐྱེན་ཚུ་བཙུགས་ནིའི་དོན་ལུ་འཛམ་གླིང་རྐང་རྩེད་ཚོགས་པ་ཕི་ཕ་གིས་ཡུ་ཨེསི་ཌོ་ལར་ས་ཡ་གཅིག་རྒྱབ་སྐྱོར་འབད་ནུག། དེ་ལས་ཨེ་ཤི་ཡན་རྐང་རྩེད་ཚོགས་པ་ཨེ་ཨེཕ་སི་གིས་མཐུན་རྐྱེན་ཡར་དྲག་བཏང་ནི་དང་ཧུམ་ཆ་བསྐྱེད་ནི་གི་ལཱ་ཚུ་ཆ་རོགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་རིས་ཀྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་9ལས་11ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ས་ཁོངས་ནང་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་གཉིས་པ་དེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་www.education.gov.bt ནང་ལུ་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་སོ་ཁའི་དུས་སྟོན་འདི་ཡང་ཐང་ལུ་སྦེ་སྤྱི་ཟླ་བཞི་པའི་སྤྱི་ཚེས་7ལས་9ཚུན་དགའ་སྐྱིད་སྤྲོ་གསུམ་གྱི་ངང་ལས་བརྩི་སྲུང་ཞུ་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ས་གནས་ཀྱི་མི་སེར་ཚུ་གིས་འཚོ་སྐྱོང་ལུ་རྒྱབ་སྐྱོར་དང་འདྲཝ་སྦེ་ཧཱ་རྫོང་ཁག་གི་སྔར་སྲོལ་དང་ས་ཆ་མཛེས་ཉམས་ཚུ་གི་སྐོར་ལས་ཤེས་ནི་དང་དེ་ལས་བརྟེན་དགའ་སྤྲོའི་ཚོར་བ་འབྱུང་ཐབས་ལུ་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་ཀྱི་མདའ་གཞུ་ཐོག་སྤྱི་ལོ་2025ལོའི་འཇིགས་མེད་རྡོ་རྗེ་དབང་ཕྱུག་རྗེས་དྲན་གྱི་རྒྱལ་ཡོངས་མདའ་རྩེད་འགྲན་བསྡུར་འདི་སྤྱི་ཟླ་བཞི་པའི་སྤྱི་ཚེས་21ལས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་ཏེ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་བཞི་པའི་སྤྱི་ཚེས་17དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5གི་ནང་འཁོད་ལུ་འཛུལ་འཐུས་དངུལ་ཀྲམ་15000དང་སྦྲགས་ཏེ་མདའ་རྩེདཔ་གི་མིང་ཐོ་དེ་ལས་ངོ་སྤྲོད་ལག་ཁྱེར་གྱི་གྲངས་དང་བཅསཔ་སྦེ་ཐོ་བཀོད་མཛད་གནང་ཟེར་ཨིན་མས། དོ་དམ་པ་ཚུ་གིས་ཞལ་འཛོམས་འདི་སྤྱི་ཟླ་བཞི་པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་2:30ལུ་ལྕང་གླིང་མི་ཐང་གི་གྲོས་སྟོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་ཨང་དང་པའི་མདའ་རྩེདཔ་མི་ངོ་རེ་ལུ་དངུལ་རྐྱང་གི་གསོལ་རས་15000དང་ཨང་གཉིས་པའི་རྩེད་འགྲན་པ་རེ་ལུ་དངུལ་རྐྱང་གི་གསོལ་རས་13000རེ་ཡོདཔ་ད་གཞན་མི་གསོལ་རས་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ཨེ་ཌུ་ཀེརསི་ཀྱི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེརསི་སྐིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེརསི་སྐིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེརསི་སྐིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་ རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་དུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཌི་ཇི་ཊལ་ཨོ་ཌི་ཡོ་རེ་ཀོར་ཌིང་ཌི་ཝའིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། ཝའེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་བྱུང་མས། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟའ་ནི་བཟའ་བའི་བཞེས་སྒོ་འདྲོག་མ་ཚུགས། ཉལ་ནི་ཉལ་བའི་གཉིད་མེད། འགྱོ་ནི་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་ གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་སྡོད་མི་ལྕོགས་མི་ལྕོགས་པ་ཡི། གནམ་ཧོནམ་གི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་འཛམ་གླིང་སྦོམ་རུང་ཤེས་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧང་འབདཝ་མས། འཕྲལ་འཕྲལ་དོན་དག་ག་ནི་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་རུ་འགྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649 ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968 ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000 ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། སྤ་རོ་རྫོང་ཁག་ནང་ཆུ་མ་ལག་ལངམ་སྦེ་བཀྲམ་ནི་གི་དོན་ལས་དངུལ་ཀྲམ་ས་ཡ་400ལྷགཔ་ཅིག་གནས་པའི་གི་ཆུའི་ལས་འགུལ་འདི་ཚུ་འགོ་འདྲེན་འཐབ་པའི་བསྒང་ར་ལྷོདཔ་ཨིན་པས། གཞུང་སྐྱོང་ལས་སྡེ་ཚོགས་ཆུང་གིས་སྦེ་པདྨ་དགའ་ཚལ་ལུ་མི་མང་སྙན་སེང་གི་དོན་ལས་གྲོས་བསྟུན་ཞལ་འཛོམས་ཚོགས་པའི་གི་སྐབས་ལུ་མི་འདི་ཚུ་གིས་མི་སྡེ་ལྟེ་བ་འདི་བློ་གཏད་ཚུགསཔ་དང་བརྟན་ཏོག་ཏོ་བཟོ་དགོ་པའི་སྐོར་ལས་ཞུ་བ་འབད་ནུག། དབང་འདུས་ཕོ་བྲང་བ་འཇོ་ལུ་ཚོད་བསྲེ་བཙོང་ས་གི་མཐུན་རྐྱེན་གསརཔ་ཅིག་རྐྱབ་ནི་སྦེ་ཡོདཔ་ལས་སོ་ནམ་པ་འདི་ཚུ་ལུ་ས་གོ་མ་ལང་པའི་དཀའ་ངལ་འདི་སེལ་ཚུགས་ནི་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། སྤ་རོ་རྫོང་ཁག་ནང་ཆུ་མ་ལག་ལངམ་སྦེ་བཀྲམ་ནི་གི་དོན་ལས་ད་རེས་ཆུའི་དམིགས་བསལ་ལས་རིམ་གྱི་འོག་ལུ་ཏེ་ཆུའི་ལས་འགུལ་སྦོམ་གསུམ་འགོ་འདྲེན་འཐབ་པའི་བསྒང་ར་ལྷོདཔ་ཨིན་པས། ཏེ་དངུལ་ཀྲམ་ས་ཡ་ལས་བཅད་དེ་གནས་པའི་གི་ལས་འགུལ་འདི་ཚུ་ལས་བརྟེན་ཏེ་སྦེ་ཆུའི་དཀའ་ངལ་ཐོན་ཏེ་ལོ་ལེ་ཤ་སོང་ཡོད་མི་གི་མི་སྡེ་འདི་ཚུ་ཡང་སངས་ལང་སྟེ་སྦེ་འདུག། དངུལ་ཀྲམ་ས་ཡ་110གནས་པའི་ཆུ་སྐྱིད་གདན་ས་ཆུའི་ལས་འགུལ་འདི་ཧ་ལམ་ལང་མཇུག་བསྡུ་དོ་ཡོདཔ་ད་ད་རེས་ཆུ་བརྟག་དཔྱད་ཀྱི་ལཱ་ཚུ་འབད་ནུག། ཏེ་ལས་འགུལ་འདི་ནང་ཆུ་འདི་མདོ་སྟོད་རྒེད་འོག་གི་ཆུ་འབུ་འགྱོ་སའི་ལམ་ཁ་གི་རོང་ཆུ་ཅིག་ལས་བཀལ་ཡོདཔ་ཨིན་མས། ཏེ་ལས་འགུལ་འདི་གྲུབ་པའི་སྒང་ལས་མདོ་སྟོད་དང་རྡོབ་ཤ་རི་དེ་ལས་ཧུང་རེ་དང་ཝང་ལྕགས་རྒེད་འོག་ཚུ་ལུ་ཕན་ཐོགས་ནི་ཨིན་མས། དེ་བཟུམ་སྦེ་དངུལ་ཀྲམ་ས་ཡ་140གནས་པའི་བྲག་སྐྱེས་སྤང་མཚོའི་ལས་འགུལ་འདི་ལཱ་ཕྱེད་ཀ་མཇུག་བསྡུ་ཡོདཔ་ད་ལས་འགུལ་འདི་དུས་ཅི་སྤྱི་ཟླ་8པའི་ནང་གྲུབ་ཚུགས་པའི་རྩིས་ཨིན་མས། ཏེ་ལས་འགུལ་འདི་གིས་མདོ་སྟོད་དང་རྡོབ་ཤ་རི་ལུང་ཉི་དང་ཤར་པ་རྒེད་འོག་གི་མི་སྡེ་ཚུ་ལུ་ཕན་ཐོགས་ནི་ཨིན་མས། དེ་ལས་ལས་འགུལ་གསུམ་པ་དངུལ་ཀྲམ་ས་ཡ་155གནས་པའི་བ་ལ་ཁའི་ལས་འགུལ་གྱི་དོན་ལུ་རིན་བསྡུར་འདི་ད་རེས་ཀྱི་ཟླཝ་ནང་འབད་ནི་གི་ལས་རིམ་འདུག། ཏེ་ལས་འགུལ་གྱི་དོན་ལུ་ཆུ་འདི་འབྲུག་རྒྱལ་གྱི་སྦོ་ལོགས་ཁར་བ་ལ་ཁ་ལས་བཀལ་ནི་ཨིནམ་ད་ལས་འགུལ་འདི་མཇུག་བསྡུ་བའི་སྒང་ལས་བཙན་ཏོ་དང་ལམ་འགོ་དེ་ལས་ལུང་ཉི་དང་ཝང་ལྕགས་རྒེད་འོག་ཚུ་ནང་ཆུ་བཀྲམ་ནི་ཨིན་མས། ལས་འགུལ་ཆ་མཉམ་ནང་ཆུ་འདི་ཆུ་དུང་བརྒྱུད་དེ་སྦེ་བཀྲམ་ནི་ཨིན་མས། ཏེ་ལས་འགུལ་འདི་ཚུ་ལས་བརྟེན་སྤ་རོ་གི་ས་གནས་ལེ་ཤ་ཅིག་ནང་ཆུ་མ་ལང་པའི་དཀའ་ངལ་ཚུ་སེལ་ཚུགས་པའི་རེ་ཆེ་འདུག། དཔེར་ན་ཤར་པ་རྒེད་འོག་གི་གངས་རི་དང་ཏེ་ལི་གཡུས་ཚན་ཚུ་ནང་ཆུའི་དཀའ་ངལ་ཐོན་ཏེ་ལོ་ལེ་ཤ་སོང་ཡོདཔ་ད་ད་རེས་མི་རློབས་ཡར་སེང་འགྱོཝ་དང་འབྲེལ་གནས་སྟངས་འདི་ཧེང་སྐལ་སྐྱོ་དྲགས་ཐལ་སོ་ནུག། ཏེ་གངས་རི་ལུ་ཆུ་འདི་ཉིནམ་གཅིག་ནང་ཚར་གཉིས་བཏང་དོ་ཡོདཔ་ད་དེ་ཡང་ཁྱིམ་གུང་པ་རེ་ལུ་ཆུའི་སྐྱེལཝ་འདི་ཉིནམ་བརྒྱད་ཀྱི་བར་ན་ཚར་རེ་ལས་བརྒལ་མི་ཐོབ་དོ་ཡོདཔ་ཨིན་མས། ཆུའི་ཤུགས་ལས་ཏེ་སྟབས་བདེཝ་མ་བདེཝ་ཐོན་ནི་ཏེ་ད་ཨ་ནེ་སྦེ་མི་བཏུབ་པས། ད་ང་བཅས་ཀོ་རྐྱབ་གེ་བཟོ་གེ་ཟེར། ཏེ་ད་ཀོ་རྐྱབ་བཟོ་ཏེ་ཡར་ལྟ་ལུ་ཨ་ལུ་ཊང་ཀི་ཅིག་ད་ཨ་ནི་ཊང་ཀི་ནང་ལུ་ཕགཔ་ཨིན་ཅི་གཉིས་ཡར་བཙུགས་ཏེ་ཏེ་གཅིག་ནཱ་ཐོན་མ་གཏོང་གཅིག་ཕར་ཐོན་མ་གཏོང་། ཏེ་ཨ་ནི་ཏེ་ཉིནམ་བརྒྱད་ཀྱི་བར་ན་ལུ་ཏེ་ཀོ་རྐྱབ་སྦེ་ད་གཉིས་གཉིས་གཉིས་ཕྱི་རུ་གཅིག་གི་བར་ཉིན་མ་གཅིག་གི་བར་ཏེ་ཉིནམ་བརྒྱད་ཀྱི་བར་ན་ད་ལྟོ་ཨ་ནི་སྦེ་ཀོ་རྐྱབ་སོང་དོ་ལགས། ང་བཅས་ཉིནམ་ཏེ་ནུབ་ཡོད་པའི་ཨ་ཙི་མི་ལོ་མེན་ན་ཁ་ལས་ཆུ་མི་ག་ཡོང་ན་ཏེ་ཁ་ལས་ཆུ་འབད་དགོ་ལགས། ད་གནས་སྟངས་འདི་ད་ང་བཅས་ཀྱིས་གནམ་ལོ་ཡང་སླབ་མི་ཚུགས་པས། ད་ཧེ་མ་ལས་ར་ང་བཅས་ནཱ་བཟའ་ཆུ་འདི་དཀའ་ངལ་ཡོད་ལགས། ད་ཨ་ནཱ་ཧེ་མ་ང་བཅས་ནཱ་ཞིང་ཁ་ཆུང་ཆུང་ཀུ་ཅིག་ཡོད་པ། ད་ཨ་ནི་ནང་ལས་བཟའ་ཆུ་ཡང་ནི་དང་ཞིང་ཁ་ནི་པ་ཏེ་ཕར་ཅིག་ཚུར་ཅིག་ཨ་ནི་སྦེ་ཐབས་རྒྱག་ཨ་ནི་སྦེ་ར་པ་ཅིག་ལགས། ཆེ་ད་ནཱ་ག་ཡང་སྤོ་ཡི་ལགས། ད་སྤོ་ཆུ་བཞེས་ག་ཡང་སྤོ་བཞག། ཏེ་ད་སྐམ་བཞེས་ཏེ་ག་ཡང་ད་སྤོ་ལུ་སྦེ་ད་ཨ་ནི་སྦེ་ཡོད། ད་ཆུ་འདི་མི་སེམས་ཆུ་ཀ་ནི་ཡོད་ལགས། ད་ཕ་ལེག་ཤིཔ་གི་ལས་འགུལ་འདི་གིས་འདི་ལགས་ནཱ་དམངས་ཀྱི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་འབད་སྦེ་ལགས། ང་བཅས་ར་ཨ་ནི་ལཱ་འདི་འགོ་མ་བཙུགས་ཧེ་མ་ཀི་ལི་རེནསི་ལེན་དགོ་པས་པ་ལགས། ཏེ་ཨ་ནི་ག་ཏེ་ཕོག་སྟེ་འབད་རུང་ཁྱད་མེད་ཟེར་རུང་ཀི་ལི་རེནསི་ལེན་སྦེ་ཏེ་རུང་ཁོང་གིས་ཁོང་ལུ་ཕུལ་བའི་སྒང་ལས་ཏེ་ད་ནཱ་ས་གོ་ནང་ལྷོདཔ་ད་འདི་ཏེ་ཨེམ་ཅིག་སྟབས་མ་བདེཝ་མ་ཐོན་ཟེར་ཞུ་ནི་ལགས། རོགས་ག་ར་གིས་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་ཅི་ལགས། ཆུ་འདི་ཕར་ཨིན་ཊེཀ་པོའིནཊ་གི་ས་གོ་ནང་ར་བསྐྱལ་ད་པ་ཅིན་ལགས་ཏེ་ཕར་ཏི་ལི་ཧོང་ཐུ་གི་གུང་པ་25ལྷགཔ་ཅིག་ལགས་ཁོང་ལུ་ཡང་ཕན་པ་འདུག་པ་ལགས། ད་རེས་ལས་འགུལ་ཚུ་ལཱ་འབད་བའི་སྒང་ཨིན་མི་དང་བསྟུན་གཡུས་ཁའི་མི་ཚུ་ཡང་ཁོང་གི་ཆུའི་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་མས་ཟེར་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་ཁུ་རུ་ཐང་བཛྲ་གུ་རུ་དོན་གྲུབ་ལྷ་ཁང་ནང་ལུ་ཉིནམ་བརྒྱད་ཀྱི་རིང་ལུ་འཇིག་རྟེན་དབང་ཕྱུག་འབུམ་ཚོགས་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལྷགཔ་ཅིག་འཛོམས་ཡོདཔ་ཨིན་པས། ཏེ་འཇིག་རྟེན་དབང་ཕྱུག་འབུམ་ཚོགས་འདི་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་དང་མི་དབང་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་གི་དོན་ལས་ཡུམ་འཕྲིན་ལས་ཆོས་སྒྲོན་གྱིས་མ་དངུལ་རྒྱབ་སྐྱོར་གནང་སྟེ་སྦེ་སྤྲུལ་སྐུ་ཀུན་དགའ་བསྟན་འཛིན་གྱིས་སྦེ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་སྤྲུལ་སྐུ་ཀུན་དགའ་བསྟན་འཛིན་གྱིས་བར་དོ་ཐོས་གྲོལ་གྱི་བཀའ་ཁྲིད་གནང་ནུག། ཏེ་འཇིག་རྟེན་དབང་ཕྱུག་འབུམ་ཚོགས་གནང་ས་ལུ་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་ཡང་བྱོན་ནུག། ཏེ་འཇིག་རྟེན་དབང་ཕྱུག་འབུམ་ཚོགས་དེ་ནངས་པ་གྲོལ་གནང་ནི་གི་ལས་རིམ་འདུག། བསམ་རྩེ་ལུ་ནོར་བུ་སྒང་སློབ་གྲྭ་ལྟེ་བའི་གི་སློབ་ཕྲུག་དེ་ཚུ་གིས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་འགྲེམས་སྟོན་ཅིག་འགོ་འདྲེན་འཐབ་པའི་གི་སྐབས་ལུ་དུས་རྒྱུན་གྱི་སྟབས་མ་བདེཝ་དེ་ཚུ་སེལ་ཚུགས་པའི་རྩིས་རྐྱབ་སྟེ་སྦེ་གསར་གཏོད་ཀྱི་གནས་སྐབས་ཁྱད་ཆོས་དེ་ཅིག་འགྲེམས་སྟོན་འབད་ནུག། ཏེ་འགྲེམས་སྟོན་ལས་རིམ་དེ་འཕྲལ་ཁམས་ཅིག་ཁར་ལུ་འགོ་འདྲེན་འཐབ་ཡོདཔ་ཨིན་པས། འགྲེམས་སྟོན་གྱི་སྐབས་ནོར་བུ་སྒང་སློབ་གྲྭ་ལྟེ་བའི་སློབ་ཕྲུག་ཚུ་གིས་ཐབས་ཤེས་གནས་སྐབས་ཚུ་བཏོན་ཏེ་ཐབས་ལམ་ཚུ་བྲིས་ཡོདཔ་ད་དེ་ཚུ་ཡང་སྲུང་སྐྱོབ་ཀྱི་དོན་ལུ་ཉེན་སྲུང་གི་ཐབས་ལམ་ལས་འགོ་བཙུགས་སོ་ནམ་གྱི་ལཱ་ཚུ་འཕྲུལ་རིག་གིས་འབད་ནི་ཚུ་ཨིན་མས། ངེའི་མོ་ཌེལ་གྱི་མིང་འདི་འབད་བ་ཅིན་ཨི་ལེག་ཊིག་ཕེནསི་མོ་ཌེལ་ཟེར་ཞུཝ་ཨིན་ལགས། ཏེ་ཨ་ནི་ཨི་ལེག་ཊིག་ཕེནསི་མོ་ཌེལ་འདི་གཙོ་བོ་ར་སོ་ནམ་པ་ཚོད་བསྲེ་ལྡུམ་ར་འབད་མི་འདི་ཚུ་གི་དོན་ལུ་དང་རི་ཁའི་སེམས་ཅན་ཨའུ་ཟེ་མ་འདྲཝ་ཚུ་ལས་ད་བཀག་ཐབས་སྦེ་བཞག་ནི་གི་དོན་ལུ་ཨི་ལེག་ཊིག་ཕེནསི་འདི་ད་བཟློག་ཐབས་སྦེ་ལག་ལེན་འཐབ་འཐབཔ་ཨིན་ཟེར་ཞུ་ནི་ཨིན། ངེའི་དོན་ཚན་འདི་འབད་བ་ཅིན་པ་ལཱསི་ཊིག་རོཌ་གི་སྐོར་ལས་ཨིན། ཏེ་ངེའི་དམིགས་ཡུལ་ངོ་མ་འདི་ར་པ་ལཱསི་ཊིག་རོཌ་བཟོ་མི་འདི་ང་བཅས་རའི་རྒྱལ་ཁབ་ལུ་ཕན་ཐོགས་པའི་དེ་ལས་ཆ་ནི་མེདཔ་སྦེ་བཟོ་ཚུགས་ནི་མ་ཚད་ང་བཅས་རའི་ག་རི་ལམ་སྟབས་མ་བདེཝ་འདི་ཚུ་ག་ར་སེལ་ནིའི་དོན་ཨིན་ཟེར་ཞུ་ནི་ཨིན། འགྲེམས་སྟོན་འགོ་འདྲེན་འཐབ་མི་གིས་སླབ་མི་ནང་ལས་རིམ་འདི་ཡང་གསར་གཏོད་དང་སྟབས་མ་བདེཝ་ཚུ་སེལ་ཚུགས་པའི་གནས་སྐབས་བཏོན་ཏེ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་དར་ཁྱབ་དང་ཡར་དྲག་གཏང་ནི་གི་རྩིས་རྐྱབ་སྟེ་འགོ་འདྲེན་འཐབ་ཅི་ཟེར་ཨིན་མས། སློབ་གྲྭའི་དབུ་འཛིན་འོགམ་ཨ་ཇིད་ཤེར་པ་གིས་སློབ་ཁང་ནང་དཔེ་ཆ་ཚུ་རྩ་གཞུང་དང་འཁྲིལ་སྟོན་དོ་ཡོད་རུང་སློབ་ཕྲུག་ཚུ་ལུ་ཁོང་རའི་གསར་གཏོད་དང་ལྕོགས་གྲུབ་ཚུ་སྟོན་ནིའི་གོ་སྐབས་བྱིན་ཐབས་ལུ་དེ་བཟུམ་མའི་ལས་རིམ་ཚུ་འགོ་འདྲེན་འཐབ་དགོཔ་འདི་ཡང་ཁག་ཆེ་བས་ཟེར་བཤད་ཅི། འགྲེམས་སྟོན་ནང་གླང་ལེབ་བཟོ་ནི་དང་ཁྲག་དེ་བརྟག་དཔྱད་འབད་ནི་དེ་ལས་GPSཀྱི་འཕྲུལ་རིག་ལག་ལེན་འཐབ་ནི་བཟུམ་མའི་འཕྲུལ་ཆས་ཚུ་ཡང་འགྲེམས་སྟོན་འབད་ནུག། ཏེ་འཕྲུལ་ཆས་དེ་ཚུ་བཟོ་མི་སློབ་ཕྲུག་ཚུ་གིས་འབད་བ་ཅིན་ཁོང་ལུ་དགོས་མཁོ་བའི་རྒྱུ་ཆ་དང་རྒྱབ་སྐྱོར་དེ་ར་ཡོད་པ་ཅིན་གནས་སྐབས་དེ་ཚུ་དངོས་སུ་སྦེ་སྒྲུབ་ཚུགས་པའི་བློ་སྟོབས་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཡོད་མི་གི་མི་སྡེ་ལྟེ་བ་དེ་ཚུ་ལོ་ངོ་བཅུ་ཕྲག་ལྷགཔ་ཅིག་གི་རིང་ལུ་མཐའ་ཟུར་གྱི་རྒེད་འོག་དེ་ཚུ་ནང་སྡོད་མི་གི་མི་སེར་དེ་ཚུ་ལུ་ཁག་ཆེ་བའི་གི་ཞབས་ཏོག་དེ་ཚུ་ལེན་ནི་གི་དོན་ལས་མེད་ཐབས་མེདཔ་ཅིག་ཨིན་མས། ཨིན་རུང་ཧེ་མའི་ལོ་དག་པ་ཅིག་གི་ནང་ལུ་ལྟེ་བ་འཛིན་སྐྱོང་འཐབ་མི་གི་ལས་སྡེ་དེ་འཕྲལ་འཕྲལ་སྦེ་ར་སོང་མི་དེ་གིས་ཞབས་ཏོག་དེ་ཚུ་བརྟན་ཏོག་ཏོ་མེདཔ་ཐལ་ཏེ་ཡོདཔ་ལས་མི་སེར་དང་ལྟེ་བ་དེ་ནང་ལཱ་འབད་མི་དེ་ཚུ་ཡང་མགུ་འཐོམ་དགོཔ་ཐོན་ཏེ་འབད་འདུག། ཏེ་རྒྱལ་ཡོངས་ཚོགས་འདུ་གི་གཞུང་སྐྱོང་ལེགས་ལྡན་ཚོགས་ཆུང་གིས་སྦེ་པདྨ་དགའ་ཚལ་ལུ་མི་མང་སྙན་སེང་གི་དོན་ལས་གྲོས་བསྟུན་ཞལ་འཛོམས་ཚོགས་པའི་གི་སྐབས་ལུ་བཟོ་སྦེལ་རྒེད་འོག་གི་མི་སེར་དེ་ཚུ་གིས་ཞབས་ཏོག་དེ་ཚུ་ཐོགས་ཆགས་མེད་པར་བྱིན་དགོ་པའི་སྐོར་ལས་ཞུ་བ་འབད་ཡོདཔ་ཨིན་པས། བཟོ་སྦེལ་རྒེད་འོག་གི་མི་སེར་ཚུ་གིས་འཕྲལ་ཁམས་ཅིག་ཁར་རྒྱལ་ཡོངས་ཚོགས་སྡེའི་གཞུང་སྐྱོང་ལེགས་ལྡན་ཚོགས་ཆུང་གིས་འགོ་འདྲེན་འཐབ་མི་མི་མང་གྲོས་བསྟུན་ཞལ་འཛོམས་ནང་གྲལ་ཁར་གཏོགས་ནུག། ཏེ་ཞལ་འཛོམས་དེ་ཡང་མི་སྡེ་ལྟེ་བའི་ཞབས་ཏོག་ཚུ་ཡར་དྲག་གཏང་ནི་དང་ཏན་ཏན་སྦེ་བཟོ་ནི་གི་དོན་ལུ་ཨིན་མས། མི་སྡེ་ལྟེ་བའི་བདག་སྐྱོང་དང་འཛིན་སྐྱོང་འཐབ་མི་ལས་སྡེ་དེ་སོ་ཡི་ར་འགྱོ་མི་དེ་གིས་མི་ཚུ་མགུ་འཐོམ་དགོཔ་ཐོན་ནུག། དེ་ཡང་མི་སྡེ་ལྟེ་བ་དེ་འགོ་དང་པ་ར་འབྲུག་འགྲེམས་ཀྱི་འོག་ལུ་ཨིན་རུང་ཤུལ་ལས་འབྲུག་གོང་འཕེལ་དངུལ་ཁང་གི་འོག་ལུ་དང་ནང་བཟོ་དང་བཟོ་གྲྭ་ཆུང་བའི་འོག་ལུ་བརྡབ་ཡོདཔ་ཨིན་མས། དེ་ལས་ད་རེས་ལྟེ་བ་ཚུ་བློན་ཆེན་ཡིག་ཚང་གི་འོག་ལུ་ཡོད་པའི་མི་མང་ཞབས་ཏོག་སྡེ་ཚན་གྱི་བཀོད་རྒྱ་དང་འཁྲིལ་ཏེ་རང་སོའི་རྒེད་འོག་བདག་སྐྱོང་གི་འོག་ལུ་ལཱ་འབད་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ལྟེ་བ་ནང་ལཱ་འབད་མི་ཚུ་གིས་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་རྒྱལ་གཞུང་ཞི་གཡོག་ལྷན་ཚོགས་བརྒྱུད་དེ་མི་མང་ཞབས་ཏོག་སྡེ་ཚན་གྱི་འོག་ལུ་གཏན་འཇགས་སྦེ་བཙུགས་དགོ་པའི་གི་ཞུ་བ་འབདཝ་ཨིན་མས། དངུལ་བཙུགས་ནི་དང་ཏེ་བཏོན་ནི་གི་ཞབས་ཏོག་ཡང་ཧེ་མ་འདི་ཕུལ་ཏེ་གི་སྦེ་ར་ཡོད། ཏེ་ཨིན་དེ་འབད་ས་ཅི་རུང་ཏེ་ཤུལ་ལས་ཏེ་ག་དེ་སྦེ་ཡར་སོ་ག་མ་ཤེས་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་གི་ཞབས་ཏོག་འདི་ཚུ་ཡང་ཏེ་མ་ཐོབ། ཏེ་ཅ་ལ་འདི་ཚུ་ཕར་དང་ཚུར་བསྐྱལ་ནི་ཏེ་འབད་བ་ཅིན་ཡི་གུ་གཏོང་ལེན་འདི་ཚུ་འབད་ནི་གི་ཏེ་ཨ་ནི་གི་ཞབས་ཏོག་འདི་ཚུ་ཡང་ཏེ་མི་སྡེ་ཞབས་ཏོག་ལྟེ་བ་ནང་ལུ་ཏེ་ཕུལ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་ཞུ་ནི། ས་ཁྲམ་དང་ཨ་ནི་འདི་ཚུ་གི་ཏེ་ག་ཅི་གི་མ་རྫོང་ཁ་ནང་འགྱོ་དགོ་པས་ལགས། ཅིག་ནཱ་ལུ་ཨ་ནི་འབད་ཚུགས་པ་ཅིན་ནཱ་ལུ་སྟབས་བདེ་ནི་མས་ཟེར་མནོ་སྟེ་ལགས། ཏེ་ཨིན་ཟེར་ཁ་ལེ་ཤ་འབདཝ་ད་ལུ་སྟབས་མ་བདེཝ་ག་དེ་སྦེ་ར་ཐོནམ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་གན་རྒྱ་བཟོ་དགོཔ་ལེ་ཤ་བཟོ་དགོཔ་ཐོནམ་མས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་གན་རྒྱ་ཊི་ཀེཊ་འདི་ང་བཅས་ཀྱི་གཞུང་གི་ཁ་ཐུག་ལས་འདི་གནང་ཚུགས་པ་ཅིན་ང་བཅས་མི་སེར་འདི་ཚུ་འདི་དགའ་སྐྱིད་ཉིམ་ཤར་ནི་ཟེར་རུང་ཨིན་ཅི་ཨིན་པས་ཟེར་ཞུ་ནི་ལགས། ཏེ་གནད་དོན་འདི་ལས་བརྟེན་མི་མང་ཞབས་ཏོག་བྱིན་ནི་ནང་ལུ་ཡང་ཐོ་ཕོག་སྟེ་འདུག། དེ་ཡང་ལྟེ་བ་འདི་ནང་ལཱ་འབད་མི་ཚུ་གིས་འཕྲུལ་ཆས་ཚུ་མེདཔ་ཐལ་མི་དང་ཉམས་བཅོས་རེ་འབད་དགོཔ་ཐོན་པའི་སྐབས་ག་ལུ་སྙན་ཞུ་འབད་ནི་ཨིན་ན་ཚུ་མི་ཤེས་དོ་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ལས་བརྒྱུད་དེ་གིས་སྦེ་ཕར་PSTT ལུ་བཙུགས་ནི་ཨིན་པ་ཅིན་དེ་སྦེ་རབ་ཨིན་མས་ལགས། དེ་མེན་པར་ཕྲང་སྟེ་ར་ཕར་PSTT ལུ་མ་བཙུགས་པ་ཅིན་ད་ཧེ་མ་བཟུམ་སྦེ་ར་ཤུལ་མ་གི་གཞུང་སོ་སོ་འོང་པའི་སྐབས་སུ་ལུ་ད་རུང་སོ་སོ་ཅིག་ནང་ལུ་མི་བཏང་ག་ཟེར་བའི་གི་དོགས་པ་དང་ཚ་གྱང་འདི་དེ་ཡོད་ཟེར་ཞུ་ནི་ལགས། CC འདི་ཚུ་ལུ་དཀའ་ངལ་ལེ་ཤ་ར་བྱུང་ཡི་ཟེར་ཞུ་ནི་ལགས། དཀའ་ངལ་སྦོམ་ར་ག་ཅི་སྨོ་ཟེར་བ་ཅིན་ད་CC འདི་ཚུ་གི་ཅ་ཆས་འདི་ཚུ་མེདཔ་འགྱོཝ་ད་ལུ་བཟོ་བྱིན་མི་ཅིག་མེད། ཏེ་ཕོ་ཊོ་ཀོ་པི་དང་ཊོ་ནར་འདི་ཚུ་བཟོཝ་ད་ལུ་ནཱ་རི་པི་ལེསི་འབད་བྱིན་མི་མེད། ཨ་ནི་འབད་ནི་འདི་གིས་ད་སར་བིསི་ལེགས་ཤོམ་སྦེ་བྱིན་མི་ཚུགས་པས་ཟེར་ཞུ་ནི་ཨིན་ལགས། འདི་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་བཀོད་མི་ནང་ཁོང་གི་ཁ་ཐུག་ལས་མི་སྡེ་ལྟེ་བ་ཚུ་ཁག་ཆེ་བའི་སྐོར་ལས་ཧ་གོ་སྟེ་ཡོདཔ་ལས་ དཀའ་ངལ་འདི་ལེགས་ཤོམ་སྦེ་ར་སེལ་འོང་ཟེར་ཨིན་མས། ཧེ་མ་བཟུམ་སྦེ་ཡར་ཨིན་ལོ་མར་ཨིན་ལོ་ཟེར་མེན་པར་འབད་ཞིན་ན་དུས་ཅི་གི་ང་བཅས་མི་མང་གནས་ས་འདི་གཙོ་བོ་འདི་ར་ཁོང་ཚུ་ཏན་ཏན་སྦེ་བཞག་ནི་གི་དོན་ལུ་ཁོང་ཞབས་ཏོག་ཕུལ་མི་ཞབས་ཏོག་ལེན་མི་འདི་ཚུ་ཡང་ག་ར་ལུ་ཁོང་ཚུ་ཆ་ཚང་སྦེ་ང་བཅས་ཀྱིས་ཕུལ་ནི་གི་དོན་ལུ་ཨིན་ལགས། གཞུང་དང་མི་སེར་ལུ་ཕན་མི་གི་ཞབས་ཏོག་ལྟེ་བ་འདི་མི་སྡེ་ལྟེ་བ་ཨིན་ཟེར་ཞུ་ནི་ལགས། ད་དབང་འདི་གཏན་འཁེལ་མིན་འདུག་ཟེར་ནཱ་རྒེད་འོག་དང་གཅིག་ཁར་སྟབས་བདེ་གིས་སྦེ་Public Service Delivery Division ཟེར་མི་རྗེ་བློན་ཆེན་གྱི་མངའ་འོག་ལུ་སྦེ་ཏེ་ཨ་ནི་བཟུམ་ཡིག་ཚང་ཅིག་ཡང་གཞི་བཙུགས་གནང་སྟེ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ཚོགས་ཆུང་འདི་གིས་མི་མང་ཞབས་ཏོག་གུ་ལུ་དུས་ཅི་སྤྱི་ཟླ་8པའི་ནང་མི་མང་སྙན་སེང་ཅིག་འགོ་འདྲེན་འཐབ་ནི་ཨིན་མས། ཏེ་མི་མང་སྙན་སེང་ཟེར་མི་འདི་ཡང་གཞུང་གི་འགོ་དཔོན་ཚུ་གིས་ཁག་ཆེ་བའི་གནད་དོན་དང་ཁྲིམས་ལུགས་དེ་ལས་སྲིད་བྱུས་ཚུ་གུ་མི་མང་གི་ཁ་ཐུག་ལས་བསམ་འཆར་དང་ཚ་གྱང་དེ་ལས་གྲོས་འདེབས་བཀོད་མི་ཚུ་ཉན་མི་ཞལ་འཛོམས་ལུ་གོཝ་ཨིན་མས། དེ་གིས་སྦེ་མི་ཁུངས་དང་མཁས་མཆོག་དེ་ལས་འབྲེལ་བ་ཡོད་པའི་ལས་སྡེ་ཚུ་གིས་གྲོས་ཐག་མ་བཅད་པའི་ཧེ་མ་ཁོང་རའི་བསམ་འཆར་ཚུ་བཀོད་ནི་གི་གོ་སྐབས་ཐོབ་ནི་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་བ་འཇོ་ཁྲོམ་ཁ་ལུ་ཚོད་བསྲེ་བཙོང་མི་འདི་ཚུ་གི་དོན་ལས་སང་ཕོད་ལོ་མཇུག་འདུ་ཁང་གཅིག་ཁར་ལུ་མཐུན་རྐྱེན་འདི་ཚུ་བཙོང་ས་གི་མཐུན་རྐྱེན་གུ་ཡངས་ཏོག་ཏོ་ཅིག་འོང་ནི་ཨིན་མས། ཏེ་ཚོད་བསྲེ་བཙོང་ས་གི་མཐུན་རྐྱེན་རྐྱབ་ནི་གི་ལཱ་འདི་ཚུ་དུས་ཅི་སྤྱི་ཟླ་6པའི་གི་ནང་ལས་འགོ་བཙུགས་ཚུགས་པའི་འཆར་གཞི་འདུག། ཏེ་དེ་ད་རེས་ཡོད་པའི་གི་མཐུན་རྐྱེན་འདི་ནང་ལུ་ཚོད་བསྲེ་བཙོང་མི་35ལྷགཔ་ཅིག་ཡོདཔ་ལས་ས་གོ་མ་ལང་པའི་དཀའ་ངལ་ཡོད་མི་ལུ་བསྟུན་ཏེ་སྦེ་ཉེ་འདབས་ལུ་ཡོད་པའི་གི་སོ་ནམ་པ་འདི་ཚུ་གིས་ཁོང་རའི་གི་མཐུན་རྐྱེན་འདི་ཚུ་ཕྱི་ཁ་ལས་ཕར་སྡོད་དེ་སྦེ་བཙོང་དགོཔ་ཐོན་དོ་ཡོདཔ་ཨིན་པས། སྐྱེས་ལོ་50ལང་མི་པདྨ་བཟངམོ་གིས་ཚོད་བསྲེ་ཚུ་ཨ་ནི་ས་གོ་གི་གུ་ཅིག་ནང་སྡོད་དེ་བཙོང་དོ་ཡོདཔ་ད་ཚོད་བསྲེ་བཙོང་སའི་མཐུན་རྐྱེན་ནང་ཚོད་བསྲེ་བཙོང་མ་ཆོག་མི་ཚུ་གི་གྲས་ལས་གཅིག་པདྨ་བཟངམོ་ཨིན་མས། ཏེ་མོ་གིས་ཨ་ནི་ས་གོ་ནང་ལས་ཚོད་བསྲེ་ཚུ་བཙོང་ནི་འགོ་བཙུགས་ཏེ་ཟླཝ་གསུམ་དེ་ཅིག་ལང་ནུག། ཨ་ལུ་གཉིས་ཀྱི་ཨའི་ཨིན་མི་པདྨ་བཟངམོ་འདི་མགར་ས་མཚོ་ཧོམ་རྒེད་འོག་སྨད་བི་ས་སྟབས་ཆ་ཁ་སྤྱི་འོག་ནང་ལས་ཨིནམ་ད་མོ་གིས་གཟའ་པ་སངས་ཨ་རྟག་ར་ཚོད་བསྲེ་ཚུ་གླ་འཁོར་ནང་སྦེ་བ་འཇོ་ཁྲོམ་ཁར་བསྐྱལཝ་ཨིན་མས། དེ་ལས་མོ་གིས་ཚོད་བསྲེ་ཚུ་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་6ཚུན་བཙོང་སྟེ་གཟའ་ཟླཝ་གི་ཚེ་ལོག་ཁྱིམ་ནང་འགྱོ་དོ་ཡོདཔ་ཨིན་མས། མོ་གིས་སླབ་མི་ནང་ཚོད་བསྲེ་ཚུ་བཙོང་མི་ལས་བརྟེན་འོང་འབབ་ཨོ་ཏོག་ཏོ་ཅིག་བཟོ་ཚུགས་དོ་ཡོདཔ་མ་ཚད་སོ་ནམ་པ་ཚུ་ལུ་མཐུན་རྐྱེན་བཙོང་ནི་གི་དོན་ལས་མཐུན་རྐྱེན་ལེགས་ཤོམ་ཅིག་གནང་པ་ཅིན་ཧེང་སྐལ་ར་འོང་འབབ་ཐེབས་བཟོ་ཚུགས་ནི་མས་ཟེར་བཤད་ཅི། ད་རུང་མོ་གིས་བཤད་མི་ནང་མཐུན་རྐྱེན་ལེགས་ཤོམ་ཅིག་ཡོད་པ་ཅིན་སོ་ནམ་པ་ཚུ་ལུ་ཚོད་བསྲེ་གི་ལཱ་ཚུ་འབད་ནི་ནང་སེམས་ཤུགས་ཐོབ་ནི་མས་ཟེར་ཨིན་མས། ཕྱི་རུ་ལས་འོང་པ་ཅིན་ས་གོ་ཐོབ་པས་ལགས། ཏེ་དྲོ་པ་འོང་པ་ཅིན་མི་ཐོབ་པས་ལགས། མི་ཡོདཔ་ཏེ། ང་ར་བཙོང་སའི་ས་གོ་འདི་ཕྱི་ཁར་འབདཝ་ད་ཉིམ་ཤར་ནི་ཚིག་ཚིག་པས་ལགས། དེ་ལས་ཆརཔ་རྐྱབ་ནི་རླུང་ཤར་བ་གིས་སབ་ཇི་ག་ར་སྤང་། དེ་ལས་འཕྲལ་འཕྲལ་ར་རླུང་མ་ན་མ་སི་ཅན་འདུག། དེ་ནི་ཏེ་མིག་ཏོ་ནང་ཐལཝ་བཏབ། དཀའ་ངལ་འདི་ཨ་ནི་ངམ་མིན་ནུག་ལགས། ཏེ་ས་གོ་མ་ལང་པའི་དཀའ་ངལ་ལས་བརྟེན་ཚོད་བསྲེ་བཙོང་སའི་མཐུན་རྐྱེན་ནང་ལས་མཐུན་རྐྱེན་བཙོང་མི་ཚུ་ལུ་ཡང་ཐོ་ཕོག་སྟེ་འདུག། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་ས་གོ་ལངམ་སྦེ་མེད་པའི་སྒང་ལས་མི་ཚུ་ལུ་ཚོད་བསྲེ་གི་གདམ་ཁ་ལེ་ཤ་སྦེ་བྱིན་མི་ཚུགས་དོ་ཡོདཔ་ལས་ཁོང་གི་འོང་འབབ་ལུ་ཐོ་ཕོགཔ་མས་ཟེར་བཤད་ཅི། གདོང་ཁ་ལས་བཞག་ད་པ་ཅིན་འདི་ང་བཅས་ཨ་ཙི་ཙི་ཨའི་ཊམ་འདི་ཚུ་ལེ་ཤ་སྦེ་ཤོངམ་པས་ལགས། དེ་ལས་གདོང་ཁ་ལས་མ་བཞག་པའི་སྒང་ལས་འདི་ང་བཅས་ཨ་ནེམ་ཅིག་རྐྱངམ་ཅིག་འབད་ནི་འདི་གིས་ཏེ་མ་ཤོང་པར་ཨ་ཙི་རེ་ཨ་ཙི་རེ་གདོང་ཁར་བཞག། དེ་ལས་ག་ར་རྒྱབ་ཁར་བཙུགས་བཞག་དགོ་པས་ལགས། རྒྱབ་ཁར་ཡང་མི་ཤོང་པས། ཨེབ་སྟེ་བཞག་དགོ་པས་ལགས། གཅིག་གཅིག་ནང་ལུ་ཨེབ་སྦེ་བཞག་པའི་སྒང་ལས་དེ་ལས་མངམ་ར་རུལ་ཡར་འགྱོཝ་མས་པ་ལགས། ཏེ་དོ་རུང་གནམ་བྱཱར་འབད་སྒང་ལས་འདི་མ་པ་ལས་མེདཔ་འགྱོཝ་མས། ཏེ་ས་ང་བཅས་བཙོང་མ་ཚུགས་པས། དེ་ལས་ས་གོ་འདི་ཆུང་ཀུ་ཅིག་སྦེ་དེ་ལས་ཅ་ལ་ལྟེང་རྒྱས་ཟེར་བ་ནི་མ་མི་ཤོང་པས་སྨོ་ཤིག་ལགས། རེ་རེ་རེ་བླུགས་བཞག་པའི་སྒང་ལས། དེ་ལས་ཨ་ནི་འབདཝ་ད་ང་བཅས་པོརོབ་ལེམ་འདི་ཨ་ནི་འདུག་ཟེར་ཞུ་དོ་ལགས། ས་གོ་འདི་ཏོག་ཏོ་ཅིག་འབད་བ་ཅིན་འདི་ང་བཅས་ཨ་ནི་ཚོང་འདི་ཚུ་ཡང་མེདཔ་མི་འགྱོ་བས་ལགས། གནམ་དགུན་འབད་བ་ཅིན་ཨ་ནི་ལྕགས་ཤོག་འདི་གིས་བསིལ་གྱིས་སྦེ་པུ་ར་ཨ་ནི་བསིལ་གྱིས་སྦེ་མེདཔ་འགྱོ་འོང་ལགས། དེ་ལས་བྱཱར་འབད་བ་ཅིན་ཚདཔ་གིས་སྦེ་མེདཔ་འགྱོཝ་མས་ལགས། ལྕགས་ཤོག་གིས་སྦེ་ལགས། གནམ་མེད་ས་མེད་དཀའ་ངལ་འདུག། ཨ་ཙི་ཅིག་ཨ་ནི་ཁྱིམ་ལེགས་ཤོམ་ཅིག་ས་གོ་ཡངས་ཁྲོལ་ཁྲོལ་ཡོད་པ་ཅིན་ཏེ་ཨ་ནི་ང་བཅས་སབ་ཇི་དང་ཤིང་འབྲས་ག་ནི་ཡང་མེདཔ་མི་འགྱོ་བས་ལགས། ཨ་ནི་གིས་ཨ་ཙི་སྟབས་བདེ་ཏོག་ཏོ་མས་ཟེར་ཞུ་ནི། ཏེ་ང་བཅས་ཀྱིས་གདོང་ཁར་ཌིསི་པི་ལེ་སྦེ་བཞག་པ་ཅིན་རོགས་ཀསི་ཊ་མར་གྱིས་འོང་རུང་ཡང་མཐོངམ་མས་པ་ལགས། ཡང་ན་འདུག་ཟེར་སླབ་སྦེ་འབག་ཡར་འགྱོཝ་མས། ཏེ་ང་བཅས་མ་ཤོངམ་སྒང་ལས་འདི་ནང་ཁོག་ནང་བཙུགས་བཞག་མས་སྨོ་ལགས། ཏེ་ནང་ཁོག་ནང་བཙུགས་པའི་སྒང་ལས་འདི་རོགས་མི་འདི་ཚུ་མིན་འདུག་སླབ་ཅིག་ཕྲང་སྟེ་ར་ཡར་འགྱོཝ་མས་ཟེར་ཞུ་དོ་ལགས། འདི་འཐུས་ཟེར་སླབ་རུང་ང་བཅས་རེནཊ་སྤྲོད་དོ་ལགས། 1500 སྤྲོད་དོ་སི་ཊི་ལུ། ས་གོ་མ་ལང་པའི་དཀའ་ངལ་ལས་བརྟེན་སོ་ནམ་པ་མང་ཤོས་ཅིག་གིས་ར་ཁོང་རའི་ཚོད་བསྲེ་ཚུ་གཟའ་ཟླཝ་གི་ཚེ་ཁྲིམས་སྲུང་འགག་སྡེའི་ཡིག་ཚང་གི་ཉེ་འདབས་ལུ་ཡོད་པའི་ཚོད་བསྲེ་ཁྲོམ་གྱི་ས་གོ་ནང་ལས་བཙོང་དོ་ཡོདཔ་ཨིན་མས། ཏེ་ཁོང་ལ་ལུ་ཅིག་གིས་དྲོ་པ་ཆུ་ཚོད་5ལས་འོང་སྟེ་ཉིན་མ་ཁམས་ཅིག་ཁར་ལོག་ཁྱིམ་ནང་འགྱོཝ་ཨིན་མས། དེ་དང་གཅིག་ཁར་མི་ཚུ་དང་འཁྲིལཝ་ད་སྣུམ་འཁོར་བཞག་ནི་གི་ས་གོ་མེདཔ་ལས་ཐུག་རྐྱེན་འབྱུང་ནི་གི་ཉེན་ཁ་ཡོདཔ་མ་ཚད་ཚོད་བསྲེ་ཚུ་སྤང་ནང་ལས་བཙོང་མི་དེ་གིས་གསོ་བའི་འཕྲོད་བསྟེན་ལུ་ཡང་ཉེན་ཁ་འདུག་ཟེར་བཤད་ཅི། ཏེ་གནད་དོན་འདི་རྫོང་ཁག་ཚོགས་འདུ་ཚུ་ནང་ཚར་ལེ་ཤ་ཅིག་ར་གྲོས་བསྡུར་བྱུང་ཡོདཔ་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་རྫོང་ཁག་བདག་སྐྱོང་གིས་ བ་འཇུ་གི་ས་སྣུམ་བླུགས་སའི་ས་གོ་གི་ལྟག་ལུ་ཚོད་བསྲེ་བཙོང་སའི་མཐུན་རྐྱེན་ཅིག་རྐྱབ་ནི་གི་འཆར་གཞི་འདུག། དེ་གི་དོན་ལས་མི་སྡེ་ནང་ཕན་ཐོགས་ཆེ་བའི་གོང་འཕེལ་ལས་འགུལ་གྱི་གནང་སྦྱིན་བརྒྱུད་དེ་དངུལ་ཀྲམ་ས་ཡ་48བགོ་བཀྲམ་འབད་དེ་ཡོདཔ་ད་མཐུན་རྐྱེན་གསརཔ་དེ་ནང་ཚོད་བསྲེ་བཙོང་མི་200ལྷགཔ་ཅིག་ཤོང་ནི་ཨིན་མས། ཀོན་ཀྲིཊ་སྦེ་ད་ཁྱིམ་ཐོག་ཐོག་གཉིས་སྦེ་ང་བཅས་ཀྱིས་ཕར་ད་ལྟོ་ས་སྣུམ་བཀྲམ་སྤེལ་འབད་ས་གི་ལྟག་ལུ་སྦེ་ང་བཅས་ཀྱིས་དེ་ནང་ལུ་རྐྱབ་ནི་འབད་དོ་ཟེར་ཞུ་ནི་ལགས། རྒེད་འོག་15ནང་ལས་ཀྱི་རོགས་སྒོ་ནོར་གྱི་ཐོན་ཁུངས་འབད་རུང་འདྲ་དེ་ལས་སོ་ནམ་གྱི་ཐོན་ཁུངས་འབད་རུང་འདྲ་ཏེ་དེ་ནང་ལུ་བཙོང་ནི་གི་ས་གོ་ཅིག་ང་བཅས་ཀྱིས་སོ་སོ་སྦེ་ར་དེ་ནང་ལུ་ཁོང་གི་རྒེད་འོག་15ནང་ལས་སྦེ་ཐོབ་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་མཐུན་རྐྱེན་གསརཔ་དེ་ནང་སྣུམ་འཁོར་བཞག་སའི་ས་གོ་ཚུ་མ་ལང་ལངམ་སྦེ་འོང་ནི་ཨིནམ་མ་ཚད་ཆབ་གསང་དང་སྤྲོ་སྟོན་ལས་རིམ་དང་རྩེདམོ་རྩེ་སའི་ས་གོ་དེ་ལས་འབྲུ་བཟའ་ཆས་དང་སྨན་རིགས་དབང་འཛིན་གྱི་ལྟ་རྟོག་ཡིག་ཚང་ཡང་འོང་ཟེར་ཨིན་མས། ཨིན་རུང་མཐུན་རྐྱེན་གསརཔ་གི་ནང་ན་ཤ་ཁང་ཚུ་མི་འོང་ནི་ཨིན་མས། འཆར་གཞི་འགོ་དཔོན་དང་འཁྲིལཝ་ད་བཟོ་སྐྲུན་གྱི་རིན་བསྡུར་འདི་ཡང་མགྱོགས་པ་ར་གསལ་བསྒྲགས་འབད་འོང་ཟེར་བཤད་ཅི། ཏེ་མཐུན་རྐྱེན་འདི་རྐྱབ་ཚར་བའི་སྒང་ལས་ནང་འཁོད་ལས་ཐོན་པའི་ཚོད་བསྲེ་དང་ནང་འདྲེན་འབད་མི་མཐུན་རྐྱེན་བཙོང་ས་ཚུ་སོ་སོ་སྦེ་ར་འོང་ནི་ཨིན་པའི་ཁར་སྒོ་ནོར་གྱི་མཐུན་རྐྱེན་ཚུ་བཙོང་ས་ཡང་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་གི་ཁྱིམ་གུང་པ་དག་པ་ཅིག་གིས་ལྕོགས་པ་ར་ནང་འདྲེན་འབད་ཡོད་པའི་གི་ཆུམ་འདི་ཚུ་ལུ་རེ་དགོཔ་མི་འཐོན་ནི་ཨིན་མས། ཏེ་དེ་ཁོང་ར་གི་ཞིང་ཆུ་གི་གཡུར་བ་འདི་ཉམས་བཅོས་འབད་མི་དང་བསྟུན་ཏེ་སྦེ་ཁོང་ཆ་ཁྱབ་ཀྱིས་ལོ་10ལྷགཔ་ཅིག་གི་རྒྱབ་ལས་ལྕང་ལཱ་རྐྱབ་ནི་སྦེ་ཡོད་མི་ལུ་བརྟེན་ཏེ་ཨིན་པས། ཞིང་ཆུའི་གཡུར་བ་འདི་འཕྲལ་ཁམས་ཅིག་ཁར་ཉམས་བཅོས་འབད་མི་དང་བསྟུན་ཅོང་ཏེ་དང་མི་རྩི་ཤིང་གཡུས་ཚན་ཚུ་ནང་ཆུ་ཞིང་ཨེ་ཀར་7དེ་ཅིག་ནང་ལས་ལྕང་ལཱ་ཚུ་རྐྱབ་ནི་སྦེ་འདུག། དེ་གིས་སྦེ་ད་རེས་ཁྱིམ་གུང་པ་བདུན་གྱིས་ལྕང་ལཱ་རྐྱབ་ནི་གི་དོན་ལས་གྲ་སྒྲིག་འབད་དོ་ཡོདཔ་ད་ཁོང་ཆ་ཁྱབ་ཀྱིས་ལྕང་ལཱ་རྐྱབ་ནི་འདི་ཡང་སྤྱི་ལོ་2012ལས་བཀོ་བཞག་ནུག། ང་བཅས་ཀྱིས་ལྕང་ལཱ་རྐྱབ་ནི་སྦེ་ཡོད། ལཱ་འདི་ར་བརྩོན་ཤུགས་བསྐྱེད་དེ་འབད་བ་ཅིན་ལཱ་ཁག་སྦེ་འགྲོ་སོང་བཏང་སྟེ་ཆུམ་ཉོ་དགོཔ་མིན་འདུག། ད་རེས་འཕྲུལ་གླང་ཚུ་ཡང་ཡོདཔ་ལས་ཧེ་མ་དང་ཕྱདཔ་ད་ལཱ་ཚུ་འཇམ་ཏོག་ཏོ་སྦེ་འབད་ཚུགས་ནི་མས། ང་བཅས་ཀྱིས་ལཱ་ཚུ་ད་རེས་མ་འབད་བ་ཅིན་མཇུག་ལས་མཇུག་སུ་ཨ་ལུ་ཚུ་གིས་འབད་མི་བཏུབ་ནི་བཟུམ་ཅིག་འདུག། དེ་གིས་སྦེ་ལཱ་ཚུ་རྩ་འགེངས་ཏེ་འབད་དོ། ནང་འདྲེན་འབད་ཡོད་པའི་ཆུམ་གྱི་གོང་ཚད་འདི་ལོ་ལྟར་བཞིན་དུ་ཡར་སེང་འགྱོཝ་མས། དེ་ཡང་ཆུམ་ཀེ་ཇི་50ལུ་དངུལ་ཀྲམ་1800གནསཔ་མས། དེ་གིས་སྦེ་ཆུམ་བཏོན་ནི་གི་ལཱ་ཚུ་རང་གིས་ར་འབད་བ་ཅིན་དྲག་ནི་མས་ཟེར་མནོཝ་མས། ལྕང་ལཱ་རྐྱབ་པ་ཅིན་ཆུམ་ཚུ་ཉོ་དགོཔ་མི་ཐོན། ཏེ་ཆུམ་ཚུ་ནང་འདྲེན་འབད་བའི་སྒང་ལས་ལཱ་ཁག་བཏངམ་མས། ཏེ་ཞིང་ཆུ་ཉམས་བཅོས་འབད་ནི་གི་དོན་ལས་རྒེད་འོག་བདག་སྐྱོང་གིས་འགྲོ་སོང་དངུལ་ཀྲམ་འབུམ་5བཏང་ཡོདཔ་ད་ལཱ་ཚུ་གཡུས་ཁའི་མི་ཚུ་གིས་འབད་ཡོདཔ་ཨིན་མས། དེ་སྒང་ཁོང་ཆ་ཁྱབ་ཀྱིས་ཆུ་དུང་ཀི་ལོ་མི་ཊར་2དེ་ཅིག་འཐེན་ཡོདཔ་མ་ཚད་ཆུའི་ཀ་ཁ་ཆུ་མཛོད་ཁང་ཅིག་ཡང་རྐྱབ་ནུག། ད་རེས་ཞིང་ཆུ་ལྷོད་མི་དང་བསྟུན་མི་ཚུ་གིས་ལྕང་ལཱ་གིས་མ་དོ་བར་གནམ་དགུན་གྱི་ཚོད་བསྲེ་གི་ལཱ་ཚུ་ཡང་འབད་དེ་བཟའ་འཐུང་ཉེན་སྲུང་དང་འཚོ་བའི་གནས་སྟངས་ཚུ་ཡར་དྲག་གཏང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་ད་རེས་འཛམ་གླིང་གསོ་བའི་གི་ཉིནམ་བརྩི་སྲུང་ཞུ་ནི་གི་དོན་ལས་ལྕང་སྒང་ཁ་ལྷ་ཁང་ལས་ཀུན་གསལ་ཕོ་བྲང་ཚུན་ཚོད་ལུ་Nature Health Walk ཟེར་མི་གི་ལམ་འགྲུལ་གྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལས་རིམ་འདི་ནང་ལུ་མི་80དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་པས། ཏེ་ལམ་འགྲུལ་གྱི་ལས་རིམ་འདི་རྒྱལ་ཁབ་ནང་ལུ་བུ་ཉེན་མེད་པའི་གི་ནད་གཞི་འདི་ཚུ་གི་སྐོར་ལས་གོ་བརྡ་སྤེལ་ཐབས་ལུ་དམིགས་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན་པས། ཏེ་སྤྱི་ལོ་2024ལོའི་ལོ་ལྟར་གསོ་བའི་གི་སྙན་ཞུ་དང་འཁྲིལཝ་ད་སྤྱི་ལོ་2022ལུ་རྒྱལ་ཁབ་ནང་ལུ་བུ་ཉེན་མེད་པའི་གི་ནད་གཞི་གི་གནད་དོན་420དེ་ཅིག་ཐོ་བཀོད་འབད་ཡོདཔ་ཨིན་པས། ཏེ་ལམ་འགྲུལ་གྱི་ལས་རིམ་འདི་ལྷན་ཁག་གི་ཧོངས་ལས་འཕྲོད་བསྟེན་དང་ལྡན་པའི་གི་ཁར་རྒྱལ་ཁབ་སྒྲིང་སྒྲི་བཟོ་ནི་ཟེར་བའི་གི་ཐབས་ལམ་གྱི་ཆ་ཤས་ལས་རིམ་ཅིག་སྦེ་འགོ་འདྲེན་འཐབ་ཡོདཔ་ཨིན་པས། ཧའི་པར་ཊེན་ཤཱན་དེ་གུ་ཀེན་སར་སི་ཊོག་རྣམ་པ་སྣ་ཚོགས་སྦེ་ཐོན་ཏེ་གི་ཏེ་དེ་སྦེ་ཅིག་འདི་རྒྱལ་ཁབ་ཡར་རྒྱས་ཀྱི་རྟགས་ར་ཨིན། ཨིན་དེ་འབད་རུང་ད་ཨ་ནི་བཀག་ཚུགས་པ་ཅིན་རྒྱལ་ཁབ་ཡར་རྒྱས་འགྱོ་བའི་ཤུལ་ཁར་ང་བཅས་མི་སྡེ་ཏེ་སྒྲིང་སྒྲི་འགྱོ་ནི་མས་པ་ལགས། ཨ་ཙི་ཅིག་ཙམ་དང་མ་འདྲ་བར་ཕར་དང་ཚུར་སྤར་ནི་ཅིག། ཨ་ནི་ང་བཅས་དར་ཁྱབ་འགྱོ་ཚུགས་པ་ཅིན་མ་བུ་གི་ནད་གཞི་འདི་བཀག་ར་བཀག་ཚུགས་ལགས། སོ་ཨ་ནི་ཏེ་ད་ནཱ་ལས་ཕར་ང་བཅས་ནཱ་སྡོད་མི་ཚུ་ག་ར་གིས་ད་ཨ་ནི་དར་ཁྱབ་ཅིག་འབད་དགོ་པས་ལགས། སོ་ཨ་ནི་གི་དོན་ལུ་ང་བཅས་ཀྱིས་ལས་རིམ་འདི་ཨ་ནི་འགོ་འདྲེན་འཐབ་འཐབ་ཨིན་ཟེར་ཞུ་ནི་ཨིན་ལགས། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། སྤ་རོ་རྫོང་ཁག་ནང་ཆུ་མ་ལག་ལངམ་སྦེ་བཀྲམ་ནི་གི་དོན་ལས་དངུལ་ཀྲམ་ས་ཡ་400ལྷགཔ་ཅིག་གནས་པའི་གི་ཆུའི་ལས་འགུལ་འདི་ཚུ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། གཞུང་སྐྱོང་ལེགས་སྡེ་ཚོགས་ཆུང་གིས་སྦེ་པདྨ་དགའ་ཚལ་ལུ་མི་མང་སྙན་སེང་གི་དོན་ལས་གྲོས་བསྟུན་ཞལ་འཛོམས་ཚོགས་པའི་གི་སྐབས་ལུ་མི་འདི་ཚུ་གིས་མི་སྡེ་ལྟེ་བ་འདི་བློ་གཏད་ཚུགསཔ་དང་བརྟན་ཏོག་ཏོ་བཟོ་དགོ་པའི་གི་སྐོར་ལས་ཞུ་བ་ཕུལ་ཡོདཔ་ཨིན་པས། དབང་འདུས་ཕོ་བྲང་བ་འཇོ་ལུ་ཚོད་བསྲེ་བཙོང་ས་གི་མཐུན་རྐྱེན་གསརཔ་ཅིག་རྐྱབ་ནི་གི་དོན་ལས་རྐྱབ་ནི་སྦེ་ཡོདཔ་ལས་སོ་ནམ་པ་འདི་ཚུ་ལུ་ས་གོ་མ་ལང་པའི་དཀའ་ངལ་འདི་སེལ་ཚུགས་ནི་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་ས་གནས་ཁག་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2པའི་གི་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་ནོར་ལྷ་མཆོད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གོ་གནས་གསར་བསྐོ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁར་སོན་བཏབ་ནི་རྟེན་འབྲེལ་རྩིས་ནི་དང་ལེགས་པའི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་2པའི་གི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཚེ་དང་སྟོབས་འབྱོར་ཡར་འཕེལ་གྱི་ལཱ་ལུ་བརྩོན་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་རྟེན་འབྲེལ་རྩིས་ནི་རིག་གནས་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་སྨན་སྦྱོར་ནི་ཁྲུས་གསོལ་ལ་སོགས་པའི་གི་ཁྲུས་ཀྱི་ལཱ་ལུ་བརྩོན་ནི་དང་དེ་བཟུམ་སྦེ་ཚེ་དབང་ཞུ་ནི་དང་རླུང་རྟ་འཕྱར་ནི་འདི་ཚུ་ལེགས་ཤོམ་ཡོད་རུང་ཏེ་ལོ་ན་གི་བཟློག་ཐབས་ལུ་བརྩོན་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཏེ་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། དབང་འདུས་རྫོང་ཁག་ཤར་ཉི་ཤོག་རྒེད་འོག་ནང་ལུ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་གསལ་སྒང་ལྷ་ཁང་ནང་ལུ་སྦེ་རང་ཟླ་2པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་བསགས་གནང་ནི་དང་མ་ཎི་དུང་སྒྲུབ་ཀྱི་ཉིན་མཇུག་ལུ་ཞིང་གཤེགས་དམ་པ་རྗེ་ཁྲི་ཟུར་རིན་པོ་ཆེ་རྗེ་བཙུན་བསྟན་འཛིན་དོན་གྲུབ་མཆོག་གིས་སྐུ་ཆས་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་འགོ་འདྲེན་པ་དང་རྒེད་འོག་བདག་སྐྱོང་གིས་ཞུ་བ་ཕུལཝ་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་ཆེན་མོ་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་2པའི་ཚེས་11ལས་15སྤྱི་ཟླ་4པའི་སྤྱི་ཚེས་8ལས་12ཚུན་ཉིན་གྲངས་ལྔའི་རིང་ལུ་མཇལ་ཁ་གནང་ནི་ཟེར་ཨིན་མས། ཡོངས་གྲགས་ཅན་གྱི་སྤ་རོ་ཚེས་བཅུ་སྐབས་ལུ་བྱིན་རླབས་ཅན་གྱི་སྐུ་འཆམ་དང་ནང་རྟེན་མཇལ་ཁ་གནང་ནི་ཨིནམ་མ་ཚད་ཚེས་བཅུ་ཉིན་མཇུག་གི་དྲོ་པ་ཨ་རྟག་བཟུམ་སྦེ་གུ་རུའི་མཐོང་གྲོལ་ཆེན་མོ་ཚུ་མཇལ་ཁ་གནང་ནི་ཨིནམ་ལས་བརྟེན་དད་པ་མོས་གུས་ཡོད་མི་མི་སེར་ཆེ་འབྲིང་ཆུང་གསུམ་ག་ར་ཚེ་ད་རེས་ཚོགས་བསགས་ནི་དང་བར་ཆད་སེལ་ནི་ཚེ་ཕྱི་མའི་སྡིག་སྒྲིབ་སྦྱང་ལམ་བཟང་ནིའི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། ཚེས་བཅུའི་སྐབས་དང་མི་མང་སྤུངས་འཛོམས་འབད་སའི་ས་ཁོངས་ཚུ་ནང་ལས་ཕར་ཁྲིམས་ལུགས་དང་མ་འཁྲིལ་བའི་ལཱ་ཉོ་ཆང་འཐུང་ནི་མཚོན་ཆ་བསྣམས་བྱོན་ནི་དེ་ལས་ཤོ་སྟ་སི་དང་འབྲེལ་བའི་བྱ་ངན་ཚུ་རྩ་ལས་ར་འབད་མི་ཆོག་ཟེར་ཨིན་མས། རང་ཟླ་2པའི་ཚེས་8ལས་10སྤྱི་ཟླ་4པའི་སྤྱི་ཚེས་5ལས་7ཚུན་ཉིན་གྲངས་གསུམ་གྱི་རིང་ལུ་སྤྱི་མི་ཐང་ཀ་ལྷ་ཁང་ནང་ལུ་ལོ་ལྟར་ཚེས་བཅུ་གནང་ནི་དང་ཚེས་བཅུའི་ཉིནམ་མཇུག་ལུ་གུ་རུ་རིན་པོ་ཆེའི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་ནི་དང་བྱིན་རླབས་ཞུ་བར་བྱོན་གནང་ཟེར་སྤྱི་མི་ཐང་ཀ་བླམ་གིས་ཞུ་བ་ཕུལཝ་ཨིན་མས། C4CD པླཱས་ཀྱི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་ལུ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི། ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་ PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་ C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་ C4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡུལ་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དུ་འགྱོ་ནི། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་ C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་སྟེ་གནམ་མེད་ས་མེད་ཡར་རྒྱས་སོ་ཡི་ལགས། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་2 དང་ཕྱེད་ཀ་ལུ་ལགས། གཅིག། དེ་ལས་གཅིག་འདི་ཟླཝ་3 དང་ཕྱེད་ཀ། ཏེ་གཅིག་འདི་ཟླཝ་4 དང་ཕྱེད་ཀ། གཅིག་འདི་ཟླཝ་6 ལུ། ཏེ་གཅིག་ཟླཝ་9 ལུ། དེ་ལས་གཅིག་འདི་ཟླཝ་18 ལུ། ཏེ་གཅིག་འདི་ལོ་2 ལུ། ཏེ་ལོ་3 ལུ་ལོ་4 ལུ་སྦེ་འབད་དོ་ལགས། ད་དེ་ BCDST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་6 གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོག་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རེས་སྐབས་ནཱ་ཁབ་རྐྱབ་པར་འོང་། རེས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་ MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་གཅིག་གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་གཅིག་བཞི་བཞི་ལས་ཚུར་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རིན་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུ་C4CD པླཱས་གི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རིན་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་གཉིས་གསུམ་ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོང་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་འཐུ་སོང་པས་ལགས་འཐུ་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་ནང་ལགཔ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་ནང་ལགཔ་སྦེ་རྡོ་སི་དུང་སྐྱེས་སུ་ཟེར་དེ་སྦེ་ལགས། अरूको लागि उनीहरूको आन्सरमा राम्रो जाँदैछ, होइन? अब यसै राम्रो जाँदैछ भने चाहिँ किनभने तपाईँले खेल्दैछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སའི་ཁུངས་བཙུན་གྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་དྲིས་ལན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་དྲིས་ལན་གྱི་ལས་རིམ་ཟེརཝ་ད་ད་རེས་གནད་དོན་འདི་ཨིན་པ་ཅིན་ཤེས་རིག་དང་འབྲེལ་བའི་གི་དོན་ཚན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་ཤེས་རིག་དང་འབྲེལ་བའི་གི་དོན་ཚན་ཟེརཝ་ད་ད་རེས་ཀྱི་ན་གཞོན་མ་འོངས་པའི་འགོ་ཁྲིདཔ་ང་བཅས་ར་གི་ན་གཞོན་སློབ་ཕྲུག་བུ་དང་བུམོ་འདི་ཚུ་ཏེ་མ་འོངས་པའི་ནང་ལུ་སྒྲིང་སྒྲིང་ཡོད་ག་མེད་ག་འདི་ཤེས་རིག་གི་སྤུས་ཚད་ལུ་རག་ལས་དགོ་པས་ཟེར་ཞུ་ནི། ད་ཤེས་རིག་གི་སྤུས་ཚད་ཟེརཝ་ད་ལུ་སྤུས་ཚད་འདི་སྒྲིང་སྒྲིང་འགྱོ་དགོ་པ་ཅིན་སྤུས་ཚད་འདི་ལེགས་བསྒྱུར་ལེགས་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་དུས་དང་བསྟུན་པའི་གི་ཤེས་རིག་དང་འབྲེལ་བའི་གི་སྟབས་མ་བདེཝ་ཚུ་འདི་ཚུ་སེལ་དགོ་པས་ཟེར་ཞུ་ནི་ལགས། ད་སྟབས་མ་བདེཝ་ཟེརཝ་ད་ལུ་ཤེས་རིག་ནང་ལུ་ལོ་དུས་ཅི་སང་ཕོད་མེན་པར་སྟབས་མ་བདེཝ་ཅིག་འདི་བློ་སྦེ་མ་ལང་པའི་གི་དཀའ་ངལ་འདི་ཨིན་ཟེར་ཤེས་རིག་གི་ལྷན་ཁག་ནང་ཕྱག་ལཱ་གནང་མི་ཚུ་གིས་འདི་ལུ་གཙོ་རིམ་བཟུང་སྟེ་གི་སྦེ་ཕྱག་ལཱ་གནང་མི་ཨིན་པས་ལགས། ལོགས་ཅིག་ཁ་ལས་ཏེ་སློབ་དཔོན་ནང་ལུ་ཕྱག་ལཱ་གནང་མི་ཚུ་གིས་སྟབས་བདེཝ་མ་བདེཝ་ཚུ་ཨ་ནི་སྦེ་ཡོད་ཟེར་ཐེམ་ཐེ་ཁ་ལས་ཕར་བཤད་མི་ཐོན་ནི་དེ་གིས་ཏེ་ང་བཅས་ཀྱིས་གཙོ་རིམ་འདི་འགོ་བཟུང་སྟེ་གི་སྦེ་དྲིས་ལན་གྱི་ལས་རིམ་ཅིག་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་རེས་ལྷན་ཁག་གིས་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཅིག་ག་ཅི་མཛདཔ་སྨོ་ཟེར་བ་ཅིན་ཧེ་མ་ལས་དགོངས་ཞུ་འབད་མི་གི་སློབ་དཔོན་འདི་ཚུ་ལོག་ལེན་ཞིནམ་ན་ཏེ་ལོག་སྟེ་ར་སློབ་དཔོན་སྦེ་ཕྱག་ཞུ་ནི་གི་གོ་སྐབས་གནངམ་ཨིན་པས་ཟེར། ཨིན་རུང་མི་སྡེ་གི་ཁ་ཐུག་ལས་མི་མང་གི་ཁ་ཐུག་ལས་འདི་ལུ་བསམ་འཆར་འདྲ་མི་འདྲ་བཤད་དེ་གི་སྦེ་ལ་ལུ་གིས་སྐྱོན་བརྗོད་འབདཝ་མས། ལ་ལུ་གིས་ལེགས་ཤོམ་ཡོདཔ་སྦེ་གསུངམ་མས། ཨ་ནི་འབདཝ་ད་ལུ་ལེགས་ཤོམ་ཡོད་ག་མེད་ག་འདི་ང་བཅས་ཀྱིས་ཐག་བཅད་ཞུ་བའི་གི་རང་དབང་མིན་འདུག་ཟེར། ད་གནད་དོན་འདི་གུ་དྲིས་ལན་འབད་ནི་གི་དོན་ལུ་ད་རེས་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་མི་རྗེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་ནཱ་བྱོན་ཏེ་གི་སྦེ་ཡོད་ཟེར། མི་རྗེ་གིས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ད་ཅི་ང་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ད་རེས་ལྷན་ཁག་གིས་སློབ་དཔོན་མ་ལང་པའི་གི་སྟབས་མ་བདེཝ་སེལ་ནི་གི་དོན་ལུ་ཐབས་ལམ་ཅིག་ཧེ་མ་ལས་དགོངས་ཞུ་སྟེ་གི་སྦེ་ཡོད་མི་སློབ་དཔོན་ཚུ་ལོག་ལེན་ཞིནམ་ན་སྦེ་ཏེ་ཐབས་ཤེས་འདི་བཏོན་ནི་གི་ཐུགས་ཐག་བཅད་པ་གིས་མ་ཚད་ད་རེས་ལས་རིམ་གྱི་རིམ་པ་ཚུ་ཡང་འགོ་བཙུགས་ཏེ་གི་སྦེ་འདུག་ཟེར། དེ་སྦེ་ལོག་ལེན་དགོ་མི་གི་དམིགས་ཡུལ་ཅིག་ཧིང་སངས་ས་སྦེ་ཧ་གོ་དགོཔ་ཁག་ཆེ་ནི་མས་ཟེར། འདི་ཅིག་ག་ཅི་གསུང་ནི་ཡོད་ག་ཟེར། ལགས། ད་རེས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་ད་རེས་ང་ལུ་ང་བཅས་སློབ་དཔོན་ལུ་ཤེས་རིག་གི་སློབ་དཔོན་མ་ལངམ་གི་དཀའ་ངལ་གྱི་སྐོར་ལས་དོགས་པ་སེལ་ནི་གི་དོན་ལུ་ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ཏེ་འདི་དང་གཅིག་ཁར་སྦེ་ཏེ་ཕུན་ཚོགས་ཆེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ད་རེས་ང་བཅས་ནཱ་རྒྱང་མཐོང་གི་ཐོག་ལས་ལས་རིམ་གཟིགས་གནང་མི་ཡོངས་ག་ར་ལུ་ངེའི་ཧོངས་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ནཱ་ཤེས་རིག་གི་ནང་སློབ་དཔོན་མ་ལངམ་གི་དཀའ་ངལ་འདི་དེ་མས་ཟེར་ཞུ་ནི། ཏེ་ཨིན་དེ་འབད་ས་ཅི་རུང་ཏེ་ང་བཅས་ད་ཤེས་རིག་གི་སློབ་དཔོན་མི་ལང་མས་ཟེར་མི་འདི་ཏེ་ང་གི་ཧོངས་ལས་འབད་བ་ཅིན་ཨ་ཙི་མགུ་འཁོམ་སི་སི་ཅིག་འདུག་ཟེར་ཞུ་ནི། ཏེ་ག་ཅི་སྦེ་སྨོ་ཟེར་བ་ཅིན་ཏེ་ང་བཅས་ད་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ད་ཁོང་ར་གི་ལམ་ལུགས་དང་འཁྲིལ་ཏེ་གི་སྦེ་ཏེ་ང་བཅས་ཞི་གཡོག་ལྷན་ཚོགས་ང་བཅས་ཞི་གཡོགཔ་ག་ར་ལུ་ད་གཏན་འཇགས་ཀྱི་སློབ་དཔོན་སྦེ་བཞག་དགོ་པ་ཅིན་འདི་ཏེ་ཁོ་ལམ་ལུགས་དང་འཁྲིལ་ཏེ་འབད་བ་ཅིན་70%དེ་ཅིག་འདི་གཏན་འཇགས་ཀྱི་སྦེ་བཞག་ནི་འདུག། དེ་ལས་30%དེ་ཅིག་འདི་ཁག་འབག་གི་སྦེ་བཞག་དགོཔ་སྦེ་དེ་སྦེ་འདུག་ཟེར་ཞུ་ནི། དེ་ག་ཅི་སྦེ་སྨོ་ཟེར་བ་ཅིན་ཏེ་ད་རེས་ནངས་པ་ང་བཅས་ཀྱི་སློབ་གཉེར་གྲོགས་རམ་ཐོབ་སྦེ་དཔེ་ཆ་ལྟ་བར་འགྱོ་མི་ཨ་ལུ་འདི་ཚུ་ཤུལ་ལས་ཁོང་སྦྱོང་བརྡར་ཨ་མིན་ཁོང་ར་གི་ཤེས་ཡོན་འདི་མཇུག་བསྡུ་སྦེ་ད་རུང་ལོག་འོངམ་ད་འདི་ཏེ་ཁོང་ལུ་ད་ང་བཅས་ཀྱིས་ཞི་གཡོགཔ་སྦེ་ལེན་ནི་གི་ས་སྟོང་ཅིག་ཁོང་ལུ་ཡང་བཞག་དགོཔ་འདུག། དེ་འབད་ནི་འདི་གིས་ཏེ་ང་བཅས་ཀྱི་ཞི་གཡོག་ལྷན་ཚོགས་ཀྱིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དེ་སྦེ་བརྒྱ་ཆ་70་དང་30་དེ་སྦེ་བཟོ་བཟོཝ་ཨིན་མས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་མི་འདི་ཚུ་ཨ་ཙི་མགུ་འཁོར་མི་འདི་དེ་སྦེ་ཨིན་མས་ཟེར་ཞུ་ནི། ང་གིས་ཧ་གོ་དོ་བཟུམ་ཅིག་འབད་བ་ཅིན་འདི་དེ་སྦེ་ཨིན་མས་ཟེར་ཞུ་ནི། ཏེ་ཨིན་དེ་འབད་ས་ཅི་རུང་ཏེ་ང་བཅས་ད་སློབ་དཔོན་མ་ལངམ་གི་དཀའ་ངལ་འདི་ཨ་ཙི་ཤེས་རིག་ནང་མངམ་སྦེ་རྒྱ་ཆེ་བ་སྦེ་མཐོང་མི་གི་དོན་དག་འདི་ཏེ་ང་བཅས་གཞན་ལྷན་ཁག་འབད་རུང་ལས་སྡེ་འབད་རུང་ལས་ཁུངས་འབད་རུང་ར་ཁོང་ནང་ཞི་གཡོགཔ་མ་ལངམ་གི་དཀའ་ངལ་འདི་འདུག། ཏེ་ཁོང་གི་ནང་འདི་བརྒྱ་ཆ་ཆུང་ཀུ་འབད་ནི་འདི་གིས་གནམ་མེད་ས་མེད་རྣམ་རྟོག་ལང་སི་སི་སྦེ་མི་འགྱོཝ་མས་ལགས། ཏེ་ང་བཅས་ཤེས་རིག་ནང་འབད་བ་ཅིན་ཏེ་སློབ་དཔོན་གྱི་གྱངས་ཁ་འབད་དེ་འབད་རུང་ར་ང་བཅས་སྟོང་ཕྲག་10ལས་ལྷགཔ་སྦེ་ཡོད། སྟོང་ཕྲག་10ལས་ལྷགཔ་སྦེ་ཡོད། ཏེ་ང་བཅས་སློབ་དཔོན་འདི་ཁག་འབག་གི་སློབ་དཔོན་དགོ་མི་འདི་ཡང་ང་བཅས་ཀྱིས་ད་ལྟོ་གི་ནང་བལྟ་བ་ཅིན་འདི་ང་བཅས་སློབ་དཔོན་མ་ལངམ་གི་འདི་1000་126 དེ་ཅིག་མ་ལངམ་སྦེ་ཡོད་ཟེར་ཞུ་ནི། ཏེ་ང་བཅས་སྟོན་རྐྱང་གི་སློབ་དཔོན་འདི་སྟོན་རྐྱང་གི་སློབ་དཔོན་གྱི་རྐྱངམ་ཅིག་མ་ལངམ་པར་ང་བཅས་ཁག་འབག་གི་སློབ་དཔོན་ཡང་ལེན་དགོཔ་ཐོནམ་མས། ཏེ་ད་ལྟོ་འབད་བ་ཅིན་ད་ཁག་འབག་གི་སློབ་དཔོན་འདི་ང་བཅས་ལེནམ་ད་ཏེ་ག་དེམ་ཅིག་དགོཔ་ཨིན་ན་འདི་ང་བཅས་སློབ་གྲྭ་དང་འཁྲིལ་ཏེ་འགྱོ་འོང་ལགས། ཏེ་ད་ལྟོ་ང་བཅས་སློབ་གྲྭ་རེ་རེ་སྦེ་གཟིགས་པ་ཅིན་སློབ་གྲྭ་རེ་རེ་སྦེ་གཟིགས་པ་ཅིན་སློབ་གྲྭ་རེ་རེ་ནང་སློབ་དཔོན་མ་ལངམ་གི་རེ་རེ་ཕྱེད་དོ་རེ་རེ་གཉིས་ལས་ལྷགཔ་མི་འོང་ལགས། ཏེ་ང་བཅས་སློབ་གྲྭ་གི་གྱངས་ཁ་ར་མངམ་སྦེ་ཡོད་ནི་འདི་གིས་ད་ལྟོ་ང་བཅས་667 དེ་ཅིག་ཡོད་ལགས། ཏེ་ཨ་ནཱ་སློབ་དཔོན་རེ་རེ་དང་ཕྱེད་དོ་རེ་རེ་དང་གཉིས་གཉིས་མ་ལངམ་རྐྱངམ་ཅིག་ཨིན་མས་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ཤེས་རིག་གི་ཐད་ཁར་ལྷོདཔ་ད་འདི་ཏེ་སློབ་གྲྭ་མང་ནི་འདི་གིས་སློབ་དཔོན་ཡང་མངམ་སྦེ་མ་ལང་དོ་བཟུམ་སྦེ་འགྱོཝ་མས་ཟེར་ཞུ་ནི། ཏེ་ཨ་ནི་སློབ་དཔོན་མ་ལངམ་གི་ཨ་ནི་དཀའ་ངལ་འདི་ལོག་ལྟ་བཞིན་དུ་སྦེ་ཐོན་འོང་ཟེར་ཞུ་ནི་ལགས། འདི་ག་ཅི་སྦེ་སྨོ་ཟེར་བ་ཅིན་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་སྟོན་རྐྱང་གི་སློབ་དཔོན་དང་ཁག་འབག་གི་སློབ་དཔོན་སྦེ་ཁོང་ར་གི་ལམ་ལུགས་དང་འཁྲིལ་ཏེ་བཞག་དགོཔ་ཡོད་ནི་འདི་གིས་ཏེ་ལོག་ལྟ་བཞིན་དུ་ང་བཅས་སློབ་དཔོན་གསརཔ་དགོ་པས་ཟེར་ཞུ་ནི། ད་ང་བཅས་སློབ་དཔོན་འདི་ཚུ་དགོངསམ་ཞུ་སྦེ་འགྱོ་མི་སློབ་དཔོན་འདི་ཚུ་ད་ལྟོ་འབད་བ་ཅིན་ག་ཅི་སྦེ་ང་བཅས་ལོག་ལེན་ནི་ཨིན་ན་ཟེར་བ་ཅིན་དང་པ་ར་ང་གིས་ཨ་ནི་ཞུ་གེ་ལགས། ཏེ་ད་ཅི་ནཱ་ཕུན་ཚོགས་ཁྱོད་ར་གིས་ད་ཅི་ནཱ་གསུང་དོ་བཟུམ་སྦེ་ར་ཨིན། ཏེ་ད་ལྟོ་ང་བཅས་ཀྱི་གཙུག་ལག་ཤེས་ཡོན་ཐོབ་སྦེ་འོང་མི་འདི་ཚུ་གིས་ཏེ་ཁོང་གོ་སྐབས་མི་ཐོབ་པས་ཟེར་དེ་སྦེ་གསུངས་ཏེ་ཨིན་མས། ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་གཞུང་གི་ཧོངས་ལས་དང་ཤེས་རིག་གི་ཧོངས་ལས་འབད་བ་ཅིན་ང་བཅས་འདི་གོ་སྐབས་ཁོང་ལུ་སྤྲོད་དེ་ར་ཡོད་ཟེར་ཞུ་ནི། དང་པ་འབད་བ་ཅིན་ཏེ་ཁོང་རྒྱལ་ཡོངས་ཀྱི་ཆོས་རྒྱུགས་རྐྱབ་སྟེ་གི་སྦེ་ཏེ་RCSEགི་ཐོག་ལས་ཁོང་གཏན་འཇགས་ཀྱི་སློབ་དཔོན་སྦེ་འགྱོ་ནི་གི་གོ་སྐབས་དང་པ་འདི་ཨ་ནཱ་ཐོབ་པས་ལགས། དང་པ་འདི་ལགས། ཏེ་གོ་སྐབས་གཉིས་པ་འདི་ནམ་ཐོབ་འབད་བ་ཅིན་ཁོང་གཏན་འཇགས་ཀྱི་སློབ་དཔོན་སྦེ་ཐོབ་སྦེ་ཏེ་ལ་ལུ་འདི་ཚུ་འདི་ཁོང་ར་བརྒྱ་ཆ་50ལས་མར་ད་ཐོབ་མི་འདི་ཚུ་འདི་ཁོང་ས་སྟོང་ཁོང་པུ་ར་བསུབ་སྦེ་མ་འགྱོ་བ་ཅིན་ཏེ་ཡར་སོང་པ་ཅིན་ཏེ་ཁོང་regular contract teacher ཟེར་ལེན་ནི་ཡོད་ལགས། ཏེ་གོ་སྐབས་གཉིས་པ་འདི་ཁོང་ར་རེ་གུ་ལར་གཏན་འཇགས་ཀྱི་སློབ་དཔོན་མ་ཐོབ་སྟེ་འབད་རུང་ར་regular contract teacher གི་གོ་སྐབས་ཐོབ་ཟེར་ཞུ་ནི། ཏེ་regular contract teacher ནང་ཡང་ཁོང་གིས་བཅའ་མར་གཏོགས་སྦེ་ཏེ་ཁོང་ར་ཨིན་ཊར་བིའུ་སྨོ་ལགས། འདི་གི་ཏེ་འདི་ད་དེ་སྦེ་ཏེ་ཁོང་ར་ཨིན་ཊར་བིའུ་རྐྱབ་ཞིནམ་ལས་ཏེ་ཨ་ནཱ་ཡང་ཁོང་མཐར་འཁྱོལ་སྦེ་regular contract teacher སྦེ་ཁོང་ཐོབ་ཚུགས་པས། ཏེ་ཨ་ནི་འདི་གོ་སྐབས་གཉིས་སྦེ་བརྩི་བས་ལགས་ང་གིས་འདི་ལགས། ཏེ་ང་ད་གོ་སྐབས་གསུམ་པ་འདི་ལགས། ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་consolidated contract teacher ཟེར་ཞུ་སླབ་ནི་ཡོད་ལགས། ཏེ་consolidated contract teacher ནང་ད་ཅི་ད་འབདན་ང་བཅས་ཀྱི་གཙུག་ལག་ཤེས་ཡོན་ཐོབ་མི་འདི་ཚུ་གིས་བཅའ་མར་གཏོགས་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ཏེ་གོ་སྐབས་གསུམ་པ་འདི་ཏེ་ང་བཅས་རྫོང་ཁག་ལུ་ར་ང་བཅས་ཀྱི་ཁོང་ར་གིས་ར་ཨིན་ཊར་བིའུ་འདི་ཚུ་ཁོང་ར་གིས་ར་རྐྱབ་སྦེ་ཏེ་ཁོང་ར་གིས་ར་ཀོན་ཊེཀ་ནང་ཁག་འབག་ནང་ལེན་ཆོག་པས། ཏེ་ཨ་ནི་འབདཝ་ད་གོ་སྐབས་གསུམ་གསུམ་རེ་ཐོབ་པས་ཟེར་ཞུ་ནི། ཏེ་ང་བཅས་དགོངསམ་ཞུ་འགྱོ་མི་སློབ་དཔོན་འདི་ཚུ་ང་བཅས་ལོག་ལེན་ནི་འདི་ད་ལྟོ་ག་ཅི་སྦེ་ལེན་སྨོ་ཟེར་བ་ཅིན་ང་བཅས་ལུ་ད་སློབ་དཔོན་འདི་ཚུ་འདི་ལ་ལུ་ང་བཅས་ཀོན་སོ་ལི་ཌེ་ཊེཌ་ཀོན་ཊེཀ་ནང་ལེན་མི་སློབ་དཔོན་འདི་ཚུ་འདི་ ཁོང་ར་སྦྱོང་བརྡར་མ་འབདཝ་གི་ལས་སྦེ་འདི་ཚུ་ཡང་འོང་མས། ཏེ་ལ་ལུ་གྲེ་ཇུ་ཨེཊསི་སྨོ་ལགས། གཙུག་ལག་སློབ་གྲྭ་ལས་ཕྲང་ཕྲང་འོང་མི་འདི་ཚུ་ཡང་འོང་མས། དེ་འབདཝ་ད་ཁོང་ར་སྦྱོང་བརྡར་མ་ཐོབ་ནི་འདི་གིས་ང་བཅས་ཀྱི་ལུ་གནས་ཚུལ་ག་དེ་སྦེ་ལྷོད་དེ་འདུག་ཟེར་བ་ཅིན་ཏེ་ཨ་ལུ་འདི་ཚུ་གིས་ལེགས་ཤོམ་སྦེ་ཧ་མི་གོ། སློབ་དཔོན་འདི་ཚུ་གིས་དཔེ་ཆ་སྟོནམ་ད་ང་བཅས་ཀྱིས་པེ་ཌ་གོ་ཇི་ཟེར་སླབ་ནི་ཡོད་པ་ལགས། ཁོང་ཤེས་ཡོན་སྟོན་ཡ་བསླབ་སྟོན་གྱི་སྟོན་ནི་གི་ཁོང་ལུ་སྦྱོང་བརྡར་མེད་ནི་འདི་གིས་ཨ་ལུ་འདི་ཚུ་ལུ་ལེགས་ཤོམ་སྦེ་སྟོན་མི་ཚུགས་པས། ཧ་གོ་མི་ཚུགས་པས། དེ་འབད་ནི་འདི་གིས་ཏེ་ཨིན་ནི་འདི་ཁོང་ལུ་སྦྱོང་བརྡར་འདི་བྱིན་འོང་། བྱིན་ཏེ་འབད་རུང་ར་ཏེ་ཤེས་རིག་ཡིག་ཚང་གིས་སྦེ་ཁོང་ལུ་སྦྱོང་བརྡར་འདི་བྱིན་འོང་། ཏེ་ཨ་ནི་སྦྱོང་བརྡར་འདི་དུས་ཐུང་ཀུ་འབད་ནི་འདི་གིས་ཁོང་ག་ར་ཁ་གསལ་སྦེ་མི་ཁེ་ཁོང་གིས། ལགས། ཏེ་དེ་འབདཝ་ལས་བརྟེན་ང་བཅས་ཀྱིས་ད་གོངམ་ཞུ་འགྱོ་མི་སློབ་དཔོན་འདི་ཚུ་འདི་ཧེ་མ་ལས་ར་ཁོང་ཉམས་མྱོང་ཡོད་པ་གི་ཏེ་ཁོང་ར་གིས་ཁོང་ར་སྦྱོང་བརྡར་ལེགས་ཤོམ་སྦེ་ཐོབ་ཐོབ་ཀྱི་ལས་སྦེ་ཏེ་དཔེ་ཆ་ཨ་ལུ་འདི་ཚུ་དང་གཅིག་ཁར་ལེགས་ཤོམ་སྦེ་འབྲེལ་བ་འཐབ་སྦེ་ཡོད་མི་སློབ་དཔོན་འདི་ཚུ་འདི་ང་བཅས་ཀྱིས་ལོག་ལེན་སྦེ་ལགས་སོ། ཕྲང་ཕྲང་ར་ཁོང་འདི་ཚུ་ལུ་སློབ་གྲྭ་ལས་ཕར་བཏོན་ཚུགས་པ་ཅིན་བཏང་ཚུགས་པ་ཅིན་འདི་ཨ་ལུ་འདི་ཚུ་གི་ཤེས་ཡོན་ལུ་ཕན་ཐོགས་ནི་མས། ཏེ་སྤུས་ཚད་ཡང་ལེགས་ཤོམ་སྦེ་ཐོབ་ཚུགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་ཀྱིས་གོང་ཞུ་བའི་སློབ་དཔོན་འདི་ཚུ་ལུ་འདི་ང་བཅས་ཀྱིས་ལེན་མི་ཏེ་ལགས་སོ། གོ་སྐབས་འདི་ཁོང་ལུ་ཆ་གཅིག་ར་ཨིན་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། མ་གཞི་ལོག་ག་ཅི་སྦེ་ལེན་དགོ་ག་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག་མི་རྗེ་གིས་རྒྱས་ཤིང་རྒྱསཔ་སྦེ་མ་ཚད་གསལ་བོ་སྦེ་ར་གསུངས་གནང་ཡི། བཀའ་དྲིན་ཆེ་ཟེར། ཅིག་ད་རེས་གོངམ་ཞུ་མི་ཧེ་མ་གོངམ་ཞུ་མི་གི་སློབ་དཔོན་འདི་ཚུ་ག་ཅི་སྦེ་གོངམ་ཞུ་ཡི་ག་ཟེར་མི་ཅིག་ཤེས་རིག་གི་དབྱེ་ཞིབ་ག་དེ་སྦེ་གནང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ག་ཅི་སྨོ་ཟེར་བ་ཅིན་ཧེ་མ་གོངམ་ཞུ་མི་སློབ་དཔོན་ལ་ལུ་ཅིག་ཕྱག་ཞུ་དགོ་མ་མནོ་བར་ཡང་གོངམ་ཞུ་མི་འོང་ལགས། ལ་ལུ་ཅིག་སྟབས་བདེཝ་མ་བདེཝ་གཞན་མི་ཐོན་ཏེ་གིས་གོངམ་ཞུ་མི་འདུག་ཟེར། ད་ལོགས་ཅིག་ཁ་ལས་མནོ་བསམ་བཏང་པ་ཅིན་ཞི་གཡོག་ལྷན་ཚོགས་ཀྱིས་ཆོས་རྒྱུགས་རྐྱབ་སྟེ་གིས་སྦེ་གོ་སྐབས་མ་ཐོབ་མི། དེ་འབདཝ་ད་ལུ་ཁོང་ཡང་མར་བསམ་རྩེ་ལས་སློབ་དཔོན་གྱི་སློབ་སྦྱོང་མཇུག་བསྡུ་མི་དེ་ལས་སྤ་རོ་ལས་སློབ་དཔོན་གྱི་སློབ་སྦྱོང་མཇུག་བསྡུ་མི་ཚུ་ཡང་འདུག་པ་ལགས། ཨ་ནི་འབདཝ་ད་ལུ་ད་ལྟོ་གོངམ་ཞུ་མི་གི་སློབ་དཔོན་བ་འདི་ཁོང་ད་ལྟོ་ལཱ་གཡོག་མ་ཐོབ་པར་དེ་འབདཝ་ད་སློབ་དཔོན་འབད་ནི་གི་ལྕོགས་གྲུབ་ཡོད་མི་ཚུ་ལུ་གོ་སྐབས་བྱིན་དགོཔ་ཁག་མི་ཆེ་ག་ཟེར་མི་ཅིག་ཨ་ནི་ཅིག་ཞུ། ལགས། ང་བཅས་ཀྱི་སྤ་རོ་དང་བསམ་རྩེ་གི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་སྦེ་འོང་མི་ཏེ་སློབ་ཕྲུག་འདི་ཚུ་ལུ་ང་བཅས་ཀྱིས་གོ་སྐབས་གནང་མི་ལགས། ད་ཅི་ང་གིས་ཞུ་དོ་བཟུམ་སྦེ་ལགས། གོ་སྐབས་དང་པ་འདི་ཁོང་ར་གིས་རྒྱལ་ཡོངས་ཀྱི་ཆོས་རྒྱུགས་རྐྱབ་སྦེ་ཏེ་གོ་སྐབས་གཉིས་པ་འདི་ང་བཅས་ཀྱི་རེ་གུ་ལར་ཀོན་ཊེཀཊ་ཊི་ཅར་ཟེར་RCT། ཏེ་ཁོང་ར་སྦྱོང་བརྡར་སྤེལ་ཁང་ནང་ལས་སྦྱོང་བརྡར་རྐྱབ་སྦེ་འོང་མི་སློབ་དཔོན་འདི་ཚུ་ལུ་ང་བཅས་ཀྱིས་གོ་སྐབས་འདི་ཁོང་ལུ་ཕུལ་བས་ལགས། རེ་གུ་ལར་ཀོན་ཊེཀཊ་ཊི་ཅརསི་འདི་ཚུ། དེ་ལས་གསུམ་པ་ནང་འདི་དེ་ལས་སྦྱོང་བརྡར་མ་འབད་མི་འདི་ཚུ་ལུ་རྐྱངམ་ཅིག་ཀོན་སོ་ལི་ཌེ་ཊེཌ་ཀོན་ཊེཀཊ་ཊི་ཅར་ཟེར་དེ་སྦེ་གོ་སྐབས་ཐོབ་ཨིན་མས་ཟེར་ཞུ་ནི་ལགས། དེ་ལས་ཨ་ནི་གུ་འཕྲོ་ནེམ་འདི་ར་ཞུ་དགོ་པས་ལགས། ཅིག་ད་ཨ་ནི་CCT ཟེར་སླབ་ཨིན་པས་སྨོ་ལགས། མཉམ་སྡེབ་ཀྱི་ཁག་འབག་སློབ་དཔོན་ནང་ཡོད་མི་ཚུ་གིས་བསམ་འཆར་ག་ཅི་བཤདཔ་སྨོ་ཟེར་བ་ཅིན་ང་བཅས་ལགས་མ་གཞི་ཨ་ནི་ཚུ་ནང་སློབ་དཔོན་སྦྱོང་བརྡར་འདི་འབད་མི་དགོ་པས། རང་གི་དྲི་བ་དྲིས་ལན་གྱི་རིམ་པ་ནང་བཅའ་མར་གཏོགས་སྦེ་ཕི་ནང་ལས་མཐར་འཁྱོལ་བ་ཅིན་སློབ་དཔོན་འབད་ནི་གི་གོ་སྐབས་ཐོབ་པས་སྨོ་ལགས། ཨིནམ་ད་ལུ་ཕི་ནང་ལུ་སྦྱོང་བརྡར་བསམ་རྩེ་ལས་མཇུག་བསྡུ་སྤ་རོ་ལས་མཇུག་བསྡུ་མི་ཚུ་ཡང་CCT ནང་མཉམ་སྡེབ་ཀྱི་ཁག་འབག་ནང་ལཱ་འབད་དེ་གི་སྦེ་འདུག་ཟེར། ཏེ་ཁོང་གིས་ལོག་ཅི་ར་བརྗོད་སྐད་ཤོར་ཡོད་པ་ལགས། ཤེས་རིག་ལྷན་ཁག་ལུ་ང་བཅས་གཏན་འཇགས་ཀྱི་སློབ་དཔོན་གྲལ་ཁར་བཙུགས་གནང་ཟེར། ད་ཁོང་འདི་སྤྲོ་བ་ཡོད་དེ་གི་སྦེ་འབད་རུང་ཤེས་རིག་གི་གཏན་འཇགས་ཀྱི་གྲལ་ཁར་བཙུགས་མི་བཏུབ་པས་ཟེར། ཨིན་རུང་གི་མ་པ་ཞི་གཡོག་ལྷན་ཚོགས་ཀྱི་ལམ་ལུགས་དང་འཁྲིལ་དགོ་པས། ཨིན་རུང་ཞི་གཡོག་ལྷན་ཚོགས་དང་ཤེས་རིག་བློ་སླབ་སྟེ་གི་སྦེ་ཁོང་ལེན་བཏུབ་པས་ཟེར་ཁོང་གིས་ཨ་ནི་ཉམས་མྱོང་སོང་པས་ཟེར། དེ་ལས་གོངམ་ཞུ་མི་སློབ་དཔོན་ཚུ་འདི་ཡང་བཏོན་དགོ་ར་མ་མནོ་བར་གོངམ་ཞུ་ཞུཝ་ཨིན། ཡང་ཅིན་ད་ང་བཅས་སློབ་དཔོན་སྦེ་བཏུབ་ར་བཏུབ་ཅི་ཟེར་གོངམ་ཞུ་ཞུཝ་ཨིན་ཟེར། ལགས། ཁོང་ལུ་བ་འདི་གོ་སྐབས་ང་བཅས་ལུ་བྱིན་པ་ཅིན་མི་དྲག་པས་ག་ཟེར་སླབ་མས་ལགས། ལགས། གོངམ་ཞུ་སྦེ་འགྱོ་མི་སློབ་དཔོན་འདི་ཚུ་གི་དོན་དག་ལེ་ཤ་ཡོད། ལ་ལུ་འདི་ཁོང་དཔེ་ཆ་ལྟ་བར་འགྱོ་ནི་གི་ཡང་འདུག། ལ་ལུ་འདི་ཁྱིམ་ནང་ར་སྟབས་མ་བདེཝ་ཐོན་སྦེ་གོངམ་ཞུ་མི་འདི་ཡང་འདུག། ཏེ་ལེ་ཤ་འདྲཝ་མ་འདྲཝ་ཡོད་ཟེར་ཞུ་ནི། ཏེ་ད་ལྟོ་ཁོང་གིས་སྤ་རོ་དང་བསམ་རྩེ་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་སྦེ་འོང་མི་གི་ཁོང་གཏན་འཇགས་ཀྱི་སློབ་དཔོན་སྦེ་མི་ཐོབ་པས་ཟེར་མི་འདི་ཁོང་ར་གཅིག་འདི་ཨ་ནི། ཏེ་གཉིས་པ་འདི་ཏེ་ཁོང་ར་རེ་གུ་ལར་ཀོན་ཊེཀཊ་ཊི་ཅར་གྱི་གྲལ་ཁར་ཡང་མི་ཐོབ་པས་ཟེར་འདི་ང་བཅས་ད་འདི་ག་ཅི་སྦེ་སྨོ་ཟེར་བ་ཅིན་ང་བཅས་ཀྱི་ཨ་ནི་གྱངས་ཁ་སློབ་དཔོན་གྱི་གྱངས་ཁ་ང་བཅས་ག་དེམ་ཅིག་དགོཔ་འདུག་ག། ཨ་ནི་ང་བཅས་ཀྱིས་དབྱེ་ཞིབ་འབད་དེ་གི་སྦེ་ཏེ་རེ་གུ་ལར་ཀོན་ཊེཀཊ་ཊི་ཅར་གྱི་དོན་ལུ་ཡང་ང་བཅས་ཀྱིས་ཞི་གཡོག་ལྷན་ཚོགས་ལས་གནང་བ་ཞུ་དགོ་ལགས། ཏེ་རེ་གུ་ལར་ཀོན་ཊེཀཊ་ཊི་ཅར་འདི་ཨ་ནེམ་ཅིག་དགོ་པས་ཟེར་ཏེ་ཁོང་གི་གནང་བ་ཐོབ་ཞིནམ་ལས་རྐྱངམ་ཅིག་ང་བཅས་ཀྱིས་དེ་ལས་ཁོང་ལུ་དྲི་བ་དྲིས་ལན་འབད་ཨིན་ཊར་བིའུ་འབད་སྦེ་ཁོང་ལུ་ཁོ་གིས་ཐོབ་པས་ལགས། ཏེ་གཅིག་འདི་ང་གསལ་ཞུ་དགོ་མི་འདི་ཏེ་ང་བཅས་ནཱ་སློབ་དཔོན་གྱི་གྱངས་ཁ་འདི་ད་རིས་འབད་བ་ཅིན་100ཡོད་པ་ཅིན་ནངས་པ་ད་ལྟོ་ཅིག་དགོཔ་སློབ་དཔོན་གྱི་དགོཔ་གི་ས་སྟོང་100ཡོད་པ་ཅིན་ནངས་པ་ལས་འབད་བ་ཅིན་ཨ་ནི་100ལས་105འགྱོ་ནི་གི་ཉེན་ཁ་ཡང་འདུག། ཏེ་ང་བཅས་ཀྱིས་ཞུ་མི་ཚུགས་པས་ལགས། ལ་ལུ་སློབ་དཔོན་གྱིས་ད་རིས་དགོངསམ་ཞུ་འགྱོ་མི་དཔེ་ཆ་ལྟ་བར་འགྱོ་མི་ ལ་ལུ་གིས་ཁོང་ར་སྟབས་མ་བདེ་ཐོན་སྦེ་དགོངསམ་ཞུཝ་མས། ལ་ལུ་EOL་འདི་ཚུ་ནང་འགྱོཝ་མས། ཨ་ནི་འབདཝ་ད་སློབ་དཔོན་གྱི་གྱངས་ཁ་འདི་ཏན་ཏན་སྦེ་ཨ་རྟག་ར་མི་སྡོད་ལགས། ཡར་དང་མར་འགྱོ་སྟེ་ར་སྡོད་འོང་། ཨ་ནི་འབདཝ་ད་ད་ཁོང་གི་RTC་གི་ང་བཅས་ཀྱི་རེ་གུ་ལར་ཀོན་ཊེཀཊ་ཊི་ཅར་གྱིས་ང་བཅས་རྒྱལ་གཞུང་ཤེས་ཡོན་ལྷན་ཚོགས་ནང་ལས་གནང་བ་ཞུཝ་ད་འདི་ཨ་ནི་གྱངས་ཁ་འདི་ཨ་ཙི་ཡར་དང་མར་ཕབ་འགྱོ་ནི་འདི་གིས་ཏེ་ཁོང་གིས་ང་བཅས་ལུ་གནང་བ་ཕུལ་མི་འདི་ང་བཅས་ཀྱིས་ཧེ་མ་སྤྲོད་མི་གི་གྱངས་ཁ་དང་གཅིག་ཁར་འཁྲིལཝ་མས་ལགས། ཏེ་ཤུལ་ལས་ང་བཅས་དགོཔ་འདི་མངམ་སྦེ་ཐོནམ་ད་ཏེ་ཨ་ནི་ཨ་ཙི་ཙི་ཡར་མར་འགྲིབ་འགྱོ་མི་གི་འདི་དོན་དག་འདི་འདི་ཨིན་མས་ལགས། ཏེ་ཨིན་རུང་ད་རེ་གུ་ལར་ཀོན་ཊེཀཊ་ཊི་ཅར་གྱི་གྲལ་ཁར་ཁོང་གིས་མ་ཐོབ་མི་འདི་ད་ཅི་ང་ཞུ་དོ་བཟུམ་སྦེ་ཁོང་ར་ཨ་ནི་སྒྲིག་བཀོད་ཀྱི་ནང་ཆོས་རྒྱུགས་བཟུམ་སྦེ་ར་རྐྱབ་སྦེ་ཁོང་ཨིན་ཊར་བིའུ་རྐྱབ་སྦེ་ཁོང་ར་མེ་རིཊ་བེ་སིས་ནང་ཐོབ་དགོ་ལགས། ཏེ་ས་སྟོང་ག་དེམ་ཅིག་ཡོད་ག་ཨ་ནི་རྐྱངམ་ཅིག་ལུས་འོང་། ཏེ་ལྷག་མཇུག་ལུས་མི་འདི་ཚུ་འདི་ཁོང་ར་ཀོན་སོ་ལི་ཌེ་ཊེཌ་ཀོན་ཊེཀཊ་ཊི་ཅར་ནང་བཅའ་མར་གཏོགས་ནི་གི་ད་རུང་གོ་སྐབས་འདུག་ཟེར་ཞུ་ནི་ལགས། ལགས་སོ། ཅིག་ད་ཅི་མི་རྗེ་གིས་ད་ཡིག་ཚང་གཞན་ཁ་གི་གནས་སྟངས་བལྟ་བ་ཅིན་མི་མ་ལངམ་འདི་ག་ཏེ་འདུག་ཟེར། དེ་འབདཝ་ད་སློབ་གྲྭ་གི་ཁ་ཐུག་སློབ་དཔོན་མ་ལངམ་པའི་གི་ལོ་རྒྱུས་འདི་སྦོམ་སྦེ་ཐོན་མི་འདི་སློབ་གྲྭ་གི་གྱངས་ཁ་ར་མར་ནཱ་ཐད་སྦེ་བལྟ་བ་ཅིན་སློབ་དཔོན་རེ་རེ་གཉིས་གཉིས་རྐྱངམ་ཅིག་གིས་བདག་མ་འཛིན་པར་ཡོད་ཟེར་གསུངས་དེས་པ་ལགས། ཨ་ནི་འབདཝ་ད་རེ་ཤ་ནཱ་ལའིཛ་འབད་དགོ་པས་ཟེར། ཨ་ནི་ཁུངས་ལྡན་བཟོ་དགོ་པས། ང་བཅས་ལེགས་བཅོས་འབད་དགོ་པས། ལེགས་བཅོས་འབད་དེ་གིས་སྦེ་འདི་ནང་བཅོ་ཁ་རྐྱབ་ས་གི་ས་གོ་ཡོདཔ་བཟུམ་སྦེ་ཅིག་ཨིན་ལགས། དེ་ཚུ་ནང་ཡང་ཤེས་རིག་གི་ཕྱག་ལཱ་ཅིག་གནང་དོ་ག་ཟེར། ལགས། ཅིག་ཨ་ནི་གསལ་ཞུ་དགོ་པས། ང་བཅས་སློབ་དཔོན་འདི་ཚུ་དགོངསམ་ཞུ་སྦེ་ད་རུང་ང་བཅས་ལོག་སྟེ་སླེབ་མི་སློབ་དཔོན་འདི་ཚུ་འདི་ཏེ་ཁོང་ལུ་ང་བཅས་ཀྱིས་ཨ་ནི་ས་སྟོང་འདི་ལགས་ང་བཅས་ཀྱི་ཁྲོམ་གྱི་སློབ་གྲྭ་ལས་ཕར་མེད་ཟེར་ཞུ་ནི། ཨ་ནི་འདི་གསལ་ཞུ་དགོཔ་འདི་ཁག་ཆེ་ཟེར་ཞུ་མི་ལགས། ཏེ་ང་བཅས་ད་ལྟོ་ས་སྟོང་ཡོད་མི་འདི་མཐའ་འབྱོར་གྱི་སློབ་གྲྭ་ལས་ཕར་ཨིན་ལགས། ཏེ་ང་བཅས་ད་ལྟོ་སློབ་དཔོན་འདི་ཚུ་དགོངསམ་ཞུ་འབད་མི་སློབ་དཔོན་འདི་ཚུ་འོང་སྟེ་འབད་རུང་ར་ཁོང་ར་གི་ད་ས་སྟོང་འདི་མཐའ་འབྱོར་གྱི་སློབ་གྲྭ་ལས་ཕར་ཨིན་ཟེར་ཞུ་ནི་ལགས། ཨ་ནི་འདི་ང་གསལ་ཞུ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ད་ནཱ་གི་དྲི་བ་འདི་ ག་དེ་སྦེ་ལེགས་བཅོས་འབད་དོ་ག་ཟེར། ལེགས་བཅོས་འབད་ནི་འདི་གིས་ལེགས་བཅོས་འདི་ཏེ་ང་བཅས་ཀྱི་ཤེས་རིག་ལྷན་ཁག་གིས་སྦེ་ང་བཅས་ཀྱིས་དབྱེ་ཞིབ་ཅིག་འབད་བལྟ་ཡི་ལགས། ཏེ་ག་དེ་འབད་རུང་སློབ་དཔོན་མ་ལངམ་གྱི་དཀའ་ངལ་ཅིག་འདུག། ཏེ་ང་ར་ར་ཚ་གྱང་ལགས་ལོ་ལྟར་བཞིན་དུ་ང་བཅས་སློབ་དཔོན་མ་ལངམ་གྱི་དཀའ་ངལ་ཨ་ནི་སྦེ་ཐོནམ་ད་ང་ར་ཚ་གྱང་ཅིག་ལང་སྟེ་གིས་ང་བཅས་མི་སྟོབས་གཙོ་འཛིན་འགོ་དཔོན་ལུ་ང་གིས་ར་ད་སློབ་དཔོན་ག་དེམ་ཅིག་མི་ལང་མས་ག། གྱངས་ཁ་ག་དེམ་ཅིག་མི་ལང་ག། ག་ཏེ་ག་ཏེ་མི་ལང་མས་ག། རྫོང་ཁག་དང་ང་གིས་སློབ་གྲྭ་དང་འཁྲིལ་ཏེ་གིས་སྦེ་གྱངས་ཁ་ཁོ་ལས་ལེན་ཡི་ལགས། ཏེ་ང་ར་གིས་ར་ཚར་གཅིག་ད་ལེགས་ཤོམ་སྦེ་དབྱེ་ཞིབ་འབད། ཏེ་ང་བཅས་ཀྱི་ལྷན་ཁག་གིས་སྦེ་ད་ལྟོ་དབྱེ་ཞིབ་འབདཝ་ད་ནཱ་ལུ་དཔེ་ཅིག་ཞུ་བ་ཅིན་ད་ལྟོ་ང་བཅས་132་དེ་ཅིག་ལགས་ང་བཅས་སློབ་གྲྭ་ཆུང་བ་ཏེ་ང་བཅས་རྒྱ་སྐྱེད་སློབ་གྲྭ་ཅིག་ད་ལགས། ཏེ་ཨ་ནེམ་ཅིག་132་ནང་ང་བཅས་སློབ་ཕྲུག་འབད་བ་ཅིན་3044་ཙམ་ཅིག་འདུག་ལགས། ཏེ་སློབ་དཔོན་འདི་སློབ་དཔོན་གྱི་གྱངས་ཁ་འདི་443་དེ་ཅིག་ཡོད་ལགས། ཏེ་ང་བཅས་ཀྱི་ད་སློབ་དཔོན་གྱི་གྱངས་ཁ་དང་སློབ་ཕྲུག་གི་གྱངས་ཁ་གི་ང་བཅས་ཀྱི་ཆ་ཚད་བསྟུན་འབད་བ་ཅིན་སློབ་དཔོན་གཅིག་ལུ་སློབ་ཕྲུག་བདུན་བདུན་རེ་ཙམ་ཅིག་ཚུད་མས་ལགས། ལགས། མ་ལངམ་འདི། ཨ་ནི་སྦེ་མས། རེ་ཤིའོ་ཟེར་སླབ་མས་པ་ལགས། ལགས། ཊི་ཅར་སི་ཊུ་ཌེནཊ་རེ་ཤིའོ་འབད་བ་ཅིན་1:7། སློབ་དཔོན་གཅིག་ལུ་སློབ་ཕྲུག་བདུན་ཙམ་ཅིག་བཏོན་དགོ་པས། ཏེ་ང་བཅས་ཀྱི་སི་ཊེན་ཌརཌ་གི་གནས་ཚད་ཀྱི་འབད་བ་ཅིན་འདི་ང་བཅས་སློབ་རིམ་ཆུང་བ་སློབ་གྲྭ་ཆུང་བ་ནང་འབད་བ་ཅིན་སློབ་དཔོན་གཅིག་ལུ་སློབ་ཕྲུག་གི་གྱངས་ཁ་24་འོང་དགོ་ལགས། ཏེ་སློབ་གྲྭ་ཆེ་བ་ནང་འབད་བ་ཅིན་སློབ་དཔོན་རེ་རེ་ལུ་སློབ་ཕྲུག་གི་གྱངས་ཁ་32་འོང་དགོ་ལགས། ཏེ་ད་ལྟོ་འབད་བ་ཅིན་སློབ་དཔོན་གཅིག་ལུ་སློབ་ཕྲུག་བདུན་འབདཝ་ད་ང་བཅས་སློབ་དཔོན་འདི་ཚུ་ལུ་ཁོང་ལུ་ཁོང་ར་གི་ལྕོགས་གྲུབ་དང་འཁྲིལ་ཏེ་ང་བཅས་ཁོང་ལུ་ལཱ་བཀོལ་མི་ཚུགས་པས་པ་ལགས། ང་བཅས་འབདཝ་ད་underutilization of human resource འདི་ཨ་ནཱ་འགྱོ་སྟེ་འདུག་ཟེར་སླབ་སྦེ་ང་བཅས་ལྷན་ཁག་གིས་སྦེ་ད་འབདན་ལེགས་བཅོས་འབད་དགོ་པས། སློབ་དཔོན་དང་སློབ་གྲྭ་འདི་ཚུ་ག་ར་རྒྱ་སྐྱེད་སློབ་གྲྭ་དང་སློབ་གྲྭ་ཆུང་བ་འདི་ཚུ་ག་ར་ཆེ་བ་ཆུང་བ་འདི་ཚུ་ག་ར་ང་བཅས་རྒྱ་སྐྱེད་འབད་དེ་གིས་སྦེ་འབད་བ་ཅིན་འདི་ད་ལྟོ་ཡོད་མི་གི་སློབ་དཔོན་གྱི་གྱངས་ཁ་ད་ལྟོ་10500་དེ་ཅིག་ཡོད་མི་ནང་ལས་ང་བཅས་ཀྱི་ད་ལྟོ་ཡོད་མི་གི་སློབ་གྲྭ་ལུ་སློབ་གྲྭ་ནང་སློབ་དཔོན་ལངམ་སྦེ་འོང་ཚུགས་ནི་མས་ཟེར་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། འདི་ཚུ་མཛད་ར་མཛད་ནི་མས་སྨོ་ལགས། ལེགས་བཅོས་འབད་ནི་མས། ལགས་སོ། བཀའ་དྲིན་ཆེ། གཅིག་འདི་ད་སློབ་དཔོན་མ་ལངམ་པའི་གི་གྱངས་ཁ་མི་རྗེ་གིས་ད་ཅི་1126་དེ་ཅིག་ཡོདཔ་སྦེ་གསུངས་ཏེ། དེ་ནང་ལས་ཏེ་ང་ར་གིས་ཐོབ་མི་གི་གནས་སྡུད་ཅིག་དང་འཁྲིལ་འབད་བ་ཅིན་400་ཡོདཔ་ཅིག་སི་ཊེམ་གྱི་སློབ་དཔོན་མ་ལངམ་མི་འདི་ལགས། ཚན་རིག་གི་དོན་ལུ་འཕྲུལ་རིག་གི་དོན་ལུ་བཟོ་རིག་གི་དོན་ལུ་དེ་ལས་རྩིས་ཀྱི་དོན་ལུ་མ་ལངམ་མི་འདི་ཨིན་པ་ཅིན་252་དེ་ཅིག་འདུག་པ་ལགས། དེ་ལས་ཨ་ནི་གི་ལོ་རྒྱུས་འདི་དུས་ཅི་མེན་ལགས། ན་ཧིང་ཤུལ་ཧིང་ཅིག་ཁ་ལས་ཐོན་སྦེ་སྦེ་ཕྱི་ཁ་ལས་མི་ལེན་ཏེ་གིས་སྦེ་འདི་ཚུ་ལཱ་འབད་བཅུག་ནི་ཨིན་ཟེར། ལཱ་འབད་བཅུག་དོ་ཟེར་གོ་ཡི་ལགས། འདི་ཚུ་ལཱ་འབད་མི་ག་དེམ་ཅིག་ཐོབ་ཅི་ག་ཕྱི་ཁ་ལས་100་ལྷགཔ་སྦེ་བཙུགས་ནི་གི་རེ་འདུན་ཨིན་རུང་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ ཅིག་ཅར་ར་འདི་མེད། དག་པ་ཅིག་འདི་བཙུགས་ཡོད་དེ་སྦེ་ལོ་རྒྱུས་མས། ཁོང་གི་ཕན་ཐོགས་ཅིག་ག་དེ་སྦེ་ཡོད་ག་ཟེར། ཡང་ཅིན་བཙུགས་ཏེ་ཡོད་མི་འདི་ཏན་ཏན་སྦེ་ཨིན་ན་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་ལགས། ན་ཧིང་ལས་ར་ང་བཅས་ད་སི་ཊེམ་གྱི་སྨོ་ལགས། ད་ཚན་རིག་འཕྲུལ་རིག་བཟོ་རིག་དང་ཨང་རྩིས་ཀྱི་སློབ་དཔོན་མ་ལམ་གྱི་དཀའ་ངལ་འདི་འདུག་ཨིན། ཏེ་ད་ལྟོ་ཡང་མ་ལམ་གྱི་དཀའ་ངལ་འདི་འདུག་ལགས། ད་ལྟོ་ང་བཅས་ཀྱིས་ག་དེ་སྦེ་གནས་སྐབས་ག་དེ་སྦེ་བསྟུན་ཏེ་ཡོད་པ་ཅིན་ང་བཅས་ནཱ་འབྲུག་རྒྱལ་ཁབ་ནང་ར་ད་སི་ཊེམ་གྱི་སྨོ་ལགས། ཏེ་བཟོ་རིག་འཕྲུལ་རིག་ཏེ་ག་ར་གི་ཨ་ནི་སི་ཊེམ་གྱི་སློབ་དཔོན་ནཱ་ར་ཡོད་པ་ཅིན་ང་བཅས་ནཱ་ལས་ར་ང་བཅས་ཀྱིས་གསར་བཏོན་གསར་བཙུགས་བཙུགས་དོ་ལགས། སློབ་དཔོན་འདི་ཚུ་རི་ཀུ་རུཊ་འབད་དོ་ལགས། ཏེ་ནཱ་མ་ཐོབ་འབད་བ་ཅིན་རྐྱངམ་ཅིག་ང་བཅས་ཀྱིས་ནཱ་ནང་ར་མེད་པ་ཅིན་རྐྱངམ་ཅིག་ང་བཅས་ཁྱིམ་ཚང་རྒྱལ་ཁབ་ལས་ང་བཅས་ལེན་ནི་སྦེ་ན་ཧིང་ར་ང་བཅས་ཀྱིས་ཚར་གཉིས་ལེན་ཡི་ཟེར་ཞུ་ནི། ཏེ་ན་ཧིང་ཚར་གཉིས་འབདཝ་ད་ཏེ་དུས་ཅི་འབདཝ་ད་ད་རུང་ང་བཅས་ཀྱིས་ཚར་གསུམ་ལེན་ཡི་ལགས། ཏེ་ཁོང་དང་གཅིག་ཁར་རྒྱ་གར་གཞུང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ང་བཅས་ཀྱིས་ཚར་གསུམ་ནང་འབདཝ་ད་སློབ་དཔོན་སི་ཊེམ་གྱི་སློབ་དཔོན་100དེ་ཅིག་ལེན་ནི་སྦེ་འཆར་གཞི་འབད་དེ་ཡོད་ལགས། ཏེ་ད་ལྟོ་ཚུན་ཚོད་ཅིག་ང་བཅས་ཀྱིས་སློབ་དཔོན་55དེ་ཅིག་འདི་ང་བཅས་ཀྱིས་ལེན་ཚར་ཡི་ཟེར་ཞུ་ནི་ལགས། ཏེ་ད་ལྟོ་གི་ང་བཅས་ཀྱིས་ད་ཅི་ང་ནཱ་ལུ་ཞུ་དོ་བཟུམ་སྦེ་ལེགས་བསྒྱུར་གྱི་ལས་རིམ་ད་ལྟོ་ང་བཅས་འབད་དེ་ར་ཡོད། ཏེ་འདི་དང་འཁྲིལ་ཏེ་གིས་སྦེ་ད་ལྟོ་ང་བཅས་སློབ་དཔོན་མངམ་མི་དགོ་ནི་གི་མི་དགོ་ནི་གི་ཡང་མི་འོང་ནི་བཟུམ་ཅིག་འདུག་ཟེར་ཞུ་ནི། ཏེ་ད་ལྟོ་གི་ཡོད་མི་སློབ་དཔོན་གྱིས་ར་ལང་པ་ཅིན་འདི་ད་ང་བཅས་ཨིན་ཌི་ཡ་ནང་ལས་ར་ད་རྒྱ་གར་རྒྱལ་ཁབ་ནང་ལས་ར་སི་ཊེམ་གྱི་སློབ་དཔོན་མི་ལེན་ནི་གི་གོ་སྐབས་ཡང་འགྱོཝ་མས་ཟེར་ཞུ་ནི། མི་རྗེ་ལུ་ཅིག་ཨ་ནི་ཞུ་དགོ་ནི་མས་ཟེར། ད་ལྟོ་ཨ་ནི་སློབ་དཔོན་མི་རྗེ་ལྟ་མ་འཕྲོ་མཐུད་དེ་གསུངས་ལགས་ཟེར། ཨ་ནི་སློབ་དཔོན་རྙིངམ་ལེན་མི་ཚུ་ད་ལྟོ་མི་རྗེ་གིས་གསུངས་དེས་པ་ལགས། ནཱ་ཐེ་སྦེ་ད་ང་བཅས་ར་གི་འཛིན་སྐྱོང་ལེགས་ཤོམ་སྦེ་འཐབ་པ་ཅིན་ད་ལྟོ་ཡོད་མི་སློབ་དཔོན་ཚུ་གིས་ར་ཧ་ལམ་ལང་ཚུགས་ནི་མས་ཟེར། མི་རྗེ་གིས་ཨ་ནི་གསུང་ཐངས་ལྟ་བུ་ད་ལུ་ད་ལྟོ་སློབ་དཔོན་ཨ་ནི་དགོངསམ་ཞུ་མི་ཚུ་ལོག་ལེན་མི་འདི་ཁོང་གནས་སྐབས་ཅིག་གི་དོན་ལུ་རྐྱངམ་ཅིག་ཨིན་ན་ཟེར། ཁོང་ཨིན་ལགས། ད་ཅི་ནཱ་གི་དྲི་བ་གི་ང་ལན་ཁ་གསལ་སྦེ་ཞུ་མ་ཚུགས། ཏེ་ང་སི་ཊེམ་གྱི་སློབ་དཔོན་ང་བཅས་ཕར་ལས་རྒྱ་གར་རྒྱལ་ཁབ་ནང་ལས་ལེན་མི་འདི་ཚུ་གིས་གནམ་མེད་ས་མེད་ཕན་ཐོགས་སྦེ་ཏེ་ཁོང་སྦྱོང་བརྡར་དང་ཁོང་ར་ཉམས་མྱོང་གནམ་མེད་ས་མེད་ཡོད་མི་འདི་ཚུ་འདུག་ལགས། ཏེ་དཔེ་སྦེ་ཞུ་བ་ཅིན་དུས་ཅི་གི་ནང་ང་བཅས་ཞུ་ཡིག་བཙུགས་མི་ར་735དེ་ཅིག་འདི་ལགས། རྒྱ་གར་གྱི་སློབ་དཔོན་འདི་ཚུ་གིས་ཨམ་ཅིག་ཏེ་ང་བཅས་ཀྱིས་ལེགས་ཤོམ་སྦེ་སེལ་དབྱེ་ཞིབ་ལེགས་ཤོམ་སྦེ་འབད་འབད་ང་བཅས་ཀྱིས་22དེ་ཅིག་རྐྱངམ་ཅིག་ལེན་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་དཔེ་རྩ་སྦེ་ཁོང་ར་ལེགས་ཤོམ་སྦེ་དབྱེ་ཞིབ་འབད་འབད་ཅིག་ལྕོགས་གྲུབ་ཡོད་མི་སློབ་དཔོན་འདི་ཚུ་རྐྱངམ་ཅིག་ང་བཅས་ཀྱིས་ནཱ་འབག་འོང་ཡི་ཟེར་ཞུ་ནི། ཏེ་ང་ཅིག་ཨ་ནི་སློབ་དཔོན་ལོག་ལེན་མི་འདི་ད་རེས་སློབ་དཔོན་དགོངསམ་ཞུ་མི་ལོག་ལེན་མི་འདི་ཁོང་གི་དུས་ཚོད་ཅིག་ལགས། ཁོང་གི་ཨ་ནི་ཁྱད་གཞི་ང་བཅས་སློབ་དཔོན་དགོངསམ་ཞུ་འགྱོ་མི་གི་ཁྱད་གཞི་དག་པ་ཅིག་ཡོད་ལགས། ཏེ་ཁྱད་གཞི་ནང་འབདཝ་ད་འདི་ཁོང་ར་ཧེ་མ་ལཱ་འབད་འབདཝ་གི་སློབ་གྲྭ་ལས་ཕར་ཏེ་ཁོང་གི་འཁྲབ་སྟོན་འདི་ག་དེ་སྦེ་ཡོད་ག་ཁོང་གི་ཐོ་དེབ་འདི་ག་དེ་སྦེ་ཡོད་ག་ཨ་ནི་ལེགས་ཤོམ་ཡོད་པ་ཅིན་རྐྱངམ་ཅིག་ང་བཅས་ཀྱིས་ལེན་འོང་ལགས། ཏེ་ད་རུང་ཅིག་འདི་ད་ཁོང་གི་དུས་ཚོད་ད་ལོ་གཉིས་ཀྱི་དོན་ལུ་རྐྱངམ་ཅིག་ལེན་མི་ལགས་ང་བཅས་ཀྱིས། ཏེ་ལོ་གཉིས་ཀྱི་རྒྱབ་ལས་ཏེ་དགོངས་ཞུ་སྦེ་འགྱོ་མི་འདི་ཁོང་ར་གི་ཀོན་ཊེཀ་ནང་བཞག་འོང་པ་ལགས། ང་བཅས་ཁོང་ཁག་འབག་གི་སློབ་དཔོན་བཟུམ་སྦེ་བཞག་འོང་ལགས། ཨ་ནི་འབདཝ་ད་ལོ་གཉིས་ཀྱི་འགྱོ་དུས་ད་ཏེ་ཁོང་ར་གི་ཀོན་ཊེཀ་ཡང་ད་ཆ་མེད་སྦེ་འགྱོ་འོང་ཟེར་ཞུ་ནི། ཏེ་དེ་བཟུམ་སྦེ་ཏེ་ལ་ལུ་འདི་དགོངསམ་ཞུ་འགྱོ་སྦེ་ཨ་ཙི་རྒན་རྒས་སྦེ་འགྱོ་མི་འདི་ཚུ་ཡང་འོང་དོ། ཁོང་ར་ཡང་ད་རུང་དཔེ་ཆ་སྟོན་ནི་གི་ཁོང་སེམས་ཡང་ཡོད་དོ། དཔེ་ཆ་ཡང་སྟོན་ཚུགསཔ་སྦེ་ཡོད་དོ་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ཀྱི་དགུང་ལོ་འདི་60དེ་ཅིག་ཁོང་མ་ལངམ་སྦེ་ཡོད་པ་ཅིན་འདི་ཁོང་གིས་ད་རུང་བཅའ་མར་གཏོགས་ནི་གི་གོ་སྐབས་ཐོབ་པས་ཟེར་ཞུ་ནི། ལོ་གི་ཚད་གཞི་ཏེ་ལོ་60། ཨིན་ལགས། ཏེ་60རེ་ཡར་བརྒལ་ཏེ་ཡོད་པ་ཅིན་འདི་ཁོང་གོ་སྐབས་མི་ཐོབ་པས་ཟེར་ཞུ་ནི་ལགས། ལགས་སོ། ཡོད་ཚད་ཅིག་འདི་མེན་ལེན་ནི་མེད་པ་སྨོ་ལགས། ཧེ་མ་ལཱ་ག་དེ་སྦེ་འབད་ཡི་ག་ཧེ་མ་གྲུབ་འབྲས་སྟོན་ཏེ་འབད་བ་ཅིན་ད་རེས་ལེན་ནི་ཨིན་པས། དེ་ཚུ་གནམ་མེད་ས་མེད་ཕྱི་གསལ་ནང་གསལ་རྐྱབ་ནི་དེ་ལེགས་ཤོམ་ཨིན་པས་ཟེར། ཅིག་ཧེ་མ་དགོངསམ་ཞུ་འབད་མི་ཚུ་གིས་ད་རེས་ལྷན་ཁག་གི་ལས་རིམ་ནང་ལུ་ལོག་བཅའ་མར་གཏོགས་མི་མེད་པ་ཅིན་ཨ་ནི་འདི་གུ་ཡངས་སུ་ཅིག་སྦེ་ཨོ་པཱན་ཟེར་སླབ་མི་སྨོ་ལགས། བཅའ་མར་གཏོགས་མི་གི་དང་འདོད་ཡོད་མི་དཔེ་འབད་བ་ཅིན་སློབ་རིམ་15པ་མཇུག་བསྡུ་སློབ་དཔོན་འབད་དགོ་མནོ་མི་ཚུ། དེ་ལས་དེ་བཟུམ་སྦེ་སྤ་རོ་དང་བསམ་རྩེ་ལས་མཐར་འཁྱོལ་ཏེ་འབད་རུང་ཞི་གཡོག་གི་ཆོས་རྒྱུགས་ནང་ལུ་གོ་སྐབས་མ་ཐོབ་མི་ཚུ་གི་དོན་ལུ་ཡང་ཨ་ནི་ལེན་ཚུགས་པའི་གི་ས་གོ་ཅིག་གཟིགས་དོ་ག་ཟེར། ཡོད་ལགས། ད་ལྟོ་ང་བཅས་དགོངས་ཞུ་འབད་འགྱོ་མི་སློབ་དཔོན་འདི་ཚུ་ལེན་མི་འདི་ད་ལྟོ་ང་བཅས་ལུ་ཞུ་ཡིག་བཙུགས་མི་ག་ར་ང་བཅས་ཀྱིས་ལེན་འོང་ཟེར་མེན་ལགས། ད་ཅི་ང་གིས་ཁོང་གི་ཁྱད་གཞི་ཡོད་སྨོ་ལགས། ཁྱད་གཞི། ཏེ་ཁོང་ད་ཅི་གོང་ལུ་ཡང་ང་གིས་ཞུ་ཡི། ཏེ་ང་བཅས་ཀྱི་ས་སྟོང་ཡོད་མི་མང་ཤོས་ར་མཐའ་འབྱོར་གྱི་སློབ་གྲྭ་ལས་ཕར་ཨིན། ཏེ་མི་འདི་ཚུ་འདི་ཏེ་ད་ཁྲོམ་གྱི་སློབ་གྲྭ་ལས་ཕར་ལཱ་འབད་ནི་གི་རེ་བ་བསྐྱེད་སྡོདཔ་མས། ཏེ་ཨ་ནི་འབདཝ་ད་ད་དགོངས་ཞུ་ནང་ལས་ཡང་ཏེ་ལ་ལུ་དག་པ་ཅིག་གིས་འགྱོ་བཏུབ་དོ་སྨོ་ལགས། མཐའ་འབྱོར་ལས་ཕར་འགྱོ་བཏུབ་འབད་བ་ཅིན་ད་ས་སྟོང་དང་འཁྲིལ་ཏེ་ང་བཅས་ཀྱིས་ལེན་འོང་། ཏེ་ཨ་ནི་ས་སྟོང་འདི་ང་བཅས་སློབ་དཔོན་དགོ་མི་གི་ས་སྟོང་འདི་ད་ལྟེམ་ལྟེ་མ་འགྱོ་བ་ཅིན་ད་ལྟོ་ང་བཅས་ཀྱི་ད་གརེ་ཇུ་ཨེཊསི་འདི་ཚུ་སྨོ་ལགས། ཁོང་ར་ད་རུང་སློབ་དཔོན་འབད་ནི་གི་མནོ་བསམ་བཏང་སྦེ་ཡོད་མི་འདི་ཚུ་ལུ་སྦྱོང་བརྡར་ཨ་མིན་ཁོང་ལུ་གོ་སྐབས་འདི་ཁོང་ལུ་ཕུལ་འོང་ཟེར་ཞུ་ནི། ལགས་སོ། བཀའ་དྲིན་ཆེ། མི་རྗེ་དྲི་བ་མཇུག་ཅིག་ཨ་ནི་ཞུ་དགོ་པས་ལགས། ད་མི་རྗེ་གིས་ད་ཅི་འགོ་བཙུགསཔ་ད་ར་གསུངས་ཏེ་ལགས། ཞི་གཡོག་གི་ལམ་ལུགས་དང་འཁྲིལ་འབདཝ་ད་གཏན་འཇགས་ཀྱི་སློབ་དཔོན་འདི་བརྒྱ་ཆ་70། ཁག་འབག་གི་སློབ་དཔོན་འདི་བརྒྱ་ཆ་30་སྦེ་བཞག་དགོ་པའི་གི་རིམ་པ་ཡོད་ཟེར། ད་ཨ་ནི་འདི་ན་ཧིང་གཞེས་ཧིང་ལས་ཡོད་པ་ལགས། ད་ཨ་ནི་ལམ་ལུགས་ཨ་ནི་ལས་བརྟེན་ཏེ་གིས་སྦེ་སློབ་དཔོན་མ་ལང་པའི་གི་དཀའ་ངལ་སེལ་ནི་ནང་དུམ་གྲ་རེ་སྟབས་མ་བདེཝ་ཐོནམ་མས་ཟེར། ང་བཅས་ར་གིས་མནོ་བསམ་ཨ་ནི་སྦེ་བཏངམ་མས་ལགས། ཨ་ནི་འབདཝ་ད་ཞི་གཡོག་ལྷན་ཚོགས་དང་ཤེས་རིག་གི་བར་ན་གསུང་གྲོས་རེ་གནང་སྟེ་གིས་སྦེ་སྟབས་མ་བདེཝ་སེལ་ནི་གི་འཆར་གཞི་རེ་ག་དེ་སྦེ་སྒྲིག་དོ་ག་ཟེར། ལགས། ད་རྒྱལ་གཞུང་ཞི་གཡོག་ལྷན་ཚོགས་དང་ཤེས་རིག་ལྷན་ཁག་གི་མཉམ་འབྲེལ་གྱི་ཐོག་ལས་ང་བཅས་ལཱ་ལེ་ཤ་ར་མཛད་ཚར་ཡི་ཟེར་ཞུ་ནི། ཏེ་དང་པ་ར་ང་བཅས་ཀྱི་རྒྱལ་ཡོངས་སློབ་སྟོན་གྱི་ཞབས་ཏོག་ལགས། National Teaching Service ང་བཅས་འགོ་བཙུགས་ནི་སྦེ་ཨིན་ལགས། ཏེ་ནེ་ཤ་ནཱལ་ཊི་ཅིང་སར་བིསི་ནང་འདི་ཏེ་ག་དེ་སྦེ་ཡོད་འབད་བ་ཅིན་ང་བཅས་ཀྱི་ཤེས་རིག་ལྷན་ཁག་ལུ་ར་ང་བཅས་ཀྱི་ཤེས་རིག་ལྷན་ཁག་ལུ་ར་རང་སྐྱོང་གི་གནང་བ་འདི་ཐོབ་ཚུགས་པ་ཅིན། ཏེ་རང་སྐྱོང་གི་གནང་བ་ཐོབ་ཚུགས་པ་ཅིན་ཏེ་ང་བཅས་ཀྱི་ལྷན་ཁག་གིས་སྦེ་ར་འགོ་འདྲེན་འཐབ་སྟེ་གིས་སྦེ་ཏེ་སློབ་དཔོན་འདི་ཚུ་ང་བཅས་ཀྱིས་གསརཔ་བཙུགས་དགོཔ་འབད་དེ་འབད་རུང་ར་ཏེ་དུས་ཚོད་འདི་ང་བཅས་ཀྱིས་འཕྲོ་བརླག་མ་བཏང་པར་མགྱོགས་པ་མགྱོགས་པ་སློབ་དཔོན་འདི་ཚུ་བཏང་ཚུགས་པས་ལགས། ད་ལྟོ་འབད་བ་ཅིན་ཨར་སི་ཨེས་སི་ནང་ལས་སྨོ་ལགས། ཞི་གཡོག་ལྷན་ཚོགས་ནང་ལས་ང་བཅས་གནང་བ་ཞུ་དགོ། ཏེ་ལྷན་ཁག་གིས་གནང་བ་ཞུ་འབདཝ་ད་དུས་ཚོད་ཨ་ཙི་འགོར་བས། ཏེ་ལྷན་ཁག་ནང་ལས་ད་རུང་ང་བཅས་མར་རྫོང་ཁག་ནང་བཏང་དགོ་པས། ཨ་ནི་འབདཝ་ད་དུས་ཚོད་ལེ་ཤ་ར་འཕྲོ་བརླག་འགྱོ་ནི་འདི་གིས་ང་བཅས་དུས་ཚོད་ཁར་སློབ་དཔོན་འདི་ཚུ་སློབ་གྲྭ་ལས་ཕར་བཏང་མི་ཚུགས་པས། ཏེ་ཨ་ནི་ཨོ་ཊོ་ནོ་མི་ཟེར་ང་བཅས་ཀྱིས་ལེན་ནི་གི་ཟེར་ང་བཅས་ཀྱི་རྒྱལ་གཞུང་སློབ་སྟོན་གྱི་ཞབས་ཏོག་ནང་ཚུད་དེ་ཡོད་ཟེར་ཞུ་ནི། ཏེ་གཉིས་པ་འདི་ག་དེ་སྦེ་ཡོད་པ་ཅིན་ང་བཅས་ད་ལྟོ་ཀོན་ཊེཀ་ནང་ཁག་འབག་ནང་ཡོད་མི་སློབ་དཔོན་འདི་ཚུ་ཡང་གཏན་འཇགས་ཀྱི་ལས་སྦེ་བཟོ་ནི་གི་ཡང་ཨ་ནཱ་ཚུད་དེ་ཡོད་ཟེར་ཞུ་ནི། ཏེ་གཏན་འཇགས་ཀྱི་ལས་སྦེ་ཁོང་ག་དེ་སྦེ་འཛུལ་ཚུགས་པ་ཅིན་ཁོང་ར་ཧེ་མ་འདི་ཁོང་གཏན་འཇགས་ཀྱི་ལས་སྦེ་སྦེ་ར་འཛུལ་དགོ་པས་ལགས། ལོ་གཉིས་ཀྱི་དོན་ལུ་འོང་མས་ལགས། ཏེ་གཏན་འཇགས་ཀྱི་ལས་སྦེ་སྦེ་འཛུལ་ཚརཝ་ད་ཁོང་ར་ལུ་གོ་སྐབས་ཡོད་ལགས། ཏེ་ཁོང་ད་སློབ་དཔོན་ར་འབད་ནི་ཨིན་ཟེར་འབད་བ་ཅིན་ང་བཅས་ཁོང་ལུ་གོ་སྐབས་ཕུལ་ཏེ་མིགསི་མོཌ་ཟེར་ལགས། ཁོང་སློབ་དཔོན་ཡང་དཔེ་ཆ་ཡང་སྟོན་ཏེ་གཅིག་ཁར་སྦེ་ཁོང་མིགསི་མོཌ་ནང་ཁོང་སྤ་རོ་འབད་རུང་བསམ་སྐྱིད་འབད་རུང་མཐོ་རིམ་སློབ་གྲྭ་ཁོ་ར་དཔེ་ཆ་ཡང་ལྟ་ཚུགས་པས། ཏེ་ཨ་ནི་ལྟ་ཚར་སྦེ་ཏེ་ང་བཅས་ཀྱི་BPST ཟེར་ཡོད་ལགས། Bhutan Professional Standards for Teachers ཟེར་ཡོད་ལགས། ཏེ་ཨ་ནི་དང་འཁྲིལ་ཏེ་ཏེ་ཁོང་ཆོས་རྒྱུགས་ཅིག་རྐྱབ་དགོ་ལགས། ཏེ་ཆོས་རྒྱུགས་ཁོང་ར་གི་མིགསི་མོཌ་གི་དཔེ་ཆ་འདི་ཁོང་གིས་མཇུག་བསྡུ་ཞིནམ་ལས་ཨ་ནི་BPST གི་ཐོག་ལས་ཁོང་གིས་ཆོས་རྒྱུགས་ཅིག་རྐྱབ་དགོ། ཨ་ནི་ཆོས་རྒྱུགས་ཁོང་གིས་མཐར་འཁྱོལ་སྦེ་འགྱོ་བ་ཅིན་ཁོང་གཏན་འཇགས་ཀྱི་ལས་སྦེ་སྦེ་ཐོབ་ཟེར་ཞུ་ནི། ཏེ་BPST གི་ཆོས་རྒྱུགས་ཁོང་གིས་རྐྱབ་པ་ཅིན་འདི་ཁོང་རྒྱལ་ཡོངས་ཀྱི་ཆོས་རྒྱུགས་འདི་རྐྱབ་མི་དགོཔ་སྦེ་ཨིན་ཟེར་དེ་སྦེ་ང་བཅས་ཀྱིས་བཟོ་སྟེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཞི་གཡོག་ལྷན་ཚོགས་དང་ཡང་གསུང་གྲོས་གནང་སྟེ་གིས་སྦེ་མི་སྟོབས་འཛིན་སྐྱོང་ནང་ལུ་མི་སྟོབས་བཙུགས་ནི་དང་ལེན་ནི་གི་ནང་ལུ་རང་སྐྱོང་གི་དབང་ཚད་ཅིག་ཐོབ་ཚུགས་པ་ཅིན་དེ་གིས་དཀའ་ངལ་སེལ་འོང་ཟེར་གསུངས་པ་གིས་མ་ཚད་གཞན་མི་ལེ་ཤ་ར་མཛད་དོ་ཟེར་མི་ཅིག་གིས་འདི་གསུངས་མས་ལགས། ཨིན་རུང་གསུངས་མི་དང་འཁྲིལ་ཏེ་གིས་སྦེ་ར་ཕྱག་ལཱ་གནང་ཚུགས་ཟེར། གནང་ཚུགས་པ་ཅིན་ང་བཅས་ལུ་ཡང་བཀའ་དྲིན་ཆེ། སློབ་དཔོན་ལུ་བཀའ་དྲིན་ཆེ། སློབ་ཕྲུག་ལུ་ཕན་ཐོགས་པས། རྒྱལ་ཁབ་ཀྱི་སྟབས་མ་བདེཝ་ཡང་སྦོམ་ཅིག་དེ་གིས་སེལ་ཚུགས་པའི་གི་གོ་སྐབས་འདུག་ཟེར་ཞུ་ནི་ལགས། མི་རྗེ་གིས་གསུངས་མི་ཚུ་ག་ར་འཕྲོ་བརླག་མ་འགྱོ་བར་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ལགས། མི་རྗེ་ད་རེས་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དགོངས་རྫོགས་ཆེ་ལྡན་གྱི་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་ སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། སྤ་རོ་རྫོང་ཁག་ནང་ཆུ་མ་ལག་ལངམ་སྦེ་བཀྲམ་ནི་གི་དོན་ལས་དངུལ་ཀྲམ་ས་ཡ་400ལྷགཔ་ཅིག་གནས་པའི་གི་ཆུའི་ལས་འགུལ་འདི་ཚུ་འགོ་འདྲེན་འཐབ་པའི་བསྒང་ར་ལྷོདཔ་ཨིན་པས། གཞུང་སྐྱོང་ལས་སྡེ་ཚོགས་ཆུང་གིས་སྦེ་པདྨ་དགའ་ཚལ་ལུ་མི་མང་སྙན་སེང་གི་དོན་ལས་གྲོས་བསྟུན་ཞལ་འཛོམས་ཚོགས་པའི་གི་སྐབས་ལུ་མི་སྡེ་ཚུ་གིས་མི་སྡེ་ལྟེ་བ་འདི་བློ་གཏད་ཚུགསཔ་དང་བརྟན་ཏོག་ཏོ་བཟོ་དགོ་པའི་སྐོར་ལས་ཞུ་བ་འབད་ནུག། དབང་འདུས་ཕོ་བྲང་བ་འཇོ་ལུ་ཚོད་བསྲེ་བཙོང་ས་གི་མཐུན་རྐྱེན་གསརཔ་ཅིག་རྐྱབ་ནི་སྦེ་ཡོདཔ་ལས་སོ་ནམ་པ་འདི་ཚུ་ལུ་ས་གོ་མ་ལང་པའི་དཀའ་ངལ་འདི་སེལ་ཚུགས་ནི་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། སྤ་རོ་རྫོང་ཁག་ནང་ཆུ་མ་ལག་ལངམ་སྦེ་བཀྲམ་ནི་གི་དོན་ལས་ད་རེས་ཆུའི་དམིགས་བསལ་ལས་རིམ་གྱི་འོག་ལུ་ཏེ་ཆུའི་ལས་འགུལ་སྦོམ་གསུམ་འགོ་འདྲེན་འཐབ་པའི་བསྒང་ར་ལྷོདཔ་ཨིན་པས། ཏེ་དངུལ་ཀྲམ་ས་ཡ་ལས་བཅད་དེ་གནས་པའི་གི་ལས་འགུལ་འདི་ཚུ་ལས་བརྟེན་ཏེ་སྦེ་ཆུའི་དཀའ་ངལ་ཐོན་ཏེ་ལོ་ལེ་ཤ་སོང་ཡོད་མི་གི་མི་སྡེ་འདི་ཚུ་ཡང་སངས་ལང་སྟེ་སྦེ་འདུག། དངུལ་ཀྲམ་ས་ཡ་110གནས་པའི་ཆོས་སྐྱིད་གདན་ས་ཆུའི་ལས་འགུལ་འདི་ཧ་ལམ་ལག་མཇུག་བསྡུ་དོ་ཡོདཔ་ད་ད་རེས་ཆུ་བརྟག་དཔྱད་ཀྱི་ལཱ་ཚུ་འབད་ནུག། ཏེ་ལས་འགུལ་འདི་ནང་ཆུ་འདི་མདོ་སྟོད་རྒེད་འོག་གི་ཆུ་ཕུ་འགྱོ་སའི་ལམ་ཁ་གི་རོང་ཆུ་ཅིག་ལས་བཀལ་ཡོདཔ་ཨིན་མས། ཏེ་ལས་འགུལ་འདི་གྲུབ་པའི་སྒང་ལས་མདོ་སྟོད་དང་རྡོ་ཤ་རི་དེ་ལས་ཧུང་རལ་དང་ཝང་ཅ་རྒེད་འོག་ཚུ་ལུ་ཕན་ཐོགས་ནི་ཨིན་མས། དེ་བཟུམ་སྦེ་དངུལ་ཀྲམ་ས་ཡ་140གནས་པའི་དྲག་སྐྱེད་སྤང་ཚུའི་ལས་འགུལ་འདི་ལཱ་ཕྱེད་ཀ་མཇུག་བསྡུ་ཡོདཔ་ད་ལས་འགུལ་འདི་དུས་ཅི་སྤྱི་ཟླ་8པའི་ནང་གྲུབ་ཚུགས་པའི་རྩིས་ཨིན་མས། ཏེ་ལས་འགུལ་དེ་གིས་མདོ་སྟོད་དང་རྡོ་ཤ་རི་ལུང་ཉི་དང་ཤར་པ་རྒེད་འོག་གི་མི་སྡེ་ཚུ་ལུ་ཕན་ཐོགས་ནི་ཨིན་མས། དེ་ལས་ལས་འགུལ་གསུམ་པ་དངུལ་ཀྲམ་ས་ཡ་155གནས་པའི་བ་ལ་ཁའི་ལས་འགུལ་གྱི་དོན་ལུ་རིན་བསྡུར་འདི་ད་རེས་ཀྱི་ཟླཝ་ནང་འབད་ནི་གི་ལས་རིམ་འདུག། ཏེ་ལས་འགུལ་གྱི་དོན་ལུ་ཆུ་འདི་འབྲུག་རྒྱལ་གྱི་སྦོ་ལོགས་ཁར་བ་ལ་ཁ་ལས་བཀལ་ནི་ཨིནམ་ད་ལས་འགུལ་འདི་མཇུག་བསྡུ་བའི་སྒང་ལས་བཙན་ཏོ་དང་ལམ་འགོ་དེ་ལས་ལུང་ཉི་དང་ཝང་ཅ་རྒེད་འོག་ཚུ་ནང་ཆུ་བཀྲམ་ནི་ཨིན་མས། ལས་འགུལ་ཆ་མཉམ་ནང་ཆུ་འདི་ཆུ་དུང་བརྒྱུད་དེ་སྦེ་བཀྲམ་ནི་ཨིན་མས། ཏེ་ལས་འགུལ་འདི་ཚུ་ལས་བརྟེན་སྤ་རོ་གི་ས་གནས་ལེ་ཤ་ཅིག་ནང་ཆུ་མ་ལང་པའི་དཀའ་ངལ་ཚུ་སེལ་ཚུགས་པའི་རེ་ཆེ་འདུག། དཔེར་ན་ཤར་པ་རྒེད་འོག་གི་གངས་རི་དང་ཏེ་ལི་གཡུས་ཚན་ཚུ་ནང་ཆུའི་དཀའ་ངལ་ཐོན་ཏེ་ལོ་ལེ་ཤ་སོང་ཡོདཔ་ད་ད་རེས་མི་རློབས་ཡར་སེང་འགྱོཝ་དང་འབྲེལ་གནས་སྟངས་འདི་ཧེང་སྐལ་སྐྱོ་དྲགས་ཐལ་སོང་ནུག། ཏེ་གངས་རི་ལུ་ཆུ་འདི་ཉིནམ་གཅིག་ནང་ཚར་གཉིས་བཏང་དོ་ཡོདཔ་ད་དེ་ཡང་ཁྱིམ་གུང་པ་རེ་ལུ་ཆུའི་ཀེའུ་འདི་ཉིནམ་བརྒྱད་ཀྱི་བར་ན་ཚར་རེ་ལས་བརྒལ་མི་ཐོབ་དོ་ཡོདཔ་ཨིན་མས། ཆུའི་ཤུགས་ལས་ཏེ་སྟབས་བདེཝ་མ་བདེཝ་ཐོན་ནི་ཏེ་ད་ཨ་ནེ་སྦེ་མི་བཏུབ་པས། ད་ང་བཅས་ཀོ་རྐྱབ་གེ་བཟའ་གེ་ཟེར། ཏེ་ད་ཀོ་རྐྱབ་བཟོ་སྟེ་ཡར་ལྟག་ལུ་ཨ་ལུ་ཊང་ཀི་ཅིག་ཡོད། ད་ཨ་ནི་ཊང་ཀི་ནང་ལུ་ཧབ་ཨིན་ཅི་གཉིས་ཡར་བཙུགས་ཏེ་ཏེ་གཅིག་ནཱ་ཐོན་མ་གཏོང་གཅིག་ཕར་ཐོན་མ་གཏོང་། ཏེ་ཨ་ནི་ཏེ་ཉིནམ་བརྒྱད་ཀྱི་བར་ན་ལུ་ཏེ་ཀོ་རྐྱབ་སྦེ་ཏེ་གཉིས་གཉིས་གཉིས་ཕྱི་རུ་གཅིག་གི་བར་ཉི་མ་གཅིག་གི་བར་ཏེ་ཉིནམ་བརྒྱད་ཀྱི་བར་ན་ད་ལྟོ་ཨ་ནི་སྦེ་ཀོ་རྐྱབ་སོང་འདུག་ལགས། ང་བཅས་ཉིནམ་ཏེ་ཉུང་ཡི་སྦེ་སྦེ་ཨ་ཙི་མི་ལོ་མེན་ན་ཁ་ལས་ཆུ་མི་ག་ཡོང་ནི་ཏེ་ཁ་ལས་ཆུ་འབདཝ་ལགས། ད་གནས་སྟངས་འདི་ད་ང་བཅས་ཀྱིས་གནམ་ལོ་ཡང་སླབ་མི་ཚུགས་པས། ད་ཧེ་མ་ལས་ར་ང་བཅས་ནཱ་བཟའ་ཆུ་འདི་དཀའ་ངལ་ཡོད་ལགས། ད་ཨ་ནཱ་ཧེ་མ་ང་བཅས་ནཱ་ཞིང་ཁ་ཆུ་ཆུང་ཀུ་ཅིག་ཡོད་པ། ད་ཨ་ནི་ནང་ལས་བཟའ་ཆུ་ཡང་ནི་འཐུང་ཞིང་ཁ་ནི་པ། ཏེ་ཕར་ཅིག་ཚུར་ཅིག་ཨ་ནི་སྦེ་ཐབ་རྒྱབ་ཨ་ནི་སྦེ་ར་པ་ཅིག་ལགས། བྱེ་ད་ནཱ་ག་ཡང་སྤོ་ཡི་ལགས། ད་སྤོ་ཆུ་བྱེ་ག་ཡང་སྤོ་བཞག། ཏེ་ད་སྐམ་བྱེ་ཏེ་ག་ཡང་ད་སྤོ་ལུ་སྦེ་ཏེ་ཨ་ནི་སྦེ་ཡོད། ད་ཆུ་འདི་མི་སེམས་ཆུ་དཀའ་ངལ་ཡོད་ལགས། ད་ ཕི་ལེག་ཤིཔ་ཀྱི་ལས་འགུལ་འདི་གིས་འདི་ལགས་ལོ་ནང་དམངས་ཀྱི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་འབད་སྦེ་ལགས། ང་བཅས་ར་ཨ་ནི་ལཱ་འདི་འགོ་མ་བཙུགས་ཧེ་མ་ཀི་ལི་རེནསི་ལེན་དགོ་པས་པ་ལགས། ཏེ་ཨ་ནི་ག་ཏེ་ཕོག་སྟེ་འབད་རུང་ཁྱད་མེད་ཟེར་རུང་ཀི་ལི་རེནསི་ལེན་སྦེ་ཏེ་རུང་ཁོང་གིས་ཁོང་ལུ་ཕུལ་བའི་སྒང་ལས་ཏེ་ད་ནཱ་ས་གོ་ནང་ལྷོདཔ་ད་འདི་ཏེ་ཨེམ་ཅིག་སྟབས་མ་བདེཝ་མ་ཐོན་ཟེར་ཞུ་ནི་ལགས། རོགས་ག་ར་གིས་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་ཅི་ལགས། ཆུ་འདི་ཕར་ཨིན་ཊེཀ་པོའིནཊ་གི་ས་གོ་ནང་ར་བསྐྱལ་ད་པ་ཅིན་ལགས་ཏེ་ཕར་ཏི་ལི་ཧོང་ཐུ་གི་གུང་པ་25ལྷགཔ་ཅིག་ལགས་ཁོང་ལུ་ཡང་ཕན་པ་འདུག་པ་ལགས། ད་རེས་ལས་འགུལ་ཚུ་ལཱ་འབད་བའི་སྒང་ཨིན་མི་དང་བསྟུན་གཡུས་ཁའི་མི་ཚུ་ཡང་ཁོང་གི་ཆུའི་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་མས་ཟེར་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་ཁུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་ལུ་ཉིནམ་བརྒྱད་ཀྱི་རིང་ལུ་འཇིག་རྟེན་དབང་ཕྱུག་འབུམ་ཚོགས་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལྷགཔ་ཅིག་འཛོམས་ཡོདཔ་ཨིན་པས། ཏེ་འཇིག་རྟེན་དབང་ཕྱུག་འབུམ་ཚོགས་དེ་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་དང་མི་དབང་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་གི་དོན་ལས་ཡུམ་འཕྲིན་ལས་ཆོས་སྒྲོན་གྱིས་མ་དངུལ་རྒྱབ་སྐྱོར་གནང་སྟེ་སྦེ་སྤྲུལ་སྐུ་ཀུན་དགའ་བསྟན་འཛིན་གྱིས་སྦེ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་སྤྲུལ་སྐུ་ཀུན་དགའ་བསྟན་འཛིན་གྱིས་བར་དོ་ཐོས་གྲོལ་གྱི་བཀའ་ཁྲིད་གནང་ནུག། ཏེ་འཇིག་རྟེན་དབང་ཕྱུག་འབུམ་ཚོགས་གནང་ས་ལུ་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་ཡང་བྱོན་ནུག། ཏེ་འཇིག་རྟེན་དབང་ཕྱུག་འབུམ་ཚོགས་དེ་ནངས་པ་གྲོལ་གནང་ནི་གི་ལས་རིམ་འདུག། བསམ་རྩེ་ལུ་ནོར་བུ་སྒང་སློབ་གྲྭ་ལྟེ་བའི་གི་སློབ་ཕྲུག་དེ་ཚུ་གིས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་འགྲེམས་སྟོན་ཅིག་འགོ་འདྲེན་འཐབ་པའི་གི་སྐབས་ལུ་དུས་རྒྱུན་གྱི་སྟབས་མ་བདེཝ་དེ་ཚུ་སེལ་ཚུགས་པའི་རྩིས་རྐྱབ་སྟེ་སྦེ་གསར་གཏོད་ཀྱི་གནས་སྐབས་ཁྱད་ཆོས་དེ་ཅིག་འགྲེམས་སྟོན་འབད་ནུག། ཏེ་འགྲེམས་སྟོན་ལས་རིམ་དེ་འཕྲལ་ཁམས་ཅིག་ཁར་ལུ་འགོ་འདྲེན་འཐབ་ཡོདཔ་ཨིན་པས། འགྲེམས་སྟོན་གྱི་སྐབས་ནོར་བུ་སྒང་སློབ་གྲྭ་ལྟེ་བའི་སློབ་ཕྲུག་ཚུ་གིས་ཐབས་ཤེས་གནས་སྐབས་ཚུ་བཏོན་ཏེ་ཐབས་ལམ་ཚུ་བྲིས་ཡོདཔ་ད་དེ་ཚུ་ཡང་སྲུང་སྐྱོབ་ཀྱི་དོན་ལུ་ཉེན་སྲུང་གི་ཐབས་ལམ་ལས་འགོ་བཙུགས་སོ་ནམ་གྱི་ལཱ་ཚུ་འཕྲུལ་རིག་གིས་འབད་ནི་ཚུ་ཨིན་མས། ངེའི་མོ་ཊར་གྱི་མིང་འདི་འབད་བ་ཅིན་ཨི་ལེག་ཊིག་ཕེནསི་མོ་ཊར་ཟེར་ཞུཝ་ཨིན་ལགས། ཏེ་ཨ་ནི་ཨི་ལེག་ཊིག་ཕེནསི་མོ་ཊར་འདི་གཙོ་བོ་ར་སོ་ནམ་པ་ཚོད་བསྲེ་ལྡུམ་ར་འབད་མི་འདི་ཚུ་གི་དོན་ལུ་དང་རི་ཁའི་སེམས་ཅན་ཨའུ་ཟེ་མ་འདྲཝ་ཚུ་ལས་ད་བཀག་ཐབས་སྦེ་བཞག་ནི་གི་དོན་ལུ་ཨི་ལེག་ཊིག་ཕེནསི་འདི་ད་བཟློག་ཐབས་སྦེ་ལག་ལེན་འཐབ་ཐབས་ཨིན་ཟེར་ཞུ་ནི་ཨིན། ངེའི་དོན་ཚན་འདི་འབད་བ་ཅིན་པ་ལཱསི་ཊིག་རོཌ་གི་སྐོར་ལས་ཨིན། ཏེ་ངེའི་དམིགས་ཡུལ་ངོ་མ་འདི་ར་པ་ལཱསི་ཊིག་རོཌ་བཟོ་མི་འདི་ང་བཅས་རའི་རྒྱལ་ཁབ་ལུ་ཕན་ཐོགས་པའི་དེ་ལས་ཆ་ནི་མེདཔ་སྦེ་བཟོ་ཚུགས་ནི་མ་ཚད་ང་བཅས་རའི་ག་རི་ལམ་སྟབས་མ་བདེཝ་འདི་ཚུ་ག་ར་སེལ་ནིའི་དོན་ཨིན་ཟེར་ཞུ་ནི་ཨིན། འགྲེམས་སྟོན་འགོ་འདྲེན་འཐབ་མི་གིས་སླབ་མིའི་ནང་ལས་རིམ་འདི་ཡང་གསར་གཏོད་དང་སྟབས་མ་བདེཝ་ཚུ་སེལ་ཚུགས་པའི་གནས་སྐབས་བཏོན་ཏེ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་དར་ཁྱབ་དང་ཡར་དྲག་གཏང་ནི་གི་རྩིས་རྐྱབ་སྟེ་འགོ་འདྲེན་འཐབ་ཅི་ཟེར་ཨིན་མས། སློབ་གྲྭའི་དབུ་འཛིན་འོགམ་ཨ་ཇིད་ཤེར་པ་གིས་སློབ་ཁང་ནང་དཔེ་ཆ་ཚུ་རྩ་གཞུང་དང་འཁྲིལ་སྟོན་དོ་ཡོད་རུང་སློབ་ཕྲུག་ཚུ་ལུ་ཁོང་རའི་གསར་གཏོད་དང་ལྕོགས་གྲུབ་ཚུ་སྟོན་ནིའི་གོ་སྐབས་བྱིན་ཐབས་ལུ་དེ་བཟུམ་མའི་ལས་རིམ་ཚུ་འགོ་འདྲེན་འཐབ་དགོཔ་འདི་ཡང་ཁག་ཆེ་བས་ཟེར་བཤད་ཅི། འགྲེམས་སྟོན་ནང་གླང་ལེབ་བཟོ་ནི་དང་ཁྲག་དེ་བརྟག་དཔྱད་འབད་ནི་དེ་ལས་GPS་གི་འཕྲུལ་རིག་ལག་ལེན་འཐབ་ནི་བཟུམ་མའི་འཕྲུལ་ཆས་ཚུ་ཡང་འགྲེམས་སྟོན་འབད་ནུག། ཏེ་འཕྲུལ་ཆས་དེ་ཚུ་བཟོ་མི་སློབ་ཕྲུག་ཚུ་གིས་འབད་བ་ཅིན་ཁོང་ལུ་དགོས་མཁོ་བའི་རྒྱུ་ཆ་དང་རྒྱབ་སྐྱོར་དེ་ར་ཡོད་པ་ཅིན་གནས་སྐབས་དེ་ཚུ་དངོས་སུ་སྦེ་སྒྲུབ་ཚུགས་པའི་བློ་སྟོབས་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཡོད་མི་གི་མི་སྡེ་ལྟེ་བ་དེ་ཚུ་ལོ་ངོ་བཅུ་ཕྲག་ལྷགཔ་ཅིག་གི་རིང་ལུ་མཐའ་ཟུར་གྱི་རྒེད་འོག་དེ་ཚུ་ནང་སྡོད་མི་གི་མི་སེར་དེ་ཚུ་ལུ་ཁག་ཆེ་བའི་གི་ཞབས་ཏོག་དེ་ཚུ་ལེན་ནི་གི་དོན་ལས་མེད་ཐབས་མེདཔ་ཅིག་ཨིན་མས། ཨིན་རུང་ཧེ་མའི་ལོ་དག་པ་ཅིག་གི་ནང་ལུ་ལྟེ་བ་འཛིན་སྐྱོང་འཐབ་མི་གི་ལས་སྡེ་དེ་འཕྲལ་འཕྲལ་སྦེ་ར་སོར་མི་དེ་གིས་ཞབས་ཏོག་དེ་ཚུ་བརྟན་ཏོག་ཏོ་མེདཔ་ཐལ་ཏེ་ཡོདཔ་ལས་མི་སེར་དང་ལྟེ་བ་དེ་ནང་ལཱ་འབད་མི་དེ་ཚུ་ཡང་མགུ་འཐོམ་དགོཔ་ཐོན་ཏེ་འབད་འདུག། ཏེ་རྒྱལ་ཡོངས་ཚོགས་འདུ་གི་གཞུང་སྐྱོང་ལེགས་ལྡན་ཚོགས་ཆུང་གིས་སྦེ་པདྨ་དགའ་ཚལ་ལུ་མི་མང་སྙན་སེང་གི་དོན་ལས་གྲོས་བསྟུན་ཞལ་འཛོམས་ཚོགས་པའི་གི་སྐབས་ལུ་བཟོ་སྦེལ་རྒེད་འོག་གི་མི་སེར་དེ་ཚུ་གིས་ཞབས་ཏོག་དེ་ཚུ་ཐོགས་ཆགས་མེད་པར་བྱིན་དགོ་པའི་སྐོར་ལས་ཞུ་བ་འབད་ཡོདཔ་ཨིན་པས། བཟོ་སྦེལ་རྒེད་འོག་གི་མི་སེར་ཚུ་གིས་འཕྲལ་ཁམས་ཅིག་ཁར་རྒྱལ་ཡོངས་ཚོགས་སྡེའི་གཞུང་སྐྱོང་ལེགས་ལྡན་ཚོགས་ཆུང་གིས་འགོ་འདྲེན་འཐབ་མི་མི་མང་གྲོས་བསྟུན་ཞལ་འཛོམས་ནང་གྲལ་ཁར་གཏོགས་ནུག། ཏེ་ཞལ་འཛོམས་དེ་ཡང་མི་སྡེ་ལྟེ་བའི་ཞབས་ཏོག་ཚུ་ཡར་དྲག་གཏང་ནི་དང་ཏན་ཏན་སྦེ་བཟོ་ནི་གི་དོན་ལུ་ཨིན་མས། མི་སྡེ་ལྟེ་བའི་བདག་སྐྱོང་དང་འཛིན་སྐྱོང་འཐབ་མི་ལས་སྡེ་དེ་སོར་ཡི་ར་འགྱོ་མི་དེ་གིས་མི་ཚུ་མགུ་འཐོམ་དགོཔ་ཐོན་ནུག། དེ་ཡང་མི་སྡེ་ལྟེ་བ་དེ་འགོ་དང་པ་ར་འབྲུག་འགྲེམས་ཀྱི་འོག་ལུ་ཨིན་རུང་ཤུལ་ལས་འབྲུག་གོང་འཕེལ་དངུལ་ཁང་གི་འོག་ལུ་དང་ནང་བཟོ་དང་བཟོ་གྲྭ་ཆུང་བའི་འོག་ལུ་བཏབ་ཡོདཔ་ཨིན་མས། དེ་ལས་ད་རེས་ལྟེ་བ་ཚུ་བློན་ཆེན་ཡིག་ཚང་གི་འོག་ལུ་ཡོད་པའི་མི་མང་ཞབས་ཏོག་སྡེ་ཚན་གྱི་བཀོད་རྒྱ་དང་འཁྲིལ་ཏེ་རང་སོའི་རྒེད་འོག་བདག་སྐྱོང་གི་འོག་ལུ་ལཱ་འབད་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ལྟེ་བ་ནང་ལཱ་འབད་མི་ཚུ་གིས་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་རྒྱལ་གཞུང་ཞི་གཡོག་ལྷན་ཚོགས་བརྒྱུད་དེ་མི་མང་ཞབས་ཏོག་སྡེ་ཚན་གྱི་འོག་ལུ་གཏན་འཇགས་སྦེ་བཙུགས་དགོ་པའི་གི་ཞུ་བ་འབདཝ་ཨིན་མས། དངུལ་བཙུགས་ནི་དང་ཏེ་བརྟེན་ནི་གི་ཞབས་ཏོག་ཡང་ཧེ་མ་འདི་ཕུལ་ཏེ་གི་སྦེ་ར་ཡོད། ཏེ་ཨིན་དེ་འབད་ས་ཅི་རུང་ཏེ་ཤུལ་ལས་ཏེ་ག་དེ་སྦེ་ཡར་སོ་ཡི་ག་མ་ཤེས་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་གི་ཞབས་ཏོག་འདི་ཚུ་ཡང་ཏེ་མ་ཐོབ། ཏེ་ཅ་ལ་འདི་ཚུ་ཕར་དང་ཚུར་བསྐྱལ་ནི་ཏེ་འབད་བ་ཅིན་ཡི་གུ་གཏོང་ལེན་འདི་ཚུ་འབད་ནི་གི་ཏེ་ཨ་ནི་གི་ཞབས་ཏོག་འདི་ཚུ་ཡང་ཏེ་མི་སྡེ་ཞབས་ཏོག་ལྟེ་བ་ནང་ལུ་ཏེ་ཕུལ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་ཞུ་ནི། ས་ཁྲམ་དང་ཨ་ནི་འདི་ཚུ་གི་ཏེ་ག་ཅི་གི་མ་རྫོང་ཁ་ནང་འགྱོ་དགོ་པས་ལགས། ཅིག་ནཱ་ལུ་ཨ་ནི་འབད་ཚུགས་པ་ཅིན་ནཱ་ལུ་སྟབས་བདེ་ནི་མས་ཟེར་མནོ་སྟེ་ལགས། ཏེ་ཨིན་ཟེར་ཁ་ལེ་ཤ་འབདཝ་ད་ལུ་སྟབས་མ་བདེཝ་ག་དེ་སྦེ་ར་ཐོན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་གན་རྒྱ་བཟོ་དགོཔ་ལེ་ཤ་བཟོ་དགོཔ་ཐོན་མས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་ཊི་ཀེཊ་འདི་ང་བཅས་ཀྱིས་གཞུང་གི་ཁ་ཐུག་ལས་འདི་གནང་ཚུགས་པ་ཅིན་ང་བཅས་མི་སེར་འདི་ཚུ་འདི་དགའ་སྐྱིད་ཉིམ་ཤར་ནི་ཟེར་རུང་ཨིན་ཅི་ཨིན་པས་ཟེར་ཞུ་ནི་ལགས། ཏེ་གནད་དོན་འདི་ལས་བརྟེན་མི་མང་ཞབས་ཏོག་བྱིན་ནི་ནང་ལུ་ཡང་ཐོ་ཕོག་སྟེ་འདུག། དེ་ཡང་ལྟེ་བ་འདི་ནང་ལཱ་འབད་མི་ཚུ་གིས་འཕྲུལ་ཆས་ཚུ་མེདཔ་ཐོན་མི་དང་ཉམས་བཅོས་རེ་འབད་དགོཔ་ཐོན་པའི་སྐབས་ག་ལུ་སྙན་ཞུ་འབད་ནི་ཨིན་ན་ཚུ་མི་ཤེས་དོ་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ལས་བརྒྱུད་དེ་གིས་སྦེ་ཕར་PSTT ལུ་ བཙུགས་ནི་ཨིན་པ་ཅིན་དེ་སྦེ་རབ་ཨིན་མས་ལགས། དེ་མེན་པར་ཐང་དེ་ར་ཕར་PSTD ལུ་མ་བཙུགས་པ་ཅིན་ད་ཧེ་མ་བཟུམ་སྦེ་ར་ཤུལ་མ་གི་གཞུང་སོ་སོ་འོང་པའི་སྐབས་སུ་ལུ་ད་རུང་སོ་སོ་ཅིག་ནང་ལུ་མི་བཏང་ག་ཟེར་བའི་གི་དོགས་པ་དང་ཚ་གྱང་འདི་དེ་ཡོད་ཟེར་ཞུ་ནི་ལགས། CCD ཚུ་ལུ་དཀའ་ངལ་ལེ་ཤ་ར་འབྱུང་ཡི་ཟེར་ཞུ་ནི་ལགས། དཀའ་ངལ་སྦོམ་ར་ག་ཅི་སྨོ་ཟེར་བ་ཅིན་ད་CCD ཚུ་གི་ཅ་ཆས་འདི་ཚུ་མེདཔ་འགྱོཝ་ད་ལུ་བཟོ་བྱིན་མི་ཅིག་མེད། ཏེ་ཕོ་ཊོ་ཀོ་པི་དང་ཊོ་ནར་འདི་ཚུ་བཟོཝ་ད་ལུ་ནཱ་རི་པི་ལེསི་འབད་བྱིན་མི་མེད། ཨ་ནི་འབད་ནི་འདི་གིས་ད་སར་བིསི་ལེགས་ཤོམ་སྦེ་བྱིན་མི་ཚུགས་པས་ཟེར་ཞུ་ནི་ཨིན་ལགས། འདི་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་བཀོད་མི་ནང་ཁོང་གི་ཁ་ཐུག་ལས་མི་སྡེ་ལྟེ་བ་ཚུ་ཁག་ཆེ་བའི་སྐོར་ལས་ཧ་གོ་སྟེ་ཡོདཔ་ལས་དཀའ་ངལ་འདི་ལེགས་ཤོམ་སྦེ་ར་སེལ་འོང་ཟེར་ཨིན་མས། ཧེ་མ་བཟུམ་སྦེ་ཡར་ཨིན་ལོ་མར་ཨིན་ལོ་ཟེར་མེན་པར་འབད་ཞིན་ན་དུས་ཅི་གི་ང་བཅས་མི་མང་གནས་ས་འདི་གཙོ་བོ་འདི་ར་ཁོང་ཚུ་ཏན་ཏན་སྦེ་བཞག་ནི་གི་དོན་ལུ་ཁོང་ཞབས་ཏོག་ཕུལ་མི་ཞབས་ཏོག་ལེན་མི་འདི་ཚུ་ཡང་ག་ར་ལུ་ཁོང་ཚུ་ཆ་ཚང་སྦེ་ང་བཅས་ཀྱིས་ཕུལ་ནི་གི་དོན་ལུ་ཨིན་ལགས། གཞུང་དང་མི་སེར་ལུ་ཕན་མི་གི་ཞབས་ཏོག་ལྟེ་བ་འདི་མི་སྡེ་ལྟེ་བ་ཨིན་ཟེར་ཞུ་ནི་ལགས། བདག་དབང་འདི་གཏན་འཁེལ་མིན་འདུག་ཟེར་ནཱ་རྒེད་འོག་དང་གཅིག་ཁར་སྟབས་བདེ་གིས་སྦེ་Public Service Delivery Division ཟེར་མི་རྗེ་བློན་ཆེན་གྱི་མངའ་འོག་ལུ་སྦེ་ཏེ་ཨ་ནི་བཟུམ་ཡིག་ཚང་ཅིག་ཡང་གཞི་བཙུགས་གནང་སྟེ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ཚོགས་ཆུང་འདི་གིས་མི་མང་ཞབས་ཏོག་གུ་ལུ་དུས་ཅི་སྤྱི་ཟླ་8པའི་ནང་མི་མང་སྙན་སེང་ཅིག་འགོ་འདྲེན་འཐབ་ནི་ཨིན་མས། ཏེ་མི་མང་སྙན་སེང་ཟེར་མི་འདི་ཡང་གཞུང་གི་འགོ་དཔོན་ཚུ་གིས་ཁག་ཆེ་བའི་གནད་དོན་དང་ཁྲིམས་ལུགས་དེ་ལས་སྲིད་བྱུས་ཚུ་གུ་མི་མང་གི་ཁ་ཐུག་ལས་བསམ་འཆར་དང་ཚ་གྱང་དེ་ལས་གྲོས་འདེབས་བཀོད་མི་ཚུ་ཉན་མི་ཞལ་འཛོམས་ལུ་གོཝ་ཨིན་མས། དེ་གིས་སྦེ་མི་ཁུངས་དང་མཁས་མཆོག་དེ་ལས་འབྲེལ་བ་ཡོད་པའི་ལས་སྡེ་ཚུ་གིས་གྲོས་ཐག་མ་བཅད་པའི་ཧེ་མ་ཁོང་རའི་བསམ་འཆར་ཚུ་བཀོད་ནི་གི་གོ་སྐབས་ཐོབ་ནི་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་བ་འཇོ་ཁྲོམ་ཁ་ལུ་ཚོད་བསྲེ་བཙོང་མི་འདི་ཚུ་གི་དོན་ལས་སང་ཕོད་ལོ་མཇུག་དུས་ཁམས་ཅིག་ཁར་ལུ་མཐུན་རྐྱེན་འདི་ཚུ་བཙོང་ས་གི་མཐུན་རྐྱེན་གུ་ཡངས་ཏོག་ཏོ་ཅིག་འོང་ནི་ཨིན་མས། ཏེ་ཚོད་བསྲེ་བཙོང་ས་གི་མཐུན་རྐྱེན་རྐྱབ་ནི་གི་ལཱ་འདི་ཚུ་དུས་ཅི་སྤྱི་ཟླ་6པའི་གི་ནང་ལས་འགོ་བཙུགས་ཚུགས་པའི་འཆར་གཞི་འདུག། ཏེ་དེ་ད་རེས་ཡོད་པའི་གི་མཐུན་རྐྱེན་འདི་ནང་ལུ་ཚོད་བསྲེ་བཙོང་མི་35ལྷགཔ་ཅིག་ཡོདཔ་ལས་ས་གོ་མ་ལང་པའི་དཀའ་ངལ་ཡོད་མི་ལུ་བསྟུན་ཏེ་སྦེ་ཉེ་འདབས་ལུ་ཡོད་པའི་གི་སོ་ནམ་པ་འདི་ཚུ་གིས་ཁོང་རའི་གི་མཐུན་རྐྱེན་འདི་ཚུ་ཕྱི་ཁ་ལས་ཕར་སྡོད་དེ་སྦེ་བཙོང་དགོཔ་ཐོན་དོ་ཡོདཔ་ཨིན་པས། སྐྱེས་ལོ་50ལང་མི་པདྨ་བཟངམོ་གིས་ཚོད་བསྲེ་ཚུ་ཨ་ནི་ས་གོ་གི་གུ་ཅིག་ནང་སྡོད་དེ་བཙོང་དོ་ཡོདཔ་ད་ཚོད་བསྲེ་བཙོང་སའི་མཐུན་རྐྱེན་ནང་ཚོད་བསྲེ་བཙོང་མ་ཆོག་མི་ཚུ་གི་གྲས་ལས་གཅིག་པདྨ་བཟངམོ་ཨིན་མས། ཏེ་མོ་གིས་ཨ་ནི་ས་གོ་ནང་ལས་ཚོད་བསྲེ་ཚུ་བཙོང་ནི་འགོ་བཙུགས་ཏེ་ཟླཝ་གསུམ་དེ་ཅིག་ལང་ནུག། ཨ་ལུ་གཉིས་ཀྱི་ཨའི་ཨིན་མི་པདྨ་བཟངམོ་འདི་མགར་ས་མཚོ་ཧོམ་རྒེད་འོག་སྨད་བི་ས་སྟབས་ཆ་ཁ་སྤྱི་འོག་ནང་ལས་ཨིནམ་ད་མོ་གིས་གཟའ་པ་སངས་ཨ་རྟག་ར་ཚོད་བསྲེ་ཚུ་གླ་འཁོར་ནང་སྦེ་བ་འཇོ་ཁྲོམ་ཁར་སྐྱེལཝ་ཨིན་མས། དེ་ལས་མོ་གིས་ཚོད་བསྲེ་ཚུ་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་6ཚུན་བཙོང་སྟེ་གཟའ་ཟླཝ་གི་ཚེ་ལོག་ཁྱིམ་ནང་འགྱོ་དོ་ཡོདཔ་ཨིན་མས། མོ་གིས་སླབ་མི་ནང་ཚོད་བསྲེ་ཚུ་བཙོང་མི་ལས་བརྟེན་འོང་འབབ་ཨོ་ཏོ་ཏོ་ཅིག་བཟོ་ཚུགས་དོ་ཡོདཔ་མ་ཚད་སོ་ནམ་པ་ཚུ་ལུ་མཐུན་རྐྱེན་བཙོང་ནི་གི་དོན་ལས་མཐུན་རྐྱེན་ལེགས་ཤོམ་ཅིག་གནང་པ་ཅིན་ཧེང་སྐལ་ར་འོང་འབབ་ཐེབས་བཟོ་ཚུགས་ནི་མས་ཟེར་བཤད་ཅི། ད་རུང་མོ་གིས་བཤད་མི་ནང་མཐུན་རྐྱེན་ལེགས་ཤོམ་ཅིག་ཡོད་པ་ཅིན་སོ་ནམ་པ་ཚུ་ལུ་ཚོད་བསྲེ་གི་ལཱ་ཚུ་འབད་ནི་ནང་སེམས་ཤུགས་ཐོབ་ནི་མས་ཟེར་ཨིན་མས། ཕྱི་རུ་ལས་འོང་པ་ཅིན་ས་གོ་ཐོབ་པས་ལགས། ཏེ་དྲོ་པ་འོང་པ་ཅིན་མི་ཐོབ་པས་ལགས། མི་ཡོདཔ་ཏེ། ང་ར་བཙོང་སའི་ས་གོ་འདི་ཕྱི་ཁར་འབདཝ་ད་ཉིམ་ཤར་ནི་ཚིག་ཚིག་པས་ལགས། དེ་ལས་ཆརཔ་རྐྱབ་ནི་རླུང་ཆརཔ་ཡང་ཙབ་ཅིག་ག་ར་ཕང་། དེ་ལས་འཕྲལ་འཕྲལ་ར་རླུང་མ་ན་མ་སི་ཅན་འདུག། དེ་ལས་ཏེ་མིག་ཏོ་ནང་ཐལཝ་བཏབ། དཀའ་ངལ་འདི་ཨ་ནི་ངམ་མིན་ནུག་ལགས། ཏེ་ས་གོ་མ་ལང་པའི་དཀའ་ངལ་ལས་བརྟེན་ཚོད་བསྲེ་བཙོང་སའི་མཐུན་རྐྱེན་ནང་ལས་མཐུན་རྐྱེན་བཙོང་མི་ཚུ་ལུ་ཡང་ཐོ་ཕོག་སྟེ་འདུག། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་ས་གོ་ལངམ་སྦེ་མེད་པའི་སྒང་ལས་མི་ཚུ་ལུ་ཚོད་བསྲེ་གི་གདམ་ཁ་ལེ་ཤ་སྦེ་བྱིན་མི་ཚུགས་དོ་ཡོདཔ་ལས་ཁོང་གི་འོང་འབབ་ལུ་ཐོ་ཕོགཔ་མས་ཟེར་བཤད་ཅི། གདོང་ཁ་ལས་བཞག་ད་པ་ཅིན་འདི་ང་བཅས་ཨ་ཙི་ཙི་ཨའི་ཊམ་འདི་ཚུ་ལེ་ཤ་སྦེ་ཤོང་པས་ལགས། དེ་ལས་གདོང་ཁ་ལས་མ་བཞག་པའི་སྒང་ལས་འདི་ང་བཅས་ཨ་ནེམ་ཅིག་ཙམ་ཅིག་འབད་ནི་འདི་གིས་ཏེ་མ་ཤོང་པར་ཨ་ཙི་རེ་ཨ་ཙི་རེ་གདོང་ཁར་བཞག། དེ་ལས་ག་ར་རྒྱབ་ཁར་བཙུགས་བཞག་དགོ་པས་ལགས། རྒྱབ་ཁར་ཡང་མི་ཤོང་པས། ཨེབ་སྟེ་བཞག་དགོ་པས་ལགས། གཅིག་གཅིག་ནང་ལུ་ཨེབ་སྦེ་བཞག་པའི་སྒང་ལས་དེ་ལས་མངམ་ར་རུལ་ཡར་འགྱོཝ་མས་པ་ལགས། ཏེ་དོ་རུང་གནམ་བྱཱར་འབད་སྒང་ལས་འདི་མ་པ་ལས་མེདཔ་འགྱོཝ་མས། ཏེ་ས་ང་བཅས་བཙོང་མ་ཚུགས་པས། དེ་ལས་ས་གོ་འདི་ཆུང་ཀུ་ཅིག་སྦེ་དེ་ལས་ཅ་ལ་ལྟེང་རྒྱས་ཟེར་བ་ནི་མ་མི་ཤོང་པས་སྨོ་ཤིག་ལགས། རེ་རེ་རེ་བླུགས་བཞག་པའི་སྒང་ལས། དེ་ལས་ཨ་ནི་འབདཝ་ད་ང་བཅས་པོརོབ་ལེམ་འདི་ཨ་ནི་འདུག་ཟེར་ཞུ་དོ་ལགས། ས་གོ་འདི་ཏོག་ཏོ་ཅིག་འབད་བ་ཅིན་འདི་ང་བཅས་ཨ་ནི་ཚོང་འདི་ཚུ་ཡང་མེདཔ་མི་འགྱོ་བས་ལགས། གནམ་དགུན་འབད་བ་ཅིན་ཨ་ནི་ལྕགས་ཤོག་འདི་གིས་བསིལ་གྱིས་སྦེ་པུ་ར་ཨ་ནི་བསིལ་གྱིས་སྦེ་མེདཔ་འགྱོ་འོང་ལགས། དེ་ལས་བྱཱར་འབད་བ་ཅིན་ཚདཔ་གིས་སྦེ་མེདཔ་འགྱོཝ་མས་ལགས། ལྕགས་ཤོག་གིས་སྦེ་ལགས། གནམ་མེད་ས་མེད་དཀའ་ངལ་འདུག། ཨ་ཙི་ཅིག་ཨ་ནི་ཁྱིམ་ལེགས་ཤོམ་ཅིག་ས་གོ་ཡངས་ཁྲོལ་ཁྲོལ་ཡོད་པ་ཅིན་ད་ཨ་ནི་ང་བཅས་སབ་ཇི་དང་ཤིང་འབྲས་ག་ནི་ཡང་མེདཔ་མི་འགྱོ་བས་ལགས། ཨ་ནི་གིས་ཨ་ཙི་སྟབས་བདེ་ཏོག་ཏོ་མས་ཟེར་ཞུ་ནི། ཏེ་ང་བཅས་ཀྱིས་གདོང་ཁར་ཌིསི་པི་ལེ་སྦེ་བཞག་པ་ཅིན་རོགས་ཀསི་ཊ་མར་གྱིས་འོང་རུང་མཐོངམ་མས་པ་ལགས། ཡང་ན་འདུག་ཟེར་སླབ་སྦེ་འབག་ཡར་འགྱོཝ་མས། ཏེ་ང་བཅས་མ་ཤོང་སྒང་ལས་འདི་ནང་ཁོག་ནང་བཙུགས་བཞག་མས་སྨོ་ལགས། ཏེ་ནང་ཁོག་ནང་བཙུགས་པའི་སྒང་ལས་འདི་རོགས་མི་འདི་ཚུ་མིན་འདུག་སླབ་ཅིག་ཕྲང་སྟེ་ར་ཡར་འགྱོཝ་མས་ཟེར་ཞུ་དོ་ལགས། འདི་འཐུས་ཟེར་སླབ་རུང་ང་བཅས་རེནཊ་སྤྲོད་དོ་ལགས། 1500སྤྲོད་དོ་སི་ཊི་ལུ། ས་ ས་གོ་མ་ལང་པའི་དཀའ་ངལ་ལས་བརྟེན་སོ་ནམ་པ་མང་ཤོས་ཅིག་གིས་ར་ཁོང་རའི་ཚོད་བསྲེ་ཚུ་གཟའ་ཟླཝ་གི་ཚེ་ཁྲིམས་སྲུང་འགག་སྡེའི་ཡིག་ཚང་གི་ཉེ་འདབས་ལུ་ཡོད་པའི་ཚོད་བསྲེ་ཁྲོམ་གྱི་ས་གོ་ནང་ལས་བཙོང་དོ་ཡོདཔ་ཨིན་མས། ཏེ་ཁོང་ལ་ལུ་ཅིག་གིས་དྲོ་པ་ཆུ་ཚོད་5་ལས་འོང་སྟེ་ཉིནམ་ཁམས་ཅིག་ཁར་ལོག་ཁྱིམ་ནང་འགྱོཝ་ཨིན་མས། དེ་དང་གཅིག་ཁར་མི་ཚུ་དང་འཁྲིལཝ་ད་སྣུམ་འཁོར་བཞག་ནི་གི་ས་གོ་མེདཔ་ལས་ཐུག་རྐྱེན་འབྱུང་ནི་གི་ཉེན་ཁ་ཡོདཔ་མ་ཚད་ཚོད་བསྲེ་ཚུ་སྤང་ནང་ལས་བཙོང་མི་དེ་གིས་གསོ་བའི་འཕྲོད་བསྟེན་ལུ་ཡང་ཉེན་ཁ་འདུག་ཟེར་བཤད་ཅི། ཏེ་གནད་དོན་འདི་རྫོང་ཁག་ཚོགས་འདུ་ཚུ་ནང་ཚར་ལེ་ཤ་ཅིག་ར་གྲོས་བསྡུར་བྱུང་ཡོདཔ་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་རྫོང་ཁག་བདག་སྐྱོང་གིས་བ་འཇུ་གི་ས་སྣུམ་བླུགས་སའི་ས་གོ་གི་ལྟག་ལུ་ཚོད་བསྲེ་བཙོང་སའི་མཐུན་རྐྱེན་ཅིག་རྐྱབ་ནི་གི་འཆར་གཞི་འདུག། དེ་གི་དོན་ལས་མི་སྡེ་ནང་ཕན་ཐོགས་ཆེ་བའི་གོང་འཕེལ་ལས་འགུལ་གྱི་གནང་སྦྱིན་བརྒྱུད་དེ་དངུལ་ཀྲམ་ས་ཡ་48་བགོ་བཀྲམ་འབད་དེ་ཡོདཔ་ད་མཐུན་རྐྱེན་གསརཔ་དེ་ནང་ཚོད་བསྲེ་བཙོང་མི་200་ལྷགཔ་ཅིག་ཤོང་ནི་ཨིན་མས། ཀོན་ཀི་རིཊ་སྦེ་ད་ཁྱིམ་ཐོག་ཐོག་གཉིས་སྦེ་ང་བཅས་ཀྱིས་ཕར་ད་ལྟོ་ས་སྣུམ་བཀྲམ་སྤེལ་འབད་ས་གི་ལྟག་ལུ་སྦེ་ང་བཅས་ཀྱིས་དེ་ནང་ལུ་རྐྱབ་ནི་འབད་དོ་ཟེར་ཞུ་ནི་ལགས། རྒེད་འོག་15་ནང་ལས་ཀྱི་རོགས་སྒོ་ནོར་གྱི་ཐོན་ཁུངས་འབད་རུང་འདྲ། དེ་ལས་སོ་ནམ་གྱི་ཐོན་ཁུངས་འབད་རུང་འདྲ། ཏེ་དེ་ནང་ལུ་བཙོང་ནི་གི་ས་གོ་ཅིག་ང་བཅས་ཀྱིས་སོ་སོ་སྦེ་ར་དེ་ནང་ལུ་ཁོང་གི་རྒེད་འོག་15་ནང་ལས་སྦེ་ཐོབ་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་མཐུན་རྐྱེན་གསརཔ་དེ་ནང་སྣུམ་འཁོར་བཞག་སའི་ས་གོ་ཚུ་མ་ལང་ལངམ་སྦེ་འོང་ནི་ཨིནམ་མ་ཚད་ཆབ་གསང་དང་སྤྲོ་སྟོན་ལས་རིམ་དང་རྩེདམོ་རྩེ་སའི་ས་གོ་དེ་ལས་གྲུ་བཟའ་ཆས་དང་སྨན་རིགས་དབང་འཛིན་གྱི་ལྟ་རྟོག་ཡིག་ཚང་ཡང་འོང་ཟེར་ཨིན་མས། ཨིན་རུང་མཐུན་རྐྱེན་གསརཔ་གི་ནང་ན་ཤ་ཁང་ཚུ་མི་འོང་ནི་ཨིན་མས། འཆར་གཞི་འགོ་དཔོན་དང་འཁྲིལཝ་ད་བཟོ་སྐྲུན་གྱི་རིན་བསྡུར་འདི་ཡང་མགྱོགས་པ་ར་གསལ་བསྒྲགས་འབད་འོང་ཟེར་བཤད་ཅི། ཏེ་མཐུན་རྐྱེན་འདི་རྐྱབ་ཚར་བའི་སྒང་ལས་ནང་འཁོད་ལས་ཐོན་པའི་ཚོད་བསྲེ་དང་ནང་འདྲེན་འབད་མི་མཐུན་རྐྱེན་བཙོང་ས་ཚུ་སོ་སོ་སྦེ་ར་འོང་ནི་ཨིན་པའི་ཁར་སྒོ་ནོར་གྱི་མཐུན་རྐྱེན་ཚུ་བཙོང་ས་ཡང་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་གི་ཁྱིམ་གུང་པ་དག་པ་ཅིག་གིས་ལྕོགས་པར་ནང་འདྲེན་འབད་ཡོད་པའི་གི་ཆུམ་འདི་ཚུ་ལུ་རེ་སྒུག་མི་འཐོན་ནི་ཨིན་མས། ཏེ་དེ་ཁོང་ར་གི་ཞིང་ཆུ་གི་གཡུར་བ་འདི་ཉམས་བཅོས་འབད་མི་དང་བསྟུན་ཏེ་སྦེ་ཁོང་ཆ་ཁྱབ་ཀྱིས་ལོ་10་ལྷགཔ་ཅིག་གི་རྒྱབ་ལས་ལྕང་ལཱ་རྐྱབ་ནི་སྦེ་ཡོད་མི་ལུ་བརྟེན་ཏེ་ཨིན་པས། ཞིང་ཆུའི་གཡུར་བ་འདི་འཕྲལ་ཁམས་ཅིག་ཁར་ཉམས་བཅོས་འབད་མི་དང་བསྟུན་ཅོང་ཏེ་དང་མི་རྩི་ཤིང་གཡུས་ཚན་ཚུ་ནང་ཆུ་ཞིང་ཨེ་ཀར་7་དེ་ཅིག་ནང་ལས་ལྕང་ལཱ་ཚུ་རྐྱབ་ནི་སྦེ་འདུག། དེ་གིས་སྦེ་ད་རེས་ཁྱིམ་གུང་པ་བདུན་གྱིས་ལྕང་ལཱ་རྐྱབ་ནི་གི་དོན་ལས་གྲ་སྒྲིག་འབད་དོ་ཡོདཔ་ད་ཁོང་ཆ་ཁྱབ་ཀྱིས་ལྕང་ལཱ་རྐྱབ་ནི་འདི་ཡང་སྤྱི་ལོ་2012་ལས་བཀོ་བཞག་ནུག། ང་བཅས་ཀྱིས་ལྕང་ལཱ་རྐྱབ་ནི་སྦེ་ཡོད། ལཱ་འདི་ར་བརྩོན་ཤུགས་བསྐྱེད་དེ་འབད་བ་ཅིན་ལཱ་ཁག་སྦེ་འགྲོ་སོང་བཏང་སྟེ་ཆུམ་ཉོ་དགོཔ་མིན་འདུག། ད་རེས་འཕྲུལ་གླང་ཚུ་ཡང་ཡོདཔ་ལས་ཧེ་མ་དང་ཕྱདཔ་ད་ལཱ་ཚུ་འཇམ་ཏོག་ཏོ་སྦེ་འབད་ཚུགས་ནི་མས། ང་བཅས་ཀྱིས་ལཱ་ཚུ་ད་རེས་མ་འབད་བ་ཅིན་མཇུག་ལས་མཇུག་སུ་ཨ་ལུ་ཚུ་གིས་འབད་མི་བཏུབ་ནི་བཟུམ་ཅིག་འདུག། དེ་གིས་སྦེ་ལཱ་ཚུ་རྩ་འགེངས་ཏེ་འབད་དོ། ནང་འདྲེན་འབད་ཡོད་པའི་ཆུམ་གྱི་གོང་ཚད་འདི་ལོ་ལྟར་བཞིན་དུ་ཡར་སེང་འགྱོཝ་མས། དེ་ཡང་ཆུམ་ཀེ་ཇི་50་ལུ་དངུལ་ཀྲམ་1800་གནསཔ་མས། དེ་གིས་སྦེ་ཆུམ་བཏོན་ནི་གི་ལཱ་ཚུ་རང་གིས་ར་འབད་བ་ཅིན་དྲག་ནི་མས་ཟེར་མནོཝ་མས། ལྕང་ལཱ་རྐྱབ་པ་ཅིན་ཆུམ་ཚུ་ཉོ་དགོཔ་མི་ཐོན། ཏེ་ཆུམ་ཚུ་ནང་འདྲེན་འབད་བའི་སྒང་ལས་ལཱ་ཁག་བཏངམ་མས། ཏེ་ཞིང་ཆུ་ཉམས་བཅོས་འབད་ནི་གི་དོན་ལས་རྒེད་འོག་བདག་སྐྱོང་གིས་འགྲོ་སོང་དངུལ་ཀྲམ་འབུམ་5་བཏང་ཡོདཔ་ད་ལཱ་ཚུ་གཡུས་ཁའི་མི་ཚུ་གིས་འབད་ཡོདཔ་ཨིན་མས། དེ་སྒང་ཁོང་ཆ་ཁྱབ་ཀྱིས་ཆུ་དུང་ཀི་ལོ་མི་ཊར་2་དེ་ཅིག་འཐེན་ཡོདཔ་མ་ཚད་ཆུའི་ཀ་ཁར་ཆུ་མཛོད་ཁང་ཅིག་ཡང་རྐྱབ་ནུག། ད་རེས་ཞིང་ཆུ་ལྷོད་མི་དང་བསྟུན་མི་ཚུ་གིས་ལྕང་ལཱ་གིས་མ་དོ་བར་གནམ་དགུན་གྱི་ཚོད་བསྲེ་གི་ལཱ་ཚུ་ཡང་འབད་དེ་བཟའ་འཐུང་ཉེན་སྲུང་དང་འཚོ་བའི་གནས་སྟངས་ཚུ་ཡར་དྲག་གཏང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་ད་རེས་འཛམ་གླིང་གསོ་བའི་གི་ཉིནམ་བརྩི་སྲུང་ཞུ་ནི་གི་དོན་ལས་ལྕང་སྒང་ཁ་ལྷ་ཁང་ལས་ཀུན་གསལ་ཕོ་བྲང་ཚུན་ཚོད་ལུ་Nature Health Walk ཟེར་མི་གི་ལམ་འགྲུལ་གྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལས་རིམ་འདི་ནང་ལུ་མི་80་དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་པས། ཏེ་ལམ་འགྲུལ་གྱི་ལས་རིམ་འདི་རྒྱལ་ཁབ་ནང་ལུ་བུ་ཉེན་མེད་པའི་གི་ནད་གཞི་འདི་ཚུ་གི་སྐོར་ལས་གོ་བརྡ་སྤེལ་ཐབས་ལུ་དམིགས་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན་པས། ཏེ་སྤྱི་ལོ་2024་ལོའི་ལོ་ལྟར་གསོ་བའི་གི་སྙན་ཞུ་དང་འཁྲིལཝ་ད་སྤྱི་ལོ་2022་ལུ་རྒྱལ་ཁབ་ནང་ལུ་བུ་ཉེན་མེད་པའི་གི་ནད་གཞི་གི་གནད་དོན་420་དེ་ཅིག་ཐོ་བཀོད་འབད་ཡོདཔ་ཨིན་པས། ཏེ་ལམ་འགྲུལ་གྱི་ལས་རིམ་དེ་ལྷན་ཁག་གི་ཧོངས་ལས་འཕྲོད་བསྟེན་དང་ལྡན་པའི་གི་ཁར་ རྒྱལ་ཁབ་སྒྲིང་སྒྲི་བཟོ་ནི་ཟེར་བའི་གི་ཐབས་ལམ་གྱི་འཆར་གཞི་ལས་རིམ་ཅིག་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཧའི་པར་ཊེན་ཤཱན་དེ་གུ་ཀེན་སར་སི་ཊོཀ་རྣམ་པ་སྣ་ཚོགས་སྦེ་ཐོན་ཏེ་གིས་ཏེ་དེ་སྦེ་ཅིག་འདི་རྒྱལ་ཁབ་ཡར་རྒྱས་ཀྱི་རྟགས་ར་ཨིན། ཨིན་དེ་འབད་རུང་ད་ཨ་ནི་བཀག་ཚུགས་པ་ཅིན་རྒྱལ་ཁབ་ཡར་རྒྱས་འགྱོ་བའི་ཤུལ་ཁར་ང་བཅས་མི་སྡེ་ཏེ་སྒྲིང་སྒྲི་འགྱོ་ནི་མས་པ་ལགས། ཨ་ཙི་ཅིག་ཙམ་དང་མ་འདྲ་བར་ཕར་དང་ཚུར་སྤར་ནི་ཅིག། ཨ་ནི་ང་བཅས་དར་ཁྱབ་འགྱོ་ཚུགས་པ་ཅིན་མ་བུ་གི་ནད་གཞི་འདི་བཀག་ར་བཀག་ཚུགས་ལགས། སོ་ཨ་ནི་ཏེ་ད་ནཱ་ལས་ཕར་ང་བཅས་ནཱ་སྡོད་མི་ཚུ་ག་ར་གིས་ད་ཨ་ནི་དར་ཁྱབ་ཅིག་འབད་དགོ་པས་ལགས། སོ་ཨ་ནི་གི་དོན་ལུ་ང་བཅས་ཀྱིས་ལས་རིམ་འདི་ཨ་ནི་འགོ་འདྲེན་འཐབ་འཐབ་ཨིན་ཟེར་ཞུ་ནི་ཨིན་ལགས། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། སྤ་རོ་རྫོང་ཁག་ནང་ཆུ་མ་ལ་ལངམ་སྦེ་བཀྲམ་ནི་གི་དོན་ལས་དངུལ་ཀྲམ་ས་ཡ་400ལྷགཔ་ཅིག་གནས་པའི་གི་ཆུའི་ལས་འགུལ་འདི་ཚུ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། གཞུང་སྐྱོང་ལེགས་སྡེ་ཚོགས་ཆུང་གིས་སྦེ་པདྨ་དགའ་ཚལ་ལུ་མི་མང་སྙན་སེང་གི་དོན་ལས་གྲོས་བསྟུན་ཞལ་འཛོམས་ཚོགས་པའི་གི་སྐབས་ལུ་མི་སྡེ་ཚུ་གིས་མི་སྡེ་ལྟེ་བ་འདི་བློ་གཏད་ཚུགསཔ་དང་བརྟན་ཏོག་ཏོ་བཟོ་དགོ་པའི་གི་སྐོར་ལས་ཞུ་བ་ཕུལ་ཡོདཔ་ཨིན་པས། དབང་འདུས་ཕོ་བྲང་བ་འཇོ་ལུ་ཚོད་བསྲེ་བཙོང་ས་གི་མཐུན་རྐྱེན་གསརཔ་ཅིག་རྐྱབ་ནི་གི་དོན་ལས་རྐྱབ་ནི་སྦེ་ཡོདཔ་ལས་སོ་ནམ་པ་འདི་ཚུ་ལུ་ས་གོ་མ་ལང་པའི་དཀའ་ངལ་འདི་སེལ་ཚུགས་ནི་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་ས་གནས་ཁག་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2པའི་གི་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་ནོར་ལྷ་མཆོད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དགོན་སྡེ་གསར་བསྐྲུན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁར་སོན་བཏབ་ནི་རྟེན་འབྲེལ་བརྩི་ནི་དང་ལེགས་པའི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་2པའི་གི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཚེ་དང་སྟོབས་འབྱོར་ཡར་འཕེལ་གྱི་ལཱ་ལུ་བརྩོན་ནི་དང་ལྷ་གསོལ་གསོལ་ནི་དགོན་སྡེ་གསར་བསྐྲུན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་སྨན་སྦྱོར་ནི་ཁྲུས་གསོལ་ལ་སོགས་པའི་གི་ཁྲུས་ཀྱི་ལཱ་ལུ་བརྩོན་ནི་དང་དེ་བཟུམ་སྦེ་ཚེ་དབང་ཞུ་ནི་དང་རླུང་རྟ་འཕྱར་ནི་འདི་ཚུ་ལེགས་ཤོམ་ཡོད་རུང་ཏེ་ལོ་ནད་ཀྱི་བཟློག་ཐབས་ལུ་བརྩོན་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཏེ་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་9ལས་11ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ས་ཁོངས་ནང་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་གཉིས་པ་དེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་www.education.gov.bt ནང་ལུ་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་སོ་ཁའི་དུས་སྟོན་འདི་ཡང་ཐང་ལུ་སྦེ་སྤྱི་ཟླ་4པའི་སྤྱི་ཚེས་7ལས་9ཚུན་དགའ་སྐྱིད་སྤྲོ་གསུམ་གྱི་ངང་ལས་བརྩི་སྲུང་ཞུ་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ས་གནས་ཀྱི་མི་སེར་ཚུ་གིས་ཚོགས་སྐྱོང་ལུ་རྒྱབ་སྐྱོར་དང་འདྲཝ་སྦེ་ཧཱ་རྫོང་ཁག་གི་སྔར་སྲོལ་དང་ས་ཆ་མཛེས་ཉམས་ཚུ་གི་སྐོར་ལས་ཤེས་ནི་དང་དེ་ལས་བརྟེན་དགའ་སྤྲོའི་ཚོར་བ་འབྱུང་ཐབས་ལུ་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་ཀྱི་མདའ་གཞུ་ཐོག་སྤྱི་ལོ་2025ལོའི་འཇིགས་མེད་རྡོ་རྗེ་དབང་ཕྱུག་རྗེས་དྲན་གྱི་རྒྱལ་ཡོངས་མདའ་རྩེད་འགྲན་བསྡུར་དེ་སྤྱི་ཟླ་4པའི་སྤྱི་ཚེས་21ལས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་ཏེ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་4པའི་སྤྱི་ཚེས་17དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5གི་ནང་འཁོད་ལུ་འཛུལ་འཐུས་དངུལ་ཀྲམ་15000དང་སྦྲགས་ཏེ་མདའ་རྩེདཔ་གི་མིང་ཐོ་དེ་ལས་ངོ་སྤྲོད་ལག་ཁྱེར་གྱི་གྲངས་དང་བཅསཔ་སྦེ་ཐོ་བཀོད་མཛད་གནང་ཟེར་ཨིན་མས། དོ་དམ་པ་ཚུ་གིས་ཞལ་འཛོམས་འདི་སྤྱི་ཟླ་4པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་2དང་སྐར་མ་30ལུ་ལྕང་གླིང་མི་ཐང་གི་གྲོས་སྟོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་ཨང་དང་པའི་མདའ་རྩེདཔ་མི་ངོ་རེ་ལུ་དངུལ་རྐྱང་གི་གསོལ་རས་15000དང་ཨང་གཉིས་པའི་རྩེད་འགྲན་པ་རེ་ལུ་དངུལ་རྐྱང་གི་གསོལ་རས་13000རེ་ཡོདཔ་ད་གཞན་མི་གསོལ་རས་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17692423དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེརསི་སྐིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེརསི་སྐིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེརསི་སྐིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེརསི་སྐིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་མཐུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེརསི་སྐིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཌི་ཇི་ཊལ་ཨོ་ཌི་ཡོ་རེ་ཀོར་ཌིང་ཌི་ཝའིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་གཞུང་དབུ་བརྙེས་ཏེ་གིས་སྦེ་ཏེ་ལོ་ངོ་གཅིག་དེ་ཅིག་ཏེ་ལྷག་ཙམ་ཅིག་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་ད་རིས་གཞུང་གི་ཁ་ཐུག་ལས་ཏེ་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཏེ་ང་བཅས་ཀྱིས་ནཱ་ལས་མར་ཏེ་ད་རིས་གྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་བློན་པོ་ལྷན་རྒྱས་ཚུ་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་ནཱ་ལས་མར་ཏེ་ཕུལ་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་གཞི་རྟེན་མཁོ་ཆས་དང་ཏེ་སྐྱེལ་འདྲེན་ལྷན་ཁག་ནང་ལས་ཏེ་མི་རྗེ་བློན་པོ་ཅནྡྲ་བྷ་དུར་ཏེ་གུ་རུང་ནཱ་ལུ་ཡོད་ཟེར་ཞུ་ནི་ལགས། ད་མི་རྗེ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་ལྟོ་ང་ནཱ་ངོ་སྤྲོད་ནང་ལུ་ཞུ་དོ་བཟུམ་ཅིག་ར་ཨིན་ལགས། ད་རིས་གཞུང་དབུ་བརྙེས་ཏེ་གིས་སྦེ་ད་ལོ་ངོ་གཅིག་ལྷག་ཙམ་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་གཞི་རྟེན་མཁོ་ཆས་དང་ཏེ་སྐྱེལ་འདྲེན་ལྷན་ཁག་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ད་འདི་ནང་ལུ་ཕྱག་ལཱ་འདི་ཚུ་ག་ཅི་ར་མཛད་ཅི་ག་གྲུབ་འབྲས་འདྲཝ་འབད་བ་ཅིན་ད་འདི་ག་ཅི་བཟུམ་ཅིག་ར་བཏོན་ཏེ་ཡོད་ག་ལོ་གཅིག་གི་ནང་འཁོད་ནང་ལུ་དང་པ་ར་ཏེ་འདི་ཚུ་གི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ལགས། བཀའ་དྲིན་ཆེ་ལགས། ད་དང་པ་དང་པ་ར་ད་སློབ་དཔོན་སྐལ་བཟང་ཁྱོད་ར་ལུ་དང་འབྲུག་རྒྱང་བསྒྲགས་ལས་འཛིན་ལུ་དམིགས་བསལ་གྱི་བཀའ་དྲིན་དགའ་ཚོར་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ལྷག་པར་དུ་ཡང་ཏེ་འབྲུག་པའི་མི་སེར་ཡོངས་ད་ལྟོ་ནཱ་ལས་རིམ་གཟིགས་བཞུགས་མི་འབྲུག་པའི་ནཱ་ང་བཅས་ར་འབྲུག་ནང་འཁོད་དང་རྒྱལ་ཁབ་ཕྱི་ཁ་ལས་ཕར་བཞུགས་ཡོད་མི་ག་ར་ལུ་སྐུ་གཟུགས་བཟང་དང་བཅསཔ་སྦེ་ནཱ་གཟིགས་པ་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་གིས་ད་ལྟོ་ཞུ་དོ་བཟུམ་སྦེ་ལགས། མ་པ་ལོ་གཅིག་ལྷག་ཙམ་ཅིག་ཡར་སོ་ཡི། གཞུང་ང་བཅས་ར་འགོ་བཙུགས་ཏེ་གིས་སྦེ། ད་ང་ར་གི་ད་བསམ་འཆར་རང་རྐྱང་གི་བསམ་འཆར་འདྲཝ་ཅིག་ཞུ་བ་ཅིན་ད་མ་པ་གོ་སྐབས་ཅིག་ལས་བརྟེན་གོ་སྐབས་ཨིན་པས། ད་ནཱ་ལུ་རྒྱང་བསྒྲགས་ནང་ལུ་ཐོན་མི་སེར་དང་གཅིག་ཁར་ང་བཅས་ར་གསལ་བཤད་འབད་ནི་གི་ད་ང་བཅས་ར་ཁ་སླབ་ནི་གི་གོ་སྐབས་ཨིན་པས། ད་སོ་སོ་འདི་ད་ང་ར་གིས་འདི་ག་ཅི་མནོ་དོ་ཟེར་བ་ཅིན་གོ་སྐབས་བ་ཁག་ཆེཝ་འདི་ད་ང་བཅས་ར་གཞུང་སྐྱོང་ལེགས་ལྡན་འདི་ལེགས་ཤོམ་བཟོ་དགོ་པ་ཅིན་འགན་འཁྲི་ཅན་གྱི་གཞུང་ཨེ་ཀའུན་ཊེ་བི་ལི་ཊི་འདི། ད་ཨ་ནི་འབདཝ་ད་ལུ་ད་རིས་ལས་རིམ་ཨ་ནི་བཟུམ་ཅིག་འབདཝ་ད་ལུ་ད་ང་བཅས་ར་གི་ད་ང་ར་འདི་འགན་འཁྲི་ད་མི་སེར་ལས་བཙག་འཐུ་གྲུབ་གྲུབ་པའི་གི་མི་ངོམ་བློན་པོ་ཅིག་སྦེ་འབདཝ་ད་ལུ་ད་ཁོང་ལུ་ཧེ་མ་ཚོགས་རྒྱན་ལྷམ་ད་ལུ་ག་དེ་སྦེ་ལྷང་ཡི་ག། ཏེ་ད་ཁོང་གི་རེ་བ་དང་རེ་འདོད་འདི་ཚུ་ག་དེ་སྦེ་ར་འགྱོ་དོ་ག། ད་འདི་གི་ད་ཁ་གསལ་རྐྱབ་ནི་གི་ད་གོ་སྐབས་ཅིག་ད་ང་ར་འདི་འགན་འཁྲི་སྦེ་འབག་དོ་འགན་ཁུར་སྦེ་འབག་དོ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གིས་ད་ཅི་ཞུ་དོ་བཟུམ་སྦེ་ད་ལོ་གཅིག་ནང་འཁོད་ནང་ལུ་ད་ང་བཅས་ར་གྲུབ་འབྲས་ལཱ་འདི་ཚུ་ལས་སྣ་འདི་ཚུ་ག་ཅི་ར་འབད་ཡི་ག་ཟེར་མས། ད་གྲུབ་འབྲས་ཟེརཝ་ད་ལུ་ད་ང་ར་གི་ད་རུང་རང་ཅག་གི་བསམ་འཆར་གཅིག་འདི་མིག་གིས་མཐོང་མི་གི་གྲུབ་འབྲས། ལགས། གཅིག་གིས་འདི་མིག་གིས་མ་མཐོང་མི་གི་གྲུབ་འབྲས་ལགས། ད་གཅིག་ང་ར་གྲུབ་འབྲས་སྦོམ་ཤོས་འདི་ད་མར་ལྷན་ཁག་ནང་ལུ་ལྷོད་ད་ང་བཅས་ར་འགན་ཁུར་འདི་ལེན་འབདཝ་ད་ལུ་ད་ཞི་གཡོགཔ་ད་ང་བཅས་སྲིད་དོན་པ་ཟེར་ད་བཙག་འཐུ་ལས་གྲུབ་གྲུབ་པའི་གི་གཞུང་། ལགས། དེ་ནང་ལུ་ད་ང་བཅས་ར་ཕྱག་ལཱ་འདི་ཚུ་ལས་སྣ་འདི་ཚུ་འཆར་གཞི་འདི་ཚུ་མཐུན་འགྲིག་སྦེ་འཆར་གཞི་13ནང་ལུ་བཙུགས་ཚུགས་མི་འདི་གཅིག་གྲུབ་འབྲས་སྦོམ་ཤོས་ཅིག་འདི་ཐོབ་མས་ལགས། ལགས། ཏེ་གཉིས་པ་ཟེརཝ་ད་ལུ་ད་འདི་ནང་ལུ་འཆར་གཞི་ནང་ལུ་བཙུགས་པ་གིས་མི་བཏུབ་པས། ད་ཕྱག་ལཱ་ག་དེ་སྦེ་གནང་ན་འདི་གིས་ང་བཅས་ཀྱི་གདོང་ཁ་གི་ལམ་འདི་ག་དེ་སྦེ་སེལ་ན། ད་གཅིག་གིས་ཞི་གཡོགཔ་ཟེར་སྡོད། གཅིག་གིས་ང་བཅས་ར་སྲིད་དོན་པ་བཙག་འཐུ་ལས་གྲུབ་གྲུབ་པའི་གི་གཞུང་ཟེར་སྡོད་པ་ཅིན་འདི་ནམ་མི་མཐོང་ཟེར་ཞུ་ནི་སྦེ། ལགས། ད་ང་བཅས་ར་གི་རྒྱལ་ཡོངས་ཀྱི་དམིགས་གཏད་རྒྱལ་ཁབ་ཀྱི་ལཱ་འདི་ཚུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་སྒྲུབ་ཐབས་ལུ་མནོ་བསམ་དང་སེམས་གཅིག་སྦེ་བཏང་སྦེ་ད་ད་རིས་ད་ལོ་གཅིག་ནང་འཁོད་ནང་ལུ་འདི་ང་གིས་མར་ ཞི་གཡོགཔ་ཆ་རོགས་འདི་ཚུ་ལུ་ཏེ་གསུང་གྲོས་གནངམ་ར་གནངམ་ད་ང་ར་གོ་སྐབས་ཐོབ་ད་ལུ་དེ་སྦེ་ཞུ་འབདཝ་ད་ལུ་ང་བཅས་མཉམ་འབྲེལ་གྱི་ཐོག་ལས་མཐུན་ཏོག་ཏོ་སྦེ་འབད་ཚུགས་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་གྲུབ་འབྲས་ཅིག་འདི་ང་ར་གིས་འདི་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ད་མིག་གིས་མ་མཐོང་མི་གི་གྲུབ་འབྲས་ད་སྙན་ཞུ་བཟུམ་སྦེ་ལགས། ད་ནཱ་མི་མང་ལུ་ཞུ་དོ་ཟེར་ཞུ་ནི་སྦེ་ཨིན། ད་ང་བཅས་ར་ལས་འགུལ་དང་ལས་སྣ་འདི་ཚུ་ད་ལས་འགུལ་དང་ལས་སྣ་གི་ཧེ་མ་མ་འགྱོ་བའི་ཧེ་མ་ད་ང་བཅས་ར་གཞི་རྟེན་མཁོ་ཆས་ནང་ལས་ཁག་ཆེ་ཤོས་འདི་ང་བཅས་ར་འཁོར་ལམ་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་འཁོར་ལམ་ཟེརཝ་ད་ལུ་ད་ང་བཅས་ར་བྱང་ཁ་ཐུག་གི་ཤར་དང་ནུབ་ཀྱི་North East West Highway སླབ་མས་ཨིང་སྐད་ནང་ལས། འདི་ཁག་ཆེཝ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ང་བཅས་ར་བརྩི་ཡི་ཟེར་ཞུ་ནི་སྦེ་ཨིན། ལགས། ད་འདི་ནང་ལུ་ད་མ་ཚད་ཕར་ཡོངས་སྐོར་ལ་དང་གླིང་མི་ཐང་གི་བར་ན་ཀི་ལོ་མི་ཊར་17་དེ་ཅིག་ད་རྒྱ་སྐྱེད་རྐྱབ་དགོཔ་ཡར་དྲག་གཏང་དགོཔ་དེ་ལེགས་ཤོམ་སྦེ་ད་ཨ་ནི་གི་ད་ང་བཅས་ར་འཆར་གཞི་འདི་ཚུ་ག་ར་བརྩམས་གྲ་སྒྲིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་མར་ལྷོ་ཁ་ཐུག་གི་ཤར་དང་ནུབ་Southern East West Highway འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་བརྩི་དོ་ཟེར་ཞུ་ནི་སྦེ་ཨིན། ལགས། ད་ད་རིས་ལཱ་འབད་བའི་བསྒང་ཡོད་མི་ད་ང་བཅས་ར་ལཱ་ཤུགས་སྦེ་འབད་མི་ཕར་བདེ་བ་ཐང་ལས་ངང་ལམ་ཟམ་རང་ལས་མཛོ་མོ་གཙང་ཁ་དེ་ལས་ད་མ་པ་ལས་ར་ལྷོ་ཁ་ཐུག་ལུ་ག་རི་ལམ་མ་ཐོན་མི་ད་མི་སིང་ལིངཀ་ཟེརཝ་མས་ཨིང་སྐད་ནང་ལུ། ད་མ་པ་ལས་ར་ད་རིས་ག་རི་ལམ་མེད་མི་འདི་ལྷ་མོའི་རྫིང་ཁ་ལས་གསར་སྤང་ཡོད། ཏེ་དགེ་ལེགས་ཕུག་ལས་པན་སྦང་ཡོད། འདི་ཚུ་གི་ལཱ་འདི་ཚུ་ག་ར་ལཱ་འགོ་འདི་ཚུ་སྒྲིག། ད་ང་བཅས་ར་ཨ་ནི་བཟོ་བཀོད་འདི་ཚུ་བཟོ། སར་ཝེ་འདི་ཚུ་རྐྱབ། ག་ར་ཨེསི་ཊི་མེ་ཤཱན་འདི་ཚུ་རྩིས་འདི་ཚུ་བཏོན་ནི་གི་ག་ར་ལཱ་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་གཅིག་འདི་མ་པ་ད་རེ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 ་སྦེ་ད་ཞུཝ་ད་ལུ་གནམ་མེད་ས་མེད་དུས་ཚོད་ཡང་མིན་ནུག། ད་གཅིག་འདི་ང་བཅས་ར་གི་རྫོང་ཁག་རོཌ་ཡང་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་སྦེ་ཨིན། ཏེ་ད་རིས་འབད་བ་ཅིན་ད་ཟམ་འབད་བ་ཅིན་ཧ་ལམ་13་དེ་ཅིག་ལ་ལུ་འབད་ཚར་ཚརཝ་ལ་ལུ་འབད་བའི་བསྒང་ཡོད་མི་13་དེ་ཅིག་ཡོད་ཟེར་ཞུ་ནི་སྦེ་ཨིན། ཏེ་ཧ་ལམ་ད་ང་བཅས་ར་གི་རྩིས་ནང་བཏང་མི་གི་འབད་བ་ཅིན་ཧ་ལམ་22་དེ་ཅིག་གི་རྩིས་ཨིམ་པུརུབ་མེནཊ་ཟེར་ཡར་དྲག་གཏང་ནི་གི་རྒྱ་སྐྱེད་གཏང་ནི་གི་གཏན་འཇགས་ཀྱི་ལཱ་འདི་ཚུ་འབད་བའི་བསྒང་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ལགས། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་མི་རྗེ་གི་ཁ་ཐུག་ལས་སྦེ་འདི་ནང་ལུ་ད་ང་བཅས་ར་ཏེ་གྲུབ་འབྲས་ཀྱི་སྙན་ཞུ་ད་ང་བཅས་ར་ལོ་གཅིག་གི་ནང་འཁོད་ནང་ལུ་ལགས། ད་མིག་གིས་མ་མཐོང་བའི་གི་གྲུབ་འབྲས་དེ་ལས་མིག་གིས་མཐོང་བའི་གི་ད་གྲུབ་འབྲས་འདི་ཚུ་ག་དེ་སྦེ་ཨིན་ན་ག་ར་གསུངས་ཚར་ཡི་ཟེར་ཞུ་ནི་ལགས། ད་འདི་ནང་ལུ་ཅིག་ག་ཅི་ད་མི་རྗེ་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ང་བཅས་ར་རྫོང་ཁག་གི་ལམ་གྱི་སྐོར་ལས་ཅིག་ད་ལྟོ་གསུངས་སྦེ་འབདཝ་ད་ལུ་ད་དེའི་འཕྲོ་མཐུད་དེ་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ད་རིས་ང་བཅས་ར་གཞུང་གི་ཁ་ཐུག་ལས་ད་རྩིས་ལོ་2023་དང་24་གི་ནང་ལུ་ད་འཆར་གཞི་ཅིག་ག་ཅི་འདུག་ཟེར་བ་ཅིན་འདི་ནང་ལུ་ད་ང་བཅས་ར་གི་རྫོང་ཁག་ལྟེ་བ་ད་རྒེད་འོག་ལྟེ་བ་གི་ཏེ་ལམ་འདི་གུ་བཙུགས་གནང་བཏང་ནི། འདི་ནང་ལུ་ང་བཅས་ར་གི་རྒེད་འོག་འབད་བ་ཅིན་རྒེད་འོག་20་ནང་ལུ་ཏེ་བཙུགས་གནང་བཏང་ནི་གི་ད་རིས་རྩིས་ལོ་ནང་ལུ་འབད་བ་ཅིན་ཨ་ནེམ་ཅིག་ཨིན་མས་ཟེར་ཞུ་ནི་ལགས། ད་ཨིནམ་ད་ལུ་ཏེ་ད་རིས་ཀྱི་ལོ་ནང་ལུ་རྩིས་ལོ་ནང་ལུ་ད་ང་བཅས་ར་རྒེད་འོག་20་སྦེ་འབདཝ་ད་ལུ་ད་ལོ་ངོ་ལྔ་གི་ནང་འཁོད་ད་ང་བཅས་ར་གིས་བཙུགས་གནང་བཏང་དགོཔ་ལོག་ཉམས་བཅོས་འབད་དགོཔ་རྒེད་འོག་ལྟེ་བ་གི་ལམ་འདི་ཚུ་འདི་ཏེ་མང་ཤོས་ནང་ར་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ལྔ་གི་ནང་འཁོད་ནང་ལུ་འདི་ཚུ་ག་ར་གྲུབ་ཚུགས་ག་ཟེར་མི་ཅིག་ལགས། ལགས། ད་མ་པ་ནཱ་གིས་ད་ཅི་ཞུ་ནི་སྦེ་སྡོད་དོ་མས་ལགས། ད་སྤྱིར་བཏང་གི་ད་མ་པ་ཡོངས་གྲགས་སྦེ་ང་བཅས་ཇི་སི་རོཌ་ཟེར་ཧེ་མ་འཆར་གཞི་11་པ་འདི་ནང་ལུ་མས་ལགས། ད་ང་བཅས་ར་ཨ་ནི་འཁོར་ལམ་འདི་མར་རྒེད་འོག་ཡིག་ཚང་ཚུན་ཚོད་ལྟེ་བ་ཚུན་ཚོད་རྐྱབ་འབད་ནི་འདི་གིས་ག་ར་ཇི་སི་རོཌ་ཡོངས་གྲགས་སྦེ་ད་ང་བཅས་ར་མར་ལྷན་ཁག་ནང་ང་བཅས་ར་མར་ལམ་སེལ་ལས་ཁུངས་ནང་འབད་བ་ཅིན་ཇི་སི་ད་རྒེད་འོག་རོཌ་ཟེར་དབྱེ་ཁག་ནང་ལུ་མེད་ཟེར་ཞུ་ནི་མས། ལགས། ད་ང་བཅས་ར་རྫོང་ཁག་རོཌ་ཟེར་རྫོང་ཁག་རོཌ་ཟེར་ཞུ་ཡི་ཟེར་ཞུ་ནི་མས། ད་ནཱ་གིས་ད་ལྟོ་དྲི་བ་བཀོད་གནང་དོ་བཟུམ་སྦེ་ར་ལགས། ད་ང་བཅས་ར་འཁོར་ལམ་ཁག་ཆེ་ནང་ལས་གཡུས་སྒོ་ནང་ལས་ཕར་གྲོང་གསེབ་ནང་ལས་ཕར་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ད་རེས་འཆར་གཞི་ནང་ལུ་ད་རེས་མ་དངུལ་འབད་བ་ཅིན་ཡོངས་བསྡོམས་ཀྱི་དངུལ་ཀྲམ་ཐེར་འབུམ་བཞི་དང་ཚག་བརྒྱད་ཡོད་པས། ལགས། འདི་ནང་ལུ་ང་བཅས་མ་དངུལ་གྱི་བགོ་བཀྲམ་འདི་ལགས། ད་ད་རེས་ང་བཅས་ད་རེས་འབདཝ་ད་ཟླཝ་གཅིག་ལྷགཔ་ཡར་སོ་ཡི་ལགས། ད་ང་བཅས་ར་མར་ཞི་གཡོགཔ་ཆ་རོགས་འདི་ཚུ་མདོ་ཆེན་འདི་ཚུ་གསུང་གྲོས་ཅིག་ཕུལ་འབདཝ་ད་ལུ་ཝའི་ད་ང་བཅས་ར་ལཱ་འདི་མ་ཧེ་འགྲུབ་ཅིག་འདུག། ད་མ་དངུལ་འདི་ཚད་ཅིག་ལས་བརྒལ་མིན་ནུག། ད་ག་དེ་སྦེ་འབདཝ་དྲག་ག་ཟེར་ཚད་ཅིག་བཏོན་བཞག་ཡི་ལགས། ད་ད་རེས་ང་བཅས་རྒེད་འོག་205་ཡོད་ས་ལས་ལགས། རྒེད་འོག་བཞི་འདི་མ་པ་ལས་ར་ག་རི་ལམ་ར་མེད་མི་རྒེད་འོག་ཨིན་ཟེར་ཞུ་ནི་ཨིན་ལགས། སུ་ཡོད་གླིང་བཞི་ཐིམ་ཕུག་རྫོང་ཁག་ནང་འབད་བ་ཅིན་ཏེ་ལུ་ན་ན་དང་ལ་ཡ་མགར་ས་རྫོང་ཁག་ནང་ལུ། འདི་ནང་དེ་ནི་ལས་ལགས། ཏེ་201་ལུས་འོང་མས་ལགས། ལགས། བཞི་འདི་ལྟོ་བཀོ་འབདཝ་ད་ལུ་ཏེ་ཇི་སི་ད་རྫོང་ཁག་གི་ལམ་འདི་14་འདི་ཧའི་ཝེ་གི་གཞུང་ལམ་གྱི་རྩ་བ་ར་ཨིན་པས་ལགས། ལགས། འདི་ནང་ལུ་གནམ་མེད་ས་མེད་འདི་ནང་ལུ་ང་བཅས་རྒྱ་སྐྱེད་བཏང་མི་དགོ། ཏེ་34་འདི་ད་མི་ཊར་500་ལས་ཉུང་མི་གི། ད་ཨ་ནི་འདི་ཚུ་ག་ར་བཏོན་དགོཔ་ད་ལུ་ད་ང་བཅས་ར་ཐད་རི་བ་རི་སྦེ་རྒྱ་སྐྱེད་བཏང་དགོཔ་རྩི་ནག་བཏང་དགོཔ་འདི་153་ལུས་མས་ལགས། ལགས། རྫོང་ཁག་གི་ལམ། ཏེ་ཨ་ནི་ནང་ལུ་ད་ང་བཅས་རྩིས་རྩིས་ཕབ་འབདཝ་ད་ལུ་ད་ད་རེས་ད་ཅི་ནཱ་གིས་གསུང་གནང་སྟེ་ཞུ་གནང་སྟེ། ད་ད་རེས་ཀྱི་རྩིས་ལོ་ནང་ལུ་ད་ང་བཅས་ར་ཧ་ལམ་རྫོང་ཁག་གི་རོཌ་22་དེ་ཅིག་ལགས། ལ་ལུ་རིན་བསྡུར་འབད་བའི་སྒང་ལ་ལུ་རོགས་ཁག་འབག་ལུ་སྤྲོད། ལཱ་ཤ་ར་ར་སྦེ་འགྱོ་དོ། སྟབས་མ་བདེ་བ་སྟབས་བདེཝ་སྟབས་ག་ནི་ཡང་མ་བདེ་བར་ཤ་ར་ར་སྦེ་འགྱོ་དོ་ཟེར་ཞུ་ནི་ཨིན་ལགས། ལགས། ད་ལྷག་མཇུག་འདི་ག་དེམ་ཅིག་ལུས་སོ་གོ་ཟེར་བ་ཅིན་131་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འཆར་གཞི་འདི་ད་ག་དེ་སྦེ་ཡོད་ག་ཟེར་བ་ཅིན་ད་ད་རིས་འབདཝ་ད་ལུ་ལོ་རྩིས་ལོ་འདི་ད་རིས་འཆར་གཞི་གི་ལོ་རྩིས་ལོ་དང་པ་འབད་ནི་དེ་གིས་ད་ང་བཅས་ར་མ་དངུལ་མཁོ་སྒྲུབ་འབད་དགོ་པས། འཆར་གཞི་བཟོ་དགོ་པས། ཏེ་ད་DPR ཟེར་ཁ་གསལ་སྙན་ཞུ་བཟོ་དགོ་པས། ཨ་ནི་འབདཝ་ད་ལུ་དུས་ཚོད་ཨ་ཙི་ཙི་འགོར་སོ་ཡི། ཏེ་ཕར་ས་གནས་ནང་ལུ་བཞུགས་མི་རོགས་འགོ་དཔོན་འདི་ཚུ་གིས་དབྱེ་ཞིབ་འབད་དགོ་པས། ཨེ་སེསི་མེནཊ་འབད་དགོ་པས། ཏེ་ཨ་ནི་འབདཝ་ད་ལུ་དུས་ཚོད་ཨ་ཙི་ཙི་འགོར་ཡར་སོ་ཡི་ལགས། ད་སང་ཕོད་ལས་25་དང་26་ལས་འབདན་ཏེ་ང་བཅས་ར་གི་འཆར་གཞི་འདི་ག་ཅི་ཡོད་ཟེར་བ་ཅིན་རྫོང་ཁག་རེ་ལུ་ག་རི་ལམ་རྫོང་ཁག་ལམ་གཉིས་གཉིས་རེ་ལགས། ཨིན་ཅི་མིན་ཅི་འབད་དགོཔ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་ཞུཝ་ད་ལུ་ད་ད་ཅི་ནཱ་གིས་ཞུ་གནང་དེ་ད་མ་དངུལ་གྱི་ད་མ་དངུལ་འདི་ཨ་ཙི་ཙི་འདི་ནང་ལུ་ཆད་ཡར་སོ་ཡི་ཟེར་ཞུ་ནི་སྦེ། ཧ་ལམ་ཐེར་འབུམ་5་དེ་ཅིག་ར་ཆད་འགྱོཝ་མས་ཟེར་ཞུ་ནི་སྦེ། ལགས། ད་ད་རིས་ང་བཅས་ར་འདི་གི་རྩིས་འདི་ཕབ་སྟེ་ཡར་ལུ་མི་རྗེ་བློན་ཆེན་ལུ་ཡང་ཞུ། དེ་གི་ཐབས་ལམ་དང་སྒྲིག་གཞི་འདི་ཚུ་དང་ཐབས་ལམ་དང་གནས་སྐབས་འདི་ཚུ་ང་བཅས་ར་སྟོན་མི་གང་ཡོད། དེ་མ་པ་ལས་ར་ད་ང་བཅས་ར་གི་ལོ་ལྔ་པ་འདི་ནང་ལུ་རྫོང་ཁག་རོཌ་འདི་ག་ར་མ་ཚང་ཚང་སྦེ་ག་ར་ལུ་ གནམ་མེད་ས་མེད་བཀའ་དྲིན་ཆེ་ལགས། ད་ལགས། དུས་ཚོད་གནམ་མེད་ས་མེད་མེད་པ་ལས་བརྟེན་ཏེ་གིས་སྦེ་ཏེ་དྲི་བ་ཞུ་ནི་ལེ་ཤ་ཡོད་ལགས། ལགས། ཨ་ནི་འབད་ནི་འདི་གིས་ཨ་ཙི་ཅིག་ཏེ་ཐུང་སུ་ཐུང་སུ་ཅིག་གསུང་གནང་ཟེར་མི་ཅིག་ལགས། ལགས། ད་ཨ་ནི་ཅིག་ཞུ་གེ་ཟེར་ཞུ་ནི་ལགས། ད་ད་ལྟོ་ང་བཅས་ར་གི་རྫོང་ཁག་ལྟེ་བ་གི་ལམ་གྱི་སྐོར་ལས་ཞུ་འབདཝ་ད་ལུ་དེ་ནང་ལུ་ག་ཅི་མཐོངམ་སྨོ་ཟེར་བ་ཅིན་ད་ལམ་འདི་ཏེ་ང་བཅས་ར་གིས་ད་བཙུགས་ནང་བཏང་སྟེ་གིས་སྦེ་དེ་སྦེ་ར་བཟོཝ་ཨིན་མས། ཨིནམ་ད་ལུ་ད་ང་བཅས་ཀྱིས་སྤུས་ཚད་ཀྱི་ཐད་ཁར་ཅིག་ཞུ་དགོ་པས་ལགས། ད་ལོ་གཅིག་ལང་མ་ལངམ་ཅིག་གི་བར་ན་ར་ད་ང་བཅས་ར་གིས་བཙུགས་ནང་བཏང་མི་འདི་ཚུ་ག་ར་མེདཔ་འགྱོ་འབདཝ་ད་ལུ་ད་ང་བཅས་ར་གི་མ་དངུལ་འདི་ཚུ་འཕྲོ་བརླག་ཅིག་འགྱོ་དོ་བཟུམ་ཅིག་ཡང་ཚོར་མི་མས་ལགས། ང་བཅས་ཀྱིས་འབདཝ་ད་ལུ་ཨ་ནི་འབདཝ་ད་ལུ་གནས་སྐབས་གསརཔ་ཅིག་བཏོན་ཏེ་གིས་སྦེ་འདི་ཚུ་ཡང་ཅིན་ཏེ་ད་རིས་ང་བཅས་ར་གི་ཀི་ལོ་མི་ཊར་ད་5་དེ་ཅིག་ཡོད་པ་ཅིན་ལྔ་ཆ་ར་ད་རིས་གོང་ཚད་འདི་གིས་ད་མ་དངུལ་འདི་གིས་སྦེ་ར་དེ་སྦེ་བཟོ་དགོཔ་འདུག་ག་ཟེར། ཡང་ཅིན་ཏེ་ང་བཅས་ར་གི་ཏེ་ཚད་གཞི་འདི་ཚུ་ཡང་ལེགས་ཤོམ་སྦེ་བཟོ་སྟེ་གིས་སྦེ་ད་དུས་ཡུན་མངམ་སྦེ་འདི་ནང་ལུ་ད་ང་བཅས་ར་གི་ལེགས་ཤོམ་སྦེ་སྡོད་བཏུབ་པའི་གི་ལམ་འདི་ཚུ་བཙུགས་ནང་འདི་ཚུ་བཏང་པ་ཅིན་མི་དྲག་ག་ཟེར། འདི་ཚུ་ག་དེ་སྦེ་ཨིན་ན་ཅིག། ལགས། བཀའ་དྲིན་ཆེ་ལགས། དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ཨིན། ད་ཧེ་མ་འབད་རུང་ཁ་གཏང་ས་གི་གཞི་ད་མ་དངུལ་འབད་རུང་ཚུབ་ཆེ་འགྱོ་ནི་གི་གཞི་ངོ་མ་འདི་ཨ་ནི་སྦེ་སྡོད་ཡི་ཟེར་ཞུ་ནི་ཨིན། ལགས། ད་ད་རིས་ད་ཅི་ང་ཞུ་ཡི་བོ་ལགས། ད་ཧ་ལམ་ཐེར་འབུམ་5་དེ་ཅིག་ད་རུང་ལོག་དགོ་ནི་ཨིན་པས་ཟེརཝ་ད་ལུ་ལགས། ད་རིས་ཡོད་མི་གི་ལམ་འདི་རྩི་ནག་ཅིག་བཏང་བཞག། ལགས། ཡུར་བ་ཅིག་བཟོ། ལཱ་ཐབ་ཐོབ་ཅིག་འབད་འབད་བ་ཅིན་ཐེར་འབུམ་4་དང་ཚག་8་ཀྱིས་ཧ་ལམ་ལང་མས་ལགས། དེ་འབདཝ་ད་ལུ་ད་རིས་ཀྱི་ད་ང་བཅས་ར་གི་ད་སྤུས་ཚད་འདི་དེ་སྦེ་མི་བཏུབ་པས་ཟེར། ད་གོ་ཐབས་འདི་ཚུ་གནམ་མེད་ས་མེད་ལཱ་ཁག་དྲགས། ལགས། གྱེན་ལས་གནམ་མེད་ས་མེད་ཟག་དྲགས། གེ་རེ་ཌི་ཡེནཊ་སླབ་མས། ད་ཨ་ནི་འདི་ཚུ་ཡང་ད་གེ་རེ་ཌི་ཡེནཊ་ཀོ་རེག་ཤཱན་ལེགས་ཤོམ་བཟོ། ཏེ་མར་ཕབ། ཏེ་གོ་ཐབས་འདི་ཚུ་ཡང་ད་ཨ་ཙི་ཙི་ཡངས་སུ་ཅིག་སྦེ་བཟོ། ཏེ་ག་རི་འདི་ཐལཝ་སྦེ། ཏེ་ཡུར་བ་འདི་ཚུ་ཡང་ལེགས་ཤོམ་སྦེ་བཟོ་སྦེ་ད་ང་བཅས་ར་སྤུས་ཚད་དང་ལྡནམ་སྦེ་ལགས། ལགས། ད་ཨ་ནི་འབད་ནི་འདི་གིས་ར་ད་སྤུས་ཚད་ལྡནམ་སྦེ་བཟོཝ་ད་ར་ད་ང་བཅས་མ་དངུལ་འདི་ཐེབས་སྦེ་འགོར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་ཅི་ནཱ་གིས་ཞུ་དོ་བཟུམ་སྦེ་ད་ལྟོ་ཡོད་མི་གི་ལམ་འདི་ནང་ལུ་རྩི་ནག་དེ་སྦེ་ར་བཏང་བཞག་པ་ཅིན་ཧ་ལམ་འདི་མ་དངུལ་གྱིས་ལང་མས་ཟེར་ཞུ་ནི་སྦེ་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་ཞུ་དགོ་མི་འདི་གཙོ་བོ་འདི་ཨིན་ལགས། ད་དུས་ཅི་ནཱ་མི་རྗེ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་མ་དངུལ་ཐེར་འབུམ་4་དང་ཚག་8་དེ་ཅིག་འདུག། ད་རིས་ཧ་ལམ་ཅིག་སྦེ་བཏང་བཞག་པ་ཅིན་ད་ཤུལ་མ་ད་རུང་སང་ཕོད་ད་ང་བཅས་ར་མ་དངུལ་ཨ་ནེམ་ཅིག་ར་དགོ་ནི་མེན་པ་ལགས། ད་ཨ་ནི་འབདཝ་ད་ལུ་སྤུས་ཚད་གུ་ཤུགས་ཞུ་དགོ་མི་འདི་འདི་ཨིན་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་སྙན་ཞུ་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ད་ང་བཅས་ར་ཁག་འབགཔ་འདི་ཚུ་གི་ཁ་ཐུག་ལས་བཟོ་སྐྲུན་གྱི་ལཱ་ནང་ལུ་འབད་བའི་གི་སྐབས་ལུ་འདི་ནང་ལུ་ཏེ་དུས་ཚོད་ཁར་ལུ་གྲུབ་མ་ཚུགས་པའི་གི་སྐོར་ལས་ཅིག་ཐོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དུས་ཚོད་ཁར་ལུ་གྲུབ་མ་ཚུགས་པའི་གི་སྒང་ལས་ཏེ་ད་རིས་ང་བཅས་ར་ཏེ་རྩིས་ཞིབ་དབང་འཛིན་གྱི་ཁ་ཐུག་ལས་འདི་ནང་ལུ་གྲོས་འདེབས་ཅིག་ག་ཅི་ཕུལ་ཏེ་འདུག་ཟེར་བ་ཅིན་ད་ནཱ་ལས་ཕར་ང་བཅས་ར་གི་ཏེ་ཁག་འབགཔ་འདི་ཚུ་ཏེ་ང་བཅས་ར་དུས་ཚོད་ཁར་ལཱ་གྲུབ་མ་ཚུགས་མི་འདི་ཚུ་ལུ་འབད་བ་ཅིན་ཏེ་འདི་ནང་ལུ་ད་ནཱ་ལས་ཕར་ང་བཅས་ར་གི་རིན་བསྡུར་ནང་ལས་ཕར་ཡང་བཅའ་མར་གཏོགས་མ་ཆོག་པའི་གི་གྲོས་འདེབས་ཕུལ་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རིས་གཞུང་གི་ཁ་ཐུག་ལས་འདི་ནང་ལུ་ཐུགས་བསམ་ཅིག་ག་དེ་སྦེ་བཞེས་དོ་ག་ཟེར་མི་ཅིག་ལགས། དེ་ལས་ཅིག་འདི་དང་འབྲེལ་ཏེ་གི་སྦེ་ར་ཞུ་བཞག་དགོ་པས་ལགས། ད་ང་བཅས་ར་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་ང་བཅས་ར་གི་དབྱེ་ཞིབ་དང་ལྟ་རྟོག་འབད་དགོཔ་འདི་ཁག་ཆེ་བས་ལགས། ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་མ་པ་ནཱ་གི་ཨིན་པས་ལགས། རྒྱལ་གཞུང་རྩིས་ཞིབ་དབང་འཛིན་གྱི་ནཱ་གིས་ཞུ་དོ་བཟུམ་སྦེ་ར་འདི་གྲོས་འདེབས་ང་ར་གིས་ཡང་མཇལ་ཡི་ཟེར་ཞུ་ནི་སྦེ། ད་ང་བཅས་ད་རིས་ཀྱི་སྒྲིག་གཞི་ག་དེ་སྦེ་ཡོདཔ་སྨོ་ཟེར་རྒྱབ་ཁུངས་མདོར་བསྡུས་ཅིག་ཞུ་དགོ་པས་ལགས། ད་རིས་ཀྱི་ད་ཨེགསི་ཀུ་ལུ་ཤཱན་ཀོ་ལོཛ་སླབ་མས། ད་ཁག་འབགཔ་འདི་ནང་ལུ་བཅའ་མར་གཏོགས་མ་ཆོག་པའི་གི་གནད་དོན་ད་རིས་ཁག་གཉིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་དེ་ཅིག་སྦེ་ཁག་འབགཔ་དང་ལྷན་ཁག་རྩིས་ཞིབ་ད་ང་བཅས་རྩིས་ཞིབ་ཕྱེ་བའི་སྒང་ཨིན་ཟེར། ད་ཁྲིམས་ཁང་ནང་ཀེསི་ཡོད་འབད་བ་ཅིན་ད་ལོ་གཉིས་ཀྱི་དོན་ལུ་ཁོང་ བཅའ་མར་གཏོགས་མ་ཚུགས་པར་བཞག་པས་ཟེར་ཞུ་ནི་ཨིན་ལགས། གཅིག་འདི། ཏེ་གཉིས་འདི་ད་ཁོང་ར་གི་སྤུས་ཚད་ལས་བརྟེན་སྦེ་ད་ཁོང་ཊར་མི་ནེཊ་ད་ང་བཅས་ཀྱི་ལྷན་ཁག་གིས་སྦེ་ཊར་མི་ནེཊ་འབད་བཏང་པ་ཅིན་འདི་ནང་ལུ་ད་ང་བཅས་ཀྱིས་ལོ་གཅིག་གི་དོན་ལུ་ད་ཁོང་བཅའ་མར་གཏོགས་མ་ཆོགཔ་སྦེ་ཡོད་ཟེར་ཞུ་ནི་ཨིན། ད་ད་རེས་རྒྱལ་གཞུང་རྩིས་ཞིབ་དབང་འཛིན་གྱི་གྲོས་འདེབས་སྤྱིར་བཏང་གི་ག་དེ་སྦེ་ཨིན་མས་གོ་ཟེར་བ་ཅིན་ད་ཁོང་ར་ལཱ་འདི་དུས་ཚོད་ནང་མཇུག་མ་བསྡུ་བ་ཅིན་ད་ཁོང་བཅའ་མར་གཏོགས་མ་ཆོགཔ་སྦེ་འདི་ནང་ལུ་ལོ་གི་ཚད་གཞི་ཡང་མེདཔ་སྦེ་དེ་སྦེ་བཀོད་གནང་ནུག། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། དེ་འབདཝ་ད་ལུ་ད་ང་ར་ལྷན་ཁག་ནང་ལུ་འདི་ང་བཅས་ར་གསུང་གྲོས་འདི་ཚུ་གནང་མི་གང་ཡོད་ཟེར་ཞུ་ནི་ཨིན། ད་མཁས་མཆོག་འདི་ཚུ་མདོ་ཆེན་འདི་ནང་ལུ་གཞན་མི་རོགས་ཞི་གཡོགཔ་འདི་ཚུ་ག་ར་མཁས་མཆོག་འདི་ཚུ་འདི་ནང་ལུ་བཙུགས། འདི་གིས་སྟབས་བདེཝ་མ་བདེཝ་ག་དེ་སྦེ་ཐོན་འོང་ག། ད་དུས་ཚོད་སྒུག་ཟེརཝ་ད་ལུ་གཅིག་འདི་ད་ང་བཅས་ར་མཁས་མཆོག་འདི་ཚུ་གིས་བཟོ་རིག་པ་འདི་ཚུ་གིས་ར་ཨིན་ཇི་ནི་ཡརསི་འདི་ཚུ་གིས་ད་ང་བཅས་ལྷན་ཁག་ཁ་ཐུག་ལས་ར་གནམ་མེད་ས་མེད་ཐད་རི་བ་རི་སྦེ་ད་དུས་ཡུན་འདི་ཨ་ནེམ་ཅིག་ཨིན་སྨ་རེ་ཟེར་མི་འདི་ཐད་རི་བ་རི་སྦེ་དཔག་ཚུགས་དགོ་པས་ལགས། ད་ཨ་ནེམ་ག་དེམ་ཅིག་སྦེ་ད་ང་བཅས་ཀྱི་ཀོན་སི་ཊ꯭ރག་ཤཱན་ཌིའུ་རེ་ཤཱན་འདི་ལགས། ལོ་ག་དེམ་ཅིག་ནང་བཟོ་ནི་ཨིན་ན། ད་ཨ་ནི་འདི་ར་ད་ང་བཅས་ཀྱི་སའིན་ཊི་ཕིག་སྦེ་མི་ཚན་རིག་གི་ཐོག་ལས་མི་འབད་བ་ཅིན་རོགས་ཁག་འབག་ལུ་ཁག་མིན་ནུག་པ་ལགས། སྨོ་ཤིག་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་འདི་ད་ང་བཅས་གཏིང་ཟབ་སྦེ་ལེགས་ཤོམ་སྦེ་རྒྱ་ཆེཝ་སྦེ་ང་བཅས་ར་ཞིབ་འཚོལ་འབད་བསྟུན་གྲོས་སྦུག་ན་བཙུགས་སྦེ་འབད་དགོཔ་འདུག་ཟེར་ཞུ་ནི་ཨིན་ལགས། ཏེ་ནཱ་གི་ད་ཅི་ལྟ་རྟོག་གི་མ་པ་ཅིག་ཨིན་ལགས། ལྟ་རྟོག་གནམ་མེད་ས་མེད་ཁག་ཆེ་ལགས། ད་སྤུས་ཚད་ལས་འབད་རུང་ད་དུས་ཡུན་ནང་བཟོ་ནི་ནང་ཨིན་ཏེ་ར་འབད་རུང་། དེ་འབདཝ་ད་ལུ་ད་རེས་སྤྱིར་བཏང་ད་ག་ཡང་གིས་མ་མཁྱེནམ་མེད་ལགས། ད་རྫོང་ཁག་ནང་ལས་ཕར་གཟིགས་འབད་བ་ཅིན་བཟོ་རིག་པ་གཅིག་གིས་ཧ་ལམ་ལས་སྣ་13་རེ་14་རེ་དེ་སྦེ་འབད་འབདཝ་ད་ལུ་གནམ་མེད་ས་མེད་དེ་ལས་ད་ཕར་ལཱ་འབད་ས་གི་ས་གོ་འདི་མཐའམ་ཐད་ཁར་གནམ་མེད་ས་མེད་འབདཝ་ད་ལུ་ཏེ་ཁོང་ར་ཡང་བདའ་མི་ཟུན་མས། ཏེ་ཨ་ནི་འདི་ཚུ་ད་ག་ར་ང་བཅས་གནད་དོན་ག་ཅི་གི་ལས་ག་ཅི་ལས་བརྟེན་ཏེ་སྦེ་འགྱོཝ་ཨིན་ན་ཟེར་ད་ང་བཅས་ར་ཞི་གཡོག་ལྷན་ཚོགས་ཀྱིས་ང་བཅས་ལུ་གནམ་མེད་ས་མེད་ཆ་རོགས་འབད་དོ། མི་སྟོབས་འདི་ཚུ་ཡང་ང་བཅས་ལུ་རྒྱབ་སྐྱོར་ཁོང་གིས་གནང་། འབདཝ་ད་ལུ་ད་ད་ལས་ཕར་ལེགས་ཤོམ་འགྱོ་འོང་ཟེར་བའི་གི་རེ་བ། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ད་རིས་ང་བཅས་ར་ཁྲོམ་སྡེ་དང་འབྲེལ་བའི་གི་ད་འདི་ནང་ལུ་དྲི་བ་ཅིག་དྲི་དགོ་པས་ཞུ་ནི་ལགས། ད་རིས་ཁྲོམ་སྡེ་གི་ནང་འཁོད་ནང་ལུ་ད་རིས་ད་ཐིམ་ཕུག་བཟུམ་ཅིག་སྦེ་དཔྱེ་བཞག་སྟེ་གི་སྦེ་ཞུ་དགོ་པས་ལགས། འདི་ནང་ལུ་དཀའ་ངལ་སྦོམ་ཤོས་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་སྣུམ་འཁོར་བཞག་ས་གི་ས་ཁོངས་འདི་ཚུ་ལགས། ལགས། པར་ཀིང་སླབ་ཨིན་མས་ལགས། ལགས། ད་ད་རིས་ང་བཅས་ར་འཆར་གཞི་ནང་ལས་ཕར་ད་ཁྱིམ་འདི་ཚུ་ང་བཅས་ར་གི་སྒྲིང་ཁྱིམ་འདི་ཚུ་རྐྱབ་པའི་སྐབས་ལུ། ལགས། ད་གཞུང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་གི་སྦེ་ར་རྐྱབ་ཨིན་མས། ཨིནམ་ད་ལུ་ད་རིས་གནས་སྟངས་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་དཔྱེ་བཟུམ་ཅིག་སྦེ་ཞུ་དགོ་པས། ད་སྒྲིང་ཁྱིམ་ཐོག་དྲུག་དྲུག་རེ་རྐྱབ། འདི་ནང་ལུ་ང་བཅས་ར་གི་ཏེ་འཆར་གཞི་ཨམ་ནང་ལུ་ཡང་ག་ཅི་ཚུད་དེ་འདུག་ཟེར་བ་ཅིན་ཏེ་ང་བཅས་ར་གི་སྒྲིང་ཁྱིམ་འདི་ཏེ་ཐོག་དྲུག་དྲུག་རེ་རྐྱབ་པ་ཅིན་ཏེ་འོག་ཐོག་འདི་འདི་ནང་ལུ་ང་བཅས་ར་གི་ཏེ་སྣུམ་འཁོར་གྱི་འདི་ནང་ལུ་ཏེ་ང་བཅས་ར་པར་ཀིང་ཟེར་སླབ་ཨིན་པས་ལགས། སྣུམ་འཁོར་བཞག་ས་གི་ས་ཁོངས་སྦེ་ཏེ་ངོས་འཛིན་འབད་དེ་གི་སྦེ་འདུག། ཨིནམ་ད་ལུ་ད་རིས་ག་ཅི་ཟེར་སྨོ་ཟེར་བ་ཅིན་ད་ཁྱིམ་རྐྱབ་མི་འདི་ཚུ་གི་ཁ་ཐུག་ལས་ད་འདི་ནང་ལུ་ཏེ་འོག་ཐོག་འདི་ཚུ་ཡང་ད་ཁྱིམ་རྐྱབ་དེ་ལས་ཚོང་ཁང་འདི་ཚུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ར་གི་འདི་ནང་ལུ་ཁྲིམས་འགལ་གྱི་ལཱ་ཅིག་ཡང་ཨིན་མས་ཟེར་ཞུ་ནི་ལགས། འདི་ནང་ལུ་ཁོང་གིས་ཁྲིམས་འཐུས་ཏེ་ཐུང་ཀུ་ཆུང་ཀུ་ཅིག་ཏེ་ཕུལ་བཞག་སྦེ་དེ་ལས་ཏེ་ཁོ་ར་གིས་འདི་ཚུ་རང་བཞིན་སྦེ་ར་ང་བཅས་ར་གི་ཏེ་སྣུམ་འཁོར་བཞག་ས་གི་ས་ཁོངས་འདི་ཚུ་མེདཔ་བཟོ་སྦེ་འབདཝ་ད་ལུ་ཏེ་ད་རིས་གཞུང་གི་ཁ་ཐུག་ལས་འདི་ལྟ་རྟོག་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་རུང་གནམ་མེད་ས་མེད་མི་སེར་ལུ་སྟབས་བདེཝ་མ་བདེཝ་ལམ་ལུགས་དང་སྒྲིག་གཞི་དང་མ་འགྲིག་པའི་གི་དྲི་བ་ག་ར་ལུ་ཁག་ཆེ་བའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ང་ར་གིས་ལྟ་བུ་ན་བུ་ར་ནཱ་ཐིམ་ཕུག་ཁྲོམ་སྡེ་ད་མངམ་ར་ཐིམ་ཕུག་ཁྲོམ་སྡེ་ནང་ལུ་འགྱོཝ་མས་ལགས། གནས་སྟངས་ཨ་ནི་བཟུམ། ཏེ་ད་ཕར་ཁྲོམ་དཔོན་གྱི་ད་དྲག་ཤོས་ཁྲོམ་དཔོན་དང་གཞན་མི་ཁྲོམ་སྡེ་ནང་ཕྱག་ལཱ་གནང་མི་འདི་ཚུ་གཅིག་ཁར་ང་བཅས་བསྟུན་གྲོས་འབད་འབདཝ་ད་ལུ་ད་ཁོང་ར་གིས་ཡང་ད་ཨ་ནི་འདི་ངོས་ལེན་མས་ཟེར་ཞུ་ནི་ཨིན། ད་ངོས་ལེན་དགོ་མི་འདི་ག་ཟེར་བ་ཅིན་རོགས་ཁོང་ར་གིས་ག་ཅི་ཞུཝ་སྨོ་ཟེར་བ་ཅིན་ཧ་ལམ་94་དེ་ཅིག་ལུ་ཉེས་བྱ་དང་ཉེས་ཁྲིམས་བཀལ་བའི་གི་ལོ་རྒྱུས་ཡང་འདུག་ཟེར་ཞུ་ནི་ཨིན། ད་རུང་ངན་ལྷད་བཀག་སྡོམ་ལྷན་ཚོགས་སྨོ་ལགས། ཨེ་སི་སི། ཁོང་ར་གིས་དབྱེ་ཞིབ་ཅིག་ཞིབ་དཔྱད་ཅིག་མཛད་མཛདཔ་མས་ལགས། དེ་ནང་ལུ་ཡང་ཁོང་གིས་ག་དེ་སྦེ་བཀོད་ནུག་ཟེར་བ་ཅིན་ཏེ་ཁོང་ར་ཕར་ཉེས་བྱ་དང་ཉེས་ཁྲིམས་འདི་བརྒྱ་ཆ་8་ཙམ་ཅིག་ཨིན་མས་ལོ་ལགས། ད་ཁོང་ར་གིས་ད་ཁང་གླ་ལས་ཁེ་སང་ཐོབ་མི་འདི་ཏེ། ད་ཨ་ནི་འབདཝ་ད་ལུ་སྟབས་མ་བདེཝ་འདི་ཐད་རི་བ་རི་འདུག་ཟེར་ཞུ་ནི་ཨིན། ད་ཕར་ག་དེ་སྦེ་འགྱོ་ཡི་ན་ཟེར་ད་ང་བཅས་ར་བསྟུན་གྲོས་ཅིག་འབད། ཆ་རོགས་འདི་ཚུ་ཁར་བསྟུན་གྲོས་འབད། ཞིབ་འཚོལ་རེ་འབད་འབདཝ་ད་ལུ་ཨ་ནི་མས་ལགས། ད་རུང་ཁྱིམ་གྱི་ཇོ་བདག་འདི་ཚུ་ཡང་ཁག་མེདཔ་བཟུམ་སྦེ་ཐབས་མེདཔ་བཟུམ་སྦེ་མཇལ་ཡི་ལགས། ག་ཟེར་བ་ཅིན་རོགས་ནཱ་ཨེ་སི་སི་གི་བཀག་སྡོམ་ལྷན་ཚོགས་ཀྱི་ནང་བཀོད་དོ་བཟུམ་སྦེ་ད་རུང་ཕའིན་དང་པེ་ནལ་ཊི་བཀལ་མི་འདི་དུམ་གྲ་ཅིག་མས་པ་ལགས། ཏེ་རོགས་ཕར་ལས་ད་ག་དེམ་ཅིག་སྦེ་ད་པར་ཀིང་འདི་ག་རི་བཞག་ས་གི་ས་གོ་འདི་འདི་ནང་ལུ་ཚོང་ཁང་རེ་བཙུགས་ཚོང་ཁང་བཙུགས་དེ་ལས་ལ་ལུ་གིས་སི་ནུ་ཀར་བཙུགས་ནི་འདུག། འདི་གི་འོང་འབབ་འདི་གནམ་མེད་ས་མེད་ཆེ་བས་ལགས། ད་ ད་ཨ་ནི་འབདཝ་ད་ལུ་ད་ལམ་ལུགས་དང་སྒྲིག་གཞི་ནང་ལུ་མ་གནས་མི་འདི་ཨ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་ལོགས་གཅིག་ཁ་ཐུག་ལས་ང་བཅས་ལྷན་ཁག་ཨིན་ལོ་སོ་སོ་ཁ་ཐུག་ལས་ཁྲོམ་སྡེ་ཨིན་པས་ལོ་ད་ས་གནས་གཞུང་ཨིན་པས་ལོ་སོགས་མེན་པར་ད་ང་བཅས་ར་གིས་ད་རེས་འཆར་གཞི་ག་ཅི་བརྩམ་དོ་ཟེར་བ་ཅིན་ད་ང་བཅས་ག་ར་ལས་སྡེ་འདི་ཚུ་ག་ར་གཅིག་ཁར་འོང་། ཏེ་སྟབས་མ་བདེཝ་ག་དེ་སྦེ་ཨིན་ན་ག་དེ་སྦེ་བྱུང་བྱུངམ་ཨིན་ན་ཏེ་རོགས་ཁྱིམ་གྱི་ཇོ་བདག་འདི་ཚུ་ཡང་ང་བཅས་བསྟུན་གྲོས་འབད། ད་ཡང་ལམ་ལུགས་ར་གནམ་མེད་ས་མེད་གནམ་མེད་ས་མེད་ཨ་ནི་སྦེ་དམ་དམ་སྦེ་ཡོདཔ་ཨིན་ན། ད་ག་ཡ་གི་ཁ་ཐུག་ལས་མནོ་བསམ་བཏང་སྦེ་ཚར་གཅིག་ང་བཅས་ཁ་སླབ་དགོཔ་འདུག་ཟེར་ཞུ་ནི་མས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ལོག་ཨ་ནི་ཞུ་དགོ་པས་ལགས། འཕྲོ་མཐུད་དེ་ད་ང་བཅས་ར་གནམ་གྲུ་ཐང་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་འདི་ང་བཅས་ར་མི་སེར་དམངས་གཙོ་ཚོགས་པ་གིས་ད་ཁས་བླངས་ནང་ཏེ་ཚུད་དེ་གི་སྦེ་འདུག་ཟེར་ཞུ་ནི་ལགས། འདི་ཚུ་ང་བཅས་ར་ཏེ་ཤར་ཕྱོགས་རྫོང་ཁག་དང་ཏེ་ས་ཕྱོགས་ཏེ་ལྷོ་ཕྱོགས་རྫོང་ཁག་ནང་ལས་ཕར་ཏེ་གནམ་གྲུ་ཐང་ཅིག་འདི་ནང་ལུ་ཏེ་གཞི་བཙུགས་འབད་ནི་གི་སྐོར་ལས་ཏེ་ཁས་བླངས་འབད་དེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ད་རེས་འདི་ཚུ་གི་གསུང་གྲོས་རེ་གནང་སྟེ་འཆར་གཞི་རེ་བརྩམས་ཏེ་གི་སྦེ་ཏེ་གནས་ཚད་འབད་བ་ཅིན་ད་ང་བཅས་ར་དུས་མཐུན་གྱི་སྙན་ཞུ་ཅིག་ད་ག་ཏེ་ཁ་ལུ་ལྷོད་དེ་ཡོད་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་ནཱ་གིས་ཞུ་དོ་བཟུམ་སྦེ་ད་ང་བཅས་ར་གནམ་གྲུ་ཐང་གི་འོས་འབབ་ཀྱི་དབྱེ་ཞིབ་ feasibility study ག་དེ་དྲག་དྲག་འབྲུག་རྒྱལ་ཁབ་ནང་ལུ་ག་ཏེ་ར་ཡོད་ག་ཟེར་ད་ཨ་ནི་འདི་ཚུ་ང་བཅས་ར་འབད་འབདཝ་ད་ལུ་ད་ཉིནམ་དང་པ་ནང་ར་ད་བཀོད་ཁྱབ་བཀོད་རྒྱ་ཟེར་ executive order ཟེར་མི་རྗེ་བློན་ཆེན་མཆོག་གིས་ད་ང་བཅས་ལུ་ད་ཡིག་ཚང་གི་བཀའ་རྒྱ་སྦེ་ར་གནང་སྟེ་ང་ལུ་ལཱ་འདི་ཚུ་འབད་འབདཝ་ད་ལུ་ཧ་ལམ་ཅིག་ད་ཊིམ་འབད་བ་ཅིན་སྡེ་ཚན་ནང་འབད་བ་ཅིན་ད་ང་བཅས་ར་ལྷན་ཁག་རྐྱངམ་ཅིག་མེན་པར་འབྲུག་མཁའ་འགྲུལ་གྱི་དེ་ལས་དབང་འཛིན་འབྲུག་མཁའ་འགྲུལ་གྱི་དབང་འཛིན་ཡོད། དེ་ལས་NCHM ཟེར་དེ་ལས་NLCS ཡ་ས་ཆའི་ལྷན་ཚོགས་ག་ར་འདི་ང་བཅས་སྤྱི་རུབ་ཀྱི་ཐོག་ལས་སྦེ་སྡེ་ཚན་འདི་ར་བཟོ་སྦེ་རྒྱལ་ཁབ་མཐའ་དབུས་མེད་པར་ང་བཅས་ར་གི་ས་གོ་འདི་ཚུ་ག་ཡ་བལྟ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཕར་ཤར་ཕྱོགས་ཁ་ཐུག་འབད་བ་ཅིན་བཀྲ་ཤིས་སྒང་ལུ་གཉིས། རིན་ཆེན་བུམ་པ་དང་ཕར་བར་མཚམས། དེ་ལས་མོང་སྒར་འབད་བ་ཅིན་ཡང་བ་རི་སྤོང་ཆུ་ལ། དེ་ལས་མར་དར་དཀར་ན་གཞལམ་སྒང་བསམ་རྩེ་བསམ་རྫོང་ཁ་ལུ་ག་ར་བལྟ་འབདཝ་ད་ལུ་ལགས། ད་ད་རིས་ད་གནས་ཚུལ་བཟངམ་ཟེར་རུང་ད་ལ་ལུ་འདི་ཐུགས་ཡང་མི་མཉེས་སྨོ། ཏེ་ད་མ་པ་གནམ་གྲུ་ཐང་བཟོ་ཟད་འགྲོ་གནམ་མེད་ས་མེད་བཏང་འབད་བ་ཅིན་ད་མ་པ་རི་ར་མ་ང་བཅས་སྦེ་དེ་བཏང་སྦེ་བཟོ་རུང་མ་པ་ཤུལ་ལས་འདི་བཟོ་ཚུགས་པོ། ད་ད་རིས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ད་མ་དངུལ་ཡོདཔ་མེདཔ་ད་འབདཝ་ད་ལུ་ད་རིས་ངོ་མ་སྦེ་ད་གནམ་གྲུ་ཐང་གཉིས་སྦེ་འོས་འབབ་ཡོདཔ་སྦེ་ཐོན་སྲིད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཐོན་མི་འདི་གཅིག་ཕར་བསམ་རྩེ་གི་འོད་གསལ་རྩེ། ཏེ་གཅིག་འདི་ཕར་བསམ་རང་བསམ་རྫོང་ཁ་ལུ་ཐོན། ད་ད་རིས་མཁས་མཆོག་གི་ཊིམ་ད་རུང་མཉམ་འབྲེལ་གྱི་ཐོག་ལས་ད་ཅི་ང་ཞུ་མི་འདི་ཚུ་གིས་ག་ར་ཁོང་NLCS NCHM སྨོ་ཤིག་ལགས། ག་ར་བསྡོམས་སྦེ་པའི་ལོཊ་ཅིག་ཡང་འཁྱིད་དེ་ད་རིས་བསམ་རྩེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་ད་ཁོང་ར་སྙན་ཞུ་འདི་ཐག་བཅད་བཟོ། དེ་ལས་ནི་ལྷན་རྒྱས་གཞུང་ཚོགས་ནང་ལུ་བཙུགས། དེ་ནང་ལུ་ད་ང་བཅས་ཀྱིས་ཐག་བཅད་ནི་འདི་ནང་ལུ་ཨིན་ཟེར་ཞུ་ནི་ཏེ་ག་དེམ་ཅིག་སྦེ་འདི་ནང་ལུ་ཆ་འཇོག་རེ་གྲུབ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་ད་རིས་ཏེ་གཞུང་གི་གནས་ཡིག་ནང་ལུ་འདི་ཚུ་ཏེ་བཟོ་སྐྲུན་འབད་ནི་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ཟེར་མི་ཅིག་ལགས། ད་ལྟོ་འདི་ང་བཅས་ར་གིས་ཐག་མ་བཅད་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་མནོ་བསམ་འདི་ག་དེ་སྦེ་བཏང་དོ་གོ་ཟེར་བ་ཅིན་ད་གནམ་གྲུ་ཐང་ཟེར་མི་འདི་ས་གོ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་སྦོམ་སྦེ་དགོ་པས་ལགས། ད་འདི་ནང་ལུ་ལས་འགུལ་ག་ར་བཟོ་གྲྭ་ཁང་ག་ར་སློབ་གྲྭ་སྨན་ཁང་འོང་འབདཝ་ད་ལུ་ཤུལ་ལས་རྒྱལ་ཁབ་ལུ་མ་འོངམ་ལུ་ད་ང་བཅས་གནམ་གྲུ་ཐང་དགོ་པས་ཟེརཝ་ད་ལུ་ས་གོ་ཅིག་ཡང་མེད་འབད་བ་ཅིན་ང་བཅས་ནཱ་རྒྱལ་ཁབ་འདི་ལཱ་ཁག་ཅིག་འོང་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་ད་རིས་ད་ང་བཅས་ད་རིས་འོས་འབབ་ཡོད་མི་འདི་གཉིས་ཐོནམ་མས་ལགས། གཞན་མི་འདི་ཚུ་ཡང་ཤུལ་ལས་ད་ང་བཅས་གནམ་གྲུ་ཐང་རྐྱབ་དགོ་ཟེར་བ་ཅིན་མ་དངུལ་འབོར་ཆེ་ཏོག་ཏོ་སྦེ་ཡོད་འབད་བ་ཅིན་བཟོ་བཏུབ་སྦེ་ཧ་ལམ་ཁག་10 དེ་ཅིག་བལྟ་བཞག་ཡི་ལགས། ད་ལ་ལུ་འདི་མ་པ་ལས་ར་རོགས་མཁས་མཆོག་འདི་ཚུ་གིས་མི་བཏུབ་པས་ཟེར་ཟེརཝ་མས། ད་ལ་ལུ་འདི་ཤུལ་ལས་འདི་བཏུབ་ནི་གི་ང་བཅས་ར་རེ་བ་ཡོད་ཟེར་ཞུ་ནི་སྦེ། ལགས་སོ། ལགས་སོ། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་ཁབ་ཀྱི་ཏེ་རྒྱལ་ཁམས་ཀྱི་སྙན་ཞུ་གི་སྐོར་ལས་ཅིག་ལགས། ད་འདི་ང་བཅས་ར་State of the Nation Report 2024 ཟེར། ད་འདི་ནང་ལུ་ཅིག་ག་ཅི་འཁོད་དེ་གི་སྦེ་ཡོདཔ་སྨོ་ཟེར་བ་ཅིན་ད་ང་བཅས་ར་གཞུང་ཤུགས་ཀྱི་ད་དབྱེ་བ་གི་སྐོར་ལས་ལགས། ཏེ་ད་རིས་ང་བཅས་ར་ཏེ་ལས་འགུལ་འདི་ནང་ལུ་བསྡོམས་ཏེ་གི་འབད་བ་ཅིན་ཏེ་56དེ་སྦེ་འགོ་བཙུགས་ནི་ཨིན་ཟེར། ཏེ་གསརཔ་སྦེ་ར་ཏེ་47དེ་ཅིག་གསརཔ་སྦེ་ར་གཞི་བཙུགས་འབད་ནི་ཨིན་ཟེར་དེ་སྦེ་འཁོད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་ཞིང་ཆུ་གི་དབྱེ་བ་འདི་ཚུ་ང་བཅས་ར་ཏེ་མེད་ཐབས་མེདཔ་གལ་ཆེ་བའི་གི་ད་སོ་ནམ་པ་འདི་ཚུ་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཏེ་ག་དེ་སྦེ་ཟེར་དོ་ག་ཟེར་མི་ཅིག་ལགས། ལགས། ད་འདི་ནང་ལུ་ནཱ་འཁོད་དོ་བཟུམ་སྦེ་ར་ལགས། ད་རྒྱལ་ཁམས་ཀྱི་སྙན་ཞུ་ནང་ལུ་ཡོད་དོ་བཟུམ་སྦེ་ར་ད་ང་བཅས་ར་གི་མར་ལྷན་ཁག་ནང་ལུ་ག་དེ་སྦེ་ཡོད་ཟེར་བ་ཅིན་ད་རིས་བསྡོམས་ཀྱི་ད་ཞིང་ཆུ་གི་ལས་འགུལ་འདི་68འདུག་ཟེར་ཞུ་ནི་སྦེ་ཨིན་ལགས། ལགས། དེ་ནང་ལུ་34འདི་པྲོ་ཇེཀཊ་ད་ལས་འགུལ་གསརཔ་ཨིན་པས། ད་16འདི་ད་ང་བཅས་ར་གི་ཉམས་བཅོས་ཉམས་བཅོས་སྦོམ་སྦེ་ཉམས་ཆག་ཤོར་འབདཝ་ད་ལུ་ཉམས་བཅོས་འབད་ནི་ཡོད་མི་གི་ལས་འགུལ་16འདུག་ཟེར་ཞུ་ནི་སྦེ། དེ་ནང་ལུ་ད་ལས་འགུལ་45དེ་ཅིག་འདི་མར་ས་གནས་གཞུང་གིས་སྦེ་ ལག་ལེན་འཐབ་དོ། དེ་ནང་ལུ་ད་པྲོ་ཇེཀཊ་ཧ་ལམ་ཅིག་ལས་འགུལ་ལྔ་དེ་ཅིག་འདི་ང་བཅས་ར་ནཱ་ལྷན་ཁག་གིས་སྦེ་ད་འབདཝ་ད་ལུ་དེ་འབདཝ་ད་ལུ་ད་ནཱ་ལུ་ཁ་གསལ་བཟུམ་ཅིག་སྦེ་ཞུཝ་འདྲཝ་འབད་བ་ཅིན་ལགས། ད་ཞིང་ཆུ་འཐུང་ཆུ་འབདཝ་ད་ལུ་ད་ག་ར་མར་གཞི་རྟེན་མཁོ་ཆས་ད་ང་བཅས་སྐྱེལ་འདྲེན་ལྷན་ཁག་ནང་འོང་ཡི་པ་ལགས། ད་ཨ་ནི་འབདཝ་ད་ལུ་ད་ཁོང་ར་གི་ད་ཕར་ལུ་ཨེགསི་པར་ཊིསི་མེད་ཟེར་མཁས་མཆོག་མེད་ཟེརཝ་ད་ལུ་ད་མཁས་མཆོག་གི་རྒྱབ་སྐྱོར་འདི་ག་ར་ང་བཅས་ལྷན་ཁག་ནང་ལས་ག་ར་ལུ་ས་གནས་གཞུང་ལུ་ང་བཅས་ལུ་ཁོང་ལུ་ག་དེམ་ཅིག་སྦེ་མི་སྟོབས་ད་ཁོང་ར་ལུ་མཁས་མཆོག་འདི་མེད་འབད་བ་ཅིན་ད་ང་བཅས་ནཱ་ལས་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ཨིན། ལགས་ལགས། ད་དྲི་བ་མཇུག་ཅིག་ལགས་མི་རྗེ་ལུ་དུས་ཚོད་གནམ་མེད་ས་མེད་མིན་འདུག། ད་འབདཝ་ད་ལུ་ཐུང་ཀུ་ཅིག་སྦེ་གསུང་གནང་ལགས། ལགས། ད་ནཱ་ལས་ཕར་ད་ང་བཅས་ར་ལྷན་ཁག་གི་ཁ་ཐུག་ལས་སྦེ་ད་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་ཁ་ཐུག་ལས་འབད་བ་ཅིན་ད་འཆར་གཞི་ལས་རིམ་འདི་ཚུ་ད་ང་བཅས་ར་གི་ཕྱག་ལཱ་མཛད་ནི་དེ་ག་ཅི་ག་ཅི་ར་འཆར་གཞི་འདི་ཚུ་བརྩམས་ཏེ་གི་ཡོད་ག་ཟེར་མི་ཅིག་ལགས་མཇུག་ཅིག་ལགས། ལགས་ལགས་བཀའ་དྲིན་ཆེ་ལགས། དེ་ཡང་མ་པ་གོ་སྐབས་ཅིག་ཨིན་པས། ད་ང་ད་ཅི་ཞུ་དོ་བཟུམ་སྦེ་ད་འཁོར་ལམ་འདི་ད་ད་རིས་འགོ་བཙུགས་ནངས་པ་སྨོ་ཤིག་ལགས། ད་རིས་དུས་ཚོད་ར་ང་བཅས་བཟོ་མི་ཚུགས་པས། ལགས། ད་ཨ་ནི་འབདཝ་ད་ལུ་ད་འཁོར་ལམ་སྦོམ་སྦོམ་འདི་ཚུ་ལས་འགུལ་སྦོམ་འདི་ཚུ་འཕྲོ་མཐུད་དེ་ར་ང་བཅས་འབད་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་ཞུ་དོ་བཟུམ་སྦེ་མར་ལྷོ་ཁ་ཐུག་གི་ཤར་དང་ནུབ་ཀྱི་བྱང་ཁ་ཐུག་གི་དེ་ལས་ད་ང་བཅས་ར་ད་ཅི་ཞུ་ཡི་ལགས། ད་རུང་ད་རྫོང་ཁག་གི་ལམ་40་རེ་འབད་དགོཔ་ཡོད་འབདཝ་ད་ལུ་འདི་གནམ་མེད་ས་མེད་ང་བཅས་ར་རྩ་འགེངས་དོ་ཟེར་ཞུ་ནི་སྦེ་ཨིན་ལགས། ལགས། དེ་ནང་ལུ་ད་རུང་ཁག་ཆེ་ཏོག་ཏོ་འདི་ང་བཅས་ར་རེལ་ཝེ་གི་ལིངཀ། ལགས། རེལ་ཝེ་ལིངཀ་མར་བ་ནར་ཧཊ་ལས་བསམ་རྩེ་དང་ཀོག་ར་ཇཱར་ལས་དགེ་ལེགས་ཕུག་ཚུན་ཚོད་ཀྱི་ཡང་ད་ང་བཅས་ཀྱིས་དེ་ཨ་ནི་འབད་དོ་ཟེར་ཞུ་ནི་སྦེ་ཨིན་ལགས། དེ་གཞན་མི་ད་ང་བཅས་ར་ཟམ་རྐྱབ་དགོཔ་ཡོད། ལམ་རྒྱག་ས་རྐྱབ་དགོཔ་ཡོད། དེ་ལས་རྫོང་ཁག་གཅིག་ལས་གཅིག་བརྒྱུད་དེ་གི་འགྱོ་ནི་གི་ག་རི་ལམ་ཧ་ལམ་ཅིག་ཡོད། འདི་ཚུ་གི་ཁ་གསལ་སྙན་ཞུ་འདི་ཚུ་ག་ར་འབད་ག་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ད་ལས་རིམ་ནང་ལུ་ད་དེ་སྦེ་ཞུ་དགོ་མི་འདི་གཙོ་བོ་ར་ཏེ་ད་རིས་ང་བཅས་ར་གཞུང་དབུ་བརྙེས་ཏེ་གི་སྦེ་ད་ལོ་ངོ་གཅིག་ལྷག་ཙམ་ཅིག་ཏེ་སོང་སྟེ་ཡོད་པ་ལས་བརྟེན་ཏེ་གི་སྦེ་ད་འདི་ནང་ལུ་ཕྱག་ལཱ་འདི་ཚུ་ག་ཅི་ར་མཛད་དེ་ཡོདཔ་ཨིན་ན། ད་ནཱ་ལས་ཕར་མཛད་ནི་གི་ད་འདི་ནང་ལུ་འཆར་གཞི་ལམ་ལུགས་འདི་ཚུ་ག་ཅི་ར་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ད་རིས་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། དབང་འདུས་རྫོང་ཁག་ཤར་ཉི་ཤོག་རྒེད་འོག་ནང་ལུ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་གསལ་སྒང་ལྷ་ཁང་ནང་ལུ་སྦེ་རང་ཟླ་2པའི་ཚེས་11ལས་15ཚུན་ཉིན་གྲངས་ལྔའི་རིང་ལུ་བསགས་གནང་ནི་དང་མ་ཎི་དུང་སྒྲུབ་ཀྱི་ཉིན་མཇུག་ལུ་ཞིང་གཤེགས་དམ་པ་རྗེ་ཁྲི་ཟུར་རིན་པོ་ཆེ་རྗེ་བཙུན་བསྟན་འཛིན་དོན་གྲུབ་མཆོག་གི་སྐུ་ཆས་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་འགོ་འདྲེན་པ་དང་རྒེད་འོག་བདག་སྐྱོང་གིས་ཞུ་བ་ཕུལཝ་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་ཆེན་མོ་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་2པའི་ཚེས་11ལས་15སྤྱི་ཟླ་4པའི་སྤྱི་ཚེས་8ལས་12ཚུན་ཉིན་གྲངས་ལྔའི་རིང་ལུ་མཇལ་ཁ་གནང་ནི་ཟེར་ཨིན་མས། ཡོངས་གྲགས་ཅན་གྱི་སྤ་རོ་ཚེས་བཅུ་སྐབས་ལུ་བྱིན་རླབས་ཅན་གྱི་སྐུ་འཆམ་དང་ནང་རྟེན་མཇལ་ཁ་གནང་ནི་ཨིནམ་མ་ཚད་ཚེས་བཅུ་ཉིན་མཇུག་གི་དྲོ་པ་ཨ་རྟག་བཟུམ་སྦེ་གུ་རུའི་མཐོང་གྲོལ་ཆེན་མོ་ཚུ་མཇལ་ཁ་གནང་ནི་ཨིནམ་ལས་བརྟེན་དད་པ་མོས་གུས་ཡོད་མི་མི་སེར་ཆེ་འབྲིང་ཆུང་གསུམ་ག་ར་ཚེ་ད་རེས་ཚོགས་བསགས་ནི་དང་བར་ཆད་སེལ་ནི་ཚེ་ཕྱི་མའི་སྡིག་སྒྲིབ་སྦྱང་ལམ་བཟང་ནིའི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། ཚེས་བཅུའི་སྐབས་དང་མི་མང་སྤུངས་འཛོམས་འབད་སའི་ས་ཁོངས་ཚུ་ནང་ལས་ཕར་ཁྲིམས་ལུགས་དང་མ་འཁྲིལ་བའི་ལཱ་ཉོ་ཆང་འཐུང་ནི་མཚོན་ཆ་བསྣམས་བྱོན་ནི་དེ་ལས་ཤོ་སྟ་སི་དང་འབྲེལ་བའི་བྱ་ངན་ཚུ་རྩ་ལས་ར་འབད་མི་ཆོག་ཟེར་ཨིན་མས། རང་ཟླ་2པའི་ཚེས་8ལས་10སྤྱི་ཟླ་4པའི་སྤྱི་ཚེས་5ལས་7ཚུན་ཉིན་གྲངས་གསུམ་གྱི་རིང་ལུ་སྤྱི་མི་ཐང་ཀ་ལྷ་ཁང་ནང་ལུ་ལོ་ལྟར་ཚེས་བཅུ་གནང་ནི་དང་ཚེས་བཅུའི་ཉིན་མཇུག་ལུ་གུ་རུ་རིན་པོ་ཆེའི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་ནི་དང་བྱིན་རླབས་ཞུ་བར་བྱོན་གནང་ཟེར་སྤྱི་མི་ཐང་ཀ་བླམ་གིས་ཞུ་བ་ཕུལཝ་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo, this is the English news segment of the BBS. I'm Pupkem. In tonight's top stories. Water projects worth over 400 million ngultrum underway to ensure adequate water supply for Paro residents. Pema Gatshel pushes for stable, reliable community center during Good Governance Committee's consultation for public hearing. And new vegetable market shed to address space crunch for farmers and vendors in Wangdue. To improve water access for the residents of entire Paro district, three major water projects are ongoing under the Water Flagship Program. Worth millions of ngultrum, these projects have brought renewed hope to communities facing long-standing water shortages. The Chokyi Densah water supply project, worth 110 million ngultrum, is nearly complete. The final water testing is being carried out. Water is drawn from a stream on the way to Chumphu in Dhote Gewog. Once operational, the project will benefit residents of Dhote, Dopshari, Hurel and Wangcha Gewogs. Similarly, the Drakey Pangtso project, worth 140 million ngultrum, is over 50% complete. The project is expected to be completed by August this year. The water project will serve communities in Dhote, Dopshari, Luni and Shaba Gewogs. The third project, the Balakha project, is worth 155 million ngultrum. Tendering of the project is expected to take place this month. Water will be sourced from a stream at Balakha near Drugyel. Once it is complete, the water will be supplied to residents in Tsento, Lango, Luni and Wangcha Gewogs. In all the projects, the water will be supplied through pipelines. These initiatives are expected to ease water shortages in many parts of Paro, including villages such as Gangri and Teli in Shaba Gewog. These villages have been facing acute water shortage for decades. The situation has worsened over time due to the increasing population. In Gangri, water is released twice daily, with each household receiving its share only once every 8 days. ཆུ་ཤུལ་ལས་ཏེ་སྟབས་བདེཝ་མ་བདེཝ་ཐོན་ནི་ཏེ་ད་ཨ་ནེ་སྦེ་མི་བཏུབ་པས། Because of the water problem, there were frequent arguments. So we agreed to take turns. There is a tank above the village, and from there we laid two distribution lines. One household receives water in the morning and another in the evening. Each household gets water on the eighth day. ཕྱི་རུ་གཅིག་གིས་འབག་ཉིན་མ་གཅིག་གིས་འབག་ཏེ་ཉིནམ་བརྒྱད་ཀྱི་བར་ན་ད་ལྟོ་ཨ་ནི་སྦེ་བགོ་རྐྱབ་སོང་ནུག་ལགས། The water is not enough since we have cattle. ད་གནས་སྟངས་འདི་ད་ང་བཅས་ཀྱིས་ནམ་ལུ་ཡང་སླབ་མི་ཚུགས་པས། I cannot remember when the problem started, but we have been facing this issue for a long time. We used to depend on a small irrigation source for both drinking and farming, which led to conflicts. ཏེ་ཕར་བཅད་ཚུར་བཅད་ཨ་ནི་སྦེ་ཐབས་བརྒྱབ་ཨ་ནི་སྦེ་ར་འབད་ཅི་ལགས། Most of our land is left fallow due to inadequate water. We are facing acute water shortage. ཕེ་ལེག་ཤིཔ་གི་ལས་འགུལ་འདི་གིས་འདི་ལགས་ནཱ་དམངས་ཀྱི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་འབད་སྦེ་ལགས། People in my Chiwog has given full support to the flagship project. We got the clearance from the people to allow the water pipes pass through their land. If the water reaches the intake point in the middle of Gangri and Teli, it will benefit almost 25 households in Teli village also. ཕར་ཏི་ལི་ཧོང་ཏོ་གི་གུང་པ་25ལྷགཔ་ཅིག་ལགས། ཁོང་ལུ་ཡང་ཕན་པ་འདུག་པ་ལགས། As these projects progress, villagers are hopeful that their long wait for water security will soon come to an end. For Namgyal Wangchuck in Paro, Tsering Zam, BBS News. Over 1,000 devotees are attending the ongoing 8-day recitation of 100,000 Jigten Wangchuck prayers at Khuruthang Vajraguru Dhondup Lhakhang in Punakha. Tulku Kunga Tenzin is presiding over the prayer ceremony funded by Yum Thinley Choden. Tulku Kunga Tenzin also administered teachings and oral transmission of Bardo Thodol alongside the Jigten Wangchuck prayers. Their Majesties Queen Mother Tshering Pem Wangchuck and Queen Mother Sangye Choden Wangchuck graced the prayer ceremony conducted for the peace and harmony in the country and for the long life of the royal family. The prayer ceremony will conclude tomorrow. From smart security system to an automatic watering system with a soil moisture sensor to support farmers, Norbugang Central School in Samtse presented a range of creative solutions aimed at tackling real-life challenges. Around 20 innovative ideas were showcased during a recent STEM exhibition in the school. It was a day of innovation and imagination in Norbugang Central School as students turned ideas into impact. From high-tech security solutions to smart farming tools, the STEM exhibition had it all. Me personally, being from a farmer background family, I have noticed an issue, the issue that is timely watering of the plants. And this system right here help us in that regard because it waters the plant when it is needed, timely, and the amount of the water needed, which is wisely. This project, called the Electric Fencing Module, is designed to help farmers protect their crops from wildlife and intruders. The system uses proximity sensors to alert villagers when someone approaches their area, giving them a heads up before any entry. My project focuses on creating plastic roads with the main aim of using plastic waste to build durable and environmentally friendly roads. This initiative not only helps improve road quality, but also contributes to a clean and green environment. The organizers said the event is a celebration of creativity, problem solving, and hands-on learning. The main purpose of having this exhibition is to enhance STEM subjects, especially science, technology, engineering, and mathematics. We have been teaching all the time, and the curriculum འདི་ཨ་རྟག་ར་བསྟན་དོ་བ་ལགས། We are always doing this, but apart from teaching, we also need to go a little bit beyond, say. So exhibition was one platform or avenue where students get chances to exhibit their talents. The exhibition also featured soap making, blood group testing, the use of GPS technology, a wearable calorie monitor, line following and obstacle avoiding robots, a touchless water dispenser, and an intelligent perimeter security system, among others. What's even more exciting is that the students behind these projects are confident that they can turn their ideas into reality given the right materials and support. With that drive, it is only a matter of time before one of these innovations could be the next big breakthrough. For Passang Dorji in Samtse, Namgay Dem, BBS News. For over a decade, community centers have been a lifeline for residents of remote gewogs, bringing essential services to their doorsteps. However, over the past few years, frequent change in parent organization has created confusion and uncertainty among the public and staff keeping these centers running. During a consultation for a public hearing by the National Assembly's Good Governance Committee in Pema Gatshel, people raised the need to ensure uninterrupted service delivery through the community centers. In Zobel Gewog, residents recently gathered for a public consultation meeting led by the Good Governance Committee of the National Assembly. The goal is to improve community center services and provide much needed stability. The confusion surfaced as the parent organization of the community centers kept changing. The center was initially under the Bhutan Post and later taken over by the Bhutan Development Bank Limited and the Cottage and Small Industries, respectively. Currently, the centers function under the respective Gewog administrations following directives from the Public Service Delivery Division under the Office of the Prime Minister. The staff running these centers are now requesting the Good Governance Committee to place them permanently under the Public Service Delivery Division through the RCSC. དངུལ་བཙུགས་ནི་དང་ཏེ་བཏོན་ནི་གི་ཞབས་ཏོག་ཡང་ཧེ་མ་འདི་ཕུལ་ཏེ་གི་སྦེ་ར་ཡོད། We remember the community center used to offer money transaction services. We need that resumed along with reliable mail delivery service. Resuming these services would greatly benefit our community. ཨ་ནི་གི་ཞབས་ཏོག་འདི་ཚུ་ཡང་ཏེ་མི་སྡེ་ཞབས་ཏོག་ལྟེ་བ་ནང་ལུ་སྦེ་ཕུལ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་ཞུ་ནི། ས་ཁྲམ་དང་ཨ་ནི་འདི་ཚུ་གི་འདི་ང་བཅས་ཀྱིས་མར་རྫོང་ཁག་ནང་ Currently, we must travel to the district administration for services related to land ཁྲམ. If printing services are available here, it would save us considerable time and expense. Also, providing legal stamps would be incredibly helpful for agreements in our villages. ག་གི་ཉིནམ་ཤར་ནི་ཟེར་རུང་ཨིནམ་ཅིག་ཨིན་པས་ཟེར་ཞུ་ནི་ལགས། The issue has also led to interruption in service delivery, with operators confused about whom to report to when machines broke down and needed maintenance. རྒྱལ་གཞུང་ཞི་གཡོག་ལྷན་ཚོགས་ལས་བརྒྱུད་དེ་གི་སྦེ་ཕར་ We would be grateful to be placed under the Public Service Delivery Division. Direct placement would avoid the problems we faced in the past when changes in government led to uncertainty. We are still worried today. དོགས་པ་དང་ཚ་གྱང་འདི་དེ་ཡོད་ཟེར་ཞུ་ནི་ལགས། We face numerous challenges. There is no clarity for repairing equipment, and we often struggle to replenish essential supplies like paper and toner. This hinders our ability to provide timely service. སར་བིསི་ལེགས་ཤོམ་སྦེ་བྱིན་མི་ཚུགས་པས་ཟེར་ཞུ་ནི་ཨིན་ལགས། The Good Governance Committee said they recognize the vital role of community centers, adding that the committee will take these concerns seriously. ཧེ་མ་བཟུམ་སྦེ་ཡར་ཨིན་ལོ་མར་ཨིན་ལོ་ཟེར་མེན་པར་ This year's public hearing aims to provide permanent solutions, ensuring stability for the centers and consistent service for the public. ང་བཅས་ཀྱིས་ཕུལ་ནི་གི་དོན་ལུ་ཨིན་ལགས། གཞུང་དང་མི་སེར་ལུ་ Community centers are the closest point of contact for delivering services to our citizens. While they currently operate under the Gewog office, we also have the Public Service Delivery Division within the Prime Minister's office. ཚུ་གནང་སྟེ་ཡོད་ཟེར་ཞུ་ནི་ལགས། The Good Governance Committee will conduct the public hearing on public service delivery in August. Public hearing is a meeting where government officials listen to the opinions, concerns and suggestions of the public on important issues, laws or policies. It allows citizens, experts and stakeholders to share their views before decisions are made. For Thinley Dorji in Pema Gatshel, Namgay Dem, BBS News. Several households of Orong Gewog in Samdrup Jongkhar will not have to depend on imported rice very soon. This is because they will resume rice cultivation after more than a decade following the restoration of the long-awaited irrigation channel. With the restoration of the irrigation channel recently, the sound of plows scraping earth and water trickling through channels will return to about 7 acres of fields in Chongte and Mitsishin villages. Seven households are preparing to transplant paddy this season, something they have not done since 2012. We are planning to cultivate paddy. If we work hard, we do not have to buy rice and spend money. Compared to the past, it will be easier as we have a power tiller. If we do not do it now, our children might never take it up. We are working hard. The price of imported rice increases every year. It is 1,800 ngultrum for 50 kilograms. I think it is better if we can cultivate on our own. If we cultivate paddy, we do not have to buy rice. We will be cultivating for self-consumption. It is difficult when we have to depend on imported rice as we have to pay. The Gewog administration spent 500,000 ngultrum on the restoration, while villagers contributed labor. About 2 kilometers of the pipeline have been laid, and tanks are constructed at the water source to ensure a steady and reliable supply. With water flowing again, the benefits go beyond just rice. Villagers now see potential in growing winter vegetables, further enhancing their household food security and diversifying their income sources. For Kinley Wangchuk in Samdrup Jongkhar, Sonam Yuden for BBS News. Vegetable vendors at Wangdee's Bajo town will have a spacious market shed by the end of next year. The construction of the new vegetable market shed is set to commence from June this year. Currently, vegetable vendors struggle with a space crunch at the existing market shed, which accommodates more than 35 vendors. Due to the limited space, farmers from the nearby areas have to sell their produce outside the shed. 50-year-old Pemzam has been selling her vegetables at this corner of the shed. She is one of the farmers not allowed to sell inside the shed. It has been almost 3 months since she started selling her farm produce from this spot. The mother of two from Mebisa Tapchika Chiwog in Gase Tshom takes a taxi every Thursday to bring her vegetables to the market and returns home on Sunday. She sells her vegetables from 7 a.m. till 6 in the evening. Pemzam says she earns a decent income from selling vegetables, adding that it would be even better if farmers are also given a proper market shed to sell their produce. She believes this will encourage farmers to grow vegetables to meet local demands. I can get a spot to sell my vegetables if I arrive in the evening itself. Otherwise, if I come in the morning, it is difficult to find a space. As we are in the open space, it is difficult when it rains or shines. Strong winds make it more challenging with dusts blowing into our eyes. The issue of space crunch is also affecting the vendors selling from inside the shed. They claim that due to the lack of sufficient space, they are unable to offer a wider variety of vegetables for customers, which ultimately affect their income. We could display more vegetable items if we are allowed to use the space in front of our allocated area. But since we are not allowed to do that, we have to keep most of our vegetables behind us, displaying only a few items. We are forced to pile them up at the back, and as a result, vegetables get damaged. Moreover, vegetables rot during the summer. Our vegetables will not get spoiled if we have enough space. In winter, the vegetables get damaged by frost caused by the CGI sheet roofing. Similarly, in summer, they get damaged due to the heat from the same roof. This is a serious problem. Having a proper, adequate space would help us maintain the quality of our vegetables and fruits. Customers would be able to easily spot the vegetables we have if we are allowed to display them in front of our allocated space. But when we keep our vegetables at the back, customers often go elsewhere, thinking we do not have many options. We are paying a rent of 1,500 ngultrum per month for the shed. ང་བཅས་རེནཊ་སྤྲོད་དོ་ལགས། 1,500 སྤྲོད་དོ་སི་ཊི་ལུ། Due to the space crunch, most farmers sell their vegetables on Sundays at the Sunday market located next to the police station. Some of them start arriving as early as 5 a.m. and return home by noon. The public expressed concerns about vehicle accident risks due to the lack of a parking space, as well as potential health issues as vegetables are being sold in open areas. The issue was also raised several times in the Dzongkhag Tshogdu. To address the issue, the district administration will be constructing a farmers' vegetable market shed above the Bajo fuel depot. 48 million ngultrum has been allocated for its construction through the Government of India's High Impact Community Development Projects. The new shed will accommodate more than 200 vegetable vendors. Construction will be both concrete as well. We have both concrete as well as traditional structure will be incorporated in that structure with the two-storied building la. Then we will have around like a monitoring office as well as cafeterias and so others local products from the 15 gewogs will be all will be accommodated in that new vegetable market. According to the officer, the vegetable market shed will have ample parking space, washrooms, an amphitheater, and a monitoring office for the Bhutan Food and Drug Authority. However, there will be no space for meat shops inside the shed. The officer says the tender for the construction will be floated soon. Once complete, the new market shed will have designated space for imported and local vegetables as well as for dairy products. For Chenga Dorji in Wangdue Phodrang, Sonam Yuden for BBS News. To mark World Health Day, the Health Ministry organized a nature health walk from Changangkha Lhaga to Kuenso Phodrang today, drawing around 80 participants. The walk is primarily to promote awareness on the growing burden of non-communicable diseases in the country. According to the Annual Health Bulletin 2024, the country recorded over 420,000 cases of non-communicable diseases in 2022. Held under the theme Healthy Beginnings, Hopeful Futures, focusing on maternal and newborn health, the initiative is part of the ministry's push for a healthier and more physically active nation. Now in Bhutan, we have very high prevalence of non-communicable diseases, which is going to be a big threat to the sustaining of healthcare in Bhutan. So, ཨ་ནི་འབདཝ་ད now we need to promote physical activity, and through this, we want to sensitize and request that all of us as Bhutanese must do this trek la. It's a nature trek la. It's so refreshing. At the same time, it's really, you know, you get that exercise and it can prevent non-communicable disease la. A recap of the headlines. Water projects worth over 400 million ngultrum underway to ensure adequate water supply for Paro residents. Pema Gatshel pushes for stable, reliable community center during Good Governance Committee's consultation for public hearing. And new vegetable market shed to address space crunch for farmers and vendors in Wangdue. In the weather forecast, partly to mostly cloudy weather is expected across the country, with light rain over isolated places towards evening and night hours during the next three days. Thunderstorms with gusty winds are likely over isolated places of the country during the same period. That brings us to the end of tonight's news bulletin. Thank you for watching. The Department of Workforce Planning and Skills Development, Ministry of Education and Skills Development, will be organizing the second National Skills Competition from 9th to 11th of May 2025 at the Clock Tower, Thimphu. All eligible skilled persons in the seven trades can register at www.education.gov.bt or call 17626694. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 PM. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Indigenous Games and Sports Association invites all archery enthusiasts to participate in the Jigme Dorji Wangchuck Memorial Archery Tournament, which will be held on traditional equipment from 21st April 2025 at the Changlimithang National Archery Stadium in Thimphu. Interested teams are kindly requested to register by 17th April 2025 during office hours. The registration fee is Ngultrum 15,000, and each team must submit a copy of the CID for all players along with the team's name. The tournament fixtures will be drawn at the team captains meeting scheduled for 18th April 2025 at 2:30 PM to be held at the Changlimithang Conference Hall, Thimphu. Prize details. First prize, Ngultrum 15,000 per player. Second prize, Ngultrum 13,000 per player. Additionally, attractive individual prizes will be awarded for outstanding performances. For further details, please call 17682423 or 77655511. The Ha Spring Festival, now in its re-imaged spring iteration, invites you to experience the vibrant traditions and pristine landscapes of Bhutan's Ha Valley. Join us in celebrating Ha's resilience and beauty while supporting local livelihoods through sustainable practices, scheduled from 7th to 9th April 2025 at Yangthang Ground. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322 600 during office hours. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. Welcome to Bhutan This Week, our weekly news magazine program with me, Karma Samten Wangda. Our top stories this week: Thai King and Queen to visit Bhutan on 25th of this month. Prime Minister orders immediate investigation into EV taxi project. And His Royal Highness Prince Jigme Urgyen Wangchuck opens Bhutan Football Federation's new headquarters and technical center at Bebonuk. Following the invitation of His Majesty the King and Her Majesty the Gyaltsuen, Their Majesties King Vajiralongkorn and Queen Suthida of Thailand will visit Bhutan from April 25 to 28. This will be the first ever state visit of their reign. The visit is expected to strengthen ties between the two countries and foster greater cultural and economic exchange. Preparations for the visit were the focus of a high-level meeting last month between the Thai Prime Minister Paetongtarn Shinawatra and the Bhutanese ambassador to Thailand in Bangkok. His Holiness the Je Khenpo launched the Gasa Moenlam Chenmo book on Monday at the Namdroling Gyaltsuen Dratshang in Lhuentse. The Translation Office of His Holiness published the book. It highlights the importance of the prayer ceremony and describes the sacredness of the district's holy sites. The district's annual Moenlam Chenmo will begin next week. The Gyalsung headquarters commenced the Gyalsung training for the first cohort of 2025 batch across four Gyalsung academies on Tuesday. This marks another historic moment in Bhutan's national service journey. A total of 2,658 cadets began their training. More than 360 cadets started their training in Gyalsung Academy in Gyalpozhing and more than 760 each in Jamtseling, Khotokha and Pemathang. The opening ceremonies were officiated by the commandants of the respective Gyalsung academies and officials from the district and local government. His Majesty the King at the Gyalsung inaugural ceremony on 5th of September last year emphasized the transformative vision behind Gyalsung. The cadets will undergo a 3-month training program till June this year. The program aims to teach discipline, knowledge, and leadership skills, while also instilling important values like integrity, excellence, accountability, and loyalty. All Gyalsups will undergo basic military training to improve their physical strength and fitness. They will take part in drills and activities such as obstacle courses and weapon handling. A total of 3,610 youth successfully completed Gyalsung training last year. Karma Samten Wangda, BBS News. If you invested in stocks and forgot about them, it might be time to check with your company. According to the Royal Securities Exchange of Bhutan, RSEBL, unclaimed dividends worth 60 million ngultrum remain with publicly listed companies. Among the 18 listed companies on the Bhutanese Stock Exchange, 15 have declared dividends amounting to nearly 17 billion ngultrum so far. However, almost 1% of this dividend remains unclaimed. Bhutan Insurance Limited and Druk PNB Bank lead with the highest unclaimed dividends, each holding 16 million ngultrum in uncollected funds. This is happening mainly due to low financial literacy among shareholders, according to RSEBL officials. They said many investors fail to attend annual general meetings or keep track of their investment portfolios. Outdated shareholder information, such as citizenship identity card numbers, phone numbers, and bank account details, has made it difficult for companies to make the dividend payments. To address this, RSEBL updated shareholder records last year, improving the information of 93,000 out of 100,000 shareholders in the country. Following this, six companies experienced a decrease in unclaimed dividends from 32 million ngultrum to 23 million ngultrum after processing payouts. RSEBL stated that it plans to update the information of the remaining 7,000 shareholders. This January, RSEBL introduced an investor protection fund to manage unclaimed dividends. Under this initiative, RSEBL will invest unclaimed dividends in promoting stock market and creating awareness on financial literacy following an approval from the Primary Market Regulatory Committee. However, this initiative does not prevent shareholders from claiming their dividends anytime. Until now, companies have retained unclaimed dividends as liabilities, meaning treating it as money they owe to shareholders until it is claimed, and were not permitted to use them for other purposes. For Kelebida, this is Kinzang Lhaden, BBS News. Bhutan's electric vehicle taxi initiative has spiraled into confusion, with millions in subsidies unaccounted for and dozens of EV taxis still undelivered. Now the Prime Minister has stepped in, ordering the Cabinet Secretariat to launch an urgent investigation into the matter. The ambitious Sustainable Low-Emission Urban Transport Systems project, targeted to replace 300 fuel taxis with electric vehicles by 2023, with a 20% subsidy for drivers. The project ended 2 years ago, but 27 fueled taxis have yet to be replaced with EVs. Five car dealers were initially tasked with delivering EV taxis under the project. Among them, Kunphen Motors received the highest subsidy for 195 vehicles. The Office of the Prime Minister had transferred the subsidy amount to Kunphen Motors to procure electric vehicles. However, 27 applicants never proceeded with their purchases, and Kunphen Motors landed up keeping the subsidy funds for the past 2 years. The project was initially under the Prime Minister's office. It was handed over to the Department of Surface Transport on 21st of March this year. གློག་ཤུགས་སྣུམ་འཁོར་དང་འབྲེལ་བ་ཡོད་པའི་གི་དེ་ལས། The formal handing over of the project seems to have been delayed, although DOST continued to deliver on the EV mandates. The delay was primarily due to certain unresolved issues and the project management unit officials out of country. ད་ཙི་ཙི་ཕར་འགྱངས་སྦེ་ལུས་སོ་ཡི་ཟེར་ཞུ་ནི་ཨིན་ལགས། The director further added that while subsidies for all 300 EVs were issued to five different car dealers, they now need to verify the exact number of EVs that have yet to be delivered beyond the 27 currently identified. Meanwhile, the Bhutan Taxi Association says the number of undelivered EVs could be more than 30. The association's executive director said, going by the number of loans disbursed by the banks, around 255 EVs would have been delivered so far. The Bank of Bhutan had disbursed loans for 246 electric vehicles under the project. The National Pension and Provident Fund had disbursed loans for nine EVs under the project. BBS could not determine the exact number of registered EV taxis in the country, as the Bhutan Construction and Transport Authority is still conducting a data cleaning exercise within its electronic registration and licensing system, which has caused discrepancies in the numbers. Meanwhile, Kunphen Motors stated that they never sought to withhold the subsidy funds. The dealer claims it was caught in the midst of administrative transitions and unclear communication with the project office. According to the dealer, they attempted to seek guidance from project authorities on how to return the undisbursed subsidy funds. However, with project heads frequently changing, the company did not receive any instructions. Furthermore, Kunphen Motors explained that as part of their business sustainability strategy, they sold the EVs originally intended for taxi drivers to private individuals and offices at market price. ད་ལྟོ་སྟབས་མ་བདེཝ་དཀའ་ངལ་བྱུང་མི་འདི་ག་རི་འདི་ཚུ་གི་ཐད་ཁར་ཡོདཔ་ད་ལུ་ག་རི་འདི་ནཱ་ལྷོད་ཅི། The problem was the vehicles were already in the country, but various challenges prevented their sale to taxi drivers. This included difficulties in grouping drivers into sets of four to meet collateral requirements and some drivers cancelling their bookings. The car remained in the showroom for 3 to 4 months. Keeping unsold cars for extended periods was not financially viable. 10 40 སྦེ་ལྷོདཔ་ད་ལུ་ཏེ་ག་རི་འདི་འདི་ནང་དེ་སྦེ་ར་བཞག་པའི་སྒང་ལས་རྒུད་ཕོག་ནི་ཨིན་པས་ཟེར། In March last year, the Department of Surface Transport issued a final reminder letter to Kunphen Motors, instructing the dealership to reimburse the subsidy amount for the 27 undelivered EVs. Kunphen Motors claims the company is ready to either refund the government the subsidy money or import more EV taxis if the dealership receives booking from taxi drivers. A concrete course of action can be decided only after the investigation completes. The timeline for resolution remains unclear. Samten Dolkar, BBS News. An employee of the Bank of Bhutan working at the Paro International Airport's currency exchange counter is in police custody for allegedly embezzling 83,300 US dollars. The teller is accused of stealing the money from the vault at the airport and replacing it with counterfeit notes. Sources say that the counterfeit notes were printed by the teller herself. Bank officials discovered the fake money during a routine check and alerted the police. According to sources, she had exchanged the US dollars to ngultrum and gave it to a friend who is also in custody now. A businessman in Paro is also detained for allegedly helping in exchanging the US dollars to ngultrum. The case is under investigation. If you fall into a hole or a footpath, especially if the injury or loss was caused due to negligence by those responsible for maintaining it, you can file a case against them. 14 such cases reached the courts last year. It is called civil liability case. Here, a person, company, or organization is held responsible for causing harm, loss, or injury to another person. The goal is usually compensation, not punishment. With the adoption of the Civil Liability Act in July 2023, such cases now carry more weight and legal backing. In Punakha, a dog bite incident resulted in a case where the injured party sought compensation. One of the more unusual cases still pending in court involves a person who is seeking compensation after being injured by a bull in Thimphu. Dog bites and livestock-related issues were among the key concerns discussed in the parliament. In another case, an employee's mistake during an engine oil change led to a costly breakdown. This case brings to light the importance of maintaining high standards of care and professionalism in workplace operations. In a recent case, compensation is being sought for damages and injuries caused by negligent driving, where the driver failed to exercise proper caution. A case has been filed after a worker was injured on a construction site due to an electrical incident. The worker is seeking compensation for the injuries sustained. Another case was also initially filed regarding injuries caused by cosmetics, but it was later withdrawn. Another ongoing case involves property damage caused by the non-maintenance of a water outlet, leading to overflow damage. The case is still pending. The Civil Liability Act focuses on prevention and responsibility. It sets clear rules for safety, encouraging people and businesses to avoid accidents and costly mistakes. While 14 cases might seem small, they are a strong reminder that every action comes with responsibility. In today's world of civil accountability, taking care in what we do is more important than ever. Samten Dolkar, BBS News. A month after its launch, over 6,300 mothers nationwide have registered with the Health Ministry's Accelerating Maternal and Child Health Program. This initiative provides vulnerable mothers with children under 2 years old a monthly incentive of 1,500 ngultrum through the program's conditional cash transfer scheme. It aims to encourage mothers to access healthcare services. The Accelerating Maternal and Child Health Program aims to enhance mother and child health, especially during the first 1,000 golden days of life. The program has various schemes, among which is the Conditional Cash Transfer Scheme. According to the Health Ministry, out of those registered, about 4,820 mothers qualified for the Conditional Cash Transfer Scheme. Conditional cash transfer schemes are a type of social assistance program where cash payments are given to households after fulfilling certain requirements. ད་ང་བཅས་ཀྱི་དམིགས་གཏད་འདི་ཏེ་ང་བཅས་རའི་ས་ཟུར་ཁ་ལས་ཕར་གྲོང་གསེབ་ནང་ལས། Our objective is to support mothers and children in rural places. However, we have observed that most registered individuals come from urban areas. Nevertheless, we are still in the process of registration. ཏེ་ཧ་སོང་ནུག་ཟེར། ཨིན་དེ་འབད་ས་ཅི་རུང་ཏེ་ང་བཅས་རའི་ཐོ་བཀོད་འདི་ད་རེས་བྱུང་མ་བཏུབ་ཟེར་ཞུ་ནི་ཨིན་ལགས། However, funds have yet to be disbursed to all eligible mothers. The ministry stated that the money would be distributed once all formalities are completed. ད་ང་བཅས་ཀྱི་དངུལ་གྱི་ང་བཅས་ར་གི་ཕའི་ནཱནསི་ད་ཅིག། We are in discussions with the Finance Ministry to facilitate the disbursement of money without requiring a taxpayer number. This change will allow us to transfer the funds directly to the mothers' accounts. ག་ར་ལུ་སྤྲོད་ཚུགས་པའི་གི་ལམ་ལུགས་ཅིག་ང་བཅས་ཀྱིས་དེ་སྦེ་པར་རྐྱབ་དོ་ཟེར་ཞུ་ནི་ཨིན་ལགས། Since its launch, the project has encountered a few challenges. According to healthcare officials, some eligible women were mistakenly deemed ineligible due to questionnaire responses. The project uses a 20-question assessment to determine eligibility. The ministry is working to address this issue through advocacy. The program, worth 2.87 million US dollars, is funded by the Japan Social Development Fund through the World Bank. Singye Dema, BBS News. The country's unemployment rate has dropped to 3.5% in 2024 compared to 5.9% in 2022. This is according to the National Statistics Bureau's National Survey Report 2024. Despite this drop, challenges persist, particularly for women and youth in securing jobs. The report reveals that female unemployment remains higher than male unemployment last year. Female unemployment was at 4.3%. Meanwhile, unemployment continues to be an urban issue, with Thimphu recording the highest at 5.9%, followed by Sarpang, Paro and Chukha. Trashiyangtse and Dagana reported the lowest unemployment rates at 1.3% each. Likewise, according to the report, youth unemployment remains a critical challenge. Youth unemployment stands at 19%, which is lower than 28.6% in 2022. Male youth unemployment declined to 17.7% last year compared to 24.4% in 2022. Meanwhile, female youth unemployment remains high at 20.6%. The report suggests persistent barriers for young women in accessing jobs. Overall, the unemployed youth in urban areas was 54.4% and 45.6% in rural areas. The country's labor force participation rate has declined to 63.9% from 69.1% in 2021, primarily due to a sharp drop in female participation from 65.3% to 53.1%. The economically inactive population has also increased to 36.1% last year, with women making up 46.9% compared to 26.2% for men. Among employed individuals, the service sector accounts for the largest share at 42%, followed by agriculture at 41.7%. The industry sector remains the smallest employer, comprising just 16.3% of the workforce. Namgay Dem, BBS News. In sports, the Bhutan Football Federation officially inaugurated its new headquarters and technical center at Bebina in Thimphu last week. The facility is set to become the country's central hub for football development, providing training and administrative support to drive the sport forward. His Royal Highness Prince Chögyal Ugyen Wangchuck graced the inauguration. This three-story complex is not just an administrative center, but a fully equipped training hub for players, coaches, referees, and aspiring football professionals. The facility includes a hostel with 24 beds for boys and six beds for girls, ensuring young footballers have a comfortable space to live and train. It is equipped with kitchens, toilets, shower rooms, changing rooms, a dining area, and a dedicated training room, making it a one-stop destination for football. The headquarter of Bhutan Football Federation and also the training center, which can facilitate more than 30 players, is quite essential and important for Bhutan Football Federation, since there is a growing number of football, the rapid development of football, and need for the better facilities has become a paramount. So this will facilitate a lot of, cater to a lot of youth players, and also this will facilitate as a operating center for Bhutan Football Federation. Bhutan aims to strengthen its football culture, nurture aspiring footballers, and expand its presence in international football. FIFA invested 1 million US dollars to fund the headquarters, training center, and floodlights. The Asian Football Confederation, AFC, supported the project by furnishing and enhancing the facility. This inauguration marks a new era for Bhutanese football, providing better infrastructure, improved training opportunities, and a brighter future for young footballers. For Karma Wangdi, Sonam Yuden for BBS News. That's all we have for this week. Thank you for joining us, and until next time, take care. The Bhutan Broadcasting Service would like to re-invite sealed quotations from eligible firms for the supply of digital audio recording device. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu within 15th of April 2025 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo, here's what's coming up in April. Join us for an exciting journey with Happy Learning English Season 2. This season, we'll explore the wonders of nature, mysteries of our solar system, and discover the fun side of mathematics. On air every Monday, Wednesday, and Friday from 2nd April at 3:30 p.m. Episode 2 of our series, Friends of Bhutan, meet Carly Clutterbuck, a mental health consultant and psychologist at the Pema Secretariat. Learn about her journey to Bhutan and also valuable insights into mental health and the impactful work being carried out by the Pema Secretariat, on air on 7th April at 7 p.m. Next, learn how stars in the Milky Way may defy aging by feeding on dark matter, challenging our understanding of stellar evolution in The Immortal Sun and the Story of Creating a Mammoth, produced by Melody Ship, on air on 11th April at 7:30 p.m. Discover the spiritual, cultural, and social essence of the Kumbh Mela, one of humanity's largest and most sacred gatherings, in the documentary Mahakumbh, The River of Faith, produced by Doordarshan India. This captivating documentary explores the profound devotion of millions who converge at the holy rivers seeking spiritual purification and enlightenment. On air on 18th April at 7:30 p.m. Finally, in the second season of Osmosis from Elsevier, produced by osmosis.org, learn about health and medicine with fun visuals, animations, and tools trusted by millions of students and universities worldwide, helping them succeed in school, exams, and clinical careers. On air every Monday from 21st April at 8:30 p.m. For more information and an archive of our home production, do visit our social media pages and YouTube channel, BBS Channel 3. Learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Zompo. This is the English news segment of the BBS. I'm Pupkem. In tonight's top stories. Water projects worth over 400 million ngultrum underway to ensure adequate water supply for Paro residents. Pema Gatshel pushes for stable, reliable community center during Good Governance Committee's consultation for public hearing. And new vegetable market shed to address space crunch for farmers and vendors in Wangdue. To improve water access for the residents of entire Paro district, three major water projects are ongoing under the Water Flagship Program. Worth millions of ngultrum, these projects have brought renewed hope to communities facing long-standing water shortages. The Chogye Dhensa water supply project, worth 110 million ngultrum, is nearly complete. The final water testing is being carried out. Water is drawn from a stream on the way to Chompu in Dhote Gewog. Once operational, the project will benefit residents of Dhote, Thopshari, Hurel and Wangcha Gewogs. Similarly, the Drakey Pantsho project, worth 140 million ngultrum, is over 50% complete. The project is expected to be completed by August this year. The water project will serve communities in Dhote, Thopshari, Luni and Shaba Gewogs. The third project, the Balakha project, is worth 155 million ngultrum. Tendering of the project is expected to take place this month. Water will be sourced from a stream at Balakha near Drugyel. Once it is complete, the water will be supplied to residents in Tsento, Lango, Luni and Wangcha Gewogs. In all the projects, the water will be supplied through pipelines. These initiatives are expected to ease water shortages in many parts of Paro, including villages such as Gangri and Teli in Shaba Gewog. These villages have been facing acute water shortage for decades. The situation has worsened over time due to the increasing population. In Gangri, water is released twice daily, with each household receiving its share only once every 8 days. ཆུ་ཤོར་ལས་ཏེ་སྟབས་བདེཝ་མ་བདེཝ་ཐོན་ནི་ཏེ་ད་ཨ་ནི་སྦེ་མི་བཏུབ་པས། Because of the water problem, there were frequent arguments. So we agreed to take turns. There is a tank above the village, and from there we laid two distribution lines. One household receives water in the morning and another in the evening. Each household gets water on the eighth day. ཕྱི་རུ་གཅིག་གི་བར་ཉིན་མ་གཅིག་གི་བར་ཏེ་ཉིནམ་བརྒྱད་ཀྱི་བར་ན་ད་ལྟོ་ཨ་ནི་སྦེ་སྐོར་རྐྱབ་སོང་དོ་ལགས། The water is not enough since we have cattle. ད་གནས་སྟངས་འདི་ད་ང་བཅས་ཀྱིས་ནམ་ལུ་ཡང་སླབ་མི་ཚུགས་པས། I cannot remember when the problem started, but we have been facing this issue for a long time. We used to depend on a small irrigation source for both drinking and farming, which led to conflicts. ཏེ་ཕར་བཅད་ཚུར་བཅད་ཨ་ནི་སྦེ་ཐབས་བརྒྱ་ཨ་ནི་སྦེ་ར་པ་ཅིག་ལགས། Most of our land is left fallow due to inadequate water. We are facing acute water shortage. ཕེ་ལེག་ཤིཔ་གི་ལས་འགུལ་འདི་གིས་འདི་ལགས་ནང་དམངས་ཀྱི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་འབད་སྦེ་ལགས། People in my Chiwog has given full support to the flagship project. We got the clearance from the people to allow the water pipes pass through their land. If the water reaches the intake point in the middle of Gangri and Teli, it will benefit almost 25 households in Teli village also. ཏེ་ཕར་ཏི་ལི་ཧོང་ཏུ་གི་གུང་པ་25ལྷགཔ་ཅིག་ལགས་ཁོང་ལུ་ཡང་ཕན་པ་འདུག་པ་ལགས། As these projects progress, villagers are hopeful that their long wait for water security will soon come to an end. For Namgyal Wangchuck in Paro, Tsering Zam, BBS News. Over 1,000 devotees are attending the ongoing 8-day recitation of 100,000 Jigten Wangchuck prayers at Khuruthang Vajraguru Dhondup Lhakhang in Punakha. Tulku Kungka Tenzin is presiding over the prayer ceremony funded by Yum Thinley Choden. Tulku Kungka Tenzin also administered teachings and oral transmission of Bardo Thodol alongside the Jigten Wangchuck prayers. Their Majesties Queen Mother Tshering Pem Wangchuck and Queen Mother Sangye Choden Wangchuck graced the prayer ceremony conducted for the peace and harmony in the country and for the long life of the royal family. The prayer ceremony will conclude tomorrow. From smart security system to an automatic watering system with a soil moisture sensor to support farmers, Norbukang Central School in Samtse presented a range of creative solutions aimed at tackling real-life challenges. Around 20 innovative ideas were showcased during a recent STEM exhibition in the school. It was a day of innovation and imagination in Norbukang Central School as students turned ideas into impact. From high-tech security solutions to smart farming tools, the STEM exhibition had it all. Me personally, being from a farmer background family, I have noticed an issue, the issue that is timely watering of the plants. And this system right here help us in that regard because it waters the plant when it is needed, timely, and the amount of the water needed, which is wisely. This project, called the Electric Fencing Module, is designed to help farmers protect their crops from wildlife and intruders. The system uses proximity sensors to alert villagers when someone approaches their area, giving them a heads up before any entry. My project focuses on creating plastic roads with the main aim of using plastic waste to build durable and environmentally friendly roads. This initiative not only helps improve road quality, but also contributes to a clean and green environment. The organizers said the event is a celebration of creativity, problem solving, and hands-on learning. The main purpose of having this exhibition is to enhance STEM subjects, especially science, technology, engineering, and mathematics. We have been teaching all the time, and the curriculum འདི་ཨ་རྟག་ར་སྟོན་དོ་བ་ལགས། We are always doing this, but apart from teaching, we also need to go a little bit beyond, say. So exhibition was one platform or avenue where students get chances to exhibit their talents. The exhibition also featured soap making, blood group testing, the use of GPS technology, a wearable calorie monitor, line following and obstacle avoiding robots, a touchless water dispenser, and an intelligent perimeter security system, among others. What's even more exciting is that the students behind these projects are confident that they can turn their ideas into reality given the right materials and support. With that drive, it is only a matter of time before one of these innovations could be the next big breakthrough. For Passang Dorji in Samtse, Namgay Dem, BBS News. For over a decade, community centers have been a lifeline for residents of remote gewogs, bringing essential services to their doorsteps. However, over the past few years, frequent change in parent organization has created confusion and uncertainty among the public and staff keeping these centers running. During a consultation for a public hearing by the National Assembly's Good Governance Committee in Pema Gatshel, people raised the need to ensure uninterrupted service delivery through the community centers. In Zobel Gewog, residents recently gathered for a public consultation meeting led by the Good Governance Committee of the National Assembly. The goal is to improve community center services and provide much needed stability. The confusion surfaced as the parent organization of the community centers kept changing. The center was initially under the Bhutan Post and later taken over by the Bhutan Development Bank Limited and the Cottage and Small Industries, respectively. Currently, the centers function under the respective Gewog administrations following directives from the Public Service Delivery Division under the Office of the Prime Minister. The staff running these centers are now requesting the Good Governance Committee to place them permanently under the Public Service Delivery Division through the RCSC. དངུལ་བཙུགས་ནི་དང་ཏེ་སྟོན་ནི་གི་ཞབས་ཏོག་ཡང་ཧེ་མ་འདི་ཕུལ་ཏེ་གི་སྦེ་ར་ཡོད། We remember the community center used to offer money transaction services. We need that resumed along with reliable mail delivery service. Resuming these services would greatly benefit our community. ཨ་ནི་གི་ཞབས་ཏོག་འདི་ཚུ་ཡང་ཏེ་མི་སྡེ་ཞབས་ཏོག་ལྟེ་བ་ནང་ལུ་སྦེ་ཕུལ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་ཞུ་ནི། ས་ཁྲམ་དང་ཨ་ནི་འདི་ཚུ་གི་ཏེ་ག་ཅི་གི་མ་རྫོང་ཁག་ར། Currently, we must travel to the district administration for services related to land ཁྲམ. If printing services are available here, it would save us considerable time and expense. Also, providing legal stamps would be incredibly helpful for agreements in our villages. ག་གི་ཉིནམ་ཤར་ནི་ཟེར་རུང་ཨིན་ཅི་ཨིན་པས་ཟེར་ཞུ་ནི་ལགས། The issue has also led to interruption in service delivery, with operators confused about whom to report to when machines broke down and needed maintenance. རྒྱལ་གཞུང་ཞི་གཡོག་ལྷན་ཚོགས་ལས་བརྒྱུད་དེ་གིས་སྦེ་ཕར། We would be grateful to be placed under the Public Service Delivery Division. Direct placement would avoid the problems we faced in the past when changes in government led to uncertainty. We are still worried today. དོགས་པ་དང་ཚ་གྱང་འདི་ཏེ་ཡོད་ཟེར་ཞུ་ནི་ལགས། We face numerous challenges. There is no clarity for repairing equipment, and we often struggle to replenish essential supplies like paper and toner. This hinders our ability to provide timely service. The Good Governance Committee said they recognize the vital role of community centers, adding that the committee will take these concerns seriously. This year's public hearing aims to provide permanent solutions, ensuring stability for the centers and consistent service for the public. གཞུང་དང་མི་སེར་ལུ། Community centers are the closest point of contact for delivering services to our citizens. While they currently operate under the Gewog office, we also have the Public Service Delivery Division within the Prime Minister's office. The Good Governance Committee will conduct the public hearing on public service delivery in August. Public hearing is a meeting where government officials listen to the opinions, concerns and suggestions of the public on important issues, laws or policies. It allows citizens, experts and stakeholders to share their views before decisions are made. For Thinley Dorji in Pema Gatshel, Namgay Dem, BBS News. Several households of Orong Gewog in Samdrup Jongkhar will not have to depend on imported rice very soon. This is because they will resume rice cultivation after more than a decade following the restoration of the long-awaited irrigation channel. With the restoration of the irrigation channel recently, the sound of plows scraping earth and water trickling through channels will return to about 7 acres of fields in Chongte and Mitsishin villages. Seven households are preparing to transplant paddy this season, something they have not done since 2012. We are planning to cultivate paddy. If we work hard, we do not have to buy rice and spend money. Compared to the past, it will be easier as we have a power tiller. If we do not do it now, our children might never take it up. We are working hard. The price of imported rice increases every year. It is 1,800 ngultrum for 50 kilograms. I think it is better if we can cultivate on our own. If we cultivate paddy, we do not have to buy rice. We will be cultivating for self-consumption. It is difficult when we have to depend on imported rice as we have to pay. The Gewog administration spent 500,000 ngultrum on the restoration, while villagers contributed labor. About 2 kilometers of the pipeline have been laid, and tanks are constructed at the water source to ensure a steady and reliable supply. With water flowing again, the benefits go beyond just rice. Villagers now see potential in growing winter vegetables, further enhancing their household food security and diversifying their income sources. For Kinley Wangchuk in Samdrup Jongkhar, Sonam Yuden for BBS News. Vegetable vendors at Wangdue Pazhou town will have a spacious market shed by the end of next year. The construction of the new vegetable market shed is set to commence from June this year. Currently, vegetable vendors struggle with the space crunch at the existing market shed, which accommodates more than 35 vendors. Due to the limited space, farmers from the nearby areas have to sell their produce outside the shed. 50-year-old Pemzam has been selling her vegetables at this corner of the shed. She is one of the farmers not allowed to sell inside the shed. It has been almost 3 months since she started selling her farm produce from this spot. The mother of two from Mebisa Tapchika Chiwog in Kase Tshogom takes a taxi every Thursday to bring her vegetables to the market and returns home on Sunday. She sells her vegetables from 7 a.m. till 6 in the evening. Pemzam says she earns a decent income from selling vegetables, adding that it would be even better if farmers are also given a proper market shed to sell their produce. She believes this will encourage farmers to grow vegetables to meet local demands. I can get a spot to sell my vegetables if I arrive in the evening itself. Otherwise, if I come in the morning, it is difficult to find a space. As we are in the open space, it is difficult when it rains or shines. Strong winds make it more challenging with dusts blowing into our eyes. The issue of space crunch is also affecting the vendors selling from inside the shed. They claim that due to the lack of sufficient space, they are unable to offer a wider variety of vegetables for customers, which ultimately affect their income. We could display more vegetable items if we are allowed to use the space in front of our allocated area. But since we are not allowed to do that, we have to keep most of our vegetables behind us, displaying only a few items. We are forced to pile them up at the back, and as a result, vegetables get damaged. Moreover, vegetables rot during the summer. Our vegetables will not get spoiled if we have enough space. In winter, the vegetables get damaged by frost caused by the CGI sheet roofing. Similarly, in summer, they get damaged due to the heat from the same roof. This is a serious problem. Having a proper adequate space would help us maintain the quality of our vegetables and fruits. Customers would be able to easily spot the vegetables we have if we are allowed to display them in front of our allocated space. But when we keep our vegetables at the back, customers often go elsewhere, thinking we do not have many options. We are paying a rent of 1,500 ngultrum per month for the shed. Due to the space crunch, most farmers sell their vegetables on Sundays at the Sunday market located next to the police station. Some of them start arriving as early as 5 a.m. and return home by noon. The public expressed concerns about vehicle accident risks due to the lack of a parking space, as well as potential health issues as vegetables are being sold in open areas. The issue was also raised several times in the Dzongkhag Tshogdu. To address the issue, the district administration will be constructing a farmers' vegetable market shed above the Bajo fuel depot. 48 million ngultrum has been allocated for its construction through the Government of India's High Impact Community Development Projects. The new shed will accommodate more than 200 vegetable vendors. Construction will be both concrete as well. We have both concrete as well as traditional structure will be incorporated in that structure with the two-storied building la. Then we will have around like a monitoring office as well as cafeterias and so others local products from the 15 gewogs will be all will be accommodated in that new vegetable market. According to the officer, the vegetable market shed will have ample parking space, washrooms, an amphitheater, and a monitoring office for the Bhutan Food and Drug Authority. However, there will be no space for meat shops inside the shed. The officer says the tender for the construction will be floated soon. Once complete, the new market shed will have designated space for imported and local vegetables as well as for dairy products. For Changa Dorji in Wangdue Phodrang, Sonam Yuden for BBS News. To mark World Health Day, the Health Ministry organized a nature health walk from Changangkha Lhaga to Kuenchu Phodrang today, drawing around 80 participants. The walk is primarily to promote awareness on the growing burden of non-communicable diseases in the country. According to the Annual Health Bulletin 2024, the country recorded over 420,000 cases of non-communicable diseases in 2022. held under the theme Healthy Beginnings, Hopeful Futures, focusing on maternal and newborn health. The initiative is part of the ministry's push for a healthier and more physically active nation. Now in Bhutan, we have very high prevalence of non-communicable diseases, which is going to be a big threat to the sustaining of healthcare in Bhutan. So, ཨ་ནི་འབདཝ་ད་now we need to promote physical activity, and through this, we want to sensitize and request that all of us as Bhutanese must do this trek ལགས. It's a nature trek ལགས. It's so refreshing. At the same time, it's really, you know, you get that exercise and it can prevent non-communicable disease ལགས. A recap of the headlines. Water projects worth over 400 million ngultrum underway to ensure adequate water supply for Paro residents. Pema Gatshel pushes for stable, reliable community center during Good Governance Committee's consultation for public hearing. And new vegetable market shed to address space crunch for farmers and vendors in Wangdue. In the weather forecast, partly to mostly cloudy weather is expected across the country, with light rain over isolated places towards evening and night hours during the next three days. Thunderstorms with gusty winds are likely over isolated places of the country during the same period. That brings us to the end of tonight's news bulletin. Thank you for watching. The Bhutan Broadcasting Service would like to re-invite sealed quotations from eligible firms for the supply of digital audio recording device. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu within 15th of April 2025 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo, here's what's coming up in April. Join us for an exciting journey with Happy Learning English Season 2. This season, we'll explore the wonders of nature, mysteries of our solar system, and discover the fun side of mathematics. On air every Monday, Wednesday, and Friday from 2nd April at 3:30 p.m. Episode 2 of our series, Friends of Bhutan, meet Carly Clutterbuck, a mental health consultant and psychologist at the Pema Secretariat. Learn about her journey to Bhutan and also valuable insights into mental health and the impactful work being carried out by the Pema Secretariat, on air on 7th April at 7 p.m. Next, learn how stars in the Milky Way may defy aging by feeding on dark matter, challenging our understanding of stellar evolution in The Immortal Sun and the Story of Creating a Mammoth, produced by Melody Ship, on air on 11th April at 7:30 p.m. Discover the spiritual, cultural, and social essence of the Kumbh Mela, one of humanity's largest and most sacred gatherings, in the documentary Mahakumbh, The River of Faith, produced by Doordarshan India. This captivating documentary explores the profound devotion of millions who converge at the holy rivers seeking spiritual purification and enlightenment. On air on 18th April at 7:30 p.m. Finally, in the second season of Osmosis from Elsevier, produced by osmosis.org, learn about health and medicine with fun visuals, animations, and tools trusted by millions of students and universities worldwide, helping them succeed in school, exams, and clinical careers. On air every Monday from 21st April at 8:30 p.m. For more information and an archive of our home production, do visit our social media pages and YouTube channel, BBS Channel 3. Learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Welcome to Bhutan This Week, our weekly news magazine program with me, Karma Samten Wangda. Our top stories this week: Thai King and Queen to visit Bhutan on 25th of this month. Prime Minister orders immediate investigation into EV taxi project. And His Royal Highness Prince Jigme Ugyen Wangchuck opens Bhutan Football Federation's new headquarters and technical center at Bebinau. Following the invitation of His Majesty the King and Her Majesty the Gyaltsuen, Their Majesties King Vajiralongkorn and Queen Suthida of Thailand will visit Bhutan from April 25 to 28. This will be the first ever state visit of their reign. The visit is expected to strengthen ties between the two countries and foster greater cultural and economic exchange. Preparations for the visit were the focus of a high-level meeting last month between the Thai Prime Minister Paetongtarn Shinawatra and the Bhutanese ambassador to Thailand in Bangkok. His Holiness the Je Khenpo launched the Gatsal Moenlam Chenmo book on Monday at the Namdroling Gyuenzin Dratshang in Lhuentse. The Translation Office of His Holiness published the book. It highlights the importance of the prayer ceremony and describes the sacredness of the district's holy sites. The district's annual Moenlam Chenmo will begin next week. The Gyalsung headquarters commenced the Gyalsung training for the first cohort of 2025 batch across four Gyalsung academies on Tuesday. This marks another historic moment in Bhutan's national service journey. A total of 2,658 cadets began their training. More than 360 cadets started their training in Gyalsung Academy in Gyalpozhing and more than 760 each in Jamtseling, Khotokha and Pemathang. The opening ceremonies were officiated by the commandants of the respective Gyalsung academies and officials from the district and local government. His Majesty the King at the Gyalsung inaugural ceremony on 5th of September last year emphasized the transformative vision behind Gyalsung. The cadets will undergo a 3-month training program till June this year. The program aims to teach discipline, knowledge, and leadership skills, while also instilling important values like integrity, excellence, accountability, and loyalty. All Gyalsups will undergo basic military training to improve their physical strength and fitness. They will take part in drills and activities such as obstacle courses and weapon handling. A total of 3,610 youth successfully completed Gyalsung training last year. Karma Samten Wangda, BBS News. If you invested in stocks and forgot about them, it might be time to check with your company. According to the Royal Securities Exchange of Bhutan, RSEBL, unclaimed dividends worth 60 million ngultrum remain with publicly listed companies. Among the 18 listed companies on the Bhutanese Stock Exchange, 15 have declared dividends amounting to nearly 17 billion ngultrum so far. However, almost 1% of this dividend remains unclaimed. Bhutan Insurance Limited and Druk PNB Bank lead with the highest unclaimed dividends, each holding 16 million ngultrum in uncollected funds. This is happening mainly due to low financial literacy among shareholders, according to RSEBL officials. They said many investors fail to attend annual general meetings or keep track of their investment portfolios. Outdated shareholder information, such as citizenship identity card numbers, phone numbers, and bank account details, has made it difficult for companies to make the dividend payments. To address this, RSEBL updated shareholder records last year, improving the information of 93,000 out of 100,000 shareholders in the country. Following this, six companies experienced a decrease in unclaimed dividends from 32 million ngultrum to 23 million ngultrum after processing payouts. RSEBL stated that it plans to update the information of the remaining 7,000 shareholders. This January, RSEBL introduced an investor protection fund to manage unclaimed dividends. Under this initiative, RSEBL will invest unclaimed dividends in promoting stock market and creating awareness on financial literacy following an approval from the Primary Market Regulatory Committee. However, this initiative does not prevent shareholders from claiming their dividends anytime. Until now, companies have retained unclaimed dividends as liabilities, meaning treating it as money they owe to shareholders until it is claimed, and were not permitted to use them for other purposes. For Kinley Bidar, this is Kinzang Lhaden, BBS News. Bhutan's electric vehicle taxi initiative has spiraled into confusion, with millions in subsidies unaccounted for and dozens of EV taxis still undelivered. Now the Prime Minister has stepped in, ordering the Cabinet Secretariat to launch an urgent investigation into the matter. The ambitious Sustainable Low Emission Urban Transport Systems project, targeted to replace 300 fuel taxis with electric vehicles by 2023, with a 20% subsidy for drivers. The project ended 2 years ago, but 27 fueled taxis have yet to be replaced with EVs. Five car dealers were initially tasked with delivering EV taxis under the project. Among them, Kunphen Motors received the highest subsidy for 195 vehicles. The Office of the Prime Minister had transferred the subsidy amount to Kunphen Motors to procure electric vehicles. However, 27 applicants never proceeded with their purchases, and Kunphen Motors landed up keeping the subsidy funds for the past 2 years. The project was initially under the Prime Minister's office. It was handed over to the Department of Surface Transport on 21st of March this year. གློག་ཤུགས་སྣུམ་འཁོར་དང་འབྲེལ་བ་ཡོད་པའི་གི་ཏེ་ལས། The formal handing over of the project seems to have been delayed, although DOST continued to deliver on the EV mandates. The delay was primarily due to certain unresolved issues and the project management unit officials out of country. ཡ་ཙི་ཙི་ཕར་འགྱངས་སྦེ་ལུས་སོ་ཡི་ཟེར་ཞུ་ནི་སྦེ་ལགས། The director further added that while subsidies for all 300 EVs were issued to five different car dealers, they now need to verify the exact number of EVs that have yet to be delivered beyond the 27 currently identified. Meanwhile, the Bhutan Taxi Association says the number of undelivered EVs could be more than 30. The association's executive director said, going by the number of loans disbursed by the banks, around 255 EVs would have been delivered so far. The Bank of Bhutan had disbursed loans for 246 electric vehicles under the project. The National Pension and Provident Fund had disbursed loans for nine EVs under the project. BBS could not determine the exact number of registered EV taxis in the country, as the Bhutan Construction and Transport Authority is still conducting a data cleaning exercise within its electronic registration and licensing system, which has caused discrepancies in the numbers. Meanwhile, Kunphen Motors stated that they never sought to withhold the subsidy funds. The dealer claims it was caught in the midst of administrative transitions and unclear communication with the project office. According to the dealer, they attempted to seek guidance from project authorities on how to return the undisbursed subsidy funds. However, with project heads frequently changing, the company did not receive any instructions. Furthermore, Kunphen Motors explained that as part of their business sustainability strategy, they sold the EVs originally intended for taxi drivers to private individuals and offices at market price. ད་ལྟོ་སྟབས་མ་བདེཝ་དཀའ་ངལ་བྱུང་མི་འདི་ག་རི་འདི་ཚུ་གི་ཐད་ཁར་ཡོདཔ་ད་ལུ་ག་རི་འདི་ནཱ་ལྷོད་ཅི། The problem was the vehicles were already in the country, but various challenges prevented their sale to taxi drivers. This included difficulties in grouping drivers into sets of four to meet collateral requirements and some drivers cancelling their bookings. The car remained in the showroom for 3 to 4 months. Keeping unsold cars for extended periods was not financially viable. 40 སྦེ་ལྷོདཔ་ད་ལུ་ཏེ་ག་རི་འདི་འདི་ནང་དེ་སྦེ་ར་བཞག་པའི་སྒང་ལས་གུ་ཕོག་ནི་ཨིན་པས་ཟེར། In March last year, the Department of Surface Transport issued a final reminder letter to Kunphen Motors, instructing the dealership to reimburse the subsidy amount for the 27 undelivered EVs. Kunphen Motors claims the company is ready to either refund the government the subsidy money or import more EV taxis if the dealership receives booking from taxi drivers. A concrete course of action can be decided only after the investigation completes. The timeline for resolution remains unclear. Samten Dolkar, BBS News. An employee of the Bank of Bhutan working at the Paro International Airport's currency exchange counter is in police custody for allegedly embezzling 83,300 US dollars. The teller is accused of stealing the money from the vault at the airport and replacing it with counterfeit notes. Sources say that the counterfeit notes were printed by the teller herself. Bank officials discovered the fake money during a routine check and alerted the police. According to sources, she had exchanged the US dollars to Ngultrum and gave it to a friend who is also in custody now. A businessman in Paro is also detained for allegedly helping in exchanging the US dollars to Ngultrum. The case is under investigation. If you fall into a hole or a footpath, especially if the injury or loss was caused due to negligence by those responsible for maintaining it, you can file a case against them. 14 such cases reached the courts last year. It is called civil liability case. Here, a person, company, or organization is held responsible for causing harm, loss, or injury to another person. The goal is usually compensation, not punishment. With the adoption of the Civil Liability Act in July 2023, such cases now carry more weight and legal backing. In Punakha, a dog bite incident resulted in a case where the injured party sought compensation. One of the more unusual cases still pending in court involves a person who is seeking compensation after being injured by a bull in Thimphu. Dog bites and livestock-related issues were among the key concerns discussed in the parliament. In another case, an employee's mistake during an engine oil change led to a costly breakdown. This case brings to light the importance of maintaining high standards of care and professionalism in workplace operations. In a recent case, compensation is being sought for damages and injuries caused by negligent driving, where the driver failed to exercise proper caution. A case has been filed after a worker was injured on a construction site due to an electrical incident. The worker is seeking compensation for the injuries sustained. Another case was also initially filed regarding injuries caused by cosmetics, but it was later withdrawn. Another ongoing case involves property damage caused by the non-maintenance of a water outlet, leading to overflow damage. The case is still pending. The Civil Liability Act focuses on prevention and responsibility. It sets clear rules for safety, encouraging people and businesses to avoid accidents and costly mistakes. While 14 cases might seem small, they are a strong reminder that every action comes with responsibility. In today's world of civil accountability, taking care in what we do is more important than ever. Samten Dolkar, BBS News. A month after its launch, over 6,300 mothers nationwide have registered with the Health Ministry's Accelerating Maternal and Child Health Program. This initiative provides vulnerable mothers with children under 2 years old a monthly incentive of 1,500 ngultrum through the program's conditional cash transfer scheme. It aims to encourage mothers to access healthcare services. The Accelerating Maternal and Child Health Program aims to enhance mother and child health, especially during the first 1,000 golden days of life. The program has various schemes, among which is the Conditional Cash Transfer Scheme. According to the Health Ministry, out of those registered, about 4,820 mothers qualified for the Conditional Cash Transfer Scheme. Conditional cash transfer schemes are a type of social assistance program where cash payments are given to households after fulfilling certain requirements. ད་ང་བཅས་ཀྱི་དམིགས་གཏད་འདི་ཏེ་ང་བཅས་རའི་ས་ཟུར་ཁ་ལས་ཕར་གྲོང་གསེབ་ནང་ལས། Our objective is to support mothers and children in rural places. However, we have observed that most registered individuals come from urban areas. Nevertheless, we are still in the process of registration. ཏེ་ཧ་སོང་ནུག་ཟེར། ཨིན་དེ་འབད་ས་ཅིག་རུང་ཏེ་ང་བཅས་རའི་ཐོ་བཀོད་འདི་ད་རེས་བྱུང་མ་བཏུབ་ཟེར་ཞུ་ནི་ཨིན་ལགས། However, funds have yet to be disbursed to all eligible mothers. The ministry stated that the money would be distributed once all formalities are completed. ད་ང་བཅས་ཀྱི་དངུལ་གྱི་ང་བཅས་ར་གི་ཕའི་ནཱནསི་ད་ཅིག། We are in discussions with the Finance Ministry to facilitate the disbursement of money without requiring a taxpayer number. This change will allow us to transfer the funds directly to the mothers' accounts. ཚུ་ལས་ག་ར་ལུ་སྤྲོད་ཚུགས་པའི་གི་ལམ་ལུགས་ཅིག་ང་བཅས་ཀྱིས་དེ་སྦེ་པར་རྐྱབ་དོ་ཟེར་ཞུ་ནི་ཨིན་ལགས། Since its launch, the project has encountered a few challenges. According to healthcare officials, some eligible women were mistakenly deemed ineligible due to questionnaire responses. The project uses a 20-question assessment to determine eligibility. The ministry is working to address this issue through advocacy. The program, worth 2.87 million US dollars, is funded by the Japan Social Development Fund through the World Bank. Singye Dema, BBS News. The country's unemployment rate has dropped to 3.5% in 2024 compared to 5.9% in 2022. This is according to the National Statistics Bureau's National Survey Report 2024. Despite this drop, challenges persist, particularly for women and youth in securing jobs. The report reveals that female unemployment remains higher than male unemployment last year. Female unemployment was at 4.3%. Meanwhile, unemployment continues to be an urban issue, with Thimphu recording the highest at 5.9%, followed by Sarpang, Paro and Chukha. Trashiyangtse and Dagana reported the lowest unemployment rates at 1.3% each. Likewise, according to the report, youth unemployment remains a critical challenge. Youth unemployment stands at 19%, which is lower than 28.6% in 2022. Male youth unemployment declined to 17.7% last year compared to 24.4% in 2022. Meanwhile, female youth unemployment remains high at 20.6%. The report suggests persistent barriers for young women in accessing jobs. Overall, the unemployed youth in urban areas was 54.4% and 45.6% in rural areas. The country's labor force participation rate has declined to 63.9% from 69.1% in 2021, primarily due to a sharp drop in female participation from 65.3% to 53.1%. The economically inactive population has also increased to 36.1% last year, with women making up 46.9% compared to 26.2% for men. Among employed individuals, the service sector accounts for the largest share at 42%, followed by agriculture at 41.7%. The industry sector remains the smallest employer, comprising just 16.3% of the workforce. Namgay Dem, BBS News. In sports, the Bhutan Football Federation officially inaugurated its new headquarters and technical center at Bebina in Thimphu last week. The facility is set to become the country's central hub for football development, providing training and administrative support to drive the sport forward. His Royal Highness Prince Jigme Ugyen Wangchuck graced the inauguration. This three-story complex is not just an administrative center, but a fully equipped training hub for players, coaches, referees, and aspiring football professionals. The facility includes a hostel with 24 beds for boys and six beds for girls, ensuring young footballers have a comfortable space to live and train. It is equipped with kitchens, toilets, shower rooms, changing rooms, a dining area, and a dedicated training room, making it a one-stop destination for football. The headquarter of Bhutan Football Federation and also the training center, which can facilitate more than 30 players, is quite essential and important for Bhutan Football Federation, since there is a growing number of football, the rapid development of football, and need for the better facilities has become a paramount. So this will facilitate a lot of, cater to a lot of youth players, and also this will facilitate as a operating center for Bhutan Football Federation. Bhutan aims to strengthen its football culture, nurture aspiring footballers, and expand its presence in international football. FIFA invested 1 million US dollars to fund the headquarters, training center, and floodlights. The Asian Football Confederation, AFC, supported the project by furnishing and enhancing the facility. This inauguration marks a new era for Bhutanese football, providing better infrastructure, improved training opportunities, and a brighter future for young footballers. For Karma Wangdi, Sonam Yuden for BBS News. That's all we have for this week. Thank you for joining us, and until next time, take care. The Department of Workforce Planning and Skills Development, Ministry of Education and Skills Development will be organizing the second National Skills Competition from 9th to 11th of May 2025 at the Clock Tower, Thimphu. All eligible skilled persons in the seven trades can register at www.education.gov.bt or call 17626694. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Indigenous Games and Sports Association invites all archery enthusiasts to participate in the Jigme Dorji Wangchuck Memorial Archery Tournament, which will be held on traditional equipment from 21st April 2025 at the Changlimithang National Archery Stadium in Thimphu. Interested teams are kindly requested to register by 17th April 2025 during office hours. The registration fee is Ngultrum 15,000, and each team must submit a copy of the CID for all players along with the team's name. The tournament fixtures will be drawn at the team captains meeting scheduled for 18th April 2025 at 2:30 p.m. to be held at the Changlimithang Conference Hall, Thimphu. Prize details. First prize, Ngultrum 15,000 per player. Second prize, Ngultrum 13,000 per player. Additionally, attractive individual prizes will be awarded for outstanding performances. For further details, please call 1768 2423 or 7765 5511. The Ha Spring Festival, now in its reimagined spring iteration, invites you to experience the vibrant traditions and pristine landscapes of Bhutan's Ha Valley. Join us in celebrating Ha's resilience and beauty while supporting local livelihoods through sustainable practices, scheduled from 7th to 9th April 2025 at Yangthang Ground. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322 600 during office hours. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. Here are a few tips to help you take care of your mental health. Number 1, Talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. ཚུ་ལུ་འབད་བ་ཅིན་འཇིགས་མེད་དངོས་གྲུབ་དང་ཀརྨ་དབངམོ་དེ་ལས་ཆ་རོགས་ཀྱིས་སྦེ་འཐེན་ཏེ་ཡོད་པའི་འཛམ་གླིང་རྒྱན་ཆ་ཟེར་མི་གླུ་གཞས་འདི་གསན་གནང་།